འདི་གི་ལྟེ་བ་འདི་ནཱ་ཤི་སུ་འབད་དགོ་ཡ་ཟེར་ཏེ་ཤམ་སྒང་ནང་ནི་སྦེ་ཤམ་སྒང་རྫོང་ཁག་ནང་འདི་སུག་འདི་གི་ལྟེ་བ་ཏེ་རྩེད་རིགས་ཀྱི་ལྟེ་བ་ཏེ་བིཛ་ནེསི་ཨིན་ཀུ་བེ་ཤཱན་གྱི་ལྟེ་བ་དེ་ལས་ཏེ་སྦྱོང་བརྡར་འབད་ས་གི་ལྟེ་བ་ཚུ་འདི་ནཱ་ལས་ཕར་ཤི་སུ་སྦེ་ཨ་ནི་སྦེ་འབད་བ་ཅིན་འདི་གོ་སྐབས་འདི་ལེ་ཤ་བཟོ་ནི་གི་ཨ་ནི་སྦེ་འདུག། སོ་ནམ་གྱི་ལཱ་འབད་ཐངས་ཡང་འདི་འགྱུར་བཅོས་འདི་འགྱུར་བ་སྦོམ་སྦེ་ར་འབད་དགོཔ་འདུག། ད་ལྟོ་ཕམ་ཚུ་གིས་འབད་དོ་བཟུམ་འབད་བ་ཅིན་འདི་ན་གཞོན་ཚུ་གིས་སྤྲོ་བ་མི་སྐྱེ་ཟེར་ཞུ་ནི་ལགས། ག་ར་འཕྲུལ་ཆས་ཀྱི་ཐོག་ལས་སྦེ་འབད་དེ་འབད་བ་ཅིན་འདི་ཏེ་ན་གཞོན་གྱི་སྤྲོ་བ་སྐྱེ་སྟེ་འདི་ནཱ་ར་སྡོད་འོང་། ད་ལྟོ་འབད་རུང་ཏེ་སྡོད་སྡོད་ར་ཡོད། ཏེ་ཧེ་མ་ང་ར་སྒེར་སྡེ་ནང་འབད་རུང་ཏེ་པ་ཝར་ཊི་ལར་ཆུང་བ་དང་དེ་ལས་གྲཱསི་ཀ་ཊར་ལོ་ཏེ་ཨ་ནི་ཆུམ་འཐག་ནི་ཁ་རང་འཐག་ནི་གི་འཕྲུལ་ཆས་ཚུ་ཏེ་ག་ར་བཀྲམ་སྤེལ་འབད་ཡི་ཟེར་ཞུ་ནི། ད་རུང་འདི་གིས་ཡང་མ་དོ་བར་འོད་ཀྱི་ཐབས་ཚུ་ཡང་ཏེ་ང་གིས་ཚོགས་ཁང་ནང་གྲོས་བསྟུན་ཕུལ་ཞིནམ་ལས་དེ་ལས་ནཱ་འབྲུག་རྒྱལ་ཁབ་ནང་ག་ཏེ་ཡང་བཀྲམ་སྤེལ་བྱུང་སྟེ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་ཐབས་དང་གནས་སྐབས་ཚུ་བསྟུན་འབད་སྦེ་ཏེ་ན་གཞོན་ཚུ་གི་ཏེ་གོ་སྐབས་འདི་གཡོག་གི་གོ་སྐབས་འདི་ནཱ་ར་བཟོ་ནི་གི་ཏེ་ཐབས་དང་གནས་སྐབས་ཡོད་ཟེར་ཞུ་ནི། ལགས། ང་བཅས་མི་སྟོབས་དང་ལཱ་གཡོག་གི་ལོ་རྒྱུས་འདི་ཚུ་ཐོན་འབདཝ་ད་ལོ་རྒྱུས་ཨ་རྟག་ར་ང་བཅས་ན་གཞོན་གུ་ར་འབྱུང་བ་ཨ་ནི་འབདཝ་ད་ལུ་དེ་མེན་པའི་གི་ང་བཅས་སོ་ནམ་པ་འདི་ཚུ་གི་དོན་ལུ་ཡང་དེ་བཟུམ་གྱི་རིག་རྩལ་གོང་འཕེལ་གྱི་ལས་རིམ་འདི་ཚུ་ག་དེ་སྦེ་ཚུད་དེ་ལགས་ཁས་བླངས་ནང་ལས་ཕར་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་སོ་ནམ་ནང་འབད་བ་ཅིན་འདི་ད་སོ་ནམ་ལས་བརྟེན་ཏེ་སྡོད་མི་འདི་བརྒྱ་ཆ་ལས་འབད་བ་ཅིན་འདི་59དེམ་ཅིག་འདི་སོ་ནམ་ལུ་བརྟེན་ཏེ་སྡོད་མི་ཨིན་པས། འདི་ནང་འདི་འགྱུར་བ་འོང་དགོ་པ་ཅིན་འདི་ད་ངོ་མ་ར་འདི་ང་བཅས་ས་གཞི་འཛིན་སྐྱོང་ཚུ་ཡང་འབད། དེ་ལས་འདི་ཤིང་ཆུ་ཚུ་ཡང་མ་བཏུབ་བཏུབ་སྦེ་སྤྲོད། དེ་ལས་འདི་ཨ་ནི་ནང་དེང་སང་གི་འཕྲུལ་ཆས་ཚུ་འདི་ཤི་སུ་འབད་སྦེ་འདི་ཏེ་ལག་ལེན་ཚུ་འདི་ནང་འཐབ་སྟེ་འབད་བ་ཅིན་འདི་འདི་གིས་ཕན་པ་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་བཅས་ཀརྨ་འབྲུག་གི་ངོ་ཚབ་ཚུ་གི་བར་ན་གི་ད་ཧེ་མ་ར་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཕྱག་སེང་གནང་སྟེ་ལགས། ད་ཧེ་མ་ར་གོ་སྐབས་མི་སེར་དམངས་གཙོ་ཚོགས་པ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ཏེ་ལཱ་གཡོག་མེད་པའི་གི་ཁྱབ་ཚད་འདི་ཡོདཔ་ཅིག་བརྒྱ་ཆ་5.9དེ་ཅིག་འདུག་ཞུ་ནི་ལགས། དེ་ནང་དོན་ཉིད་ལས་ཡང་ཁག་ཆེཝ་འདི་ན་གཞོན་འབུམ་དང་འབུམ་ལཱ་གཡོག་མེད་པའི་གི་བརྒྱ་ཆ་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ར་བརྒྱ་ཆ་28.6ཨིན་པས་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ང་བཅས་ཀྱིས་ལོ་རེ་རེ་ལུ་ལཱ་གཡོག་གི་གོ་སྐབས་སྟོང་ཕྲག་རེ་བཟོ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། གཅིག་ཐབས་ཤེས་གཅིག་མ་པ་ང་བཅས་སོ་ནམ་ལུ་མི་ཚུ་གིས་གནམ་མེད་ས་མེད་སྤྲོ་བ་མི་སྐྱེ་བས། ན་གཞོན་འདི་ཚུ་མི་སྐྱེ་བས། ཨིན་དེ་ར་འབད་རུང་ཏེ་ཕར་འཛམ་གླིང་རྒྱལ་ཁབ་ཨིས་ར་ཨེལ་བཟུམ་ཅིག་འབད་བ་ཅིན་ན་གཞོན་འབུམ་དང་འབུམ་འདི་ཚུ་གཅིག་ཁར་སྦེ་ལཱ་འབད་ཡོདཔ་ཅིག་ཨེ་ཀར་100རེ་རེ་ཏེ་གཞུང་གིས་གནང་། དེ་ལུ་ལམ་གློག་མེ་དེ་ལས་མཐུན་རྐྱེན་འདི་ཚུ་གཞུང་གིས་སྦེ་བཟོ། ཁྱིམ་འདི་ཚུ་གཞུང་གིས་སྦེ་རྐྱབ་སྦེ་དེ་ལས་ཁོང་ལུ་ད་པ་ཝར་ཊི་ལར་དང་སོ་ནམ་འཕྲུལ་ཆས་ཀྱི་ཅ་ལ་འདི་ཚུ་ག་ར་སྤྲོད་དེ་གིས་སྦེ་ད་ཨ་ནི་མི་སེར་དམངས་གཙོ་ཚོགས་པ་གིས་ཡོདཔ་ཅིག་ས་ཨེ་ཀར་150དེ་ཅིག་སྦེ་ཏེ་འབུམ་དང་འབུམ་ཡོདཔ་ཅིག་100དེ་ཅིག་སྡོད་ནི་གི་ས་གོ་གི་ང་བཅས་སྤྱི་རུབ་ཀྱི་སོ་ནམ་གྱི་ཟེར་ང་བཅས་ཀྱིས་ཨ་ནི་ཅིག་ཡོད་ཞུ་ནི་ལགས། ཏེ་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ཐོབ་པ་ཅིན་ན་གཞོན་གྱི་གོ་སྐབས་འདི་ཏེ་ག་དེ་སྦེ་བཟོ་སྟེ་ཡོད། ཏེ་ཨ་ནི་བཟུམ་གྱི་སྤྱི་རུབ་ཀྱི་ཕཱརམ་འདི་ཚུ་ཏེ་ང་བཅས་ར་ཨིས་ར་ཨེལ་ལུ་གནམ་མེད་ས་མེད་ལེགས་ཤོམ་འགྱོ་དེས་ལགས། ཨ་ནི་སྦེ་ཡོད་ག་ཟེར་ང་དྲི་བ་ཅིག་ཨིན་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ཏེ་ན་གཞོན་ལུ་གཡོག་གི་གོ་སྐབས་བཟོ་ནི་གི་དོན་ལས་ཏེ་དང་པ་གློག་མེ་ལས་འགུལ་ཚུ་གཞི་བཙུགས་འབད་ནི་ཟེར་ཞུ་ནི། གཉིས་པ་འབདཝ་ད་ཏེ་ལྟ་བཤལ་གོང་འཕེལ་བཏང་ནི་ཟེར་ཞུ་ནི། གསུམ་པ་འབདཝ་ད་ཏེ་ས་གཏེར་དང་རྡོ་གཏེར་གྱི་ཏེ་ཚོང་དང་བཟོ་གྲྭ་ཆུང་བ་ཚུ་ཏེ་གོང་འཕེལ་བཏང་སྦེ་ཏེ་གཡོག་གི་གོ་སྐབས་མ་འདྲཝ་སྦེ་ཨ་ནི་སྦེ་བཟོ་ནི་ཞུ་ནི། དེ་ལས་བཞི་པ་ནང་ལྷོདཔ་ད་སྒེར་སྡེ་གོང་འཕེལ་བཏང་སྟེ་ཏེ་གཡོག་གི་གོ་སྐབས་བཟོ་ནི་ཟེར་ཞུ་ནི། ཏེ་ལྔ་པ་ནང་ལྷོདཔ་ད་སོ་ནམ་གྱི་ལཱ་འབད་ཐངས་འདི་གཞི་བསྒྱུར་འབད་ཞིནམ་ལས་ཏེ་འགྱུར་བ་སྦོམ་སྦེ་འབག་འོང་སྦེ་ཏེ་གཡོག་གི་གོ་སྐབས་འདི་ནང་སྦོམ་སྦེ་བཟོ་ཚུགས་ཟེར་ཞུ་ནི། དེ་ཡང་ཏེ་ས་གཞི་འཛིན་སྐྱོང་ལས་འགོ་བཙུགས་ཏེ་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་ཞིནམ་ལས་ཏེ་ཐོག་བཙུགས་ནི་དང་བརྔ་ནི་བསྡུ་ནི་ཏེ་ཡུར་མ་གཡུག་ནི་ཏེ་འདི་ནང་ལས་ཕར་ར་ཏེ་སྤུས་ཚད་སེལ་ནི་ཏེ་ཨ་ནི་ཚུ་ག་ར་ཏེ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་མཛད་ནི་གི་ལམ་ལུགས་ཡོད་ཟེར་ཞུ་ནི། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ཆུ་སྤར་ནི་གི་ཡང་ཏེ་མོ་བཱའིལ་ཨེཔ་ལས་འབད་ཏེ་ཆུ་ག་དེམ་ཅིག་སྦེ་སྤར་ནི་ཨིན་ན་ལུད་ག་དེམ་ཅིག་བླུག་ནི་ཨིན་ན་དུས་ཚོད་ནམ་བླུག་ནི་ཨིན་ན་ཏེ་ཧབ་ཏ་རེ་ལུ་ཚར་གཅིག་བླུག་ན་ཚར་གཉིས་བླུག་ན་དུས་ཚོད་ནམ་བླུག་ན་ག་དེམ་ཅིག་བླུག་ནི་ཨིན་ན་དེ་ཚུ་ཡང་ཏེ་ག་ར་ཏེ་འཕྲུལ་རིག་གི་ཐོག་ལས་ཏེ་འགྱུར་བ་ཨ་ནི་སྦེ་འབག་འོང་ནི་གི་གོ་སྐབས་སྦོམ་སྦེ་ར་ཏེ་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི། ལགས་ལགས། ད་མཐུན་སྒྲིལ་ཁ་ཐུག་ལས་ཕྱག་སེང་གནང་སྟེ་ལགས། ལགས། ང་བཅས་ར་མི་སྟོབས་གོང་འཕེལ་དང་དེ་ལས་ལཱ་གཡོག་གི་གོ་སྐབས་ཀྱི་སྲིད་བྱུས་གུ་ཏེ་ང་ར་གིས་ཞུ་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ང་བཅས་ར་གཞལམ་སྒང་བཟུམ་ཅིག་འབད་བ་ཅིན་ཏེ་ད་ལྟ་བཤལ་གྱི་ལས་རིམ་འདི་ཚུ་གུ་སེམས་ཤུགས་བསྐྱེད། དེ་དང་འདྲཝ་སྦེ་ང་བཅས་ར་གི་ཀོ་མར་ཤལ་མིགསི་ཕར་མིང་ཟེར་ད་སོ་ནམ་དང་སྒོ་ནོར་གྱི་ཚོང་གི་ལས་སྡེ་ལས་འགུལ་ཚུ་འགོ་བཙུགས་ཞིནམ་ལས་དེ་གིས་མ་ཚད་ང་བཅས་ར་གི་ད་རེས་ན་གཞོན་འདི་ཚུ་ལྕོགས་གྲུབ་བཟོ་དགོ་པ་ཅིན་རིག་རྩལ་ འདི་དང་འདྲཝ་སྦེ་གནས་སྐབས་འདི་ཚུ་ཏེ་ཡར་འཕེལ་བཏང་སྦེ་ཚོང་གི་ལཱ་འདི་ཚུ་འགོ་བཙུགས་བཅུག་ནི་གི་དོན་ལས་ང་བཅས་ར་གི་འཕྲུལ་རིག་གླིང་ག་བཟུམ་ཅིག་ཏེ་འགོ་བཙུགས་ནི་གི་གོ་སྐབས་འདི་ཚུ་མཇལཝ་མས། ཏེ་ཨ་ནེ་སྦེ་འབདཝ་ད་ད་རེས་ང་བཅས་ར་གི་དུས་རབས་21གི་འདི་དང་འཁྲིལ་ཏེ་ཏེ་གཡོག་སྦྱང་མི་གི་འཕྲུལ་རིག་གིས་སྦེ་ཏེ་གཡོག་སྦྱང་མི་གི་འདི་ཚུ་ཡང་འདུག། ཏེ་འདི་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་གཡོག་གི་གོ་སྐབས་འདི་ཚུ་གསརཔ་སྦེ་ཐོན། ཏེ་རྙིངམ་འདི་ཚུ་ཏེ་ད་ང་བཅས་ར་དཔེ་ཆ་ལྟ་མི་འདི་ག་ཏེ་འགྱོ་མ་བཏུབ་སྦེ་འབདཝ་ད་གཡོག་མ་ཐོབ་མི་གཙོ་བོ་ར་འདི་གིས་ཨིན་པས། ཏེ་འདི་ཚུ་གི་ཐབས་ལམ་ག་དེ་སྦེ་ར་ཡོད་ག་ཟེར་ཞུ་ནི་སྦེ་ལགས། ལགས་སོ། ལགས་སོ། དང་པ་ལྟ་བཤལ་གྱི་ཧོངས་ལས་འབདཝ་ད་གཡོག་གི་གོ་སྐབས་ག་དེ་སྦེ་བཟོ་ནི་སྨོ་ཟེར་ཨིན་པས། ཏེ་ང་བཅས་ཀྱི་ལྟ་བཤལ་གྱི་ལས་འབད་དེ་འབད་བ་ཅིན་ཏེ་ང་བཅས་ར་ནཱ་ཤེ་མོང་རྫོང་ཁག་འདི་མཐའ་འཁོར་གནས་སྟངས་ཀྱིས་ཕྱུག་པའི་གི་རྫོང་ཁག། དེ་ལས་སྐྱེ་ལྡན་རིགས་སྣ་གིས་ཕྱུག་པའི་གི་རྫོང་ཁག། སྔར་སྲོལ་ལམ་ལུགས་ཀྱིས་ཕྱུག་པའི་གི་རྫོང་ཁག་ཨིན་ཟེར་ཞུ་ནི། ཨི་ཀོ་ཀལ་ཅར་རལ་ཊུ་རི་ཛམ་གྱི་སེན་ཊར། ཏེ་ང་བཅས་ར་སྔར་སྲོལ་ལམ་ལུགས་དང་དེ་ལས་མཐའ་འཁོར་གནས་སྟངས་ཀྱི་ལྟ་བཤལ་གྱི་ལྟེ་བ་སྦེ་འབད་དེ་བཟོ་ནི་གི་ཏེ་ཨ་ནི་བཟུམ་ཅིག་ཡོད་ཟེར་ཞུ་ནི། དེ་ལས་འཕྲུལ་རིག་གི་གླིང་ག་ཏེ་སྔོན་མ་འབྲུག་ཕུན་སུམ་ཚོགས་པ་གིས་ཏེ་གཞུང་སྐྱོང་བའི་སྐབས་ལུ་འཕྲུལ་རིག་གི་གླིང་ག་IT པཱརཀ་ཟེར་ཡང་ཐིམ་ཕུག་ལུ་ཡང་བཟོ་ནུག་ཟེར་ཞུ་ནི། འདི་གིས་ཏེ་ད་ལྟོ་ཏེ་མི་སྟོང་ཕྲག་སྦེ་འབད་དེ་ལཱ་ཕྱག་ལཱ་གནང་དོ་ཟེར་ཞུ་ནི། གཡོག་གི་གོ་སྐབས་ཐོབ་ཅི་ཟེར་ཞུ་ནི། འདི་ཡང་ཏེ་ཨ་མི་རི་ཀ་གི་ལཱ་དེ་ལས་འདི་ཕར་ཨོསི་ཊེ་ལི་ཡ་གི་ལཱ་ཚུ་འདི་ག་ར་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཏེ་ན་གཞོན་ཚུ་གིས་ནཱ་ལས་འབད་དེ་རོགས་ལུ་ཞབས་ཏོག་ཕུལཝ་ཨིན་པས་ཟེར་ཞུ་ནི། འདི་ཡང་ཨ་ནི་བཟུམ་ཅིག་ཡང་ཏེ་བཟོ་ནི་གི་ཏེ་གོ་སྐབས་ཡང་ཡོད། ཏེ་ང་བཅས་ཁས་བླངས་ནང་ཚུད་དེ་ཡོད་ཟེར། ལགས། IT པཱརཀ་དང་ཨ་ནི་ཚུ་བཟོ་ནི་གི་ཡང་ཡོད་ཟེར་ཞུ་ནི་སྦེ། ལགས་ལགས་ལགས། ཕོ་བྲང་རྟེན་འབྲེལ་ཁ་ཐུག་ལས་ལགས། ལགས་སོ། ད་ཨ་ནི་ང་བཅས་ར་ལཱ་གཡོག་གི་གོ་སྐབས་ནང་ལྷོདཔ་ད་ལུ་ཏེ་འབྲུག་ཕུན་སུམ་ཚོགས་པ་ལུ་དྲི་བ་ཅིག་ཞུ་དགོ་པས། ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་ལཱ་གཡོག་འདི་ད་ལོ་གཅིག་བ་ལོ་གཅིག་དཀའ་ངལ་ཐོན་ཏེ་ར་སྡོདཔ་མས། གཞུང་ག་བྱོན་རུང་ར་ཏེ་དུས་ཅི་འབད་བ་ཅིན་ཏེ་ཧ་ལམ་ཏེ་གནས་ཚད་28%ན་གཞོན་གྱི་ལཱ་གཡོག་དཀའ་ངལ་དེ་སྦེ་ཡོདཔ་ཨིན་པས། ཨ་ནི་འབདཝ་ད་ལུ་ད་མི་གཙོ་བོ་ར་སྟབས་མ་བདེཝ་ག་ཅི་སྨོ་ཟེར་ན་གཞོན་གྱི་དཀའ་ངལ་འདི་འབྲུག་གི་གཞུང་སྐྱོང་གི་དབུ་ཁྲིདཔ་བློན་ཆེན་གྱིས་ཧ་མི་གོ་བས་ཟེར་མནོ་ཞིནམ་ལས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཁ་ཐུག་ལས་འབྲུག་གི་བློན་ཆེན་ཡིག་ཚང་གི་འོག་ལུ་ཡིག་ཚང་ཅིག་ཨ་ནི་ན་གཞོན་ཐད་ཀར་དུ་ཏེ་ཁོ་ར་འབྲེལ་བ་འཐབ་ཚུགས་པའི་གི་ཏེ་ང་བཅས་གསོ་རིམ་ཨ་ནི་གུ་བརྟེན་ཞིནམ་ལས་ཏེ་བཅའ་སྒྲིག་རྐྱབ་ཅི་ཞུ་ཡི་ལགས། ད་ཨ་ནི་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁོངས་ལས་ཏེ་བཅའ་སྒྲིག་གཞན་ག་དེ་སྦེ་ཡོད་ག་ཟེར་དྲི་བ་ལགས། ལགས་སོ། མ་པ་ད་ཅི་ཡང་ཞུ་ཡི། ཏེ་འཆར་གཞི་འདྲ་མིན་སྣ་ཚོགས་བརྩམས་ཏེ་ཡོད་ཟེར། ཏེ་ལཱ་གཡོག་གི་གོ་སྐབས་བཟོ་ནི་གི་དེ་ལས་ལཱ་གཡོག་གི་དཀའ་ངལ་སེལ་ནི་གི་ཉམས་མྱོང་འདི་ཏེ་འབྲུག་ཕུན་སུམ་ཚོགས་པ་ལས་ལྷག་སྟེ་མེད་ཟེར་ཞུ་ནི། དང་པ་གཞུང་ལས་ཐེངས་གསུམ་གསུམ་གྱི་ཏེ་ཉམས་མྱོང་ཡོད་པའི་གི་ཚོགས་པ་འདི་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། ཏེ་སྔོན་མ་ཡང་ཏེ་ང་བཅས་ར་རྟ་མཆོང་པ་ལུ་ཏེ་རྐང་རྗེས་དགོ་ཟེར་སླབ་དོ་བཟུམ་སྦེ་ཏེ་སྔོན་མ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་གཡོག་གི་གོ་སྐབས་མེདཔ་སྦེ་གཡོག་གི་གོ་སྐབས་ཀྱི་དཀའ་ངལ་མ་པ་ལས་ར་མེདཔ་སྦེ་སྡོད་ནུག་ཟེར་ཞུ་ནི། བཀའ་དྲིན་ཆེ། ད་གོ་སྐབས་ད་ལྟོ་ར་ལོག་ཕུལ་གེ་ཟེར་ཞུ་ནི་ལགས། ད་མ་མཇུག་བསྡུ་ད་ལུ་ལགས། མཇུག་བསྡུ་གི་གསལ་བཤད་སྐབས་ལུ་གསུང་བཀའ་དྲིན་བསྐྱང་གནང་ཞུ་ནི། ད་ད་རུང་ལོག་སྟེ་ར་ད་ང་བཅས་ཀརྨ་འབྲུག་གི་ཏེ་ངོ་ཚབ་ཚུ་གི་བར་ན་གི་དྲི་བ་དྲིས་ལན་དེ་ཅིག་ཕུལ་ཚར་ཡི། ད་ནཱ་ལས་མར་དོན་ཚན་གདམ་ཁ་འདི་ཨིན་ཞུ་ནི། ཏེ་དོན་ཚན་ཧང་ཇུ་གཉིས་ར་ཨིན་ལགས། ད་བཞི་པ་དང་ལྔ་པ་ཏེ་ཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཞུ་ནི་ལགས། བཞི་པ་མཐུན་སྒྲིལ་ལགས། ལགས། དོན་ཚན་བཞི་པ་འདི་ལགས། ལགས། ལགས། ད་དོན་ཚན་བཞི་པ་འདི་ང་གིས་ནཱ་ལས་མར་ཚར་ཅིག་ལྷག་ཕུལ་གེ། ཏེ་ངོ་ཚབ་ཀྱིས་གཟིགས་བཀའ་དྲིན་བསྐྱང་གནང་ཞུ་ནི། འདི་ང་བཅས་ཚོང་ལམ་གྱི་གོ་སྐབས་མེད་པའི་སྐོར་ལས་ཨིན་མས་ལགས། ཚོང་ལམ་གྱི་གོ་སྐབས་མེདཔ་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གཞལམ་སྒང་རྫོང་ཁག་འབད་རུང་འདྲ་ད་རེས་འདེམས་ཁོངས་ནང་ལུ་ད་ཚོང་ལམ་གྱི་གོ་སྐབས་འདི་ག་དེ་སྦེ་བཟོ་ནི་ཨིན་ན་ག་དེ་སྦེ་མེདཔ་ཨིན་ན་ཨ་ནི་གུ་གཞི་བཞག་ཞིནམ་ལས་སྦེ་སྐར་མ་གསུམ་གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཚོང་ལམ་གྱི་གོ་སྐབས་མེད་པའི་གི་lack of market access གི་གསལ་བཤད་ང་ར་གི་ཁ་ཐུག་ལས་ཞུ་བ་ཅིན་ད་མ་པ་ད་རེས་ང་བཅས་ར་གཞལམ་སྒང་རྫོང་ཁག་བཟུམ་ཅིག་འབད་བ་ཅིན་མཐའ་ཟུར་གྱི་རྫོང་ཁག་སྦེ་འབད་ཞིནམ་ལས་ཏེ་རྒེད་འོག་རྒྱབ་ཆ་ར་ར་ཏེ་གནམ་མེད་ས་མེད་མཐའ་ཟུར་སྦེ་ཏེ་ག་རི་ལམ་འདི་ཚུ་ཡང་ཏེ་ད་སྟབས་མ་བདེཝ་ལེ་ཤ་སྦེ་ཡོད་ཞིནམ་མ་པ་ད་མར་ཀེཊ་ཟེར་བའི་སྒང་ལས་ཚོང་ལམ་འདི་ལེགས་ཤོམ་འགྱོ་དགོ་པ་ཅིན་ཐོན་ཁུངས་ཅིག་དགོ་པས། དེ་ལས་ཉོ་མི་ཅིག་དགོ་པས་སྨོ་ལགས། ཏེ་ཨ་ནི་སྦེ་འབདཝ་ད་དེ་ནང་སྟབས་མ་བདེཝ་དང་པ་ར་ང་བཅས་ར་གི་གཡུས་ཁ་ལས་ཕར་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ད་ལམ་འདི་ཨིན་པས་ལགས། ལམ་འདི་དཀའ་ངལ་སྦོམ་ཤོས་ཅིག་ད་ཅི་གསལ་བཤད་ཅིག་འདི་ནང་ཡང་ཐོན། ཏེ་འདི་ཚུ་དཀའ་ངལ་ལམ་འདི་གིས་མ་ཚད་ང་བཅས་ར་གི་ད་ཐོན་ཁུངས་འདི་ད་ལ་ལུ་ཐོན་ཁུངས་ཡོད་ས་གུ་ལས་ལེ་ཤ་སྦེ་ཐོན་ཏེ་ཡོད་རུང་ཡང་ཏེ་རེ་ཅིག་སྐབས་ཉོ་མི་མེད། རེ་ཅིག་སྐབས་མེདཔ་ཐལ། དེ་སྦེ་འབདཝ་ད་ལུ་གནམ་མེད་ས་མེད་གཡུས་ཁ་ལས་ཕར་དཀའ་ངལ་མི་སེར་དཀའ་ངལ་ཐོབ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་སེར་བསྟུན་གྲོས་ཀྱི་ལས་རིམ་འདི་ཚུ་གི་སྒང་ཏེ་མི་སེར་དང་གཅིག་ཁར་བསྟུན་གྲོས་འབདཝ་ད་ལུ་ཏེ་འདི་ལུ་ང་བཅས་ར་གི་ཐབས་ཤེས་ག་ཅི་ཏེ་མཇལ་ཡི་ཟེར་བ་ཅིན་གཙོ་བོ་ར་ང་བཅས་ཀྱི་ཁ་ཐུག་ལས་ད་གཡུས་སྒོ་འབད་བ་ཅིན་ད་ཡང་ཅིན་རྒེད་འོག་ཅིག་ནང་སྦེ་ཏེ་གཅིག་ཁར་བསྡོམས་ཞིནམ་ལས་ཏེ་ཚོགས་པ་བཟུམ་ཅིག་སྦེ་བཟོ་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་ཏེ་བཙོང་ནི་གི་ས་གོ་འདི་ཏེ་ལེགས་ཤོམ་སྦེ་ཏེ་འཚོལ་ཞིནམ་ལས་དཔེ་འབད་བ་ཅིན་ང་བཅས་ར་གི་ད་ཏིང་ཏི་བི་བཟུམ་ཅིག་ཨིན་པས། མི་མངམ་སྦེ་ཡོད་མི་ད་རེས་བུ་ལི་བཟུམ་ཅིག་ཨིན་མས། བུར་སྒང་ཆུ་གི་ལས་འགུལ་ཡོད་ནི་འདི་གིས་ཏེ་འདི་ཚུ་དང་གཅིག་ཁར་ཏེ་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་ཞིནམ་ལས་འདི་ལུ་བཙོང་བཏུབ་པའི་གི་ཏེ་གོ་སྐབས་འདི་ཚུ་ཡང་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ར་གི་ད་མར་དགེ་ལེགས་ཕུག་ཁ་ཐུག་ཨིན་པས། ཨིན་ནི་འདི་ད་མར་ཕྱི་ཁ་ལས་འཐེན་ས་གི་ས་གོ་ཨིན་མས། དེ་འབདཝ་ད་ང་བཅས་ར་གི་ནང་ན་ལས་འཐེན་མི་གི་ཏེ་ད་ཤིང་འབྲས་འབད་རུང་འདྲ། དེ་ལས་ང་བཅས་ར་གི་ལོ་ཐོག་འབད་རུང་འདྲ། དེ་ལས་སྒོ་ནོར་ལས་བརྟེན་པའི་གི་ཏེ་འབབ་ཁུངས་འདི་ཚུ་འབད་རུང་འདྲ་བས། འདི་ཚུ་ཡང་ཏེ་ད་ང་བཅས་ཀྱིས་བཙོང་དགོ་པ་ཅིན་ཏེ་ད་ནང་ན་གི་ང་བཅས་ར་གི་བཟའ་མི་ཏེ་ད་དགོ་མི་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་གཙོ་བོ་ར་ཏེ་ཚོང་ལམ་གྱི་ཏེ་གོ་སྐབས་མེདཔ་གཙོ་བོ་ར་ང་བཅས་ར་གི་བསྟུན་གྲོས་འདི་མ་འབད་བའི་གི་རྟགས་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་དེ་ལས་ང་བཅས་ར་གནམ་མེད་ས་མེད་མངམ་སྦེ་ད་ཐོན་ཁུངས་ཡོདཔ་ད་ལུ་ཏེ་མེདཔ་འགྱོ། ཏེ་འདི་ཚུ་ཏེ་མི་སེར་ལུ་གནམ་མེད་ས་མེད་སྐྱིད་སྡུག་དང་དཀའ་ངལ་འདི་ཚུ་ཕོག་སྟེ་ར་འདུག། ཏེ་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་ད་ཀོལཌ་སི་ཊོ་རེཇ་འདྲཝ་འདི་ཚུ་ཏེ་ད་ང་བཅས་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་ད་རིས་གནམ་གནང་ས་ར་འདུག། ཏེ་འདི་ཚུ་ཡང་འཕྲོ་མཐུད་དེ་ར་ཏེ་ཕུལ་ནི་གི་ཁས་བླངས་གསལ་བསྒྲགས་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྫོང་ཁག་གི་དོན་ལས་ཨིན། ཏེ་ད་མ་པ་ང་བཅས་ར་གི་དཔལ་འབྱོར་གྱི་ལྟེ་བ་ཏིང་ཏི་བི་དེ་བཟུམ་སྦེ་གཞལམ་སྒང་བུ་ལི་ཏེ་པན་སྦང་བཟུམ་སྦེ་ཏེ་དབྱེ་ཞིབ་འབད་ཞིནམ་ལས་འདི་ནང་ལུ་བཙོང་ས་གི་ས་གོ་འདི་ཚུ་ཡང་གཞི་བཙུགས་འབད་ནི་ཨིན་ཟེར་ཞུ་ནི་སྦེ། བཀའ་དྲིན་ཆེ། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གིས་གསལ་བཤད་སྐར་མ་3་འདི་དེ་ཅིག་སྦེ་ཕུལ་ཚརཝ་མས། ད་ང་ར་དང་གཅིག་ཁར་ལུ་སྐར་མ་4་གི་དྲི་ལན་གྱི་གོ་སྐབས་ཨིན་ཟེར་ཞུ་ནི། ལགས་སོ། ད་ཅི་ནཱ་གིས་གསུངས་མི་མས། ད་ང་བཅས་ར་ཚོང་ལམ་གོ་སྐབས་ལེགས་ཤོམ་མེད་མི་འདི་ཏེ་བསྟུན་གྲོས་ཅིག་ལེགས་ཤོམ་མ་འབདཝ་ཨིན་མས་ཟེར། ད་བསྟུན་གྲོས་མ་འབད་ཟེར་བསྟུན་གྲོས་ག་དང་མ་འབད་ཨིན་ན། ག་ཅི་བཟུམ་ཅིག་གི་བསྟུན་གྲོས་མ་འབད་མི་ལུ་བརྟེན་ཏེ་གོ་སྐབས་འདི་མ་ཐོབ་ཨིན་ན། ཨ་ནི་ཅིག་ད་ང་བཅས་ཀྱིས་ད་ག་དེམ་ཅིག་སྦེ་མཐུན་སྒྲིལ་འོངམ་འདྲཝ་ཅིག་འབད་བ་ཅིན་བསྟུན་གྲོས་ག་དེ་སྦེ་གནང་ནི་ཨིན་ན། གོ་སྐབས་ག་དེ་སྦེ་བཟོ་ནི་ཨིན་ན། ཨ་ནི་ཅིག་ཧ་གོ་དགོཔ་ཁག་ཆེ་ལགས། ད་ང་བཅས་ར་གཞུང་སྐྱོང་གི་གོ་སྐབས་གནང་པ་ཅིན་ད་ལྟོ་ང་བཅས་ར་གི་ཁས་བླངས་གསལ་བསྒྲགས་འདི་གྲུབ་དོ་བཟུམ་སྦེ་ཨིན་ལགས། བསྟུན་གྲོས་འདི་འབད་ཞིནམ་ལས་ཞིབ་འཚོལ་འབད། ཞིབ་འཚོལ་འདི་འབད་ཞིནམ་ལས་ད་ཁས་བླངས་གསལ་བསྒྲགས་འདི་ཕུལ་དོ་བཟུམ་ཅིག་སྦེ། ཏེ་ད་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གིས་ད་བསྟུན་གྲོས་འདི་འབད། ཏེ་ཉོ་མི་འདི་ག་ཏེ་ཡོད་ག། ཏེ་བཙོང་མི་འདི་ག་ཏེ་ལས་ཡོད་ག། འདི་ཚུ་ལེགས་ཤོམ་སྦེ་བསྟུན་གྲོས་གཉིས་ཆ་ར་སྦུག་ལུ་བཙུགས་ཏེ་སྦུག་ན་ང་བཅས་ཀྱིས་ཁ་འཆམ་སྟེ་སྦེ་ལེགས་ཤོམ་སྦེ་མཐུན་ལམ་གྱི་ཐོག་ལས་སྦེ་འབད་བ་ཅིན་ཏེ་འདི་ང་བཅས་ཀྱིས་འདི་སྟབས་མ་བདེཝ་ཅིག་མི་འཐོན་ཟེར་མནོཝ་མས་ལགས། མ་པ་ད་མ་པ་དཀའ་ངལ་གཞན་ཏེ་རེ་ཅིག་སྐབས་འཐོན་མི་འདི་མ་ལང་པའི་གི་དཀའ་ངལ་འདུག། དགོ་ས་ལུ་མི་ཆད་པའི་གི་དེམ་ཡང་འདུག། ཏེ་འདི་ཚུ་ཏེ་མ་པ་ཏེ་ལེགས་ཤོམ་སྦེ་ཞིབ་འཚོལ་འབད་འབད་ཏེ་ད་དཔེ་འབད་བ་ཅིན་ང་བཅས་ར་སློབ་གྲྭ་འདི་ཚུ་ནང་ཨིན་པས། ང་བཅས་ར་གི་གྲྭ་ས་འདི་ཚུ་ནང་ཨིན་པས། འདི་ཚུ་ལུ་ཡང་ཏེ་ད་བསྟུན་གྲོས་འབད་ཞིནམ་ལས་ང་བཅས་ར་གི་ནང་འཁོད་ལས་འཐོན་མི་གི་འདི་ཏེ་ནང་ན་ར་ང་བཅས་ར་གི་ཏེ་ད་ཚོང་ལམ་འདི་ལེགས་ཤོམ་སྦེ་བཟོ་ཚུགས་པའི་གི་དེམ་འདུག་ཟེར་ཞུ་ནི་སྦེ་ལགས། ལགས། ལགས། ད་མ་པ་ཅིག་ང་བཅས་ཚོང་ལམ་གྱི་ལོ་རྒྱུས་ཐོནམ་ཅིག་ཏེ་ང་བཅས་རྒེད་འོག་ཟེར་ནི་མིན་ནུག། རྫོང་ཁག་ཟེར་ནི་མིན་ནུག། ག་ཏེ་ར་ཨིན་ཏེ་འབད་ཞུ་ར་སོ་ནམ་དང་འབྲེལ་བའི་གི་ལོ་རྒྱུས་ཙང་ཙ་ར་ག་ཅི་སྦེ་ཐོནམ་ཨིན་ན་ཟེར་ང་བཅས་ཏེ་དོགས་པ་ཡང་ཆགས་ཟེར་ནི་མས་པ་ལགས། ད་ཚོང་ལམ་ཟེརཝ་ད་ལུ་ད་ད་རེས་ན་གཞོན་ཚུ་གིས་སོ་ནམ་དང་འབྲེལ་བའི་གི་ཚོང་ནང་ལུ་གནམ་མེད་ས་མེད་སྤྲོ་བ་མི་སྐྱེ་བས་ལགས། གཞན་དང་གཞན་ཡང་ད་ང་བཅས་ད་རེས་གློག་རིག་དང་འབྲེལ་བའི་གི་ཚོང་འདི་ཚུ་ཡང་མང་རབས་ཅིག་འདུག། ཨ་ནི་བཟུམ་གྱི་གོ་སྐབས་འདི་ཚུ་ང་བཅས་ནཱ་གཞལམ་སྒང་རྫོང་ཁག་ནང་ལུ་མེདཔ་ཨིན་ན་ལགས། འཕྲུལ་རིག་ལས་བརྟེན་པའི་གི་ཚོང་ལམ་འདི་ཚུ་ཏེ་གཞལམ་སྒང་རྫོང་ཁག་ནང་ལུ་མ་པ་ལས་ར་ཡོདཔ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། དེ་སྦེ་ཡང་མེན་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཨི་ཀོ་མར་སི་ཟེར་ཏེ་ད་རེས་སོང་སོང་པའི་གི་ང་བཅས་ར་ནཱ་དཔེ་འབད་བ་ཅིན་མར་ཊིཀ་ཊོཀ་གི་ནང་ད་བཟའ་ས་ཅིག་ཡང་ནཱ་ཐོན་ཏེ་ཡོད་ལགས། དེ་གིས་ཁོང་ར་ཏི་རུ་ག་དེ་སྦེ་བཟོ་དོ་ཡོད་ན་ག་ར་གིས་མཁྱེན་ས་ཨིན་ལགས། ཏེ་ད་ཁོང་ར་གིས་བྱ་གསོ་སྐྱོང་འབད་སྦེ་ག་དེ་སྦེ་བཙོང་དོ་ཡོད་ན་འདི་ཚུ་ཨ་ནེ་སྦེ་ཏེ་ད་དཔེ་སྟོན་བཏུབ་པའི་གི་དེ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་སོ་ནམ་གྱི་ལོག་ཅི་ལོག་ཅི་ཐོན་མི་འདི་ང་བཅས་ར་གི་གཡུས་སྒོ་ནང་ལས་ཕར་མངམ་ར་སོ་ནམ་གྱི་དེམ་འབད་ནི་འདི་གིས་ཨིན་པས། དེ་འབདཝ་ད་ད་ཅི་ང་ར་གིས་ཞུ་དོ་བཟུམ་སྦེ་ཨིན། ལམ་འདི་ཚུ་འདི་ཏེ་ཚོང་ག་ཅི་ར་འབག་འོང་དགོ་དེ་འབད་རུང་ཏེ་མར་ལས་དགེ་ལེགས་ཕུག་ལས་ཡར་བཏོན་ཏེ་འབད་རུང་དེ་ལས་གཞན་ས་གོ་ནང་ལས་བཏོན་ཏེ་འབད་རུང་ཏེ་ལམ་འདི་ཚུ་དེམ་སྦེ་ལེགས་ཤོམ་མེད་པའི་སྒང་ལས་དཀའ་ངལ་སྦོམ་ཤོས་ཅིག་འདི་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཀྱིས་ལམ་འདི་ལེགས་ཤོམ་བཟོ། དེ་ལས་བརྒྱུད་འཕྲིན་རྒྱུན་ལམ་ཡོངས་འབྲེལ་འདི་ཚུ་དེ་ལེགས་ཤོམ་སྦེ་བཟོ་བ་ཅིན་གོ་སྐབས་འདི་གནམ་མེད་ས་མེད་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སོ་ནམ་གྱི་འབད་རུང་སྒོ་ནོར་གྱི་ཐོན་ཁུངས་འདི་ཚུ་འབད་རུང་ཡང་ང་བཅས་ར་གི་ཨི་ཀོ་མར་སི་ཟེར་ ཡོངས་འབྲེལ་གྱི་ཐོག་ལས་སྦེ་བཙོང་ཚུགས་ནི་གི་གོ་སྐབས་འདི་ཚུ་མ་པ་ང་ར་གི་པྲོ་ཇེཀཊ་ཧེ་མ་ལས་འགུལ་གྱི་མདོ་ཆེན་སྦེ་ཕྱག་ཞུ་ཡི། འདི་ཚུ་ཏེ་ང་ར་གི་ཁ་ཐུག་ལས་ཏེ་ཆ་རོགས་འབད་ཚུགས། ཏེ་འདི་ཁས་བླངས་ནང་གསལ་བསྒྲགས་ནང་ཡང་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། འོས་འབབ་དང་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ཚུན་ཚོད་ཏེ་ཚོང་ལམ་དེ་སྦེ་ལེགས་ཤོམ་འགྱོ་མ་བཏུབ་མི་འདི་ག་ཅི་ལས་བརྟེན་ཏེ་ཐོག་ལུས་སོཔ་བཟུམ་ཅིག་ཡོད་མོ་ལགས། ད་གཙོ་བོ་ར་ད་གཞན་ཞུ་མི་དགོ་པས། ད་ཅི་ང་བཅས་ར་བི་བི་ཨེསི་གི་འདི་ནང་ཏེ་སྟབས་མ་བདེཝ་ཐོན་ཏེ་སྨོ་ལགས། ཏེ་ཨ་ནི་ད་ང་བཅས་ར་གི་འཕྲུལ་རིག་དང་འབྲེལ་བའི་གི་ཏེ་ཨ་ཙི་ཅིག་ད་ཀ་ནེག་ཊི་བི་ཊི་ཟེར་མི་ང་བཅས་ར་གི་བརྒྱུད་འཕྲིན་གྱི་ཏེ་ད་རེས་ཅིག་སྐབས་འདི་གི་དཀའ་ངལ་ཐོན་འོང་། ཡོངས་འབྲེལ་གྱི་དཀའ་ངལ་ཐོན་འོང་། ཡོངས་འབྲེལ་འདི་ད་ཕྱི་ཁ་ལས་སྦེ་བཏང་འོང་པ་ལགས། ང་བཅས་ཀྱིས་སླབ་པ་མེན་ལགས། ད་ཨ་ནི་སྦེ་འབདཝ་ད་ད་འཕྲུལ་ཆས་ཀྱི་དཀའ་ངལ་དེ་ལས་ང་བཅས་ར་གི་དངུལ་འབྲེལ་དང་འབྲེལ་བའི་གི་ཏེ་ད་འདི་ཚུ་གི་དཀའ་ངལ་ཡོད་ལགས། ང་བཅས་ར་གི་ཊེན་སེཀ་ཤཱན་འབད་ནི་གི་ད་ཀེ་རེ་ཌིཊ་ཀཱཌ་འདི་ཚུ་ཌེ་བིཊ་ཀཱཌ་འདི་ཚུ་ཡང་མ་བཏུབ་པའི་གི་ཏེ་དཀའ་ངལ་འདི་ཚུ་ཡང་ཡོད། ཏེ་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་ཏེ་གོ་སྐབས་གནང་པ་ཅིན་ང་བཅས་ཀྱིས་སེལ་ནི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཡང་ཚུད་དེ་ཡོད་ལགས། ལགས་ལགས། བཀའ་དྲིན་ཆེ། ད་ང་ར་དང་གཅིག་ཁར་སྐར་མ་4གི་གོ་སྐབས་འདི་དེ་ཅིག་མས་ཞུ་ནི། ད་དུས་ཚོད་འདི་དེ་ཅིག་སྦེ་ཚངམ་ཨིན་མས། ཨ་ནི་འབདཝ་ད་ད་ནཱ་ལས་མར་གྱི་གོ་སྐབས་འདི་སྐར་མ་6གི་ཧེ་མ་ར་བུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་སེང་གནང་སྟེ་ལགས། གོ་སྐབས་ཕར་ཕུལ་གེ་ལགས། ལགས་ལགས། ད་ནཱ་ད་ལྟོ་འབྲུག་མཐུན་འབྲེལ་ཚོགས་པ་ཁ་ཐུག་ལས་ཏེ་ཚོང་ལམ་གོ་སྐབས་མེད་པའི་གི་དཀའ་ངལ་གུ་ཏེ་གསལ་བཤད་གནང་འབདཝ་ད་ལུ་ད་ང་བཅས་ད་ལྟོ་ན་ཧིང་གི་ཚད་གཞི་ནང་བལྟཝ་ད་ལུ་ང་བཅས་ར་བཟའ་འཐུང་གི་དོན་ལས་ནང་འདྲེན་འདི་ཐེར་འབུམ་20ལྷགཔ་ཅིག་སྦེ་ཉོ་ལེན་ནུག་ཟེར་ཞུ་ནི། ཏེ་ཕྱིར་ཚོང་འདི་ཐེར་འབུམ་3ལས་བརྒལ་འབད་མ་ཚུགས་པས། ད་ཨ་ནི་སྦེ་འབདཝ་ད་ལུ་འབྲུག་རྒྱལ་ཁབ་ནང་བཟའ་འཐུང་གི་དོན་ལས་ཚོང་ལམ་མེདཔ་མེན་པས་ཟེར་ཞུ་ནི། ཚོང་ལམ་འདུག་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཚོང་ལམ་འདི་ཏེ་ལེགས་ཤོམ་སྦེ་ཏེ་གཡུས་ཁ་གི་ཐོན་སྐྱེད་ཚུ་ཏེ་ཚོང་ལམ་ནང་ལྷོད་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་ཡོདཔ་ཨིན་ན་ཅིག། ཏེ་ཨ་ནི་སྦེ་ལྷོད་མ་ཚུགས་པའི་གི་དཀའ་ངལ་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ཏེ་མ་པ་འདི་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་པས། ཏེ་མ་པ་ང་བཅས་ར་གི་ད་ནང་འདྲེན་འཐབ་མི་འདི་ཏེ་མངམ་སྦེ་ཕྱི་ཁར་བཙོང་ནི་འདི་ཉུང་སུ་སྦེ་འབདཝ་ད་ལུ་ད་རེས་ཊེཌ་ཨིམ་བེ་ལེནསི་ཟེར་ཏེ་ད་རྒྱལ་ཁབ་གནམ་མེད་ས་མེད་ཏེ་སྟབས་མ་བདེཝ་ཐོན་པའི་གི་འདི་དང་འཁྲིལཝ་ད་ལུ་ཏེ་ད་མ་པ་ང་བཅས་ཀྱིས་ནཱ་ལས་ཕར་ཏེ་ཁས་བླངས་གསལ་བསྒྲགས་ནང་འདི་ཚུད་དེ་ཡོད། ང་བཅས་ཀྱིས་འདི་འགྱུར་བ་གི་ཐོག་ལས་ག་དེ་སྦེ་འབད་ནི་ཨིན་ན། འཕྲུལ་རིག་གི་ཐོག་ལས་ག་དེ་སྦེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་གི་གཡུས་ཁ་ལས་ཕར་ད་ཞབས་ཏོག་འབད་རུང་ང་བཅས་ར་གི་བཙོང་ནི་གི་ཏེ་མི་སེར་ཞབས་ཏོག་ཞུ་ནི་གི་འདི་མོ་བཱའིལ་ཨེཔ་ཟེར་ང་བཅས་ར་མཐུན་འབྲེལ་ཨེཔ་ཟེར་ཡང་འགོ་བཙུགས་ཏེ་ཡོད། འདི་བཟུམ་ལག་ལེན་འཐབ་པ་ཅིན་ང་བཅས་ཀྱིས་ཏེ་འཇམ་ཏོང་ཏོ་སྦེ་བཟོ་ཚུགས་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཀྱིས་ད་རེས་ད་ས་འདི་ཚུ་ཡང་ཏེ་ད་མངམ་ར་མ་བཟའ་བར་ཏེ་ཨ་ནེ་སྦེ་ར་གཡུས་ཁ་ལས་ཕར་ཨ་ནེ་སྦེ་ར་བཞག་སྟེ་འདུག། ཏེ་གཞུང་གི་ཁ་ཐུག་ལས་ང་བཅས་ར་གི་ཁ་ཐུག་ལས་ཏེ་ད་རེས་ང་བཅས་ར་གི་སོ་ནམ་གྱི་ཁས་བླངས་གསལ་བསྒྲགས་ནང་ཡོད་དོ་བཟུམ་སྦེ་དེ་སྦེ་འབད་བ་ཅིན་ཐོན་ཁུངས་འདི་ཚུ་ཡང་ཏེ་ད་ལོ་གཅིག་བ་ལོ་གཅིག་མངམ་སྦེ་འགྱོཝ་ད་ལུ་ཏེ་ཕྱི་ཁ་ལས་འབག་འོང་ནི་འདི་ཉུང་སུ་སྦེ་བཟོ་ཚུགས་ནི་གི་ཏེ་ད་ང་ར་གིས་ཨ་ནེ་སྦེ་བརྗོད་མས་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ལགས་ལགས། མི་སེར་དམངས་གཙོ་ཁ་ཐུག་ལས་ད་ཕྱག་སེང་གནང་། ལགས་བཀའ་དྲིན་ཆེ་ལགས། ཏེ་སོ་ནམ་གྱི་ཚོང་ཁང་རྒེད་འོག་རེ་རེ་ལུ་ར་བཙུགས་ནི་སྦེ་ཏེ་ད་ལྟོ་འདི་ཨ་ནི་ཡོད་མི་འདི་ཚུ་ག་ར་མི་སེར་དམངས་གཙོ་ཚོགས་པ་གིས་སྔོན་མ་སོ་ནམ་ཚོང་ཁང་བཙུགས་མི་འདི་དམིགས་གཏད་ངོ་མ་གཉིས་ཡོད་ཞུ་ནི་ལགས། དམིགས་གཏད་དང་པ་འདི་གཡུས་ཁ་ལུ་མ་ཐོབ་མི་གི་སོ་ནམ་གྱི་འཕྲུལ་ཆས་ཅ་ཆས་འདི་ཚུ་བཀྲམ་ནི་གི་དོན་ལས། དེ་ལས་རྒེད་འོག་དང་གཡུས་ཁ་ལས་ལྷག་ཐོན་མི་ཁ་རང་དང་ཆུམ་ཀ་ཀུར་སོ་སོ་འདི་ཚུ་ཡོད་མི་འདི་ཚུ་ཏེ་ཁོང་གིས་སོ་ནམ་ཚོང་ཁང་ལས་ཉོ་སྦེ་དེ་ལས་ཁྲོམ་འདི་ཚུ་ནང་སྤེལ་ནི་གི་ཏེ་དམིགས་གཏད་གཉིས་འདི་ཨིན་ཞུ་ནི་ལགས། ཏེ་དེ་འབདཝ་ད་ལུ་ད་ལྟོ་འདི་གོ་དམ་འདི་ཡོད། མི་སེར་དམངས་གཙོ་ཚོགས་པ་གིས་ད་ལྟོ་ཡང་ཏེ་གྲོང་གསེབ་ཀྱི་མི་སེར་ཚུ་ལུ་ཚོང་འབྲེལ་གྱི་གོ་སྐབས་ཕུལ་ནི་གི་དོན་ལས་ཏེ་ཚོང་ལོག་སྟེ་ར་སོ་ནམ་ཚོང་ཁང་བཙུགས་ནི་གི་ང་བཅས་ཀྱིས་ཁས་བླངས་ཡོད་ཞུ་ནི་ལགས། ཏེ་དེ་བཟུམ་འབྲུག་མཐུན་འབྲེལ་ཚོགས་པ་གིས་དེ་བཟུམ་གྱི་ཐབས་ལམ་ག་ཅི་ར་བཏོན་ཏེ་ཡོད་ག་དེ་གི་སྐོར་ལས་ཨ་གསུང་གནང་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་གི་འདི་ད་གཡུས་ཁ་མ་པ་ཏེ་ཧེ་མ་གཞུང་འབྱོན་མི་ཚུ་གིས་ཏེ་ཐབས་ཤེས་འདྲ་མ་འདྲཝ་ལེ་ཤ་ར་བཏོན་ནུག། དེ་འབདཝ་ད་ཏེ་ད་ད་རེས་ཏེ་ཐབས་ཤེས་བཏོན་གནང་མི་འདི་ཚུ་ཏེ་ད་མེད་པའི་གི་ལོ་རྒྱུས་འབདཝ་ད་ཏེ་འདི་ཏེ་ད་ང་གིས་འདི་ག་དེ་སྦེ་ཨིན་ན་ཧ་མ་གོ། ཡང་ཅིན་ལེགས་ཤོམ་སྦེ་ཨིན་ན་བཟོ་སྦེ་འགྱོ་སྟེ་ཨིན་ན་ཏེ་འདི་ང་ར་གིས་ད་ཅི་ཞུ་དོ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་གཙོ་བོ་ར་ད་རེས་ཀྱི་ད་ང་བཅས་ར་གི་ཨང་གནས་ཅན་གྱི་རྒྱལ་ཁབ་བཟོ་དགོ་པ་ཅིན་ཌི་ཇི་ཊལ་ཨི་ཀོ་ནོ་མི་བཟོ་དགོ་པ་ཅིན་ཨང་གནས་ཅན་གྱི་དཔལ་འབྱོར་ཨང་གནས་ཅན་གྱི་མི་སྡེ་ཨང་གནས་ཅན་གྱི་གཞུང་སྐྱོང་ བཟོ་དགོ་པ་ཅིན་ང་བཅས་ར་གིས་འཕྲུལ་རིག་འདི་ལག་ལེན་འཐབ་དགོ། འཕྲུལ་རིག་འདི་ལག་ལེན་འཐབ་པ་ཅིན་ང་བཅས་ཀྱིས་འདི་ཚུ་ཏེ་ད་ཧ་ལམ་ག་ར་ར་ཏེ་ཧ་ལམ་རྩ་མེད་བཏང་ཚུགས། ཉིནམ་གཅིག་དང་གཉིས་ཀྱི་ལོ་རྒྱུས་མེན། ཏེ་ལོ་ལྔ་གི་ལོ་རྒྱུས་ཨིན་པས། འདི་ང་བཅས་ཀྱི་ཁ་ཐུག་ལས་ཏེ་ད་ཕར་ང་བཅས་ར་གཡུས་ཁ་གི་ཐོན་ས་གི་ས་གོ་དང་ཏེ་ཉོ་ས་གི་ས་གོ་འདི་ཚུ་གི་སྦུག་ན་ལུ་ཏེ་ད་ཟམ་པ་སྒྲིང་སྒྲིང་མཐུན་ལམ་གྱི་ཐོག་ལས་བཙུགས་ཞིནམ་ལས་ཏེ་ད་འདི་ཚུ་ཡང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་དོ་ཨིན་ལགས། ང་བཅས་ར་གི་ལོ་ཐོག་འབད་བ་ཅིན་ལོ་ཐོག་10ཅིག་དང་ལོ་ལྔ་དང་གཅིག་གི་ནང་ན་སོན་ཤུགས་བསྐྱེད་ཞིནམ་ལས་ཏེ་གོང་འཕེལ་བཏང་ནི་གི་ཏེ་ང་བཅས་ར་རང་མགོ་རང་འདྲོངས་ཀྱི་ཏེ་དམིགས་གཏད་ཀྱི་དོན་ལུ་ཏེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས་སོ། ད་ཚོང་འབྲེལ་གྱི་ལམ་གྱི་ཐད་ཁར་ལྷོདཔ་ད་ད་ངོ་མ་ར་ཏེ་དགོ་ས་ལུ་ཆེ་མ་དགོ་ས་ལུ་མང་འབདཝ་འདི་ཏེ་སྟབས་བདེཝ་མ་བདེཝ་འདི་སོ་ནམ་གྱི་ཐོན་སྐྱེད་ཚུ་ཡང་འདི་ཏེ་བཙོང་མ་ཚུགས་པར་འདི་ཏེ་དཀའ་ངལ་སྦོམ་ཤོས་ར་འདི་ཨིན་པས་ཟེར་ཞུ་ནི། འདི་སེལ་ནི་གི་དོན་ལས་འདི་ཏེ་ལ་ལུ་དག་པ་ཅིག་འདི་ཏེ་སོ་ནམ་གྱི་ཐོན་སྐྱེད་ཚུ་འདི་ནང་འཁོད་ནང་འདི་བཀྲམ་སྤེལ་གྱི་ལམ་ལུགས་ལས་ཡང་སེལ་ཚུགསཔ་སྦེ་ཡོད། དེ་ལས་འདི་ལ་ལུ་འདི་ཐོན་སྐྱེད་ཚུ་འདི་ཏེ་ང་བཅས་ར་གི་ནང་འཁོད་ཀྱི་ཏེ་མར་ཀེཊ་འདི་ཆུང་ནི་འདི་གིས་ཏེ་ཕྱིའི་རྒྱལ་ཁབ་ནང་ར་ཕྱིར་ཚོང་ར་འབད་དགོཔ་སྦེ་ཨིན་ཟེར་ཞུ་ནི། འདི་འབད་ནི་གི་དོན་ལས་ནང་འཁོད་ལུ་བཀྲམ་སྤེལ་འབད་ནི་དང་ཏེ་ཕྱིར་ཚོང་འབད་ནི་གི་ཐབས་ཇུས་སྲིད་བྱུས་ཚུ་ག་དེ་སྦེ་བསམ་སྟེ་ཡོད་ག་འདི་ཞུ་དགོ་པའི་གི་དྲི་བ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་ཤེམ་སྒང་གི་གནད་དོན་འདི་ལུ་གཞི་བཞག་སྟེ་འབད་བ་ཅིན་ད་གཙོ་བོ་ར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་དོ་བཟུམ་སྦེ་མི་སེར་ཕྱུགཔོ་རྒྱལ་ཁབ་ཕྱུགཔོ་བཟོཝ་ད་ལུ་ཏེ་ད་རེས་ད་རྒྱལ་ཁབ་ཀྱི་གནས་སྟངས་རྐྱངམ་ཅིག་མེན་པར་ཏེ་ང་བཅས་ར་གི་རྫོང་ཁག་གི་གནས་སྟངས་འདེམས་ཁོངས་ཀྱི་གནས་སྟངས་འདི་ཚུ་ཏེ་ལེགས་ཤོམ་སྦེ་བཟོ་སྦེ་ཏེ་མི་སེར་ལུ་རྒྱབ་སྐྱོར་ཕུལ་ནི་འདི་ཁག་ཆེ། འདི་ང་བཅས་ར་གི་ཁ་ཐུག་ལས་ཕྱིར་ཚོང་འབད་ནི་གི་ང་བཅས་ར་གི་ཕྱི་ཁར་ང་བཅས་ར་གི་གཞུང་གི་སྐུ་ཚབ་ཀྱི་ཡིག་ཚང་འདི་ཚུ་དང་གཅིག་ཁར་འབྲེལ་བ་འཐབ། དེ་ལས་རྒྱལ་ཁབ་གཞན་དང་གཅིག་ཁར་ལུ་མཐུན་ལམ་སྒྲིང་སྒྲིང་སྦེ་བཟོ་ཞིནམ་ལས་ཏེ་བཙོང་ནི་གི་གོ་སྐབས་འདི་ཚུ་ཡང་བཟོ་སྦེ་ཏེ་མི་སེར་གྱི་རེ་འདོད་ཚུ་སྒྲུབ་ནི་གི་ཁས་བླངས་གསལ་བསྒྲགས་འདི་ཚུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས་སོ། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས། ད་འདི་དང་གཅིག་ཁར་ལུ་ད་མཇུག་ད་གདམ་ཁ་དོན་ཚན་གདམ་ཁ་འདི་བྷུ་ཊཱན་རྟེན་འབྲེལ་ལུ་ཨིན་མས། ད་གདམ་ཁ་ཟེར་རུང་གདམ་ཁ་ག་ནི་ཡང་མིན་ནུག་ལགས། ཨང་ལྔ་པ་འདི་ཨིན་པས་ཟེར་ཞུ་ནི། ད་ཕྲང་ཕྲང་ས་ར་གཟིགས་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་དོན་ཚན་འདི་གཟིགས་པའི་གི་ཞོར་ཁར་ལུ་ང་གིས་ནཱ་ལས་མར་ལྷག་ཕུལ་གེ་ལགས། དོན་ཚན་འདི་ག་ཅི་ཨིན་ན། ད་དོན་ཚན་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ལམ་སྲོལ་ཉམས་སྲུང་ཟེར་མི་འདི་ཨིན་མས་ལགས། ང་བཅས་ར་ད་ལམ་སྲོལ་འདི་ཚུ་ག་དེ་སྦེ་ཉམས་སྲུང་འབད་ནི་ཨིན་ན་དེ་གུ་གཞི་བཞག་ཞིནམ་ལས་སྦེ་དེ་ལས་སྐར་མ་3གྱི་གསལ་བཤད་ཕུལ་ནི་གི་གོ་སྐབས་ཨིན་པས་ཞུ་ནི། ཏེ་ནཱ་གི་ཁ་ཐུག་ལས་དོན་ཚན་འདི་ཚར་གཅིག་ལེགས་ཤོམ་སྦེ་གཟིགས་བཀའ་དྲིན་བསྐྱང་གནང་། དེ་ལས་འདི་གུ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སོ། ད་ང་བཅས་ད་རུང་ང་ལུ་དྲི་བ་འདི་ལམ་སྲོལ་ཉམས་སྲུང་འབད་ནི་འདི་ལུ་ཨིན་པས་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་རྒྱལ་བ་གོངམ་ཚུ་གིས་ང་བཅས་ལུ་མ་བཏུབ་བཏུབ་སྦེ་ག་ཅི་ཞུ་བཞག་ནུག་ཟེར་བ་ཅིན་ལམ་སྲོལ་འདི་བཞག་ནུག་ཟེར་ཞུ་ནི་ལགས། མ་འགྱུར་བརྟན་པ་གི་ལམ་སྲོལ་འདི་ང་བཅས་ཕྱིའི་རྒྱལ་ཁབ་དང་མ་འདྲཝ་ཅིག་སྦེ་བཞག་མི་འདི་ང་བཅས་ཁ་ཐུག་ལས་ག་དེ་དྲག་དྲག་འགན་ཁུར་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཉམས་སྲུང་འབད་ནི་འདི་ཕོགཔ་ཨིན་ཟེར་ཞུ་ནི་ལགས། ཨ་ནི་གི་དོན་ལུ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འདི་འབད་ཐབས་ཀྱི་དོན་ལས་དང་པ་ར་ལམ་སྲོལ་ཉམས་སྲུང་འབད་དགོ་དོན་ལས་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་གི་གཡུས་སྒོ་གི་དགོན་སྡེ་ལྷ་ཁང་ཆ་ཁྱབ་ག་དེ་དྲག་དྲག་བདག་འཛིན་འཐབ་ནི་ལུ་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་མར་ལྷོ་མཚམས་ལུ་འབད་བ་ཅིན་ཏེ་རོགས་ཀྱི་ཁོང་གི་ལམ་སྲོལ་ཏེ་ཁོ་རང་གི་མན་དིར་ཆ་ཚུ་ལུ་ཏེ་རྒྱབ་སྐྱོར་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འཁྲིལ་ཏེ་ཏེ་ད་ང་བཅས་མཁན་རིགས་རྣམ་གསུམ་འབད་བ་ཅིན་ཏེ་ནངས་པ་གནངས་ཚེ་མས། ཏེ་བཙག་འཐུ་གི་ཉིནམ་འདི་གིས་སྦེ་ཏེ་ད་དུས་ཅི་ང་བཅས་ནཱ་ལུ་མཆོད་པ་ཟེར་ཡོད་པས་ལགས། ཏེ་དྲོ་ཕར་ནུབ་ཕྱོགས་ཁ་ཐུག་འབད་བ་ཅིན་ཚེས་བཅུ་ཟེར་ཞུ་ཡི། ད་ཨ་ནི་འདི་ཏེ་ཕར་འགྱངས་ལ་ལུ་ཕར་འགྱངས་འབད་ལ་ལུ་གདོང་བཟང་འབད་ཏེ་ཨ་ནི་སྦེ་ཏེ་ག་དེ་དྲག་དྲག་ཏེ་བར་སྟོང་མ་ཤར་བར་རྩ་འགེངས་ཏེ་ར་མི་ཚུ་གིས་བདག་འཛིན་འཐབ་མས་ཟེར་ཞུ་ནི། འདི་ལུ་གནམ་མེད་ས་མེད་ང་བཅས་ར་གི་ཆ་ཁྱབ་ཀྱིས་ངལ་རངས་དགོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ཏེ་ང་བཅས་ར་ནཱ་ཏེ་རྫོང་ཁག་གི་རྫོང་གཞིས་མས། ཏེ་རྫོང་ཁག་ཤིང་སྤང་རྫོང་གི་རྫོང་གཞིས་ད་ཨ་ནི་འདི་ང་བཅས་ར་མཁན་རིགས་རྣམ་གསུམ་གྱི་མི་སེར་ཁ་ཐུག་ལས་ག་དེ་དྲག་དྲག་བདག་འཛིན་འཐབ་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ར་རྫོང་འདི་ད་རྙིང་ཤོས་ལས་རྙིང་ཤོས་ཏེ་ཉམ་ཆུང་མ་འབད་བར་ད་གཞུང་དང་པ་འོང་རུང་འབད་མ་ཚུགས། གཉིས་པ་འོང་རུང་འབད་མ་ཚུགས། གསུམ་པ་འོང་རུང་འབད་མ་ཚུགས་པར་ཡར་སོ་ཡི་ཟེར་ཞུ་ནི། ད་ནཱ་ལས་ཕར་ང་བཅས་གཞུང་བཞི་པ་ག་བྱོན་ཏེ་ར་འབད་རུང་ དེ་ནང་གཙོ་བོ་གཏད་ཞིནམ་ལས་སྦེ་ཏེ་གནམ་མེད་ས་མེད་གདོང་བཟང་ཞིནམ་ལས་སྦེ་ཕྱག་ཞུ་དགོཔ་ཁག་ཆེ། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཁ་ཐུག་ལས་འབད་བ་ཅིན་དེ་ལུ་གདོང་བཟང་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་གི་ལམ་སྲོལ་ཏེ་རྣམ་པ་སྣ་ཚོགས་ནང་ལས་ཅིག་ཏེ་ང་བཅས་ར་སྒྲིག་དགོ་མས། ད་རིས་ང་བཅས་ནཱ་ཏེ་རྒྱང་མཐོང་ནང་པ་ཀི་ཀི་སྦེ་ཕོ་རྒྱས་ཚུ་གིས་ཏེ་གོ་ལ་གྱོན་གོ་གྱོན་ཨམ་སྲུ་ཚུ་གིས་དཀྱི་ར་དཀྱི་སྦེ་ཏེ་ཨ་ནི་སྦེ་རོགས་གཞན་དང་འདྲ་མ་འདྲཝ་ཅིག་སྦེ་མཐོང་མི་འདི་ཡང་ཏེ་ང་བཅས་ར་རྒྱལ་གོངམ་ཚུ་གིས་དེ་སྦེ་ཕྱག་ཞུ་བའི་གི་ཏེ་ལམ་སྲོལ་ཨིནམ་ལས་བརྟེན་ཏེ་སྦེ་ང་བཅས་ཧང་ཏོ་ལས་ཡང་དེ་བཟུམ་སྦེ་ར་ཏེ་ག་དེ་དྲག་དྲག་ཏེ་འཛོམས་ས་རྩ་འགོ་ས་ས་མེད་པར་ཐ་ན་ཏེ་ང་བཅས་ར་ཁྱིམ་ནང་ཡང་ཏེ་ཕམ་སྡོད་ས་བཟུམ་སྦེ་ཏེ་ང་བཅས་ཧང་ཏོ་ལས་ཡང་ཏེ་ག་དེ་དྲག་དྲག་ཏེ་སེམས་ཁར་བསྐྱེད་ཞིནམ་ལས་སྦེ་ཏེ་རྩ་འགེངས་ཏེ་ར་ཕྱག་ཞུ་དགོཔ་འདི་ཡང་ཁག་ཆེ། དེ་དང་གཅིག་ཁར་ད་ལྟོ་ང་བཅས་པ་ཀི་ཀི་སྦེ་ནཱ་རྫོང་ཁ་ནང་ཞུ་ཚུགས་མི་ཡང་མ་པ་ང་བཅས་ར་ཁ་སྐད་མཁྱེན་ཁ་ཨིན་ལགས། མཁྱེན་ཁ་བདག་འཛིན་འབད་ནི་འདི་ཏེ་ལམ་སྲོལ་ཚུ་འདི་ང་བཅས་མཁྱེན་རིག་རྣམ་གསུམ་མི་སེར་ལུ་ཕོག། ཏེ་ང་བཅས་རྩ་འགེངས་དགོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་འདི་སྐར་མ་4་མས་ཞུ་ནི། ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་མ་པ་ལམ་སྲོལ་ཟེརཝ་ད་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཡོད་རུང་མེད་རུང་ཏེ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་སྦེ་ཏེ་དེ་སྦེ་ར་བརྩིཝ་ཨིན་ཞུ་ནི། ཨིན་རུང་ང་བཅས་ར་མཁྱེན་རིག་རྣམ་གསུམ་བཟུམ་ཅིག་འབད་བ་ཅིན་ནཱ་གིས་ཁ་སྐད་ཅིག་གསུངས་ཏེ་ལགས། ཨ་ནི་འབདཝ་ད་ལུ་ད་ཅི་མཆོད་པ་གི་ལོ་རྒྱུས་ཅིག་གསུངས་ཏེ་ཏེ་གཞན་དང་གཞན་ཡང་ང་བཅས་ར་གིས་ད་ག་དེམ་ཅིག་སྦེ་སྲིད་ཚོགས་འདི་ཚུ་ཏེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་ཉམས་མ་བཅུག་པར་བདག་འཛིན་འཐབ་བཞག་དགོ་པའི་གི་ལམ་སྲོལ་འདི་ཚུ་ག་ཅི་བཟུམ་ར་ཡོད་ག་ལགས། ཡོད་ལགས། ད་འདི་ནང་ལུ་ཅིག་ཏེ་ང་ར་གཡུས་ཁ་ཁོམ་ཤར་ཨིན་པས་ལགས། ཏེ་ཁོམ་ཤར་ལོ་ཟེར་མི་འདི་ང་བཅས་ཤུ་ཟེར་ཞུཝ་ཨིན་ལགས། དེ་བཟུམ་སྦེ་ཤིང་མཁར་རྒེད་འོག་ལུ་འདི་རུ་མཁར་སྤུ་ཟེར་ཞུ་དོ་བཟུམ་ཅིག་ཨིན། ད་ཨ་ནི་བཟུམ་སྦེ་ཏེ་ཕྱི་ཁུག་ལུ་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ནང་སྐོར་དང་ཀྲོང་གི་ཏེ་རྒེད་འོག་ནང་ཡང་ཏེ་ང་གིས་ཁོང་ཨ་ནི་བཟུམ་ཏེ་ཡོད་ས་མཇལ་ཡི་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ཁོང་གི་མིང་འདི་ང་གིས་བརྗེད་སོ་ནུག། ད་ཕྲང་སྟེ་ཞུ་གེ། ཏེ་ཨ་ནི་བཟུམ་སྦེ་ཕར་ཁོང་ཨ་ནི་སྒོ་གླིང་གི་སྤྱི་འོག་ནང་ཡང་ཏེ་སྐྱིད་མཁར་སྤྱི་འོག་ནང་ཡང་ཏེ་ཨ་ནི་བཟུམ་ཅིག་ཤུ་བཟུམ་སྦེ་འབད་བའི་ལུགས་སྲོལ་འདུག་ཟེར། ལགས། ཏེ་ཨ་ནི་བཟུམ་སྦེ་བདུན་སྤང་སྤྱི་འོག་ནང་ཡང་མཆོད་པ་ལ་ཟེར་ཁོང་གི་ཡང་ལུགས་སྲོལ་སོ་སོ་ཅིག་སྦེ་ཏེ་འདུག་ཟེར་ཞུ་ནི་ལགས། ལགས། ད་ང་བཅས་ལམ་སྲོལ་གྱི་ཐད་ཁར་ལྷོདཔ་ད་ལུ་ལགས། ད་ང་བཅས་ཀྱི་ཕམ་གྱི་སྐབས་ལུ་གནམ་མེད་ས་མེད་ཏེ་ལམ་སྲོལ་འདི་ཚུ་ག་ནི་བ་ཏེ་འཇའ་ཤིག་དང་དེ་ལས་ཕྱུགཔོ་སྦེ་སྡོད་ནུག་ལགས། ད་ད་རེས་ང་བཅས་ཀྱི་སྐབས་ཧ་ལམ་ཉམས་སུ་ཅིག་ཡར་སོང་ནུག། ད་ང་བཅས་ར་གི་བུ་བརྒྱུད་ཚུ་ཨ་ལུ་ཚུ་གི་སྐབས་ལུ་འབད་བ་ཅིན་དེ་ལུ་སྤྲོ་བ་ར་མེད་མཁན་སྦེ་ད་གདོང་ལེན་སྦོམ་ཤོས་ཅིག་འདི་མཐོངམ་མས་ལགས། ང་བཅས་ཀྱིས་བལྟཝ་ད་ལུ། ད་འདི་ཚུ་ཡང་ང་བཅས་ཚོགས་པ་ཚུ་གི་ཁ་ཐུག་ལས་ཨ་ལུ་ཚུ་གིས་ད་རང་གི་ལམ་སྲོལ་འདི་ཚུ་ཉམས་མ་བཅུག་པར་བཞག་ནི་གི་ཐབས་ལམ་འདི་ཚུ་སྟོན་དགོཔ་ཁག་མི་ཆེ་ག་ལགས། ཐབས་ལམ་ག་ཅི་ར་འཚོལ་ཏེ་ཡོད་ལགས། སྲིད་བྱུས་དང་ལམ་ལུགས་འདི་ཚུ་ལགས། ལགས། ལ་ལ་གཉིས་ཀྱི་དོན་ལས་གཙོ་བོ་ར་ང་བཅས་ཁག་ཆེ་ཟེར་བ་ཅིན་ཨ་ལུ་ཚུ་ལུ་ཤེས་ཡོན་འདི་སྤུས་ཚད་དང་ལྡནམ་སྦེ་འདི་ངོ་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཨ་ལུ་ཚུ་ཟླཝ་12་འབདཝ་ད་ལུ་ཟླཝ་9་འདི་ཏེ་སློབ་གྲྭ་ནང་སྡོདཔ་ཨིན་ཟེར་ཞུ་ནི། སློབ་གྲྭ་ནང་སྡོད་པའི་སྐབས་ལུ་བདག་འཛིན་འདི་ག་གིས་འཐབ་སྨོ་ཟེར་བའི་སློབ་དཔོན་ཚུ་གིས་འཐབ་ཨིན་ཟེར་ཞུ་ནི། ཨ་ནི་འབད་བའི་སྐབས་ལུ་སློབ་དཔོན་ཚུ་གིས་ཡང་ཏེ་ག་དེ་དྲག་དྲག་ཕམ་གི་ཡོན་ཏན་འདི་མེད་དེ་ར་འབད་སོ་ཅི་རུང་ཕར་ག་དེ་དྲག་དྲག་ཁོ་ར་གི་ཨ་ལུ་སླབ་དོ་བཟུམ་སྦེ་ཧེ་མ་ང་བཅས་སློབ་གྲྭ་ནང་སྡོད་པའི་སྐབས་སུ་ནང་ལུ་ཏེ་སློབ་དཔོན་ཚུ་གིས་སླབ་ནི་ཡོད་ལགས། ང་བཅས་ར་དཔལ་ལྡན་འབྲུག་པའི་ལམ་སྲོལ་དང་སྒྲིག་ལམ་རྣམ་གཞག་འདི་བདག་འཛིན་འབད་དགོ་ཟེར། ད་ལྟོ་སློབ་དཔོན་ཚུ་སྦྱོང་བརྡར་འབདཝ་ད་ལུ་དུམ་གྲ་ཅིག་ང་ར་གིས་ག་དེ་སྦེ་མཇལ་དོ་ཟེར་བ་ཅིན་ཏེ་ཨ་ནི་སློབ་དཔོན་ཚུ་ནང་ལུ་གོ་བ་དུམ་གྲ་ཅིག་ཏེ་མ་ལྷོདཔ་བཟུམ་ཅིག་འདུག། ད་ཨ་ནི་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་སློབ་དཔོན་འདི་ཕར་ལས་སྦྱོང་བརྡར་འབད་ཚརཝ་ཅིག་སློབ་དཔོན་གྱི་གོ་གནས་ཐོབ་ཅི་ཏེ་ཕར་སི་ཀུལ་ནང་སློབ་གྲྭ་ནང་འགྱོ་བའི་སྐབས་སུ་ནང་ལུ་ཨ་ནི་གོ་བ་འདི་ཤེས་རིག་ལྷན་ཁག་ཁ་ཐུག་ལས་མ་བཏུབ་བཏུབ་སྦེ་སློབ་ཕྲུག་ཚུ་ལུ་ང་བཅས་ལམ་སྲོལ་འདི་ག་དེ་སྦེ་བདག་འཛིན་འཐབ་ནི་ཨིན་ན་དཔེ་ཆ་ཚང་ལུ་ཡོདཔ་མ་ཚད་ཏེ་ཁོ་རང་གི་ཁ་ལས་ཏེ་དྲོ་པ་མེད་ཟེར་ཕྱི་རུ་མེད་ཟེར་ག་དེ་དྲག་དྲག་ཨ་ལུ་ལུ་དྲན་གསོ་འབད་དགོཔ་ཁག་ཆེ། དེ་མེན་ཨ་ལུ་གིས་བརྗེད་འོང་ལགས། ཨ་ནི་ཨ་ལུ་འདི་ཁྲེ་ཁྲེ་ར་ཏེ་དྲན་གསོ་འབད་ད་པ་ཅིན་ཏེ་གནམ་མེད་ས་མེད་ཏེ་ཨ་ནི་མ་འགྱུར་ཁོང་གི་སེམས་ཁར་ཝའི་ཨིན་སློབ་དཔོན་གྱིས་སླབ་ཅི་ཟེར་ཏེ་ང་བཅས་ཨ་ནི་འབད་དགོ་ཟེར་མི་སེམས་ཁར་ཤར་ཞིནམ་ལས་ཤུལ་ལས་སྦོམ་འགྱོཝ་ད་ལག་ལེན་འཐབ་ར་འཐབ་འོང་ཟེར། ལགས། ད་ཅི་ང་བཅས་ར་ལམ་སྲོལ་གཙོ་བོ་སྟོན་ནི་ནང་ལུ་གདོང་ལེན་སྦོམ་ཤོས་ཅིག་ད་རེས་ང་བཅས་གོང་འཕེལ་དང་འབྲེལ་བའི་གི་ལས་སྣ་འདི་ཚུ་ལུ་བརྟེན་ཏེ་གིས་སྦེ་བྱུང་དོ་བཟུམ་གྱི་ཚོར་སྣང་ཅིག་ང་བཅས་ཀྱིས་དེ་སྦེ་བྱུངམ་མས་ཞུ་ནི་ལགས། ད་གོང་འཕེལ་ཐལ་ཚར་བའི་གི་ད་རྫོང་ཁག་འབད་རུང་འདྲ་ཁྲོམ་འབད་རུང་འདྲ་འདི་ཚུ་ནང་ལུ་ཕར་ལམ་སྲོལ་གནམ་མེད་ས་མེད་ཅིག་མེདཔ་སྦེ་ད་ང་བཅས་ཁ་ལས་ཐོན་སླབ་མི་ཨ་ལུ་ཚུ་འདྲིས་ར་མིན་ནུག། ང་བཅས་ཁྲོམ་ཁ་གི་ཨ་ལུ་ཚུ་ཟེར་ཨ་ནི་བཟུམ་སྦེ་འབདཝ་ད་ལུ་འདི་ཚུ་གི་ད་ཞབས་རྗེས་འདི་ང་བཅས་ནཱ་གཡུས་ཁ་ལས་ཕར་ཕོག་དོ་བཟུམ་གྱི་ཚོར་སྣང་ཅིག་དེ་སྦེ་ར་བྱུང་དོ་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ལྟོ་ལས་བཀག་ཐབས་དང་སྔོན་འགོག་འབད་ནི་གི་ཐབས་ལམ་ཅིག་ག་དེ་སྦེ། ལགས་ལགས། ད་འདི་ཨིན་པས་ལགས། མི་ཐོན་ས་ད་སྤྱིར་བཏང་འཛམ་གླིང་ཡར་རྒྱས་འགྱོ། ང་བཅས་རྒྱལ་ཁབ་ཡང་ཡར་རྒྱས་འགྱོ། འབད་བའི་སྐབས་ལུ་ཏེ་ཕྱིའི་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་དུམ་གྲ་ཅིག་ཚུར་ལེན་འབདཝ་ད་དུམ་གྲ་ཅིག་འཐུས་ཤོར་བའི་གི་རྟགས་མཚན་འདི་ཐོན་དེས་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་ལྟོ་འདུག་མ་ཐལ་ཟེར་ཞུ་ནི། དེ་བཀག་ནི་ཅིག་ང་བཅས་བཀག་མི་དགོ། འདི་ནང་ལུ་གཙོ་བོ་ར་ཏེ་མ་འོངས་པ་ང་བཅས་མི་སེར་མས་ཏེ་ཨ་ལུ་ན་གཞོན་ཚུ་ལུ་ཆུང་ཀུ་སྒང་ལས་ར་ཏེ་ད་ཅི་བཟུམ་སྦེ་ར་གཡུས་ཁར་ཡོདཔ་ད་ལུ་ཕམ་གྱིས་ ད་ད་ལྟོ་གཟིགས་པར་ཕམ་གྱིས་ག་ཅི་འདུག་ཟེར་བ་ཅིན་ཕམ་ཆ་ཁྱབ་ཀྱིས་ཨ་ལུ་འདི་ཉལ་བཅུག་ཟེར། ལོང་མི་དགོ་ཟེར། ཧེ་མ་ང་བཅས་འབདཝ་ད་ཨ་ལུ་དྲོ་པ་ང་བཅས་ཕམ་ལོང་མི་དགོ་ཨ་ལུ་ལོང་དགོ་ཟེར་ཨ་ནི་སྦེ་སླབ་ནི་ཡོད། ད་ཨ་ནི་འདི་འབད་དགོཔ་ཁག་ཆེ་བས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་སྐར་མ་དྲུག་གི་གོ་སྐབས་འདི་མས་ཞུ་ནི། ཧེ་མ་ར་ནཱ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཕྱག་སེང་གནང་སྟེ་ལགས་གོ་སྐབས་ནཱ་ཕུལ་གེ་ཞུ་ནི། ནཱ་གི་ ལགས་བཀའ་དྲིན་ཆེ་ལགས། མི་སེར་དམངས་གཙོ་ཚོགས་པ་གི་ཁས་བླངས་ཅིག་འདི་ལྟ་བཤལ་གོང་འཕེལ་བཏང་ནི་འདི་ཨིན་ཞུ་ནི་ལགས། ཏེ་ལོ་རེ་རེ་ལུ་ལྟ་བཤལཔ་ཉུང་ཤོས་ར་འབུམ་གསུམ་རེ་རེ་འབག་ནི་གི་ཁས་བླངས་ཕུལ་དོ་ཞུ་ནི་ལགས། ང་བཅས་མཁན་རིགས་རྣམ་གསུམ་གྱི་གཡུས་སོ་སོ་ལུ་ཚེས་བཅུ་མཆོད་པ་མཁར་བུ་བཀའ་ཟེར་མ་འདྲཝ་ཏེ་སྔར་ལས་ད་ལྟོ་ཚུན་ཚོད་མ་ཉམས་པར་ཡོད་ཞུ་ནི་ལགས། ཏེ་ང་རང་གི་མནོ་བསམ་འབད་བ་ཅིན་ཏེ་ང་བཅས་མཁན་གྱི་གཡུས་ཁར་ཏེ་འོངམ་ད་ལུ་ཧོ་ཊེལ་ཐི་རི་སི་ཊར་དང་ཕོར་སི་ཊར་ཕའིབ་སི་ཊར་འདི་ཚུ་མ་ཚུགས་པར་འབད་ཞིནམ་ལས་གཡུས་ཁ་གི་ཧོམ་སི་ཊེ་དང་ཝི་ལེཇ་གེསཊ་ཧའུསི་ཚུ་བཙུགས་ཏེ་གིས་སྦེ་འབད་བ་ཅིན་མི་སེར་གྱིས་ཏེ་ཨ་ནི་འདི་ཚུ་མི་སེར་འདི་ཚུ་གིས་ལག་ལེན་འཐབ་པ་ཅིན་མི་སེར་ལུ་ཁེ་ཕན་སྦོམ་འབྱུང་ནི་མས་ཟེར་ང་ར་གི་མནོ་བསམ་འདི་བཏངམ་མས་ཞུ་ནི་ལགས། ཏེ་ང་བཅས་ཀྱི་ལམ་ལུགས་སྲོལ་འདི་ཚུ་ཡང་བདག་འཛིན་འཐབ་ཚུགས་ནི་མས་ཟེར། ཏེ་འདི་ལུ་ཏེ་བྷུ་ཊཱན་རྟེན་འབྲེལ་ཁ་ཐུག་གི་ཁ་ཐུག་ལས་ངོས་ལེན་ག་དེ་སྦེ་ཡོད་ག་ཟེར་ཏེ་དྲི་བ་ཨིན་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། འདི་ནང་ལུ་ཏེ་ང་ར་ཏེ་ཧེ་མ་རྒྱལ་ཡོངས་ཚོགས་སྡེ་ནང་སྡོདཔ་ད་ཡང་མི་ཚུ་ལུ་ཞུ་སྟེ་ཡོད། ད་ལྟོ་ར་འབད་རུང་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ལྟ་བཤལ་ང་བཅས་ལམ་སྲོལ་འདི་ལྟ་བཤལ་གྱི་དོན་ལུ་གཙོ་རིམ་བསྟེན་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ལམ་སྲོལ་འདི་རྡོག་རྡོག་རིལ་རིལ་སྦེ་ཨ་ནི་སྦེ་ཨིན་ཟེར་མི་ཅིག་རོགས་ལུ་བསྟན་བཏུབ་ཅིག་དགོ་ཟེར་ཞུ་ནི། དཔེ་དང་དོན་སྦེ་ཞུ་བ་ཅིན་ང་བཅས་ཕར་ཁོམ་ཤར་གྱི་ཆུ་ཟེར་མས། ཨ་ནི་ཆུ་འདི་ནང་ལུ་ལྷ་གསོལ་ནི་ཡོད་པས་ཟེར་ཞུ་ནི། ཨ་ནི་ལྷ་གསོལ་ནི་འདི་ལྷ་འདི་འབད་བ་ཅིན་འདི་ཨིན་པས་ཟེར། གསོལ་ཐངས་འདི་ཨ་ནི་སྦེ་ཨིན་ཟེར། དུས་ཚོད་འདི་ཨ་ནེམ་ཅིག་ནང་ཨིན་ཟེར་མི་འདི་ང་བཅས་བཟོ་ཞིནམ་ལས་སྦེ་ཏེ་རོགས་ཤུལ་ལས་ཕྱི་གི་མགྱོནམ་འོངམ་ད་ལུ་ང་བཅས་རྡོག་རྡོག་རིལ་རིལ་ཅིག་ཏེ་ཨ་ནི་ག་དེ་སྦེ་ཨིན་ན་ཟེར་ང་བཅས་བཟོ་དགོཔ་ཁག་ཆེ་ཟེར་ནི། ང་བཅས་ཧོངས་ལས་ར་འབད་རུང་ཏེ་ལྟ་བཤལ་གྱི་དོན་ལས་གཙོ་བོ་འདི་ར་ཏེ་ང་བཅས་ལྟ་བཤལ་གྱི་དོན་ལུ་སྲིད་བྱུས་འདི་སྒྲིང་སྒྲིང་བཟོ་ཞིནམ་ལས་ཨ་ནི་ལྟ་བཤལ་གྱི་ལམ་སྲོལ་ཨ་ནི་ག་ཅི་ལོ་བཙོང་ནི་གི་དོན་ལས་ཚོང་ལམ་བཙོང་ནི་གི་དོན་ལས་ལམ་སྲོལ་རང་སོའི་གཡུས་སྒོ་གི་ལམ་སྲོལ་དེ་ལས་རྒེད་འོག་གི་ལམ་སྲོལ་ཚུ་བསྡུ་སྒྲིག་ལེགས་ཤོམ་འབད་ཞིནམ་ལས་རོགས་ལུ་བསྟན་བཏུབ་ཅིག་སྦེ་བཟོ་ནི་འདི་ང་བཅས་ཧོངས་ལས་གཙོ་རིམ་སྒྲིག་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས། འབྲུག་མཐུན་སྒྲིལ་ཁ་ཐུག་ལས་ཕྱག་སེང་འདི་ལགས་ད་ཅི་ལས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་གསུང་དོ་བཟུམ་སྦེ་ར་ཨིན་པས་ལགས། ལམ་སྲོལ་འདི་ང་བཅས་ར་གི་ལྟ་བཤལ་གྱི་ལས་རིམ་དང་ལྟ་དྲངས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ལྟ་བཤལ་ག་དེམ་ཅིག་ར་བྱིན་དོ་འབད་རུང་ཏེ་ང་བཅས་ར་གི་ནཱ་བྱིན་མི་ཚུ་གུ་ལས་ཏེ་མ་དངུལ་གཞུང་གིས་ཐོབ་མི་གུ་ལས་ཏེ་བརྒྱ་ཆ་ལས་འབད་བ་ཅིན་10འདི་མ་དངུལ་གྲུབ་ཞིནམ་ལས་ཏེ་ང་བཅས་ར་གི་གཡུས་ཁ་ལས་ཕར་ཏེ་གཡུས་སྒོ་ནང་ལས་ཕར་ལམ་ལུགས་སྲོལ་དང་དེ་ལས་ཚེས་བཅུ་མཆོད་པ་ལོ་དེ་ཚུ་ཏེ་ད་ཉམས་མ་བཅུག་པར་བཞག་ནི་གི་དོན་ལས་དེ་ཚུ་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། དེ་བཟུམ་སྦེ་ཏེ་ནཱ་གིས་རྡོག་རྡོག་རིལ་རིལ་སྦེ་ཏེ་མ་དངུལ་དེ་ཚུ་ག་དེ་སྦེ་ཏེ་ཚུད་དེ་ཡོད་ག། མ་དངུལ་དེ་ཚུ་ག་དེ་སྦེ་སྒྲུབ་ནི་ཨིན་ན་ང་བཅས་ར་གི་ལམ་སྲོལ་དེ་ད་གོང་འཕེལ་གཏང་དགོ་པ་ཅིན་ད་ནཱ་ལས་ཕར་ད་རེས་ང་བཅས་ར་གི་ད་ན་གཞོན་དེ་ཚུ་ཨིན་པས། ད་ཁོང་གིས་ཊི་ཝི་ལོ་ཨིན་ཊར་ནེཊ་ལོ་དེ་དང་འདྲ་བའི་མོ་བཱའིལ་ཟེར་བའི་སྒང་ལས་ཏེ་ག་ར་སོ་སོ་སྦེ་འགྱོ་བའི་གི་ད་ག་ར་གིས་མཁྱེན་ས་ཨིན། དེ་ཚུ་ག་དེ་སྦེ་བཅོ་ཁ་རྐྱབ་ནི་གི་དེ་ཚུ་ཡོད་ག། ཨ་ནི་ཅིག། ལགས་སོ། ད་ལྟ་བཤལ་དང་འབྲེལ་བ་ཨ་ནི་ལམ་སྲོལ་འདི་ཏེ་ག་དེ་སྦེ་ང་བཅས་ཧོངས་བྷུ་ཊཱན་རྟེན་འབྲེལ་ཚོགས་པ་ཁ་ལས་ཡོདཔ་སྨོ་ཟེར་བ་ཅིན་ལྟ་བཤལ་འདི་ང་བཅས་ཧོངས་ལས་ཡོངས་བཟང་ལྟ་བཤལ་བཟོ་གྲྭ་ཟེར་བཟོ་ནི་གི་ང་བཅས་ལུ་ཨ་ནི་སྤྲོ་བ་ཡོད་ཟེར་ཞུ་ནི། འདི་ནང་ག་ཅི་ཚུདཔ་སྨོ་ཟེར་བ་ཅིན་ཁྲལ་ཅིག་བསྡུ་ནི་མེན་ཟེར་ཞུ་ནི། འདི་ནང་བསྟུན་པའི་གི་ཟ་ཁང་ད་གཡུས་བཤལ་འགྱོ་བ་ཅིན་འདི་ནང་བསྟུན་པའི་གི་གཡུས་ཀྱི་ནང་ལུ་སྡོད་ས་གི་ཁྱིམ་ཏེ་ཁོང་འདི་ནང་ལུ་བཞེས་སྒོ་བྱིན་ས་གི་ས་གོ་དེ་ལས་ལྟདམོ་ལྟ་ས་གི་ས་གོ་འདི་ནང་ལུ་ཏེ་ཁོང་ར་ཧོངས་ཐོག་ལས་ག་དེ་དྲག་དྲག་ལམ་ལུགས་སྲོལ་དང་འཁྲིལ་ཏེ་སྦེ་ཕར་སྤྲོད་དགོཔ་བཅའ་དགོཔ་ཚུ་ག་ར་ཏེ་ཁོང་ལས་སྦེ་སྤྲོད་ཞིནམ་ལས་སྦེ་ལྟ་བཤལ་མི་འདི་ཐིམ་ཕུག་ལས་འོང་པ་ཅིན་མཁན་རིགས་རྣམ་གསུམ་འོང་པ་ཅིན་ག་ར་ལུ་ཕན་བཏུབ་སྦེ་ང་བཅས་ཀྱི་ཧོངས་ལས་འབད་བ་ཅིན་ཡོངས་བཟང་ལྟ་བཤལ་བཟོ་གྲྭ་ཟེར་ཞུ་བའི་ཨ་ནི་བཟོ་ནི་ལུ་དམིགས་པ་བསྐྱེད་ཞིནམ་ལས་སྦེ་ཏེ་ལྟ་བཤལ་གྱི་འཐུས་ཅིག་ལུ་ང་བཅས་མནོ་བསམ་རྩ་ལས་མ་བཏང་ཟེར་ཞུ་ནི་ལགས། ལགས། ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ཕྱག་སེང་གནང་སྟེ་ལགས། ད་ཅི་ལས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་པས། ཏེ་ང་བཅས་ར་གི་ནཱ་ཐུན་མོང་མ་ཡིན་པའི་གི་ཁྱད་ཆོས་འདི་ར་ཏེ་ཁ་སྐད་དང་ཏེ་རྒྱན་ཆས་ཚུ་ཨིན་པས་ཟེར་ཞུ་ནི། ཏེ་གོང་འཕེལ་གཏང་ནི་གི་དོན་ལས་ཏེ་སྲིད་བྱུས་དང་ཏེ་ཐབས་ལམ་ཚུ་ག་ཅི་ར་ཏེ་ཁས་བླངས་ནང་ཚུད་དེ་ཡོད་ག་ཏེ་ཞུ་གནང་ཟེར་ཞུ་ནི། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་ར་ཨིན། ད་ལམ་སྲོལ་དང་ཨ་ནི་གི་དོན་ལས་གཙོ་བོ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་ལུ་ད་ལོག་སྟེ་ར་ཞུ་བ་ཅིན་ཡོན་ཏན་འདི་བྱིན་དགོ། ཀུན་བཟང་གི་ཤེས་ཡོན་འདི་ཨ་ནི་ལུ་ང་བཅས་ཤུགས་བཏོན་ནི་གི་སྦེ་ཏེ་ང་བཅས་ཤེས་རིག་གི་བཅའ་ཁྲིམས་འདི་བཟོ་ནི་ཟེར་ཞུ་ནི་ལགས། ཤེས་རིག་གི་བཅའ་ཁྲིམས་བཟོ་ཞིནམ་ལས་སྲིད་དོན་ཚོགས་པ་དང་པ་འོང་རུང་ཤེས་རིག་གིས་དཀྲོག། གཉིས་པ་འོང་རུང་ཤེས་རིག་གིས་དཀྲོག། གསུམ་པ་འོང་རུང་ཤེས་རིག་འདི་ར་དཀྲོག་པའི་སྐབས་ལུ་ང་བཅས་ན་གཞོན་ཆ་ཁྱབ་སྤུས་ཚད་དང་ལྡན་པའི་ཀུན་བཟང་གི་ཤེས་ཡོན་འདི་རྩ་ལས་ཐོབ་མི་ཚུགས་པས་ཟེར་ཞུ་ནི། ཨ་ནི་འབད་ཞིནམ་ལས་ང་བཅས་བྷུ་ཊཱན་རྟེན་འབྲེལ་ཁ་ཐུག་ལས་ཨ་ནི་འདི་མགྱོགས་དྲགས་མགྱོགས་དྲགས་ང་བཅས་གཞུང་སྐྱོང་ནི་ཐོབ་ཅི་མགྱོགས་པ་ར་ཨ་ནི་འདི་ཡར་བཅད་འབད་ཚུགས། བཅའ་ཁྲིམས་འདི་ཆ་འཇོག་གྲུབ་སྦེ་ཤུལ་ལས་གཞུང་ག་འོང་རུང་ར་འཇམ་ཏོང་ཏོ་སྦེ་ཏེ་བསྒྱུར་བཅོས་འབད་མ་ཚུགསཔ་སྦེ་ཏེ་ཨ་ནི་འདི་གི་ནང་ན་ལུ་ཏེ་ཨ་ནི་འདི་ལམ་སྲོལ་ཉམས་ང་བཅས་ག་དེ་སྦེ་བདག་འཛིན་འབད་ནི་ཨིན་ན་ཚུ་ང་བཅས་ཁྲིམས་དང་མཐུནམ་སྦེ་ར་ཏེ་བཙུགས་ནི་གི་ཏེ་ང་བཅས་ཨ་ནི་ཐབས་ཤེས་ཡོད་ཟེར་ཞུ་ནི། ལགས། ད་མཇུག་ར་གོ་སྐབས་ནཱ་མཉམ་རུབ་ལུ་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ང་བཅས་ར་གི་ལམ་སྲོལ་གྱི་ནང་ལས་ཅིག་ནང་སྐོར་བཟུམ་ཅིག་ནང་འབད་བ་ཅིན་རུབ་དང་ཤུ་ཟེར་ཏེ་སྤྲུལ་ཆོས་ལ་ཟེར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་ལམ་སྲོལ་དང་ལམ་སྲོལ་ཉམས་སྲུང་གི་ནང་ལུ་ང་བཅས་ར་ནཱ་ཀྲོང་གི་ཧེ་རི་ཊེཇ་བཟུམ་ཅིག་འབད་བ་ཅིན་དེ་ནང་ལུ་ཉམས་སྲུང་གི་ཨ་ནཱ་ཚིག་མེད། ཨ་ནི་འབདཝ་ད་ལུ་ད་ཀྲོང་ཧེ་རི་ཊེཇ་གི་དོན་དག་ལུ་ཅིག་ག་ཅི་ཐབས་ལམ་ཅིག་སྒྲིག་སྟེ་ཡོད་ག་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ལགས། ད་ཅི་བགྲོ་གླེང་གི་རུབ་ཨིན་ཟེར་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ང་རྗེས་སུ་ནོ་ཞུ་ནི། ད་ཨ་ནི་བཟུམ་སྦེ་ད་ཀྲོང་གི་ང་བཅས་ར་གི་ཀྲོང་གི་ཡོད་ན་མེད་ན་ང་ར་ཧེ་མ་2023ནང་རྒྱལ་ཡོངས་ཚོགས་སྡེ་སྦེ་ཕྱག་ཞུ་བའི་སྐབས་ལུ་མི་དབང་མངའ་བདག་རིན་པོ་ཆེ་ནཱ་བྱོན་འབདཝ་ད་ལུ་ཀྲོང་གི་མི་སེར་ལུ་ག་དེ་སྦེ་ཚུགས་ཨིན་ག་མི་སེར་ག་ར་གིས་ཤེས། ལགས། བཀའ་དྲིན་ཆེ་ལགས། ད་མ་གི་མཇུག་བསྡུ་གི་གསལ་བཤད་སྐབས་ལུ་གོ་སྐབས་ཕུལ་གེ་ཟེར་ཞུ་ནི། ད་དུས་ཚོད་དེ་ཅིག་སྦེ་ཚང་མེད་པས་ཞུ་ནི། ད་ནཱ་ལས་མར་ད་ང་བཅས་ཀྱི་ལས་རིམ་དེ་ཁག་གཉིས་པ་དེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་ནཱ་ལས་མར་ང་བཅས་ཁག་གསུམ་པམ་འདི་ལགས། ད་དོན་ཚན་གསུམ་པམ་ཁག་གསུམ་པམ་འདི་གུ་ལྷོདཔ་ད་ལུ་ད་འདི་མཇུག་བསྡུ་གི་ལས་རིམ་འདི་ཨིན་ཞུ་ནི། ད་མཇུག་བསྡུ་གི་ལས་རིམ་གྱི་དོན་ལུ་སྐར་མ་3ཐོབ་ལགས་གོ་སྐབས། ད་ཧེ་མ་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ད་ད་ཅི་ང་ཞུ་དོ་བཟུམ་ཅིག་ར་ཨིན། ད་ད་ལྟོ་ང་བཅས་འབྲུག་མཉམ་རུབ་ཚོགས་པ་གི་གཞུང་གི་ཧོངས་ལས་སྦེ་ལེགས་བསྒྱུར་དང་གཞི་བསྒྱུར་འདི་ཚུ་དེ་ནང་ལུ་བཟོཝ་སྦེ་བཟུང་སྟེ་གི་ཡོད་ཟེར་ཞུ་ནི་ལགས། ཁྱིམ་རྐྱབ་པ་ཅིན་རྫོང་བཞེངས་པ་ཅིན་བཟོཝ་ཅིག་གིས་བཞེངས་ད་པ་ཅིན་དེ་ནང་ལུ་ལེགས་ཧིང་འབད་རུང་སྤུས་ཚད་འབད་རུང་ཡང་དེ་ནང་ལུ་དེ་ལས་ང་བཅས་ར་མི་སེར་ལུ་ཕན་ཧིང་འབད་རུང་ཡང་འདི་གིས་མི་ཆེ་ག་ཟེར་ང་རང་ཧོངས་ལས་འབད་བ་ཅིན་དེ་ནང་ལུ་ད་ནཱ་སྲིད་ཚོགས་ཡོངས་ཀྱིས་ཞུཝ་ཨིན་པས། བྱིན་གེ་བཅའ་གེ་ཟེར་བྱིན་གེ་ཟེར་བ་དགའ་མི་དགོ་ཕྱེ་གེ་ཟེར་བ་འདྲོག་མི་དགོ་ཟེར་ཡོད་ཟེར་ཞུ་ནི། དེ་ནང་འབདཝ་ད་ལུ་འཆར་གཞི་13དང་འཁྲིལ་ཏེ་གི་དེ་ནང་ལུ་གྲ་སྒྲིག་འབད་དེ་གི་སྦེ་མེདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁས་བླངས་གསལ་བསྒྲགས་ག་དེ་སྦེ་འབད་དེ་གི་འབད་རུང་ཡང་སྒྲུབ་ཚུགསཔ་ལུ་ཨ་ཙི་ཙི་ལཱ་ཁག་མི་རྐྱབ་ག་ཟེར། ཏེ་ང་འབད་བ་ཅིན་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་འཆར་གཞི་13པ་འདི་ཞལ་བཞེས་སྦེ་འབད་ནི་འདི་གིས་ཏེ་དེ་ནང་ལུ་འཕྲོ་མཐུད་ཅིག་ནཱ་བུ་ཡོངས་ཀྱིས་གཟིགས་ཏེ་གི་སྦེ་ད་འཆར་གཞི་13པ་འདི་སྒྲུབ་ཐབས་ལུ་ནཱ་བུ་ཡོངས་ཀྱིས་རྒྱབ་སྐྱོར་ཅིག་མཛད་གནང་ཟེར་ང་རང་ཁ་ཐུག་ལས་ཞུ་ནི། གཅིག་ཁར་ལུ་སྒྲུབ་སྟེ་གི་ཡར་སོང་པ་ཅིན་ང་རང་ཁ་ཐུག་ལས་ད་འབྲུག་མཉམ་རུབ་ཚོགས་པའི་གི་ཁས་བླངས་ནང་ལུ་ཡང་འདུག། ང་བཅས་ར་གི་ལམ་གཡས་གཡོན་ནང་ལས་ཕར་གཞུང་ལམ་དང་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་གི་ནང་ལུ་ཁྱིམ་རྐྱབ་ཆོགཔ་དང་མ་ཆོག་པའི་སྐབས་ནང་ཐག་ཐུང་གི་འདི་ནང་ལུ་ཡང་ཏེ་ད་ཐག་ཐུང་སྦེ་བཟོ་སྟེ་གི་སྦེ་མི་སེར་ལུ་སྟབས་བདེ་དྲགས་བཟོ་ནི་གི་ནང་ལུ་ཁས་བླངས་འདུག་ཟེར་ཞུ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་གི་དཔལ་འབྱོར་ཡར་རྒྱས་བཏང་ཐབས་ཀྱི་དོན་དག་ལུ་ང་བཅས་རའི་སོ་ནམ་པ་མི་སེར་ཚུ་གི་མཐའ་དོན་ལུ་དམིགས་ཏེ་གི་སྦེ་སྐྱེད་མར་ཕབ་ཀྱི་ཐོག་ལས་འདི་ནང་ལུ་མ་དངུལ་བཟུམ་ཅིག་འབད་བ་ཅིན་ཏི་རུ་བཟུམ་ཅིག་འབད་བ་ཅིན་ཀུན་ཊལ་འབུམ་ལྔ་དེ་ཅིག་འདི་ནང་ལུ་ཐབས་ལམ་སྒྲིག་ནི་ཐོབ་ཐབས་ལུ་ཐབས་ལམ་སྒྲིག་ནི་ཟེར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་གི་བརྒྱུད་འཕྲིན་དང་གི་འཐུས་བཟུམ་ཅིག་གི་འབད་དེ་གི་འབད་རུང་ཡང་ད་ལྟོ་བཟུམ་ཅིག་འབད་བ་ཅིན་བརྒྱུད་འཕྲིན་གྱི་འཐུས་ཟླཝ་གཅིག་ཡང་ཅིན་འབདན་བདུན་ཕྲག་གཅིག་འདུག་ཟེར། དེ་ད་ང་བཅས་ར་གི་འཐུས་འདི་ང་བཅས་ར་གི་ཏི་རུ་འདི་མ་ཚང་བ་ཅིན་བཏོག་འགྱོ་ནི་འདུག། བཏོག་འབགཔ་མས། དེ་མེདཔ་ཅིག་སྦེ་བཟོ་ད་ནི་ཟེར། དེ་ནང་ལུ་ང་བཅས་ར་གི་སོ་ནམ་གྱི་ཐད་ཁར་ལུ་ལྷོདཔ་ད་ལུ་ལགས་ང་བཅས་ར་གི་གཞུང་གིས་འགོ་བཙུགས་ཏེ་གི་ཡོད། ད་ལྟོ་གཞུང་བཟུམ་ཅིག་འབད་བ་ཅིན་འགོ་བཙུགས་ཏེ་གི་ཡོད། ད་ནཱ་བུ་ནཱ་གཞན་མི་གི་སྲིད་ཚོགས་ཀྱིས་འབད་བ་ཅིན་འགོ་བཙུགས་ནི་སྦེ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ང་བཅས་བཟུམ་ཅིག་གིས་འབད་བ་ཅིན་ད་མ་ཁྱབ་ཁྱབ་ཏུ་ད་མ་ཁྱབ་ཁྱབ་སྦེ་ད་ལྕགས་ཀྱི་དྲ་མིག་གི་རཝ་འདི་ཚུ་ཏེ་ང་བཅས་ར་གི་གཡུས་སྒོ་ནང་ལས་ཕར་མ་ཁྱབ་ཁྱབ་སྦེ་ར་དེ་ནང་ལུ་བཀྲམ་སྤེལ་འབད་ཞིནམ་ལས་སོ་ནམ་མཐུན་རྐྱེན་འདི་ཚུ་ཡར་དྲག་བཏང་ཐབས་ནང་ལུ་ཏེ་གནང་ཡི་ཟེར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཡང་ང་བཅས་ར་གི་ཨ་ལུ་ཚུ་གི་མཐའ་དོན་ལས་འབད་རུང་ཡང་ད་རེས་འབྲི་དེབ་འདི་ཚུ་ཡང་ཏེ་གཡུས་ཁ་གི་སློབ་གྲྭ་གི་མཐའ་དོན་ལུ་འབད་བ་ཅིན་རིན་མེད་སྟོང་པ་སྦེ་དེ་ནང་ལུ་གཞུང་གིས་གནང་སྟེ་གི་སྦེ་ཐབས་ལམ་སྒྲིག་ནི་ཟེར། དེ་དང་གཅིག་ཁར་ལུ་ སློབ་དཔོན་ཚུ་གི་ཐོག་ལས་ཡང་འདི་ནང་ལུ་མ་བཏུབ་བཏུབ་པའི་གི་ཐབས་ལམ་འདི་ཚུ་གིས་སྒྲིག་སྟེ་གི་ཡོད་ཟེར་ཞུ་ནི་དང་གཅིག་ཁར་ལུ་ཆུ་མེད་ས་ལུ་ཆུ་ཟམ་མེད་ས་ལུ་ཟམ་འཐུང་ཆུ་ཞིང་ཆུ་འདི་ཚུ་མ་ལང་ལངམ་སྦེ་ཕུལ་ནི་གི་ཁས་བླངས་གསལ་བསྒྲགས་ཚུ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་མཇུག་བསྡུ་གི་གསལ་བཤད་ཕུལ་མི་འདི་ཏེ་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་མས། ནཱ་གིས་གསུང་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ང་བཅས་རའི་རྒྱལ་ཁབ་འདི་ད་ལྟོ་ས་གྱང་ལང་སི་སི་གི་གནས་སྟངས་ལུ་ལྷོད་དེ་ཡོད་ཞུ་ནི་ལགས། ང་བཅས་རའི་གི་དཔལ་འབྱོར་འདི་གནམ་མེད་ས་མེད་ཉམས་ཏེ་ཡོད་ཞུ་ནི་ལགས། ཤེས་ཡོན་ཅན་གྱི་ན་གཞོན་བུ་ཚ་བུམོ་འདི་ཚུ་ལཱ་གཡོག་མེད་པར་མགུ་འཐོམས་ཏེ་ཡོད་ཞུ་ནི་ལགས། ཕྱི་དངུལ་གསོག་འཇོག་འདི་ས་ཁྲིམས་ཆེན་མོ་ལས་བརྒལ་ཚར་ཚར་འབད་དོ་ལགས། ཡུ་ཨེསི་ཌོ་ལར་ས་ཡ་550་དེ་ཅིག་ཁར་ལྷོད་ནུག་ཞུ་ནི་ལགས། མི་མང་བུ་ལོན་འདི་དང་ཞག་སྤྱི་ཟླ་གསུམ་པ་ཚུན་ཚོད་ར་ཡོདཔ་ཅིག་ཐེར་འབུམ་267་གུ་ཡར་སེང་སྟེ་འདུག་ཞུ་ནི་ལགས། དེ་ནང་དོན་ཉིད་ལས་ཡང་གློག་མེ་མེན་པའི་གི་བུ་ལོན་འདི་ཏེ་གཞུང་གཉིས་པ་གི་སྐབས་ལུ་ཐེར་འབུམ་4་མར་ཕབ་སྦེ་ཐེར་འབུམ་37་གུ་བབས་ཅི་ཞུ་ནི་ལགས། དེ་ད་གཞུང་གསུམ་པའི་གི་སྐབས་ལུ་ཏེ་ཡང་ཟ་སི་སི་སྦེ་ཐེར་འབུམ་108་དེ་ཅིག་ཡར་སོང་ནུག་ཞུ་ནི་ལགས། དེ་ད་བརྒྱ་ཆ་ལས་བཀལ་བ་ཅིན་ཡོདཔ་ཅིག་བརྒྱ་ཆ་200་དེ་ཅིག་ཡར་སེང་འབད་ད་ནུག་ཞུ་ནི་ལགས། ད་ལྟོ་ང་བཅས་རའི་རྒྱལ་ཁབ་འདི་ལམ་ཁ་བཞི་གུ་ལྷོད་དེ་ཡོད་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་དོ་བཟུམ་སྦེ་ཨིན་ཕེ་ལེག་ཤཱན་པོའིནཊ་ནང་ལྷོད་དེ་ཡོད་ཞུ་ནི་ལགས། ད་ནཱ་ལས་ཕར་ལམ་འཛོལ་བ་ཅིན་རྒྱལ་ཁབ་འདི་མར་ཉམས་ཏེ་འགྱོ་ནི་མ་གཏོགས་ཡར་ཕར་འགྱོ་མི་ཚུགས་པས་ཟེར་འདི་ཞུ་ནི་ཨིན་ལགས། ཏེ་རྒྱལ་ཁབ་ལེགས་བཅོས་འབད་དགོ་པ་ཅིན་དཔལ་འབྱོར་ཡར་ཕར་འགྱོ་དགོ་པ་ཅིན་བཙག་འཐུ་ལས་གྲུབ་པའི་གཞུང་སྒྲིང་སྒྲི་ཅིག་གདམ་ཁ་འབད་གནང་ཞུ་ནི་ལགས། མི་སེར་གྱི་གཞུང་སྒྲིང་སྒྲི་ཅིག་གདམ་ཁ་མཛད་གནང་ཟེར། སྲོག་འཛིན་སྒྲིང་སྒྲི་ཅིག་གདམ་ཁ་མཛད་གནང་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གི་སྲོག་འཛིན་འདི་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་རྒྱལ་ཁབ་ནང་ཡང་མིང་གཏམ་ཅན་གྱི་འགོ་ཁྲིདཔ་ཅིག་ཨིན་ཞུ་ནི་ལགས། ལྕོགས་གྲུབ་ཅན་གྱི་ཕོ་རྒྱས་ཅིག་ཨིན་ཞུ་ནི་ལགས། ཆགས་སྡང་ཕྱོགས་རིས་མེད་པའི་གི་འགོ་ཁྲིདཔ་ཅིག་ཨིན་ཞུ་ནི་ལགས། འབྲུག་གི་རྩ་བ་གསུམ་སྤྱི་བོར་འཁུར་བའི་གི་ཕོ་དཔའ་བོ་ཅིག་ཨིན་ཞུ་ནི་ལགས། སྲོག་འཛིན་དང་གཅིག་ཁར་ད་ང་བཅས་ཕྱག་ལཱ་གནང་མི་སྔོན་མ་བློན་པོ་འབད་བའི་ཉམས་མྱོང་ཡོད་མི་གི་མི་ངོམ་བདུན། སྔོན་མ་སྤྱི་ཚོགས་ཀྱི་འཐུས་མི་སྦེ་ཉམས་མྱོང་ཡོད་པའི་གི་མི་ངོམ་དགུ། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འབད་མི་གི་མི་ངོམ་གཅིག། རྫོང་བདག་དང་ཡོངས་ཁྱབ་མདོ་ཆེན་འབད་བའི་གི་མི་ངོམ་བདུན། དེ་ལས་གཞུང་དང་ལས་འཛིན་སྒེར་སྡེ་ཚུ་ནང་ལུ་འགན་འཁྲི་སྦོམ་འབག་མི་གི་མི་ལེ་ཤ་ར་ཡོད་ཞུ་ནི་ལགས། མི་སེར་གྱིས་བློ་གཏད་པ་ཅིན་ད་ད་རིས་བཙག་འཐུ་གྲུབ་པ་ཅིན་ནངས་པ་ལས་ར་ང་བཅས་གཞུང་སྐྱོང་གི་འགན་ཁག་འབག་ཚུགས་ཞུ་ནི་ལགས། ང་བཅས་གྲ་སྒྲིག་ཡོད་ཞུ་ནི་ལགས། མི་སེར་གྱི་བསམ་པའི་རེ་བ་འདི་ཚུ་ཡང་འགྲུབ་ཚུགས་ཞུ་ནི་ལགས། མི་སེར་དམངས་གཙོ་ཚོགས་པ་གི་ངོ་རྟགས་འདི་སྟག་དཀརཔོ་ཅིག་ཨིན། ནཱ་བུ་གིས་ག་ར་མཁྱེན་ཞུ་ནི་ལགས། སྟག་དཀརཔོ་གུ་ཚོགས་རྒྱན་བཙུགས་གནང་ཟེར། སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་སྒྲུབ་ནི་ལུ་ཏེ་ཚོགས་རྒྱན་བཙུགས་གནང་ཟེར། ད་ང་ར་གིས་ཏེ་མཁྱེན་རིག་རྣམ་གསུམ་གྱི་མི་སེར་ལྷག་པར་དུ་ཡང་བར་དོ་གྲོང་གི་མི་སེར་ལུ་ཏེ་ང་ར་གིས་གསོལ་འདེབས་ཕུལ་དོ་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་གསལ་ཞུ་ཕུལ་མི་མཇུག་བསྡུ་གི་གསལ་ཞུ་ཕུལ་མི་འདི་འབྲུག་ཕུན་སུམ་ཚོགས་པ་ལུ་ཨིན་པས་ཞུ་ནི། ངོ་ཚབ་ཀྱི་ཁ་ཐུག་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་མཇུག་བསྡུ་གི་གསལ་བཤད་ནང་འབད་བ་ཅིན་འདི་ཁས་བླངས་ཀྱི་འཕྲོ་མཐུད་ད་ཅི་ཕུལ་མ་ཚུགས་མི་འདི་ཚུ་འཕྲོ་མཐུད་དེ་ར་ཕུལ་ནི་ཟེར་ཞུ་ནི། ཏེ་ང་བཅས་ར་གཞུང་སྐྱོང་ལེགས་ལྡན་འདི་གོང་འཕེལ་གཏང་དགོཔ་སྦེ་ཨིན་པས་ཟེར་ཞུ་ནི། དེ་འབདཝ་ད་གཞུང་སྐྱོང་ལེགས་ལྡན་ནང་ཕྱག་ཞུ་མི་མང་ཤོས་ར་འདི་ཤེས་ཡོན་དང་ཏེ་སྤྱི་གཡོགཔ་ཚུ་ཨིན་ཟེར་ཞུ་ནི། འདི་ཚུ་གི་ཁྱད་རིག་གོང་འཕེལ་གཏང་ནི་དང་ཏེ་ཐོབ་ལམ་ཚུ་ཡང་ཏེ་ཐོབ་ལམ་དང་འཐུས་སུ་གོང་འཕེལ་གཏང་ནི། འདི་ཚུ་ལུ་ཡང་ཏེ་སེམས་ཤུགས་བསྐྱེད་ནི་ཟེར་ཞུ་ནི། འདི་གིས་ཡང་མ་དོ་བར་ཏེ་ཤུལ་ལས་གཞུང་གཡོགཔ་ལས་དགོངསམ་ཞུ་སྦེ་སྦེ་ཏེ་འགྱོཝ་ད་ཏེ་འཛུལ་ས་གི་ས་གོ་ཅིག་ཏེ་དུད་ཁྱིམ་གྱི་བདག་དབང་ཧོམ་ཨོ་ནར་ཤིཔ་ཅིག་ཡང་ཏེ་རིམ་ལུགས་ཚུ་ཡང་བརྩམས་སྦེ་སྦེ་ཏེ་ཕུལ་ནི་ཟེར་ཞུ་ནི། དེ་ལས་ཏེ་གྲོང་གསེབ་ཀྱི་སོ་སོའི་སྔོན་ཇུས་ཨིན་པས། གྲོང་གསེབ་ཀྱི་སོ་སོའི་སྔོན་ཇུས་འདི་ཡང་ཏེ་ཡར་སེང་འབད་དེ་ཕུལ་ནི་ཟེར་ཞུ་ནི། ད་ང་བཅས་ར་གྲོང་གསེབ་ནང་ལས་ཕར་ཏེ་BHU་རེ་རེ་ནང་ཏེ་ཨེམ་བུ་ལེནསི་རེ་རེ་ཏེ་ཕུལ་ནི་ཟེར་ཞུ་ནི། དེ་ལས་བཟའ་ཚང་གཅིག་ནང་ཏེ་ཨ་ལུ་13་ལས་ཡར་ལྟ་འབད་བ་ཅིན་ཏེ་ཤེས་ཡོན་གྱི་ཞབས་ཏོག་འདི་ཏེ་གཞུང་གི་ཁ་ཐུག་ལས་ཕུལ་ནི་ཟེར་ཞུ་ནི། ཏེ་དགོངས་ཞུ་གི་ཟུར་ཕོགས་ཚུ་ཡང་ཏེ་ཡར་སེང་ཕུལ་ནི་ཟེར་ཞུ་ནི། དེ་ལས་ཕམ་རྒན་ཤོས་ཚུ་ལུ་ཏེ་ཞབས་ཏོག་ཞུ་ནི་གི་དོན་ལས་ཏེ་བཱསི་གི་ གླ་ཡོན་འབད་རུང་འདྲ་གནམ་གྲུ་གི་གླ་ཡོན་འབད་རུང་འདྲ་གནས་སྐོར་ནང་འགྱོ་ནི་འབད་རུང་འདྲ་འདི་ཚུ་ལུ་ཏེ་བརྒྱ་ཆ་ལས་50འབད་བའི་ཏེ་ཕབ་ཆ་ཕུལ། དེ་ལས་ཏེ་བཱས་དང་ཨ་ནི་ཚུ་ནང་འགྱོ་རུང་ཏེ་གདོང་ཁར་གསོལ་རིམ་སྒྲིག་སྟེ་ཏེ་ཕམ་ལུ་ཏེ་གུས་ཞབས་ཀྱི་ཐོག་ལས་འབད་དེ་ཏེ་ཨ་ནེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་གྲོང་གསེབ་ཀྱི་གློག་མེ་ཏེ་བརྒྱུད་འཕྲིན་མོ་བཱའིལ་དང་ཨིན་ཊར་ནེཊ་ཚུ་འདི་ཏེ་ཧེ་མ་གཞུང་དང་པ་གིས་གཞི་བཙུགས་འབད་མི་འདི་ར་ཨིན་པས་ཟེར་ཞུ་ནི། ད་ལྟོ་ཡང་ཏེ་འགྱུར་བ་ག་ཅི་ཡང་མིན་འདུག་ཟེར་ཞུ་ནི། འདི་ཚུ་ཡང་ཏེ་དུས་དང་བསྟུན་ཏེ་ཏེ་ལེགས་སྒྱུར་སྦོམ་སྦེ་ར་འབད་དགོཔ་ཡོད་ཟེར་ཞུ་ནི། དེ་ཡང་ཏེ་ལེགས་སྒྱུར་སྦེ་ཕུལ་ནི་ཟེར་ཞུ་ནི། ཏེ་ག་རི་ལམ་འབད་བ་ཅིན་ཏེ་ཁོམ་ཤར་ལས་ཝ་མ་དང་ཏེ་མོང་སྒར་དང་གཞལམ་སྒང་ཐོན་ནི་གི་སྲིད་བྱུས། དེ་ལས་ཏེ་ཤིང་མཁར་ལས་འབད་དེ་ཏེ་མཁའ་འགྲོ་སྤང་ནང་ཏེ་བུམ་ཐང་ལུ་ཐོན་ནི་གི་སྲིད་བྱུས་དང་ཏེ་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཚུ་ཡང་ལེགས་བཅོས་འབད་ནི། ཏེ་སྤྱི་འོག་གི་ལམ་ཚུ་ཏེ་སི་ནང་བཏང་ནི་དང་ཏེ་སོ་ནམ་ཞིང་ལམ་ཚུ་རྡོ་རུག་ཚུ་བཤིག་སྟེ་ཏེ་ཇི་ཨེསི་བི་བཏང་སྟེ་ཕུལ་ནི་ཨིན་ཟེར་ཞུ་ནི། ཏེ་ལྟ་བཤལ་ནང་འབད་བ་ཅིན་ཏེ་མཐའ་འཁོར་དང་མངའ་གསོལ་ལམ་ལུགས་ཀྱི་ལྟ་བཤལ་གྱི་ལྟེ་བ་ཏེ་ང་བཅས་ར་ཤ་མོ་རྫོང་ཁག་ནང་བཟོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་མཐའ་འཁོར་གྱི་ཕྱུགཔོ་དང་སྐྱེ་ལྡན་རིག་གནས་ཀྱི་ཕྱུགཔོ་ཏེ་མངའ་གསོལ་ལམ་ལུགས་ཀྱི་ཕྱུག་པོའི་གི་རྫོང་ཁག་ཨིན་པས་ཟེར་ཞུ་ནི། བཟོ་རིག་གི་གོང་འཕེལ་གྱི་ལྟེ་བ་དང་ལུང་ཕྱོགས་རྩེད་རིགས་ཀྱི་ལྟེ་བ་དེ་ལས་ཏེ་ཤེས་ནད་ཀྱི་ལྟེ་བ་ཝེལ་ནེསི་སེན་ཊར་འདི་ཚུ་ཡང་ཏེ་གཞི་བཙུགས་འབད་ནི་གི་གོ་སྐབས་འདུག་ཟེར་ཞུ་ནི། མཇུག་ར་འབྲུག་ཕུན་སུམ་ཚོགས་པ་གི་ལྟ་བ་དཔལ་འབྱོར་གོང་འཕེལ་དང་མི་སྡེ་བདེ་སྐྱིད་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། དཀོན་མཆོག་གསུམ་ལུ་བློ་གཏད་དེ་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་ལྷ་བྱ་ཁྲུང་ཁྲུང་གསུམ་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ངོ་ཚབ་ཚུ་ག་ར་གིས་དུས་ཚོད་ཐུགས་ཁར་བསྣམས་གསུང་གནང་མི་ལུ་ཏེ་ལོག་ཅི་ར་བཀའ་དྲིན་ཆེ་ཟེར་ཞུ་དོ། དེ་བཟུམ་སྦེ་ར་ད་མཇུག་བསྡུ་གི་གསལ་བཤད་ཕུལ་ནི་འདི་འབྲུག་མཐུན་སྒྲིལ་ཚོགས་པ་ལུ་མས། མཐུན་སྒྲིལ་ཚོགས་པ་གི་ངོ་ཚབ་ཁ་ཐུག་ལས་སྐར་མ་3གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཏེ་ད་ད་རིས་ང་བཅས་ར་འབྲུག་གི་མི་སེར་ཡོངས་ཀྱི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ་མི་འདི་ལུ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་སྦེ་གོ་སྐབས་ཐོབ་མི་འདི་ལུ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ར་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ད་རྟ་དྲངས་ཏེ་ར་ཞུ་བ་ཅིན་དག་པ་ཅིག་ལུས་མི། ཏེ་ད་ཅི་འདི་ང་བཅས་ར་གི་འདེམས་ངོ་ཚུ་རང་སོ་སོ་གི་འདེམས་ཁོངས་ནང་ཡིག་ཚང་རེ་ཕྱེ་ཞིནམ་ལས་ཏེ་སྡོད་ནི་གི་མི་སེར་དང་གཅིག་ཁར་སྦེ་བསྟུན་གྲོས་ཀྱི་ཐོག་ལས་སྦེ་མཐུན་ལམ་གྱི་ཐོག་ལས་སྦེ་ལཱ་འབད་ནི་གི་ཁས་བླངས་གསལ་བསྒྲགས་འདི་ཚུ་ཡང་ཚུད་དེ་ཡོད། དེ་བཟུམ་སྦེ་ལུང་ཕྱོགས་བཞི་ནང་ལུ་སོ་ནམ་གྱི་ལྟེ་བ་ཚོང་ལཱ་གཞི་བཙུགས་འབད་ནི་འདི་ཚུ་ཡང་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་མི་སྟོབས་ཀྱི་གོང་འཕེལ་བཏང་ནི་གི་ཨིན་པས། འདི་ནང་ལུ་ང་བཅས་ར་མ་དངུལ་འབད་བ་ཅིན་ཐེར་འབུམ་གསུམ། ང་བཅས་ར་གི་གཞུང་གཡོགཔ་ཧ་ལམ་30000ལྷགཔ་ཅིག་འདུག། ཏེ་འདི་ཚུ་གི་མི་སྟོབས་ཏེ་ཡར་འཕེལ་བཏང་ནི་གི་དོན་ལས་ང་བཅས་ཀྱི་ཏེ་ཁས་བླངས་གསལ་བསྒྲགས་འདི་ཚུ་ཡང་ཚུད་དེ་ཡོད། འདི་དང་འདྲཝ་སྦེ་ང་བཅས་ར་གི་སློབ་དཔོན་འདི་ཚུ་གཟའ་ཉིམ་ཏེ་སློབ་གྲྭ་ནང་འགྱོ་མ་དགོ་པའི་གི་ཁས་བླངས་གསལ་བསྒྲགས་འདི་ཚུ་ཡང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ཅིག་ཤུལ་ར་ང་བཅས་ར་གི་ད་རྒན་རྒས་ཚུ་གཡུས་ཁ་ལས་ཕར་མངམ་སྦེ་མཇལཝ་མས། ཏེ་ཨ་ནི་སྦེ་འབདཝ་ད་ཤན་ཆོས་འདི་ཚུ་ཐིམ་ཕུག་འགྱོ་ཐིམ་ཕུག་ལས་ཨོསི་ཊྲེ་ལི་ཡ་འགྱོ་བའི་ཟེརཝ་ད་ལུ་ཏེ་ད་ང་བཅས་ར་གི་རྒན་ཤོས་ཚུ་བདག་འཛིན་འཐབ་ནི་གི་ལྟེ་བ་འདི་ཚུ་ཡང་ཏེ་ད་གཞི་བཙུགས་འབད་ཞིནམ་ལས་ཆ་རོགས་འབད་ནི་གི་ཏེ་ཕ་མའི་དྲིན་ལན་འཇལ་ནི་གི་ཐབས་ཅིག་ཏེ་ད་བསྟན་ཏེ་འདི་ཚུ་ཡང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ད་ལྟ་བཤལ་གྱི་ལས་རིམ་ནང་ལུ་ང་བཅས་ཀྱི་སྲིད་བྱུས་ཏེ་ལོ་5གི་རིང་ལུ་སྒྲིང་སྒྲིང་སྦེ་སོང་མ་དགོཔ་སྦེ་ཡར་ལོ་མར་ལོ་ཟེར་འབད་མ་དགོཔ་སྦེ་འདི་ཡང་ཏེ་ཉིནམ་5གི་དོན་ལས་འབད་བ་ཅིན་ཌོ་ལར་500ཨེསི་ཊི་ཨེཕ་འདི་10གི་དོན་ལས་འབད་བ་ཅིན་750། དེ་ལས་ཟླཝ་གཅིག་གི་དོན་ལས་འབད་བ་ཅིན་1000སྦེ་ཏེ་འདི་ང་བཅས་ར་གི་ལྟ་བཤལ་པ་ལེ་ཤ་སྦེ་ཏེ་དཔེ་འབད་བ་ཅིན་ང་བཅས་ར་ནཱ་གཞལམ་སྒང་བཟུམ་ཅིག་ཨིན་པས། ཏེ་ང་བཅས་ལུ་གནམ་མེད་ས་མེད་ཕན་པའི་གི་འདི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་སྦེ་ཨིན། འདི་དང་འདྲཝ་སྦེ་ང་བཅས་ར་གི་ད་ལམ་དང་འདི་ཁྱིམ་རྐྱབ་ནི་གི་ཨིན་པས། འདི་ནང་ལུ་རའིཊ་ཨོཕ་ཝེ་ཟེར་ད་རིས་འབད་བ་ཅིན་ཕིཊ་50ཨིན་པས་ལགས། ཕིཊ་50ལས་ང་བཅས་ཀྱིས་ཕིཊ་29གུ་ཕབ་ནི་གི་འདི་ཚུ་ཡང་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ད་གཙོ་བོ་ར་ང་བཅས་ར་གི་ད་ལྟོ་དཔལ་འབྱོར་གྱི་གནས་སྟངས་འདི་ཨ་ནི་སྦེ་སྡོདཔ་ད་ལུ་ང་བཅས་ཀྱི་ཁ་ཐུག་ལས་ཨི་ཀོ་ནོ་མིག་སི་ཊི་མུ་ལཱས་པི་ལཱན་ཟེར་ཏེ་མ་པ་སོ་ནོ་མིག་སི་ཊི་མུ་ལཱས་པི་ལཱན་ཟེར་ཡང་སླབ་ཨིན། ཏེ་ང་བཅས་ར་གི་དཔལ་འབྱོར་ཕན་ཐབས་ཀྱི་འཆར་གཞི་ཏེ་མ་དངུལ་ཐེར་འབུམ་10ཏེ་མཁོ་སྒྲུབ་འབད་ཞིནམ་ལས་ཉིནམ་108གི་ནང་འཁོད་ནང་ར་མཁོ་སྒྲུབ་འབད་ཞིནམ་ལས་ང་བཅས་ཀྱི་ལས་འགུལ་11ལུ་སེམས་ཤུགས་བསྐྱེད་དེ་ཏེ་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་བཟོ་ནི་གི་ཁས་བླངས་གསལ་བསྒྲགས་འདི་ཚུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་མ་པ་ད་ང་ར་ད་རིས་བསྟུན་གྲོས་འབད་སར་བཅར་དེ་ལས་སྤྱི་མཉམ་འཛོམས་འདུ་ཚུ་ནང་བཅར་འབདཝ་ད་ཏེ་མི་སེར་དང་གཅིག་ཁར་མཇལ་ནི་ཐོབ། ཏེ་གནམ་མེད་ས་མེད་སྐལ་བ་བཟང་ཡི། གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི། ཏེ་ཨ་ནི་བཟུམ་སྦེ་རྒྱབ་སྐྱོར་ཡང་མ་བཏུབ་བཏུབ་སྦེ་གནང་སྟེ་ནཱ་ལས་ཕར་འབད་རུང་ཏེ་ང་བཅས་ར་འབྲུག་མི་སེར་གྱིས་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་ཏེ་རྒྱབ་སྐྱོར་གནང་འོང་ཟེར་བའི་རེ་བ་དང་དེ་གི་ནང་དོན་ཉིད་ལ་བར་དོ་ཀྲོང་གི་མི་སེར་ཚུ་གིས་རྒྱབ་སྐྱོར་གནང་གནང་ས་ར་ཞུ་གནང་། འབྲུག་མཐུན་སྒྲིལ་ཚོགས་པ་ ང་བཅས་ར་གི་ངོ་རྟགས་འདི་འབད་བ་ཅིན་ཉིམ་འདི་ཨིན་ཟེར་ཞུ་དོ་ལགས། ཁྲི་གདུགས་ཉིམ་ལགས། ལགས་སོ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་མཇུག་ར་ད་བུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་མི་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་མཇུག་བསྡུ་གི་གསལ་བཤད་གུ་ཨིན་པས། ད་ཨ་ནཱ་ལུ་ད་ང་ར་ཁ་ཐུག་ལས་ཨ་ནི་འབདཝ་ད་ལུ་ང་བཅས་བུ་ཊཱན་རྟེན་འབྲེལ་ཚོགས་པ་ཁ་ཐུག་ལས་གཞི་རྟེན་མཁོ་ཆས་ནང་ལུ་ད་ལྟོ་དཔེ་བཟུམ་འབད་བ་རྒེད་འོག་ལྟེ་བ་ཚུན་ཚོད་ག་ར་རྩི་ནག་བཏང་སྟེ་ལྷོད་ཅི་ཟེར་ཞུ་ནི། ད་གསོ་རིམ་འདི་ག་དེ་རྐྱབ་ནི་སྨོ་ཟེར་བ་ཅིན་སྤྱི་འོག་ག་ར་ལུ་ཏེ་རྩི་ནག་བཏང་ནི་གི་གསོ་རིམ་འབད་ནི་ཟེར་ཞུ་ནི། ད་ང་བཅས་མཁན་རིགས་རྣམ་གསུམ་གྱི་ནང་ལུ་དཔེ་བལྟ་བ་ཅིན་ང་བཅས་མཁན་རིགས་རྣམ་གསུམ་རྫོང་ཁག་ཤན་དབང་འདི་རྫོང་ཁག་ལྔ་ནང་ད་ལྟོ་འཐུས་མ་ཚུགས་པར་ཡོད་ཟེར་ཞུ་ནི། གསར་སྤང་འཐུས་གཅིག། པདྨ་དགེ་ཚལ་འཐུས་གཅིག། ཀྲོང་གསར་འཐུས་གཅིག། མོང་སྒར་དང་བུམ་ཐང་མ་འཐུས་ཟེར་ཞུ་ནི། ཨ་ནི་འཐུས་ནི་གི་ཡང་ང་བཅས་གསོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། དེ་འབད་བ་ཅིན་ཕར་ལས་མོང་སྒར་དང་ཏེ་ང་བཅས་ར་ནཱ་བར་དོ་རྒེད་འོག་འཐུས་ཞིནམ་ལས་ཏེ་ཨ་ནི་འདི་གཞུང་ལམ་ཡར་དྲག་བཏང་ནི་གི་ང་བཅས་ཀྱིས་ཁས་ལེན་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བརྟེན་ཏེ་དེ་ལས་ང་བཅས་སོ་ནམ་དང་འབྲེལ་བ་ནང་ལྷོདཔ་ད་ལུ་སྤྱིར་བཏང་ཞུ་བ་ཅིན་བྱཱ་ཚར་གཉིས་ཚོགས་ཚར་ས་གོ་ལུ་ཚར་གཉིས་ར་ང་བཅས་ར་གསོ་རིམ་སྒྲིག་ནི་ཟེར་ཞུ་ནི་ལགས། དེ་ལས་ཚར་གཉིས་མ་ཚོགས་ས་ནང་ལུ་ཨ་རིང་འདི་སྟོངམ་མ་བཞག་པར་ང་བཅས་ར་སྒོགཔ་འདི་བཙུགས་ཞིནམ་ལས་སྒོགཔ་གི་ལཱ་འདི་འབད་བཅུག་ནི་ཟེར་ཞུ་ནི། ཐེར་འབུམ་ས་ཡ་229ལོ་ལྟར་བཞིན་དུ་མར་ལས་ནང་འདྲེན་འབད་དེ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་དེ་ལས་ཕར་ཨ་རིང་སྟོངམ་ཕར་དཔེ་ལེགས་ལ་ཕར་བཅད་མས། ཏེ་ཧཱ་སྤ་རོ་ཐིམ་ཕུག་དེ་ལས་བུམ་ཐང་ཚུ་ནང་ལུ་ཀར་བཙུགས་ཞིནམ་ལས་ཀར་གྱི་ཕྱེ་ཨ་ཊ་མའི་དཱ་ཟེར་མས། སྤྱིར་བཏང་ང་བཅས་ཨ་ནི་འདི་ནང་འདྲེན་ས་ཡ་300ལྷགཔ་ཅིག་སྦེ་འབདཝ་མས། ཨ་ནི་འབད་མ་དགོ་པར་འཕྲུལ་ཆས་བཙུགས་ཞིནམ་ལས་འདི་ང་བཅས་ནཱ་ལས་བཏོན་ཚུགསཔ་འབད་ནི་ཟེར་ཞུ་ནི། དེ་བཟུམ་སྦེ་མཁན་རིགས་རྣམ་གསུམ་གྱི་ཤིང་འབྲས་ནང་ན་ལས་ཤིང་འབྲས་གུ་ལི་འདི་བཙུགས་ཞིནམ་ལས་ཨེ་ཀར་རེ་རེ་བཙུགས་ཞིནམ་ལས་འབུམ་བཅུ་ཐམ་དང་བཅོ་ལྔའི་ནང་འཁོད་ནང་ལུ་ལོ་བཞི་ལས་འཇམ་དུ་མ་བཏགས་འབདཝ་ད་ཐོབ་ཚུགསཔ་སྦེ་བཟོ་ནི་གི་ཁས་ལེན་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་དབང་པོ་སྐྱོན་ཅན་ཡོད་ས་ལུ་ཏེ་བྱམས་སྐྱོང་ཟུར་ཕོག་ཟེར་མང་མང་ཉུང་ཉུང་ཅིག་འཐུས་ཕུལ་ནི་ཟེར་ཞུ་ནི། དེ་ལས་ང་བཅས་གྲོང་གསེབ་གཡུས་ཁ་ལུ་སྒུག་སྡོད་སའི་ཁྱིམ་སོ་སོ་སྦེ་ཁྱིམ་གུང་ལས་འཐེན་ཏེ་རྐྱབ་ད་ལུ་ད་ལྟོ་སྐྱིན་འགྲུལ་མིན་འདུག་ཟེར་ཞུ་ནི། ཨ་ནི་སྐྱིན་འགྲུལ་འདི་ཐོབ་ཚུགསཔ་ཡོདཔ་མ་ཚད་སྐྱེད་ཡང་མང་མང་ཉུང་ཉུང་ཅིག་མར་ཕབ་ཞིནམ་ལས་སྦེ་གོ་སྐབས་ང་བཅས་ཀྱིས་ཕུལ་ནི་ཟེར་ཞུ་ནི་ལགས། དེ་བཟུམ་སྦེ་གསོ་བའི་གི་ཞབས་ཏོག་ད་ལྟོ་ལེགས་ཤོམ་ཡོད་པའི་གི་ནང་ན་ལས་ཡང་ང་བཅས་གནས་སྟངས་དང་འཁྲིལ་ཏེ་སྦེ་ཞབས་ཏོག་ཕུལཝ་ཨིན་པས་ཟེར་ཞུ་ནི། ཨ་ནི་གི་དོན་ལུ་ང་བཅས་ར་གསོ་བའི་ཞབས་ཏོག་འདི་ག་དེ་སྦེ་ཕུལ་ནི་སྨོ་ཟེར་བ་ཅིན་ལོ་ལྟར་བཞིན་དུ་དེ་ཅིག་ཕར་བརྟག་དཔྱད་འབད་ཞིནམ་ལས་ག་དེ་དྲག་དྲག་ཏེ་སྨན་བཅོས་ཞབས་ཏོག་ཕུལ་ནི་ཟེར་ཞུ་ནི། ད་མཇུག་ར་ག་ཅི་ཞུ་ནི་སྨོ་ཟེར་ད་ལྟོ་ཚུན་ཚོད་ཁྱེད་མི་སེར་ག་ར་གཞུང་གཅིག་སྲིད་དོན་ཚོགས་པ་གཅིག་ལུ་སྦེ་རྒྱབ་སྐྱོར་འབད་དེ་འོང་། ལ་ལུ་ཚུ་ཐོ་ཡང་བཀལ་ཚར་སོང་། ད་ཨ་ནི་ཚུ་ག་ར་ཏེ་དོགས་པ་ག་ནི་ཡང་ཆགས་མི་དགོ། ད་རེས་ལས་ཕར་ལེའུ་སོར་ཞིནམ་ལས་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ངོ་རྟགས་གླངམོ་ཆེ་ཨིན། འདི་ནང་ལུ་རྒྱབ་སྐྱོར་ཕུལ་བའི་གི་རེ་བ་ཡོད། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ངོ་ཚབ་ཚུ་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ང་བཅས་ད་བར་དོ་ཀྲོང་གི་མི་མང་རྩེད་འགྲན་གྱི་ལས་རིམ་ཡང་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ང་བཅས་ལས་རིམ་འདི་ཕུལ་བའི་སྐབས་དུ་ཏེ་ཨ་ཙི་ཙི་ད་བརྒྱུད་ལམ་ལས་བརྟེན་མི་གི་སྟབས་མ་བདེཝ་ཐོན། ཏེ་ང་བཅས་ར་རྒྱང་བསྒྲགས་ལྟེ་བ་ལུ་ཏེ་སབ་སི་ཊེ་ཤཱན་གློག་མེ་གི་སབ་སི་ཊེ་ཤཱན་ལུ་གནོད་སྐྱོན་བྱུངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལྟེ་བ་ལུ་ར་སྟབས་མ་བདེཝ་ཐོན་སོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་བར་ཆད་བྱུང་སྲིད། དེ་ལུ་ཏེ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་ལོག་ཅི་ལོག་ཅི་ར་ནཱ་བུ་ཐུགས་སྤྲོ་ཐོན་སྲིད་ལགས། དེ་གིས་མ་དོ་ཏེ་ང་བཅས་ནཱ་ཐག་རིང་ས་ལས་བྱོན་ཏེ་གིས་སྦེ་ཏེ་འབད་མི་ཚུ་གིས་ཡང་ཏེ་ང་བཅས་ནཱ་ལུ་ད་ལས་རིམ་འདི་ཚུ་དེ་སྦེ་འབདཝ་ད་ཏེ་ང་བཅས་ད་ཏན་ཏན་ར་ཏེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ཏེ་ནཱ་ལས་མར་ང་བཅས་ཀྱིས་ད་བར་མཚམས་ཟེར་རུང་ད་གནས་ཚུལ་གྱི་དུས་ཚོད་རན་ཆི་ནུག། ཏེ་གནས་ཚུལ་གྱི་དུས་ཚོད་འདི་རྫོགསཔ་ཅིག་ད་རུང་ར་ང་བཅས་ཨ་ཐང་ཕར་དབང་འདུས་ཕོ་བྲང་ལས་སྦེ་ཉི་ཤུ་གསལ་ཕོག་གི་ལས་རིམ་འདི་ཕུལ་འོང་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་རིས་ཏེ་ཐུགས་འོ་བརྒྱལ་བ་ལུ་མ་གཟིགས་པར་སྦེ་ཏེ་ནཱ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དང་དེ་བཟུམ་སྦེ་ར་ང་བཅས་རྒྱབ་སྐྱོར་གནང་མི་ཚུ་ག་ར་གི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་རུང་ནངས་པ་ཡང་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཡོད་ལགས། ནངས་པ་འདི་པན་སྦང་གི་འདེམས་ཁོངས་ཀྱི་ཨ་ནི་སྐབས་ལུ་ད་རིས་བཟུམ་སྦེ་ར་རྒྱབ་སྐྱོར་གནང་སྟེ་གིས་བྱོན་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ཞུ་དགོཔ་ལྷག་མཇུག་ཡོད་མི་འདི་ཚུ་ག་ར་ང་གིས་ནངས་པ་ཞུ་གེ། ད་ད་རིས་ང་བཅས་དུས་ཚོད་གནམ་མེད་ས་མེད་ཅིག་མིན་ནུག། ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བུམ་ཐང་གི་ནང་འཁོད་གནམ་གྲུ་ཐང་འདི་རྒྱ་སྐྱེད་འབད་དེ་སྦེ་ལུང་ཕྱོགས་གནམ་གྲུ་འཕུར་འགྲུལ་གྱི་དོན་ལས་གྲ་སྒྲིག་ཚུད་དེ་སྦེ་ཡོདཔ་ཨིན་མས། ཕུན་ཚོགས་གླིང་གི་གླིང་སྡེ་སློབ་གྲྭ་ཆུང་བ་ནང་ལུ་ཡོངས་འབྲེལ་གྱི་རྒྱུན་ལམ་བརྟན་ཏོག་ཏོ་མེདཔ་ལས་བརྡ་དོན་འཕྲུལ་རིག་གི་ཆོས་རྒྱུགས་ཀྱི་སྐབས་ལུ་ཨ་ལུ་ཚུ་གི་གྲུབ་འབྲས་གུ་ལུ་ཐོ་ཕོག་ནི་མས་ཟེར་ཚ་གྱང་ལངས་ཏེ་སྦེ་འདུག། ད་གནས་ཚུལ་ཁ་གསལ། བུམ་ཐང་གི་ནང་འཁོད་གནམ་གྲུ་ཐང་འདི་རྒྱ་སྐྱེད་འབད་དེ་ཡོདཔ་ད་དེ་ཡང་གནམ་གྲུའི་ལམ་འདི་ཀི་ལོ་མི་ཊར་ཕྱེད་ཐེབས་བསལ་ཏེ་ཡོདཔ་མ་ཚད་འགྲུལ་པ་ཚུ་ཐོན་འཛུལ་འབད་སའི་ས་གོ་གསརཔ་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཏེ་ཨིན་རུང་གནམ་གྲུ་ཐང་གི་འགོ་དཔོན་ཚུ་ད་རེས་བལ་པོ་དང་རྒྱ་གར་དེ་ལས་བང་ལ་དེཤ་ལུ་ལུང་ཕྱོགས་ཀྱི་གནམ་གྲུ་འཕུར་འགྲུལ་འགོ་བཙུགས་ནི་གི་དོན་ལས་གཞུང་འབྲེལ་གྱི་བཀོད་རྒྱ་ལུ་སྒུག་སྟེ་སྦེ་ཡོདཔ་ཨིན་མས། ནཱ་བུ་གིས་ངེའི་རྒྱབ་ཁར་མཐོང་མི་གནམ་གྲུའི་ལམ་འདི་བུམ་ཐང་གནམ་གྲུ་ཐང་གི་རྒྱུ་ལམ་ཉམས་རྒྱ་སྐྱེད་འབད་དེ་ཡོད་མི་འདི་ཨིན། གནམ་གྲུའི་ལམ་འདི་མི་ཊར་500་ཐེབས་བསལ་ཏེ་རྒྱ་སྐྱེད་འབད་ཡོདཔ་ལས་ད་རེས་གནམ་གྲུའི་ལམ་གྱི་རིང་ཚད་ཀི་ལོ་མི་ཊར་1་དང་མི་ཊར་700་ཡོདཔ་ཨིན་མས། ཏེ་མཁའ་འགྲུལ་ལས་ཁུངས་ཀྱིས་བཀོད་མི་ནང་དེ་སྦེ་གནམ་གྲུའི་ལམ་རྒྱ་སྐྱེད་འབད་དགོ་མི་འདི་ཡང་ཉེན་སྲུང་གི་དོན་ལས་ཨིན་ཟེར་བཤད་ཅི། ཁོང་གིས་འབད་བ་ཅིན་ལམ་ཐེབས་བསལ་མི་འདི་གིས་གནམ་གྲུ་ཚུ་འཕུར་ད་དང་ཆགས་པའི་སྐབས་སྟབས་བདེ་ཏོག་ཏོ་འོང་ཟེར་ཨིན་མས། གནམ་གྲུ་ཐང་རྒྱ་སྐྱེད་ཀྱི་ལཱ་ཚུ་ན་ཧིང་སྤྱི་ཟླ་4་པའི་ནང་ལས་འགོ་བཙུགས་ཏེ་སྤྱི་ཟླ་12་པའི་ནང་མཇུག་བསྡུ་ནུག། ད་རུང་རྒྱ་སྐྱེད་འབད་དགོ་པའི་གནད་དོན་གཞན་ཡང་གནམ་གྲུ་ཚུ་ནང་མི་ཐེབས་འབག་ཚུགས་པའི་ཐབས་ལུ་ཨིན་མས། ཨིན་རུང་འབྲུག་མཁའ་འགྲུལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་གནམ་གྲུ་ཚུ་ནང་མི་ཐེབས་འབག་ནི་ཐད་ལུ་རླུང་མ་གི་ཕྱོགས་དང་འགྲུལ་ཤུགས་ཀྱི་ཚད་དེ་ལས་ལེན་བཤེར་གྱི་ཚད་གཞི་ཚུ་ལུ་རག་ལས་འོང་ཟེར་ཨིན་མས། ད་རུང་བཀོད་ཁྱབ་གཙོ་འཛིན་གྱིས་སླབ་མི་ནང་མི་ཐེབས་འབག་ནི་གི་ཐད་ལུ་ཐབས་མ་ཅིག་སྦེ་ཧེ་མ་དབྱེ་ཞིབ་མཐིལ་ཕྱིནམ་སྦེ་འགོ་འདྲེན་འཐབ་དགོཔ་འོང་ཟེར་བཤད་ཅི། གནམ་གྲུ་ཐང་རྒྱ་སྐྱེད་འབདཝ་དང་འབྲེལ་འགྲུལ་པ་ཚུ་ཐོན་འཛུལ་འབད་སའི་ས་གོ་གསརཔ་ཅིག་རྐྱབ་ཡོད་མི་འདི་ཨིན་མས། ཏེ་གནམ་གྲུ་ཐང་གི་ལཱ་ཚུ་ས་གོ་རྙིངམ་ནང་ལས་ས་གོ་གསརཔ་འདི་ཁར་སྤོ་ཡོདཔ་ད་མཐུན་རྐྱེན་འདི་གིས་གནམ་གྲུའི་ལམ་རྒྱ་སྐྱེད་འབད་དེ་ཡོད་མི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཨིན་རུང་མཁའ་འགྲུལ་ལས་ཁུངས་ཀྱིས་འབད་བ་ཅིན་ད་ལྟོ་ཚུན་ཚོད་ལུང་ཕྱོགས་ཀྱི་གནམ་གྲུ་འཕུར་འགྲུལ་འགོ་བཙུགས་ནིའི་དོན་ལུ་གཞུང་ལས་གཞུང་འབྲེལ་གྱི་བཀའ་རྒྱ་མ་ལྷོད་ཟེར་ཨིན་མས། ལས་ཁུངས་ཀྱིས་བཀོད་མི་ནང་གཞུང་གི་ཧོངས་ལས་གནམ་གྲུ་ཐང་འདི་ལུང་ཕྱོགས་འཕུར་འགྲུལ་གྱི་དོན་ལས་འགོ་བཙུགས་ནི་ལག་ཁྱེར་གནང་པ་ཅིན་ཁོང་གི་ཁ་ཐུག་ལས་གནམ་གྲུ་ཐང་འདི་གྲ་སྒྲིག་འབད་ཡོད་ཟེར་བཤད་ཅི། བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ད་རེས་སློབ་དཔོན་དང་སློབ་ཕྲུག་ཆ་ཁྱབ་ལོ་འཁོར་ཆོས་རྒྱུགས་ཀྱི་དོན་ལུ་གྲ་སྒྲིག་འབད་དོ་ཡོད་པའི་ནང་ལས་སློབ་རིམ་དྲུག་པ་དང་བརྒྱད་པའི་སློབ་ཕྲུག་ཚུ་གཞུང་གི་ཆོས་རྒྱུགས་བཀལ་དགོཔ་སྦེ་བཟོ་ཡོདཔ་ལས་སློབ་དཔོན་ཚུ་གིས་ཡང་སློབ་ཕྲུག་ཆ་ཁྱབ་ལུ་ལམ་སྟོན་བྱིན་ནི་གི་ནང་ལུ་བརྩོན་ཤུགས་ཐེབས་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གི་གླིང་སྡེ་སློབ་གྲྭ་ཆུང་བ་གིས་གཞུང་གི་ཆོས་རྒྱུགས་ཀྱི་དོན་ལུ་གྲ་སྒྲིག་འབད་དོ་ཡོད་རུང་དེ་ནང་ལུ་ཡོངས་འབྲེལ་གྱི་རྒྱུན་ལམ་སྒྲིང་སྒྲིང་ཅིག་མེདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། གླིང་སྡེ་སློབ་གྲྭ་ཆུང་བ་འདི་ཕུན་ཚོགས་གླིང་གི་ཁྲོམ་ཁ་ལས་ཀི་ལོ་མི་ཊར་40་དེ་ཅིག་ཁར་ཆགས་ཏེ་ཡོདཔ་ད་དེ་ནང་སློབ་ཕྲུག་50་དེ་ཅིག་ཡོད་ས་ལས་ཁོང་བརྒྱད་དེ་ཅིག་སློབ་རིམ་དྲུག་པའི་སློབ་ཕྲུག་ཨིན་མས། ཏེ་སློབ་ཕྲུག་ཆ་ཁྱབ་ཀྱིས་གཞུང་གི་ཆོས་རྒྱུགས་དོན་ལུ་གྲ་སྒྲིག་འབད་དོ་ཡོདཔ་མ་ཚད་སློབ་དཔོན་ཚུ་གིས་ཡང་སློབ་ཕྲུག་ཚུ་ལུ་ཆ་རོགས་འབད་དེ་ལམ་སྟོན་ཚུ་བྱིན་དོ་ཡོདཔ་ཨིན་མས། ཨིན་རུང་སློབ་གྲྭ་འདི་ནང་ལུ་བྲོཌ་བེནཌ་གི་ཡོངས་འབྲེལ་རྒྱུན་ལམ་སྒྲིང་སྒྲིང་མེད་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་གཉིས་ཀྱི་རིང་སློབ་དཔོན་ཚུ་གིས་ཡོངས་འབྲེལ་འདི་ཁོང་རའི་གྲོས་མཐུན་ནང་ལས་སྦེ་ཟད་འགྲོ་ཁོང་ར་གིས་བཏང་སྟེ་སློབ་ཕྲུག་ཚུ་ལུ་བརྡ་དོན་འཕྲུལ་རིག་གི་ཆོས་ཚན་ཚུ་སྟོན་ཡོདཔ་ཨིན་མས། སློབ་རིམ་དྲུག་པའི་སློབ་ཕྲུག་ཚུ་ཆོས་ཚན་གཞན་མི་ལྔ་དང་གཅིག་ཁར་བརྡ་དོན་འཕྲུལ་རིག་གི་ཆོས་རྒྱུགས་ཡང་བཀལ་དགོཔ་ཨིན་མས། བརྡ་དོན་འཕྲུལ་རིག་གི་ཆོས་ཚན་འདི་དུས་ཚོད་རྒྱུན་ལྡན་ཡོད་མི་གི་ནང་འཁོད་ལུ་བཀལ་དགོཔ་ལས་སློབ་དཔོན་ཚུ་གིས་འབད་བ་ཅིན་རྒྱུན་ལམ་སྒྲིང་སྒྲིང་མེད་མི་དེ་གིས་ཆོས་རྒྱུགས་བཀལ་བའི་སྐབས་སློབ་ཕྲུག་ཚུ་གི་གྲུབ་འབྲས་ལུ་ཐོ་ཕོག་ནི་མས་ཟེར་བཤད་ཅི། ང་བཅས་གྲ་སྒྲིག་འགྱོ་སྟེ་འབད་རུང་ཡང་ད་ག་དེམ་ཅིག་སྦེ་ཨེག་ཛམ་གྱི་ཊའིམ་ནང་ཨིན་ཊར་ནེཊ་འདི་མེད་པ་ཅིན་འབདན་ང་བཅས་ཀྱིས་ཨ་ལུ་འདི་ཚུ་གི་ཨེག་ཛམ་འདི་ལེགས་ཤོམ་རྐྱབ་མི་ཚུགས་ནི་མས། ཨ་ནི་གིས་འབདཝ་ད་སྟབས་མ་བདེཝ་ཐོན་ནི་མས་ལགས། ད་ལྟོ་འབད་བ་ཅིན་ང་དང་སློབ་དཔོན་ཅིག་ང་བཅས་གཉིས་བསྡོམས་ཏེ་གིས་སྦེ་ང་བཅས་ཀྱིས་མོ་བཱའིལ་གྱི་ཧོཊ་སི་པོཊ་འདི་ཤེར་འབད་སྦེ་ད་ལྟོ་ཨ་ལུ་འདི་ཚུ་ལུ་ཀོཌ་མོ་གི་ད་ཨ་ནི་སྦེ་སྟོན་དོ་ཟེར་ཞུ་ནི། ཁྲོམ་སྡེ་ནང་ཕར་འབད་བ་ཅིན་ཏེ་ནེཊ་ཝརཀ་ལེགས་ཤོམ་ཡོད། དེ་ལས་ཏེ་ཕམ་ལུ་ཏེ་དཔེ་འབད་བ་ཅིན་ད་ལེབ་ཊོབ་དང་ཕོན་འདི་ཚུ་མ་ཐོབ་ཐོབ་སྦེ་འདུག། ཨིན་རུང་ང་བཅས་ནཱ་ད་མཐའ་ཟུར་གྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཕམ་འདི་ཚུ་ལུ་ཏེ་སི་མཱརཊ་ཕོན་འདི་ཚུ་འདི་ཏེ་མ་པ་ལས་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་སློབ་གྲྭ་ནང་ར་ཁོང་གོ་སྐབས་བྱིན་སྦེ་ཏེ་ཕྱི་རུ་ཆུ་ཚོད་4་ལས་ཆུ་ཚོད་5་ཚུན་ཚོད་ནཱ་སློབ་གྲྭ་ནང་ར་ཨ་ལུ་ཚུ་ལུ་གནམ་མེད་ས་མེད་ད་ཁོང་ར་གི་ཨའི་སི་ཊི་གི་དོན་ལུ་སྦྱང་བ་འབད་དེ་ཡོད་ཞུ་ནི་ལགས། དེ་བཟུམ་མའི་སྟབས་མ་བདེཝ་ཐོན་མི་འདི་གླིང་སྡེ་སློབ་གྲྭ་ཆུང་བ་རྐྱངམ་ཅིག་མེན་པར་ལོགས་ཅིག་ནང་རྒེད་འོག་གི་ཕྱི་མོ་ནང་སློབ་གྲྭ་ཆུང་བ་ནང་ལུ་ཡང་སྟབས་མ་བདེཝ་ཡོདཔ་ཨིན་མས། ཏེ་སློབ་གྲྭ་གཉིས་ཀྱིས་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་ཡིག་ཚང་ཚུ་ལུ་ཡི་གུ་བཏང་ཡོདཔ་ཨིན་མས། སློབ་གྲྭ་ཚུ་གིས་བཀོད་མི་ནང་དཀའ་ངལ་ཚུ་སེལ་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཚུ་ཁ་ཙ་ལྷོད་དེ་ཡོད་ཟེར་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་ལུ་ཁུ་རུ་ཐང་ཁྲོམ་འདི་ཉམས་བཅོས་འབད་དོ་ཡོདཔ་ད་ཏེ་ད་རེས་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ཨིན་མས། ཏེ་ཉམས་བཅོས་ཀྱི་ལཱ་ཚུ་འབདཝ་དང་བསྟུན་ཏེ་སྦེ་ཁྲོམ་དེ་ཁར་སྡོད་མི་ཚུ་གིས་ཁྲོམ་ཁ་ལུ་གློག་མེའི་མཐུན་རྐྱེན་ཚུ་དགོཔ་འདུག་ཟེར་བཤད་ཅི། ཏེ་མི་ཚུ་གིས་སླབ་མིའི་ནང་མེ་བཙུགས་ད་པ་ཅིན་ཕྱི་རུ་ཡང་ཁྲོམ་འདི་སྐྱ་དུང་དུ་སྦེ་མཐོང་ནི་ཨིནམ་མ་ཚད་བྱ་ངན་འབད་མི་ཚུ་ཡང་བཀག་ཚུགས་ནི་མས་ཟེར་བཤད་ཅི། ཁུ་རུ་ཐང་ཁྲོམ་གྱི་ནང་འཁོད་ཁྲོམ་རྒྱ་སྐྱེད་དང་གོང་འཕེལ་གྱི་ལས་སྣ་ཚུ་ཡོདཔ་ཅིག་མཇུག་བསྡུ་སྟེ་ཡོདཔ་ཨིན་རུང་ཁྲོམ་ལམ་བདའ་སྟེ་གློག་མེ་གི་མཐུན་རྐྱེན་ཚུ་བཙུགས་ཏེ་མེད་མི་ལས་བརྟེན་ཏེ་ཁུ་རུ་ཐང་ཁྲོམ་འདི་གནམ་སྲོ་བའི་སྒང་ལས་གནག་དུང་དུ་ཅིག་ལུ་འགྱུར་དོ་ཡོདཔ་ཨིན་མས། ཕྱི་རུ་ཁྲོམ་འདི་ཁ་ལུ་མེའི་མཐུན་རྐྱེན་ཟེར་རུང་ཚོང་ཁང་ཚུ་གི་གདོང་ཁར་མེ་བཙུགས་ཏེ་ཡོད་མི་དེ་ར་ཨིནམ་ད་ཚོང་ཁང་ཚུ་བསྡམས་པའི་སྒང་ལས་ཁྲོམ་འདི་ཡང་གནག་དུང་དུ་ཐལ་དོ་ཡོདཔ་ཨིན་མས། ཁྲོམ་འདི་ཁར་སྡོད་མི་དང་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་སླབ་མིའི་ནང་ལམ་དང་མི་འགྱོ་སའི་ལམ་ཚུ་གནམ་ཕྱི་རུ་གནག་དུང་དུ་ཐལཝ་ལས་ཉེན་ཁ་ཡང་འདུག་ཟེར་བཤད་ཅི། ལོ་རྒྱུས་ཤེས་མི་ཚུ་དང་འཁྲིལ་བ་ཅིན་ཧེ་མའི་ལོ་ཚུ་ནང་ཁྲོམ་འདི་ཁར་ཨརཝ་རྐུ་མི་དང་བྱེལཝ་བཟུང་མི་ཚུ་ཡར་སེང་འགྱོ་ཡོདཔ་ཨིནམ་ད་དེ་ལས་བརྟེན་མི་ཚུ་ཡང་ཚ་གྱང་ལངས་ཏེ་ཁྲོམ་ཁ་ལུ་གློག་མེའི་མཐུན་རྐྱེན་བཙུགས་དགོ་པས་བཤདཔ་ཨིན་མས། དེ་ནང་ལུ་ཏེ་ད་འབོ་བསྡུ་ནི་གི་ཉེན་ཁ་འཐབ་འཛིང་རེ་འབད་ག་གི་གུ་ནང་པ་ཏེ་མི་འདི་མེ་མེད་ཅི་ང་བཅས་ར་ལའིཊ་འདི་མེད་ཞིནམ་ལས་མིག་གིས་མ་མཐོང་། འབད་སྒང་ལས་འབོ་བསྡུ་ནི་ཉེན་ཁ་ཡང་འདུག། དེ་ལས་ཅ་ལ་རེ་འབད་དེ་འབད་རུང་ཡང་ང་བཅས་ར་ཏེ་ད་ལྕགས་ཀྲུམ་བཟོ་སྦེ་འགྱོ་སྦེ་འབད་ནི་ཉེན་ཁ་ཡང་ཏེ་ལེ་ཤ་ར་འགྱོཝ་མས་ལགས། ཏེ་རེ་ག་རི་ནང་ལུ་མི་རེ་བཙུགས་བཞག་སྟེ་འབད་རུང་ཡང་མི་ཚུ་ཅ་ལ་བཙུགསཔ་ད་ལུ་ག་རི་ངོ་མ་ཤེས་པར་ཅ་ལ་འཛོལ་ཏེ་ཡར་ལུ་ཅིག་ཏེ་ཅ་ལ་ག་རི་ཧེ་མ་བཙུགསཔ་ད་གཞན་མི་ཅིག་ནང་བཙུགས་ད་ལོག་ཤུལ་མ་ག་རི་འདི་འཚོལཝ་ད་གཞན་མི་ཅིག་ནང་འཚོལ་འགྱོ་སྦེ་ཨ་ནི་སྦེ་ཏེ་མ་པ་དཀའ་ངལ་ཚར་གཉིས་གསུམ་ཅིག་ར་བྱུང་ཡི་ལགས་ཟེར་མས། སི་ཊེན་ལའིཊ་འདི་མེད་ནི་འདི་གིས་ང་བཅས་ནཱ་ལུ་ཏེ་ག་རི་བཞགཔ་ད་ལུ་ག་རི་ནང་ལས་ཅ་ལ་འཇའ་ནི་ཉེན་ཁ་ཡང་འདུག། དེ་ལས་ཡང་བཱས་ཀྱི་ཁ་ཐུག་ལས་ཏེ་བཱས་ཡོད་ས་ལས་བི་ཇི་ལི་མེད། ཨ་ནི་འབད་ཞིནམ་ལས་ཡོད་ནཱ་ལས་ཨ་ཙི་ཙི་དཀའ་ངལ་འདུག་ལགས། ད་མི་གང་ག་གིས་ཡང་འདི་ཚུ་ཡར་ལུ་མིག་གིས་མི་མཐོང་། ཏེ་ཨ་ནི་འབདཝ་ད་ཏེ་ཧ་ཁ་འོག་ནང་འཛུལ་བ་ཅིན་དོ་རུང་ཏེ་ཁ་ཕུ་རྐྱབ་སྦེ་སྦེ་ཏེ་རྐངམ་ལགཔ་རེ་བཅག་ནི་གི་ཉེན་ཁ་ཡང་འདུག་ལགས། མེ་ལྕེ་མེད་པའི་སྒང་ལས་ཏེ་ག་ལམ་འདི་གནགཔོ་སྦེ་ཏེ་དེ་ལས་ཟེ་བྲ་ཀོ་རོསི་བཏང་སྟེ་ཏེ་དེ་ལས་མི་ཡང་འོང་ས་མ་མཐོང་སྦེ་སྦེ་ཏེ་ཁ་ཙ་ཅིག་ཁར་ང་ར་ལུ་ཡང་སྟབས་མ་བདེཝ་ཆུང་ཀུ་ཐོན་ཡི་ལགས། ཏེ་ཨ་ལོ་ཅིག་ཏེ་གདོང་མེ་གནགཔོ་སྦེ་ཁེངས་ཆ་གནགཔོ་སྦེ་སྦེ་སྦེ་ཏེ་ཡར་ག་རི་སྦུག་ནང་ལས་མར་ཟེ་བྲ་ཀོ་རོསི་ནང་ཡང་མེན་ལགས། ཏེ་ག་རི་སྦུག་ནང་ལས་མར་ཐོན་འོང་འབདཝ་ད་ཏེ་ཨ་ནི་བཟུམ་སྦེ་རྡུང་ནི་ཉེན་ཁ་འདི་གནམ་མེད་ས་མེད་འདུག་ལགས། ཏེ་ད་ག་ལམ་ད་འདི་ཏེ་ད་མེ་ལྕེ་ཡོད་པ་ཅིན་འདི་གནམ་མེད་ས་མེད་ཏེ་མི་སེར་ག་ར་ལུ་སྤྱིར་བཏང་གི་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ནཱ་ཁ་ཙ་ཁ་ཉིནམ་ངེའི་ཆ་རོགས་ཀྱི་ག་རི་ཨའི་ཊེན་གྱི་ཨ་ནི་གདོང་ཨའི་སི་ག་ར་བཀྲུམ་བཏང་ནུག་ལགས། ཏེ་ལཱསི་ནང་ལུ་ཨ་ཅི་ཨ་ནི་འདི་ད་འབད་ས་ལ་ལུ་ཆང་འཐུང་ཨ་ནི་བཟུམ་སྦེ་སྡོད་མི་དེ་ཚུ་གིས་མས་ལགས། ལ་ལུ་ཡང་ཚོང་ཁང་གི་གདོང་ལས་ཡང་ལའིཊ་མེད་པས། འདི་གིས་གནག་དུང་དུ་སྦེ་ཨིན་མས། ཏེ་ལ་ལུ་གིས་ཆབ་གསང་འགྱོ་ཡི་ཟེར་སླབ་སྦེ་སྦེ་བྱོག་ཡར་སོཔ་སྦེ། ཏེ་སི་ཊིརིཔ་ལའིཊ་ཅིག་འབད་བ་ཅིན་ཨ་ནི་འདི་གིས་ད་གནམ་མེད་ས་མེད་ཕན་ནི་མས་ལགས། ཨམ་སྲུ་ལ་ལུ་ཅིག་གིས་པར་ཆས་ནང་མ་ཐོན་པར་སྦེ་སླབ་མིའི་ནང་གནམ་སྲོ་ཞིནམ་ལས་ཁོང་ཆ་ཁྱབ་ཕར་ཚུར་འགྱོ་ནི་ཡང་ཉེན་སྲུང་མིན་འདུག་ཟེར་ཨིན་མས། དེ་བཟུམ་སྦེ་ཁྲོམ་ཁ་ལུ་མེ་མེདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཁུ་རུ་ཐང་གྲོང་སྡེ་ཡིག་ཚང་གིས་བཀོད་མི་ནང་ཁྲོམ་དེ་ཁ་ལུ་མེ་གིས་མ་དོ་བར་སི་སི་ཊི་བི་གི་པར་ཆས་ཚུ་ཡང་བཙུགས་དགོཔ་ཡོད་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་མཐུན་རྐྱེན་ཚུ་བཙུགས་མ་ཚུགས་པར་ཡོད་ཟེར་བཤད་ཅི། 1 ཀོ་རོར་ 20 ལེགསི་ནང་ལས་སི་ཊི་རིཊ་ལའིཊ་ནང་འདི་མི་འགྱོ་ཡོད་པ་ལགས། ཨ་ནི་ད་དྲག་སྟེ་སི་སི་ཀེ་མེ་ར་བཙུགས་ནི་སྦེ་མ་པ་འཆར་གཞི་13པ་ནང་འདི་མ་པ་ཨིན་ཅི་མིན་ཅི་བཙུགས་ནི་སྦེ་ར་ཡོད་ལགས། ང་བཅས་ཨ་ནི་འཆར་གཞི་13པ་ནང་འདི་ཨ་ནི་ག་ཅི་ག་ར་བཀོད་དེ་ཡོད་ལགས། ཁྲོམ་ཉམས་བཅོས་ཀྱི་ལཱ་ནང་མི་ལམ་དང་བཙོག་གཡུར་སེལ་ནི་དེ་ལས་ནང་འཁོད་ཀྱི་ལམ་ཚུ་རྩི་ནག་བཏང་ཡོདཔ་ཨིན་མས། ཁྲོམ་ལམ་བདའ་སྟེ་གིས་སྦེ་གློག་མེ་གི་མཐུན་རྐྱེན་མེད་མི་ལས་བརྟེན་ཏེ་གནམ་ནུབ་མོ་ཐོན་པའི་སྒང་ལས་ཁྲིམས་འགལ་གྱི་ལཱ་ཚུ་ཡང་མང་རབས་ཅིག་ཐོན་ནི་གི་ཉེན་ཁ་ཡོད་པའི་ཁར་ལུ་མ་འོངས་པའི་ནང་ལུ་གནས་སྟངས་འདི་དེ་སྦེ་ར་སྡོདཔ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་སྐྱོ་དྲགས་ཅིག་ལུ་ཐོན་ནི་གི་ཉེན་ཁ་ཡང་འདུག་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། གནད་དོན་འདི་གི་སྐོར་ལས་ད་ལྟོ་ཚུན་ཚོད་ཀྱི་བར་ན་ང་གིས་ནཱ་ཁུ་རུ་ཐང་ཁྲོམ་ཁ་ལུ་ཡོད་པའི་གི་ཡོདཔ་ཅིག་ཚོང་པ་མང་རབས་ཅིག་ལུ་ར་དྲི་བལྟ་བའི་སྐབས་ལུ་ཁོང་གིས་ང་བཅས་རའི་པར་ཆས་ཀྱི་གདོང་ཁར་འཐོན་ཏེ་གིས་སྦེ་འབད་སར་སླབ་མ་བཏུབ་མམ་ཡང་བྱ་ཐབས་མ་དོ་ཡོད་པའི་གི་ལོ་རྒྱུས་འདི་མང་རབས་ཅིག་ར་ཡོདཔ་སྦེ་བཤད་ནི་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བུམ་ཐང་གི་ནང་འཁོད་གནམ་གྲུ་ཐང་འདི་རྒྱ་སྐྱེད་འབད་དེ་སྦེ་ལུང་ཕྱོགས་གནམ་གྲུ་འཕུར་འགྲུལ་གྱི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ཕུན་ཚོགས་གླིང་གི་གླིང་སྡེ་སློབ་གྲྭ་ཆུང་བ་ནང་ལུ་ཡོངས་འབྲེལ་གྱི་རྒྱུན་ལམ་བརྟན་ཏོག་ཏོ་ཅིག་མེདཔ་ལས་བརྡ་དོན་འཕྲུལ་རིག་གི་ཆོས་རྒྱུགས་ཀྱི་སྐབས་ལུ་ཨ་ལུ་ཚུའི་གྲུབ་འབྲས་གུ་ལུ་ཐོ་ཕོག་ནི་མས་ཟེར་ཚ་གྱང་ལང་སྟེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་འདི་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ཨིང་སྐད་ཀྱི་ལས་རིམ་དེ་ལས་དེ་གི་ཤུལ་ལས་ཏེ་དབང་འདུས་ཕོ་བྲང་རྫོང་ཁག་ཉི་ཤོ་སེ་ཕུག་གི་འདེམས་ཁོངས་ཀྱི་ནང་ལས་མི་མང་རྩོད་འགྲན་གྱི་ལས་རིམ་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཤོག་མཉམ་རུབ་ཤོག་འབྲུག་ཡུལ་མཉམ་དུ་རུབ་ཤོག། ལགས་ལགས། ད་ནཱ་དར་དཀར་ནང་ལས་སྦེ་འབྲུག་མི་ཡོངས་ཀྱི་སྐུ་མདུན་ཚར་གཅིག་བཅར་དོ་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་སྐབས་ཚོགས་རྒྱན་ཨ་ཙི་རེ་ཐེབས་ཐོབ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ཡོདཔ་འོང་ནི་མས་ལགས། ལོ་རྒྱུས་འདྲཝ་མ་འདྲཝ་ལེ་ཤ་སླབ་དེས་ཟེར་ང་བཅས་ར་ག་ར་གིས་ཤེས་ལགས། ད་ག་ཅི་གི་སེམས་འཁྲུལ་སྣང་ལངམ་མས་ཟེར་བ་ཅིན་རྒྱལ་ཁབ་འདི་སྟོངམ་ཐོན་དེས་ཟེར། དཔལ་འབྱོར་གྱི་གནས་སྟངས་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར། མ་དངུལ་གྱིས་སྦེ་མ་དངུལ་རྫོགས་ཏེ་གིས་སྦེ་གཞུང་བུ་ལོན་གྱི་མགུ་སྤུ་ཆད་ནུག་ཟེར་གྱི་ལོ་རྒྱུས་གནམ་མེད་ས་མེད་ཐོན་དེས་ཟེར་ཞུ་ནི་སྦེ་ཨིན། འབྲུག་མི་ཡོངས་ལུ་ང་གིས་ལོ་རྒྱུས་ཅིག་ཞུ་གེ་ལགས། རྒྱལ་ཁབ་འདི་སྟོངམ་ངོ་མ་སྦེ་ཐོན་ནི་གི་ཉེན་ཁ་ཅིག་ང་བཅས་ཆ་ཁྱབ་ཀྱིས་འགོ་བཙུགས་མ་ལྷོད་ག་ཟེར། ཀོ་བིཌ་19གི་ནད་ཡམས་འདི་གཡུས་ཁ་ལས་ཕར་ཤོར་སོང་པ་ཅིན་ང་བཅས་ར་གི་ཕམ་སྤུན་ཆ་གཟུགས་ལུ་ན་ཚ་རེ་ཡོད་མི་ཕམ་རྒན་རྒས་རྒན་རྒས་འདི་ཚུ་ག་ར་ཀོ་བིཌ་19གི་ནད་ཡམས་འདི་གིས་ཕྱི་ཁྱབ་སྟེ་ཕྱག་བདའ་ཡར་སོང་འོང་ཟེར་ང་བཅས་ར་གིས་ལེགས་ཤོམ་སྦེ་ཤེས་མེན་ན་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་བཅས་ར་མི་སེར་དམངས་ཀྱི་ཁག་ཅིག་ཨིན་མས་ལགས། ཀོ་བིཌ་ཀྱི་གདོང་ལེན་འདི་མ་བཏུབ་བཏུབ་སྦེ་འབད་གྲུབ་འབྲས་འདི་འཛམ་གླིང་ནང་ལུ་ག་བ་དྲག་སྦེ་ཐོན་ཚུགས་ནི་འདི་གིས་ཏེ་ང་བཅས་ཆ་ཁྱབ་ག་ར་ད་ལྟོ་བཟའ་ཟེར་གདོང་སྐོར་རྐྱབ་སྡོད་ནི་ཡོད་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དཔལ་འབྱོར་གྱི་གནས་སྟངས་ལེགས་ཤོམ་མིན་ནུག་ཟེར་སླབ་མས། ཀོ་བིཌ་ཀྱི་སྒྲིག་གཞི་འདི་ག་དེ་སྦེ་ཡོདཔ་ཟེར་བ་ཅིན་འཛམ་གླིང་ནང་དམ་ཤོས་དམ་ཤོས་ཅིག་སྦེ་ཡོད་ལགས། འཛུལ་སྒོ་ག་ར་སྒོ་བསྡམས། འབྲུག་པའི་མི་སེར་ཚུ་ལོག་འོང་ནི་གི་སྤྲོ་བ་ཡོད་མི་འདི་ཚུ་ལུ་གནམ་གྲུ་བཏང་སྟེ་གིས་སྦེ་ལོག་འོང་ནི་གི་གོ་སྐབས་ཕུལ། སློབ་གྲྭ་དང་གཙུག་སྡེ་འདི་ཚུ་ག་ར་སྒོ་བསྡམས། ཚོང་ཁང་སྒོ་བསྡམས། ང་བཅས་ར་གཡུས་ལས་གཡུས་རྒྱུག་སྟེ་འགྱོ་མ་སྟེར་བར་སྡོད་པའི་སྐབས་ལུ་ཨིན་མས་མེན་ན་ཟེར་ཞུ་ནི་སྦེ་ཨིན། ཐ་ན་ལུ་ང་བཅས་ར་གི་ཕམ་སྲོག་དང་བྲལ་ཏེ་གིས་སྦེ་མེ་བྱ་རེ་འབད་བའི་སྐབས་ལུ་ཕུངམ་རེ་རེ་དང་གཅིག་ཁར་མི་10དེ་རེ་ལས་བརྒལ་འོང་མི་ཆོག་ཟེར་གྱི་སྒྲིག་གཞི་དམ་དྲག་དམ་དྲག་སྦེ་འབད་སྡོད་པའི་སྐབས་ལུ་ང་བཅས་ཆ་ཁྱབ་ཀྱི་སེམས་ཁར་དྲནམ་མས་ག་ལགས། ད་ང་གིས་སེམས་རྟོགས་ཁ་རྫོང་ནང་ལས་སྦེ་མི་སེར་དམངས་ཀྱི་སྐུ་མདུན་ཚར་གཅིག་བཅར་ཡི་ཟེར་ཞུ་ནི་སྦེ་ཨིན། དེ་ང་ག་ཅི་ཞུ་ཡི་ཟེར་བ་ཅིན་ཀོ་བིཌ་ཀྱི་གདོང་ལེན་འདི་འབད་དགོཔ་ཁག་ཆེ། མི་གི་སྲོག་སྐྱབས་འབད་དགོ་པས་ཟེར། བྱང་ཕྱད་འདི་མིག་མི་མཐོང་མས། ལཱ་ཁག་འདུག་ཟེར། ཀོ་བིཌ་ཀྱི་ནད་ཡམས་འདི་ཡུན་རིང་ཐུང་ག་དེམ་ཅིག་སྡོད་འོང་ག་མི་ཤེས་པས། མ་དངུལ་ལས་རྫོགས་སུ་རྫོགས་སུ་འགྱོ་དོ། སྲུང་སྐྱོབ་ཀྱི་མ་དངུལ་ནང་ང་མི་སེར་གྱི་སྲོག་སྐྱབས་ཀྱི་དོན་ལུ་གནང་སྟེ་ཡོད་ཟེར་གྱི་ལོ་རྒྱུས་ང་གིས་མི་སེར་ལུ་ཞུ་སྦེ་འབདཝ་ད་མི་སེར་གྱིས་ག་ར་གིས་ལགཔ་གཉིས་བསྡོམས་གཅིག་བཟོ་སྦེ་ག་ཅི་ཞུ་ཡི་ཟེར་བ་ཅིན་ཐུགས་ཚ་གྱང་མ་བཞེས་ཟེར། ང་བཅས་ར་རབ་རུབ་བཏང་འབད་ནི་སྨོ་ཟེར། ལཱ་འབད་མ་ཚུགས་པ་ཅིན་ལོག་འབད་ལོང་ཡོད་ཟེར། མ་དངུལ་མེད་པ་ཅིན་འཚོལ་ནི་སྨོ། བུ་ལོན་ལོག་བཏབ་ལོང་ཡོད། གཙོ་གཙོ་ར་ང་བཅས་ར་མི་གི་སྲོག་འདི་བདག་འཛིན་འབད་དགོ་པས་ཟེར་གྱི་ལོ་རྒྱུས་ག་ར་གིས་གསུངས། ང་བཅས་ར་གཅིག་གིས་སླབ་མི་འདི་རྒྱུ་ཡོད་པ་རྒྱུ་བཏོན་བུང་ཡོད་པ་བུང་བཏོན་ཏེ་གིས་སྦེ་གཞུང་ལུ་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཆུམ་ཛའུ་གི་རྒྱབ་སྐྱོར་གནང་ཡི། མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀོ་བིཌ་ཀྱི་གདོང་ལེན་འདི་ལེགས་ཤོམ་སྦེ་འགྱོ་ཚུགས་ནི་འདི་གིས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གྲོས་ཚོགས་ཀྱི་ལོ་རྒྱུས་ཞུ་བ་ཅིན་ང་བཅས་ར་ཆ་ཁྱབ་ཀྱིས་རྐྱབ་མི་གི་ཁབ་རེ་རེ་བཞིན་དུ་ར་ཁབ་རེ་རེ་ལུ་ར་ཌོ་ལར་12 13གྱི་རིན་གོང་སྤྲོད་དེ་གིས་སྦེ་ཉོ་ཉོཝ་ཨིན་ལགས། ཁབ་འདི་འཛམ་གླིང་ནང་གི་ཁབ་དྲག་ཤོས་དྲག་ཤོས་རྐྱབ་དགོ་པའི་གི་གནས་སྟངས་ཡོད་ཞིནམ་ལས་ང་བཅས་ཀྱིས་ཁབ་འདི་དྲག་ཤོས་དྲག་ཤོས་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། ཀོ་བིཌ་ཀྱི་གདོང་ལེན་འབདཝ་ད་ལུ་ཡོངས་བསྡོམས་མ་དངུལ་ཐེར་འབུམ་30དེ་ཅིག་ཡར་སོ་ཡི་ལགས། ཐེར་འབུམ་30ཟེརཝ་ད་མང་ཤོས་ཀྱིས་གྱངས་ཁ་ཡང་མི་ཆོད་པས་ལགས། ད་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཀྱི་གནམ་གྲུ་ཡོད་མི་ཧེ་ལི་ཀོབ་ཊར་འདི་ཡོད་མི་བཟུམ་ཉོ་ནི་ཨིན་པ་ཅིན་ཐེར་འབུམ་30གིས་ད་ལྟོ་གི་གནམ་གྲུ་བཟུམ་འདི་གནམ་གྲུ་150དེ་ཅིག་ཐོབ་པའི་གི་འགྲོ་སོང་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་མ་དངུལ་མེདཔ་མེན་པ་ཅིན་བཏང་དགོཔ་ར་མང་སུ་འདི་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་ང་བཅས་ར་ཀོ་བིཌ་ཀྱི་དམག་ལས་ང་བཅས་རྒྱལ་སོ་ཡི་ལགས། རྒྱལ་ཁ་ལེགས་ཤོམ་སྦེ་ཐོབ་ཅི། འཆར་གཞི་འདི་ཚུ་སྦོམ་སྦེ་སྒྲིག་བཞག་ཡི། རྒྱལ་ཁབ་ནང་འགྱུར་བ་སྦོམ་སྦེ་འོང་དོ་ལགས། ད་ཨ་ནི་འབདཝ་ད་ལུ་ཚོང་གི་གནས་སྐབས་དཔལ་འབྱོར་གྱི་གོ་སྐབས་འདི་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་ལོ་ལས་ལོ་དྲག་སྦེ་འགྱོ་བཏུབ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་རའི་གི་སེམས་ཁ་ལུ་ག་དེ་སྦེ་འཆརཝ་མས་ཟེར་བ་ཅིན་དུས་ཅི་གི་བཙག་འཐུ་འདི་སྲིད་ཚོགས་ལྔ་གི་བར་ན་བཟུམ་སྦེ་མི་མཇལ་ལགས། དུས་ཅི་གི་བཙག་འཐུ་འདི་ང་གིས་བལྟ་བ་ཅིན་རྒྱལ་ཁབ་ནང་མི་ཤེས་མི་དང་མ་ཤེས་མི་བར་ན་བཟུམ་ཅིག་སྦེ་མཐོངམ་མས། དུས་ཅི་གི་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་ལས་རྒྱུ་འབྲས་རྩིས་ཤེས་པའི་གི་མི་སེར་དང་རྩིས་མ་ཤེས་པའི་གི་མི་སེར་གྱི་བར་ན་བཟུམ་སྦེ་མཐོངམ་མས་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་དུས་ཅི་གི་བཙག་འཐུ་འདི་ཨ་རྟག་དུས་བདེའི་སྐབས་ལུ་སྟབས་བདེ་ཏོག་ཏོ་གི་སྐབས་ལུ་གཞུང་སྐྱོང་མི་གི་ཉམས་མྱོང་ཡོད་མི་དང་སྟབས་མ་བདེ་ཁག་ཁ་གི་ནང་ལས་ཚུར་འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ཀྱི་གཞུང་སྐྱོང་ནི་གི་ཉམས་མྱོང་ཡོད་མི་མི་སེར་སྲོག་སྐྱབས་འབད་ཚུགས་པའི་གི་ཉམས་མྱོང་ཡོད་མི་གི་གཞུང་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་འདི་ཁྱེད་ར་དབྱེ་བ་ལེགས་ཤོམ་སྦེ་དཔྱད་དེ་གཟིགས་ཤིག་ལགས། རང་སོའི་གི་སྲིད་ཚོགས་རེ་རེ་གཉིས་གཉིས་རྒྱལ་དགོ་པའི་གི་བརྩོན་ཤུགས་བསྐྱེད་མི་དང་རྒྱལ་ཁབ་ཀྱི་མཐའ་དོན་ལུ་ལྷག་བསམ་རྣམ་དག་སྦེ་ཕྱག་ཞུ་མི་འདི་ཚུ་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་གཅིག་གིས་སླབ་མི་འདི་ཨིན་ལགས། གནམ་ཁ་ལྷ་ས་ཁ་འདྲེ་ཨིན། བློ་དཀོན་མཆོག་གསུམ་ལུ་བརྟེན། མགུ་ནག་མི་ལུ་རྒྱལ་མི་ཤོར་ཟེར་སླབ་ཨིན་ལགས། ད་ཨ་ནི་འབདཝ་ལས་བརྟེན་མི་སེར་དམངས་ཀྱིས་ར་མཁྱེན་ཟེར་ཞུ་ནི་སྦེ་ཨིན། མི་སེར་དམངས་ཀྱིས་ར་གཟིགས་བཀའ་དྲིན་བསྐྱང་གནང་ཟེར་ང་གི་ཧོངས་ལས་ཞུ་ནི་ཟེར་རུང་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། ང་བཅས་རའི་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་བཟོ་ནིའི་དོན་ལུ་འབྲུག་པའི་མི་ཁུངས་དང་བཟའ་ཚང་རེ་རེ་བཞིན་དུ་གི་འོང་འབབ་ཡར་སེང་བཏང་ཐབས་ལུ་དཔལ་འབྱོར་གོང་འཕེལ་གྱི་དོན་ལུ་མི་སྟོབས་དང་སྒེར་སྡེ་གཉིས་སྲོག་ཤིང་དང་ཐབས་ལམ་སྦེ་གཞི་བཞག་ནི་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་གཞུང་ལུ་དཔལ་འབྱོར་གྱི་གནད་ཁག་གུ་ཞལ་བཀོད་ཕུལ་ནི་གི་དོན་ལུ་དཔལ་འབྱོར་ཞལ་བཀོད་ཚོགས་སྡེ་ཅིག་གཞི་བཙུགས་འབད་ནི། ནང་བཟོ་དང་བཟོ་གྲྭ་ཆུང་བ་དང་ནང་འཁོད་བཟོ་གྲྭའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་བྷུ་ཊཱན་ཕརསཊ་པོ་ལི་སི་འདི་འགོ་བཙུགས་ནི་ཨིན། དབུལ་ཕོངས་ལོག་ཐབས་ཀྱི་མར་ཕབ་འབད་ནི་དང་བཟའ་ཚང་གི་ལོ་ལྟར་འོང་འབབ་ཆ་སྙོམས་བདུན་ལྡབ་སྦེ་དངུལ་ཀྲམ་ས་ཡ་གསུམ་གུ་ཡར་སེང་བཏང་ནི། ན་གཞོན་དང་ཚོང་ལཱ་འཐབ་མི་ཚུ་གི་དོན་ལུ་ཐབས་ཤེས་དང་གསར་གཏོད་ཀྱི་མཛོད་ཅིག་གཞི་བཙུགས་འབད་ནི་ཨིན། གིག་ཨི་ཀོ་ནོ་མི་བཟོ་སྟེ་ཡོངས་འབྲེལ་ཐོག་ལས་ཚོང་འབྲེལ་དང་ཨིན། སྐྱིན་འགྲུལ་བྱ་ཐབས་བདེ་ཏོག་ཏོ་སྦེ་ཐོབ་ཐབས་ལུ་སྐྱེད་ཕབ་ཆག་འབད་ནི་ཨིནམ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་བྷུ་ཊཱན་རྟེན་འབྲེལ་ཚོགས་པ་ལུ་ངོས་ལེན་མཛད་གནང་། Kuzuzangpo, you're watching the English news with me, Kipchu. In the headlines. Regional flights for upgraded Bumthang domestic airport pending government directives. And Lingden Primary School worries over poor internet connection as common exam looms. Now the details. With the extension of the runway by half a kilometer and the construction of a new terminal completed, Bumthang Airport has undergone enhancement in recent years. However, the airport is awaiting official directives to open its doors to regional flights to Nepal, India and Bangladesh. The runway you see behind me is the extension of the old runway here at the Bumthang Airport. With the runway extended by 500 meters, its total length is now 1.7 kilometers. The Department of Air Transport said that the extension of the runway was mainly for safety reasons. They said that the additional space allows aircraft greater flexibility for climbing and executing emergency maneuvers, contributing to overall operational safety. The works, which commenced in April last year, concluded in December the same year. The extension was also undertaken with an eye on potential increase in passenger carrying capacity. However, the CEO of the Druk Air Corporation said that determining the actual impact on the carrying capacity of planes involves consideration of various factors such as wind direction, temperature, and humidity. The CEO emphasized the need for a thorough evaluation before confirming any definitive changes in carrying capacity. Another notable addition to Bumthang Airport's infrastructure is the newly constructed terminal. All the operational works have been moved from the old terminal to the new terminal. The facility is designed to complement the extended runway. However, the Department of Air Transport said that the airport has received no official orders from the government to open up for regional flights so far. The department says the airport stands ready for regional operations if the government deems it necessary and certifies the airport for regional flights. For Karma Samten Wangda in Bumthang, Sonam Yuden for BBS News. As the year nears its end, students are in full preparation for their annual examination. With the introduction of common exams for classes 6 and 8 this year, teachers can be seen taking extra initiatives to guide their students. In Chhukha's Phuentsholing Gewog, the remote Lingden Primary School is putting in every effort to prepare for the common exam. However, the school is worried over poor internet connection, possibly affecting the students sitting for the exams. This is the Lingden Primary School. The school is located some 40 kilometers from the Phuentsholing town. There are some 50 students, of which eight of them are in class 6. They have started preparing for the common exam. Even the teachers are seen putting in effort to ready the students for the exam. However, their preparation is challenged by the school's poor broadband internet connection. The teachers for the last two months have been sharing internet from their mobile phones, bearing the internet cost themselves to teach the ICT subject. Along with five other subjects, class 6 students have to sit for the ICT exam. Since the ICT exam has to be completed within a given time period, the teachers are worried that slow or poor internet connection on the exam day could hamper students' performance. ང་བཅས་གྲ་སྒྲིག་འགྱོ་སྟེ་འབད་རུང་ཡང་No matter how prepared we are, if there is no good internet connection on the ICT exam day, their exam will be spoiled. Internet may not be a problem for schools in the town, but here, if the connection remains like this, it will affect our students' performance. ཁྲོམ་སྡེ་ནང་ཕར་འབད་བ་ཅིན་ཏེ་ནེཊ་ཝརཀ་ལེགས་ཤོམ་ཡོད། In towns, it won't be much of a problem as there is good internet connectivity and also the parents have laptops and smartphones. But here, the parents do not have these gadgets. So we are taking extra hours in the morning and evening to guide the students. They have got laptops, so we make them practice and prepare. ང་ཚུན་ཚོད་སློབ་གྲྭ་ནང་ར་ཨ་ལུ་ཚུ་ལུ་གནམ་མེད་ས་མེད་ད་ཁོང་ར་གི་ICT གི་དོན་ལུ་སྦྱང་བ་འབད་དེ་ཡོད་ཟེར་ཞུ་ནི་ལགས། Lingden Primary School is not the only school facing this same challenge. Even Chimuna Primary School in Lokchina Gewog is having the same problem. The two schools have written about the issue to relevant offices about a month ago. The schools said that officials from the GovTech agency have arrived to work on the issue today. For Kili Dem in Chukha, this is Sonam Yuden for BBS News. Khuruthang town in Punakha is undergoing a facelift and the developmental works are almost complete. In addition to the revamping works, the residents are now calling for the installation of street light facilities. The residents say the street lights will improve visibility at night and also act as a crime deterrent. Residents and travelers commuting within the town after sundown say that roadwalks and sidewalks become dark and risky late into the night. According to sources, larceny and fighting cases in the town have been increasing over the years. This has alerted the residents, who are now requesting the installation of streetlights in the town. དེ་ནང་ལུ་ཏེ་ད་འབོ་བརྡུང་ནི་གི་ཉེན་ཁ་འཐབ་འཛིང་རེ་འབད་ག་གི་གུ་ནང་པ་ཏེ་མི་འདི་མེད་མི་ཤེས། Since there is no street light in the town, there are chances of unknown strangers attacking us at night and they could vandalize our vehicles. There are cases of passengers misplacing their luggages. For instance, some of them had put their belongings in one taxi and then they entered another taxi mistakenly and left for their destination. ཅིག་ནང་ཚུད་འགྱོ་བས། ཨ་ནི་སྦེ་ཏེ་མ་པ་དཀའ་ངལ་ཚར་གཉིས་གསུམ་ཅིག་ར་བྱུང་ཡི་ལགས་ཟེར་མས། སི་ཊི་རིཊ་ལའིཊ་འདི་མེད་ནི་འདི་གིས་ང་བཅས་ནཱ་ལུ་ཏེ་ག་རི། We also do not have street lights at the bus station, and there are chances of people losing their goods. Likewise, the elderly people could injure themselves by falling down in holes on the way. ཏེ་ག་བུ་རྐྱབ་སྦེ་ཏེ་རྐངམ་ལགཔ་རེ་བཅག་ནི་གི་ཉེན་ཁ་ཡང་འདུག་ལགས། མེ་ཅིག་མེད་པའི་སྦེ་སྒང་ལས་ཏེ་ག་ལམ་འདི་གནགཔོ་སྦེ་ཏེ་དེ་ལས་ཟེ་བྲ་ཀོརོསི་བཏང་སྟེ། Since the road is dark, sometimes we cannot see people crossing the zebra cross. Just recently, I almost hit a boy. He was wearing a black dress and he suddenly appeared in the darkness. མི་སེར་ག་ར་ལུ་སྤྱིར་བཏང་གི་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ནཱ་ཁ་ཙ་ཁ་ཉིནམ་ངེའི་ཆ་རོགས་ཀྱི་ག་རི་ཨའི་ཊེན་གྱི་ཨ་ནི་གདོང་ཨའི་སི་ག་ར་བཀྲུམ་བཏང་ནུག་ལགས། Recently, someone broke the windshield of my friend's car. When we asked around, it was done by some people who were drunk. Some customers even run away without paying, and we can't see them in the dark. ད་སི་ཊི་རིཊ་ལའིཊ་ཅིག་འབད་བ་ཅིན་ཨ་ནི་གིས་ར་གནམ་མེད་ས་མེད་ཕན་ནི་མས་ལགས། Some women who refuse to comment on camera say they do not feel safe walking around once it gets dark. Similarly, waste management issues are increasing in the town in the absence of street light facilities. The Khuruthang Municipal Office said the town does not only require street lights but also CCTV cameras. However, due to budget constraints, the office is not able to provide the facilities. 1 crore 20 lakhs ནང་ལས་སི་ཊི་རིཊ་ལའིཊ་ནང་། We have proposed a budget of 10.2 million ngultrum, but all of that is not required for street lights. So we have also included the installation of CCTV cameras in the proposal. Therefore, we are planning to install all the street lights with CCTV cameras within the 13th five-year plan. གསུམ་པ་ནང་ལས་ཨ་ནི་ག་ཅི་ག་ར་བཀལ་ཏེ་ཡོད། The office is now wrapping up the works. It now has spacious footpaths, sewerage canal, and service ducts with blacktopped internal roads. For Changa Dorji in Punakha, Kinzang Lhaden, BBS News. Now a reminder of the headlines. Regional flights for upgraded Bumthang domestic airport pending government directives. And Lingden Primary School worries over poor internet connection as common exam looms. In the weather forecast from the National Center for Hydrology and Meteorology, partly cloudy weather is expected over the country in the next 3 days. Light snowfall is likely over high altitude places during the same period. And that's it from the newsroom for now. You can get all our stories on our website, bbs.bt, and our social media accounts. And stay tuned for the live public debate for Nissho Sephu constituency coming up next. Take care and goodbye. The SPD Emission informs the public that they have started vehicle emission certification in Paro from 17th till 24th of November 2023 at the parking near Desuung office. For more details, please call 77271314. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. ང་བཅས་དུམ་གྲ་ཅིག་ཕྱི་མི་འདི་ད་ཅི་འཕྲུལ་རིག་དང་འབྲེལ་བའི་གི་སྟབས་མ་བདེཝ་དུམ་གྲ་ཅིག་ཐོནམ་ལས་བརྟེན་ཏེ་གིས་སྦེ་སྐར་མ་བརྒྱད་དགུ་དེ་ཅིག་གི་དུམ་གྲ་ཅིག་ཕྱི་སོ་ཡི་ཟེར་ཞུ་ནི། དེ་རུང་ལས་རིམ་གཟིགས་མི་ག་ར་གིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མ་གཞི་ད་ཅི་ཆུ་ཚོད་2:30ལས་ང་བཅས་ནཱ་ཨ་ཐང་ཐེ་སུ་གི་འདེམས་ཁོངས་ཀྱི་མི་མང་རྩོད་འགྲན་ཕུལཝ་ད་ར་ང་ར་གིས་ལས་རིམ་གྱི་ངོ་སྤྲོད་ཚུ་ཞུ་ཚར་ཡི། ཨིན་ཏེ་གིས་སྦེ་འབད་རུང་ལོག་ད་ལྟོ་ཚར་ཅིག་ཞུ་དགོ་ནི་མས་ལགས། མ་གཞི་ད་ཅི་ལས་ཞུ་ཚར་འདི་གིས་ལོག་ཞུ་དགོཔ་མིན་འདུག། ཨིན་རུང་ཁག་ཆེ་གི་གཏམ་ཡང་བསྐྱར་ཟེར་དོ་བཟུམ་སྦེ་ལོག་ཚར་ཅིག་ཞུ་འདྲཝ་ཅིག་འབད་བ་ཅིན་ད་ཅི་ཆུ་ཚོད་གཉིས་དང་ཕྱེད་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དབང་འདུས་རྫོང་ཁག་ཨ་ཐང་ཐེ་སོ་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་ཕུལ་ཡི་ལགས། ཆུ་ཚོད་ལྔ་བཞིཔ་ད་ལུ་ཨིནམ་འདྲཝ་ཅིག་འབད་བ་ཅིན་གཞལམ་སྒང་རྫོང་ཁག་ནང་ལས་བར་དོ་ཀྲོང་འདེམས་ཁོངས་ཀྱི་འདི་གཟིགས་འབུལ་ཕུལ་ཚར་ཡི། འདི་གི་ཤུལ་ལས་གནས་ཚུལ་གྱི་བར་མཚམས་ཅིག་ལེན། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་དབང་འདུས་རྫོང་ཁག་ནེ་ཤོ་གསེར་ཕུག་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཨིན་ཟེར་ཞུ་ནི་ལགས། ད་ལས་རིམ་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་བ་འཇོ་ཐང་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་སྐུ་མགྲོན་ཚུ་གིས་འཕྲོ་མཐུད་དེ་གིས་སྦེ་ར་བཞུགས་གནང་མི་ལུ་བཀའ་དྲིན་ཆེ་ལགས། རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་སྐུ་མགྲོན་ག་ར་ལུ་བྱོན་པ་ལེགས་སོ་ཡོད་ཟེར་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ང་བཅས་རྒྱལ་གྱི་གོ་རིམ་འདི་ཚུ་ཁ་ཅིག་གདམ་འཐུ་ཨིནམ་སྦེ་ཞུ་ཡི། ཏེ་ད་ལྟོ་ནཱ་གཟིགས་པ་ཅིན་ད་ཅི་ག་ཨིནམ་སྦེ་ར་ཏེ་རིམ་པ་འདི་ཚུ་ལོག་ཁ་ཅིག་གདམ་འཐུ་འབདཝ་ད་ལུ་དེ་སྦེ་ར་ཚུད་དེ་གིས་སྦེ་ཡོད་ལགས། ད་ཅི་གི་འདི་ད་ཅི་གུ་གཞི་བཞག་སྟེ་གིས་སྦེ་དེ་སྦེ་ར་བཞག་བཞགཔ་འདྲས་མནོ་བའི་གི་དོགས་པ་སེལ་ནི་གི་དོན་ལུ་ཞུ་དོ་ལགས། ད་རྒྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ཚོགས་པའི་ངོ་ཚབ་འདི་ཚུ་གིས་གོ་རིམ་དེ་སྦེ་སྒྲིག་སྟེ་གིས་སྦེ་ཡོད། ཏེ་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ང་ར་གི་ཁ་ཐུག་ལས་ཞུ་དགོཔ་འདི་རྒྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ཚོགས་པའི་ངོ་ཚབ་ཚུ་གི་ངོ་སྤྲོད་འདི་ཨིན། ཏེ་ངོ་སྤྲོད་ནང་ལུ་ང་བཅས་ཀྱི་ཁོ་རང་གི་མཚན་ཤེས་ཚད་ཉམས་མྱོང་གསུམ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ད་ད་ལྟོ་ནེ་ཤོ་གསེར་ཕུག་འདེམས་ཁོངས་ཀྱི་གོ་རིམ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་ངོ་ཚབ་ཨོ་རྒྱན་ཚེ་རིང་། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ནང་རིག་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ཞིབ་འཚོལ་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། ད་གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཁོ་ར་གི་མཚན་འདི་བཀྲ་ཤིས་དཔལ་འབྱོར། ཤེས་ཚད་འདི་ཨིན་པ་ཅིན་བརྡ་དོན་འཕྲུལ་རིག་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གློག་བརྙན་ཚོགས་པའི་ནང་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་བའི་ཉམས་མྱོང་འདུག་ལགས། དེ་བཟུམ་སྦེ་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཁོ་ར་གི་མཚན་འདི་ཀརྨ་རྡོ་རྗེ། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་ལམ་སྲོལ་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱང་བསྒྲགས་ནང་ལས་རིམ་བཟོ་མི་གོངམ་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་ངོ་ཚབ་ཀུན་དགའ། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ནང་རིག་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་གཉིས་པའི་ནང་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ངོ་ཚབ་མཚན་འདི་ཨིན་པ་ཅིན་དབང་ཕྱུག་རྣམ་རྒྱལ། ཤེས་ཚད་འདི་ཨིན་པ་ཅིན་བྱུང་རབས་དང་ཤེས་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་ནང་ཚོགས་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་ཉམས་མྱོང་འདི་ཚུ་ངོ་སྤྲོད་འདི་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ད་ལས་རིམ་གྱི་སྒྲིག་བཀོད་དང་འཁྲིལ་ཏེ་གིས་སྦེ་གོ་སྐབས་འདི་ཚོགས་པའི་ངོ་ཚབ་ཚུ་ལུ་ཕུལ་གེ་ཟེར་ཞུ་ནི་ལགས། ད་རེས་གོ་རིམ་དང་པ་ནང་ལུ་ཁ་ཅིག་གདམ་འཐུ་འབདཝ་ད་ལུ་གོ་རིམ་དང་པ་ནང་ཚུད་མི་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། འགོ་བཙུགས་ནི་གི་དོན་ལུ་སྐར་མ་4གི་གོ་སྐབས་ཐོབ་ལགས། ནཱ་གིས་འགོ་བཙུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ད་ང་བཅས་ར་ཏེ་སྤྱིར་དཀོན་མཆོག་གསུམ་དང་དེ་ལས་མི་དབང་མངའ་བདག་ཏེ་རིམ་བྱོན། ལྷག་པར་དུ་ང་བཅས་ར་ཆོས་ཀྱི་དབུ་ཁྲིད་དམ་པ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་ཏེ་གིས་སྦེ་ཏེ་གྲྭ་ཚང་འཕགས་པའི་དགེ་འདུན་ནས་བཟུང་སྦེ་ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་དང་ཕྱི་རྒྱལ་ཁབ་ནང་བཞུགས་མི་གི་ང་བཅས་ར་འབྲུག་པའི་མི་སེར། ལྷག་པར་དུ་ཏེ་ང་བཅས་ར་ད་རིས་བཟུམ་ཅིག་འབད་བ་ཅིན་ཏེ་ཤར་དར་རྒྱས་ཀྱི་མི་སེར་དང་དེ་ལས་ནེ་ཤོ་གསེར་ཕུག་གི་ཏེ་མི་སེར་ཡོངས་ལུ་ཏེ་ང་རའི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྤྱི་ཚོགས་བཞི་པའི་གི་དོན་ལུ་ཏེ་ང་བཅས་ར་གི་ཏེ་ཚོགས་པ་ལྔ་ཡོད་པའི་གི་གྲས་ལས་ཏེ་དུས་ཅི་ང་ར་འབྲུག་ཕུན་སུམ་ཚོགས་པ་གི་ཏེ་ནེ་ཤོ་གསེར་ཕུག་གི་ཏེ་ད་ངོ་ཚབ་ཅིག་སྦེ་ཏེ་ནཱ་བུ་གི་ཏེ་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ཏེ་མ་གཞི་གིས་འབྲུག་ཕུན་སུམ་ཚོགས་པའི་སྐོར་ལས་ཏེ་ང་ར་གི་ཧོངས་ལས་ཏེ་གསལ་ཏེ་གིས་སྦེ་ཞུ་དགོཔ་ཅིག་མེད་ཟེར་ཞུ་ནི་ཨིན་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་རའི་འབྲུག་ཕུན་སུམ་ཚོགས་པ་འདི་ཏེ་ད་ལྟོ་ཚུན་ཚོད་ཏེ་གཞུང་སྐྱོང་སྦེ་ལོ་ལྔ་མཛད་མ་ཚད་ཏེ་ལྡོག་ཕྱོགས་ཀྱི་ས་གོ་ནང་ལུ་ཏེ་ལོ་10ཐམ་ཏེ་བསྡོམས་ཀྱིས་ལོ་ངོ་15དེ་ཅིག་སྦེ་འབདཝ་ད་ཏེ་སྲིད་ཚོགས་ཀྱི་གྲས་ལས་ཏེ་ད་རྙིང་ཤོས་ཅིག་ཨིན་ཟེར་ཞུ་ནི་ཨིན་ལགས། ནི་ནང་དོན་ཉིད་ལས་ཏེ་རྙིང་ཤོས་ཅིག་ཨིན་ཟེར་ཞུཝ་ད་ར་ཏེ་ད་གཅིག་ཁར་ག་ཅི་ཐོན་དགོཔ་སྨོ་ཟེར་བ་ཅིན་ཏེ་གཅིག་འདི་ཉམས་མྱོང་ཅན་གྱི་སྲིད་ཚོགས་ཨིན་ཟེར་ཞུ་ནི་ཨིན་ལགས། ནི་གི་ནང་དོན་ཉིད་ལས་ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ལྟ་བ་དང་གཞི་རྩ་འབད་དེ་འབད་ཅི་རུང་ར་ཏེ་འདྲ་མཉམ་དང་དྲང་བདེན་གྱི་ཏེ་ཐོག་ལས་ཏེ་ད་ལྟོ་ཚུན་ཚོད་ཕྱག་ཨ་ནེ་སྦེ་ར་ཞུ་ཡི། ཏེ་ནཱ་ལས་ཕར་ཡང་ཏེ་ཕྱག་ཨ་ནེ་སྦེ་ར་ཞུ་ནི་གི་ཏེ་ང་བཅས་ཀྱིས་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་མ་གཞི་གིས་ཏེ་དུས་ཅི་ད་བཟུམ་ཅིག་འབད་བ་ཅིན་ང་བཅས་ར་གི་སྤྱི་ཚོགས་ལྔ་ཨིན་མས་ལགས། ཏེ་དེ་གི་གྲས་ཁ་ལས་ཏེ་ད་ང་བཅས་ར་གི་སྤྱི་ཚོགས་རེ་རེ་བཞིན་དུ་གི་ཁས་བླངས་གསལ་བསྒྲགས་ཡོད་བཞིན་དུ་ཏེ་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་དེ་འབད་ཅི་རུང་ཏེ་ཁས་བླངས་གསལ་བསྒྲགས་ལེ་ཤ་ཅིག་ཡོད་པའི་གི་གྲས་ལས་ ཏེ་ང་ར་གིས་ཁག་ཆེ་ཤོས་ཏེ་དུམ་གྲ་ཅིག་ཏེ་ད་ལྟོ་ནཱ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཁས་བླངས་ཀྱི་གྲས་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ག་ཏེ་ར་གནང་སྟེ་འབད་དེ་འབད་ཅི་རུང་གཅིག་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཡར་རྒྱས་གཏང་དགོཔ་སྦེ་ལགས། ཏེ་མི་སེར་གྱི་ཏེ་ད་གནས་སྟངས་དང་དེ་ལས་རྒྱལ་ཁབ་ཀྱི་ད་དཔལ་འབྱོར་འདི་ཏེ་ཡར་རྒྱས་གཏང་དགོ་པས་གསུངམ་བཞིན་དུ་ང་བཅས་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་དེ་འབད་ཅི་རུང་ར་ང་བཅས་ར་དཔལ་འབྱོར་འདི་ཏེ་དུས་ཅི་འབད་བ་ཅིན་2023མས། 2034 གི་ནང་འཁོད་ནང་ལུ་ཏེ་སྔར་བ་ལས་ལྷགཔ་སྦེ་ཏེ་ཡར་རྒྱས་གཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ཏེ་གལ་སྲིད་ག་དེ་ཅིག་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱིས་ཏེ་གདམ་ཁ་གནང་སྟེ་གིས་སྦེ་ཏེ་གཞུང་སྐྱོང་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ང་བཅས་ར་ཏེ་སྒེར་སྡེ་གོང་འཕེལ་གྱི་ཚོགས་ཆུང་འདི་ཏེ་གཞུང་སྐྱོང་མི་ཉིནམ་ལས་འགོ་བཟུང་སྟེ་གིས་སྦེ་ཏེ་ཉིན་གྲངས་100གི་ནང་འཁོད་ནང་ལུ་ཏེ་ད་སྒེར་སྡེ་གོང་འཕེལ་ཚོགས་ཆུང་འདི་ཏེ་གཞི་བཙུགས་འབད་ནི་གི་ཁས་བླངས་ཡང་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་དང་གཅིག་ཁར་ང་བཅས་ར་མི་སེར་སྤྱིར་བཏང་ལུ་འབད་བ་ཅིན་ཏེ་རྒྱལ་ཡོངས་ཕྱིར་ཚོང་ཟེར་ད་ང་བཅས་ར་ག་ར་ཏེ་ནང་འདྲེན་རྐྱངམ་ཅིག་མེན་པར་ཏེ་ཕྱིར་ཚོང་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཚོགས་པའི་ཁ་ཐུག་ལས་ཏེ་ཕྱིར་ཚོང་གི་ཏེ་ལས་སྡེ་ཅིག་ཟླ་ངོ་དྲུག་གི་ནང་འཁོད་ནང་ལུ་ཏེ་གཞི་བཙུགས་འབད་ནི་གི་ཁས་བླངས་ཡང་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ཏེ་ད་མ་པ་ཧེ་མ་ཏེ་གཞུང་སྐྱོང་སྡོད་པའི་གི་སྐབས་སུ་ལུ་ཏེ་གློག་མེ་ལས་འགུལ་འདི་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་འབད་དེ་འབད་ཅི་རུང་ཏེ་ད་རུང་ང་བཅས་ཀྱིས་གློག་མེ་ལས་འགུལ་ཏེ་གསུམ་ཏེ་གཞི་བཙུགས་འབད་ནི་གི་ཁས་བླངས་དང་གཅིག་ཁར་ལུ་དེ་ལས་གཅིག་འདི་ང་བཅས་ར་གྲོང་གསེབ་དང་གཡུས་སྒོ་ཏེ་ས་གནས་ཐིམ་ཐད་ཁར་ག་ཏེ་ར་འབད་དེ་འབད་ཅི་རུང་ར་ཏེ་ང་བཅས་ར་འཐུང་ཆུ་དང་ཞིང་ཆུ་གི་དཀའ་ངལ་ཡོད་མི་འདི་ཚུ་ཡང་ཏེ་བརྒྱ་ཆ་ལས་བརྒྱ་སྦེ་ཏེ་སྒྲུབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་གཅིག་འདི་ད་ང་བཅས་ར་གི་མི་སེར་ལུ་ཁག་ཆེ་བ་འདི་ར་ཏེ་མི་སེར་ཡར་རྒྱས་གཏང་དགོཔ་འདྲཝ་དེ་ལས་ང་བཅས་ར་དཔལ་འབྱོར་འདི་གོང་འཕེལ་གཏང་དགོ་པ་ཅིན་ཏེ་གཅིག་འདི་ང་བཅས་ར་གི་སྐྱིན་འགྲུལ་འདི་ཨིན་མས་ལགས། སྐྱིན་འགྲུལ་གྱི་ཐད་ཁར་འབད་དེ་འབད་ཅི་རུང་ཏེ་ང་བཅས་ཀྱིས་སྐྱིན་འགྲུལ་གྱི་སྐྱེད་འདི་ག་དེ་ཅིག་ཏེ་མར་ཕབ་རྐྱབ་ཚུགས་ཚུགས་རྐྱབ་སྟེ་གིས་སྦེ་ཏེ་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ཚུགསཔ་སྦེ་ཏེ་བཟོ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་ད་གཅིག་འདི་ཏེ་ང་བཅས་ར་སྤྱི་འོག་གི་ནང་ལས་ཕར་ཨིན་མས་ལགས། ཏེ་རུང་རྒེད་འོག་ལྟེ་བ་འབད་བ་ཅིན་ཐོབ་ཆི་ནུག། ཏེ་སྤྱི་འོག་ནང་ལས་ཕར་ཡང་རྩི་ནག་བཏང་ནི་གི་ཏེ་ཁས་བླངས་ཡང་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ད་གོ་སྐབས་འདི་ཨིན་པ་ཅིན་ངོ་ཚབ་བཞི་གི་ཁ་ཐུག་ལས་དྲི་བ་ལགས། ཧེ་མ་ར་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ལྟོ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ནཱ་ལས་མར་གསལ་བཤད་ཚུ་གནང་འབདཝ་ད་ལུ་ད་ཅི་ང་བཅས་ར་གློག་མེ་ལས་འགུལ་ཚུ་གི་ཐད་ཁར་ལུ་ཨིན་པས། ད་ང་རའི་གི་དྲི་བ་ཟེར་ཏེ་འབད་དེ་འབད་ཟེར་ཅི་རུང་ང་བཅས་རའི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་ལྷན་ཐབས་སྦོམ་ཤོས་ཅིག་འདི་ཏེ་གློག་མེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཧེ་མ་འབྲུག་ཕུན་སུམ་ཚོགས་པའི་གི་གནས་ཡུལ་གྱི་ནང་ལུ་ཏེ་གློག་མེ་ལས་འགུལ་མང་རབས་ཅིག་ར་གཞི་བཙུགས་འབད་དེ་གིས་སྦེ་ཕྱག་ལཱ་མཛད་ནི་འགོ་བཙུགས་ཏེ་གིས་སྦེ་ར་ཡོད་དེ་འབད་ཟེར་ཅི་རུང་ཏེ་དང་དུས་ཚོད་ཁར་ཏེ་སྒྲུབ་མ་ཚུགས་པས་ཟེར་ཞུ་ནི་སྦེ། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ལས་འགུལ་འདི་གི་དོན་ལས་ཚད་གཞི་བཏོན་ཏེ་གིས་སྦེ་བཞག་མི་འདི་ལས་ལྷགཔ་འབད་དེ་གིས་སྦེ་ཏེ་ཟད་འགྲོ་ཐེབས་སྦེ་ར་ཡར་སོ་ནུག། ཏེ་ཨིན་དེ་ར་འབད་ཟེར་ཅི་རུང་ད་རུང་ར་ད་རིས་ང་བཅས་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ད་ཨ་ནི་གློག་མེ་ལས་འགུལ་འདི་ལུ་གཙོ་བོ་བཏོན་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ཧེ་མ་བཟུམ་སྦེ་མི་འགྱོ་ནི་གི་ཐབས་ལུ་ཏེ་ཐབས་ཤེས་གསརཔ་ག་ཅི་བཟུམ་ཅིག་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་ཨིན་ན་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ཏེ་ད་དེ་ཐུགས་བདེན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་ཧེ་མ་ཏེ་གཞུང་སྐྱོང་སྦེ་བཞུགས་པའི་གི་སྐབས་ལས་ཏེ་གློག་མེ་ལས་འགུལ་འདི་ཏེ་ད་ཡོདཔ་ཅིག་ལྔ་དེ་ཅིག་འགོ་བཙུགས་གནང་ནུག་ཟེར་ཞུ་ནི་ལགས། ཨིན་དེ་འབད་དེ་འབད་ཅི་རུང་ཏེ་ད་ལྔ་སྦེ་གཞི་བཙུགས་འབད་བའི་གི་ནམ་དུས་ལུ་ཏེ་གཉིས་བཟུམ་ཅིག་འབད་བ་ཅིན་གཅིག་འདི་ང་བཅས་ར་སྤུ་ན་གཙང་ཆུ་དང་པ་ཨིན་མས། ཏེ་གཅིག་གཉིས་པ་འདི་ཨིན་པས་ཟེར་ཞུ་ནི་ལགས། ཏེ་དེ་སྒྲུབ་མ་ཚུགས་པར་ཡོད་མི་འདི་ཏེ་ད་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ད་ང་བཅས་ཀྱི་གཞུང་སྐྱོང་འདི་ལོ་ལྔ་ར་ཨིན། དེ་གི་རྟིང་ད་ལྡོག་ཕྱོགས་སྦེ་འོང་མི་གི་ས་གོ་ནང་ལུ་ང་བཅས་མེད་པས་ཟེར་བཀོ་བཞག་བཞགཔ་མེན་པས་ཟེར་ཞུ་ནི་ལགས། ཏེ་དེ་ག་དེ་ཅིག་སྦེ་ཡར་སོངམ་སྨོ་ཟེར་བ་ཅིན་ཏེ་ད་ཨ་ནི་འབད་མ་ཚུགས་པར་ཡོད་མི་གི་རྒྱུ་རྐྱེན་འདི་ཚུ་ཏེ་ད་ང་བཅས་ར་མིག་གིས་མ་མཐོང་མི་རྒྱུ་རྐྱེན་ཨིན་མས་པ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཚུ་མིག་གིས་མ་མཐོང་མི་རྒྱུ་རྐྱེན་འདི་ཏེ་ལེ་ཤ་ཐོན་སོངམ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ར་གི་ད་སྤུ་ན་གཙང་ཆུ་གི་གློག་མེ་ལས་འགུལ་འདི་ཚུ་དུས་ཚོད་ཁར་སྒྲུབ་མ་ཚུགས་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་ལགས། ལགས་སོ། ཨིན་དེ་འབད་དེ་འབད་ཅི་རུང་མ་ཁྲེལ་ལགས། གཞན་མི་ལུ་གོ་སྐབས་ཕུལ་གེ། ལགས་སོ། སྐུ་གཟུགས་བཟང་པོ་ལགས། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཨོ་རྒྱན་ཚེ་རིང་ཏེ་ད་ཧེ་མ་ཁོ་ར་རྒྱལ་ཡོངས་ཚོགས་ཁང་ནང་ལུ་ཞིབ་འཚོལ་གྱི་འགོ་དཔོན་སྦེ་ཏེ་ཕྱག་ཞུ་འབད་དེ་འབད་བའི་གི་སྐབས་སུ་ལུ་ཏེ་ཁོ་ར་གིས་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་གི་ཕྱག་ཞུ་སྟེ་གིས་སྦེ་ ཏེ་ལྟ་སྐོར་རེ་འགྱོ་སྦེ་སྡོད་དེ་སྦེ་ཞུ་རུང་ར་ད་རིས་ད་དངོས་སུ་སྦེ་ཁོ་ར་ད་འདེམས་ངོ་སྦེ་ཏེ་འབྲུག་ཕུན་སུམ་ཚོགས་པ་ཏེ་ཁོ་ར་གིས་ཞུ་དོ་བཟུམ་སྦེ་ཉམས་མྱོང་ཅན་གྱི་སྲིད་ཚོགས་ཅིག་གི་འདེམས་ངོ་སྦེ་ཐོན་སྦེ་ད་ལྟོ་གོམས་འདྲིས་ལྟ་སྐོར་རེ་འབད་དེ་ལས་ཏེ་ང་བཅས་ར་སྤྱི་སྙོམས་འཛོམས་འདུ་ནང་ལས་ཕར་བཅའ་མར་གཏོགས་སྦེ་ཡོད་པའི་སྐབས་སུ་ལུ་ད་ཁྱོད་ར་གི་ཐུགས་ཁ་ལུ་ཏེ་ཚོར་སྣང་འདྲཝ་མ་འདྲཝ་ག་དེ་སྦེ་ར་བྱུང་གོ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་མ་གཞི་ཏེ་2016ལས་འགོ་བཟུང་སྟེ་ད་ལྟོ་ཚུན་ཚོད་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཞིབ་འཚོལ་ལས་རོགསཔ་འགོ་དཔོན་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེའི་སྐབས་ལུ་ཏེ་ང་བཅས་ར་གི་ཏེ་ད་གཞུང་སྐྱོང་ཟེར་ནི་མེད་ལྡོག་ཕྱོགས་ཟེར་ནི་མེད་ཏེ་ག་དང་གཅིག་ཁར་ཏེ་ཕྱག་ཞུ་ནིའི་གོ་སྐབས་ཐོབ། ཨ་ནི་བཟུམ་སྦེ་རྫོང་ཁག་སོ་སོ་དང་གཡུས་སྒོ་སོ་སོ་ནང་ལས་ཕར་ཏེ་ལྟ་སྐོར་འགྱོ་བའི་སྐབས་ལུ་ཏེ་ད་ཡོན་ཏན་དང་རིག་པ་འདི་ཚུ་མ་འདྲཝ་ལེ་ཤ་ར་ཐོབ་པས་ཟེར་ཞུ་ནི་ཨིན་ལགས། ཨ་ནི་ནང་དོན་གཉིས་ལས་གཅིག་ཁག་ཆེ་ཤོས་འདི་ར་ང་བཅས་ར་མི་སེར་འདི་ཚུ་གི་དཀའ་ངལ་ག་ཅི་ཡོད་ག་ད་ང་བཅས་ཐད་ཀར་དུ་ཏེ་མི་མང་གི་གདོང་ཁར་ཐོན་ཏེ་གི་སྦེ་ཏེ་ཞུ་ནིའི་གོ་སྐབས་མེད་དེ་སྦེ་དེ་སྦེ་ཟེར་ཅི་རུང་ཏེ་ད་ང་བཅས་ཀྱི་རྒྱབ་ལས་སྦེ་ཏེ་ད་ང་བཅས་ར་རྒྱལ་ཁབ་ཀྱི་སྟབས་མ་བདེཝ་འདི་ཚུ་ཏེ་ཚོགས་ཁང་ནང་ལུ་ཏེ་ཡིག་ཐོག་གི་ཐོག་ལས་སྦེ་ཕུལ་ནི་ཐོབ་མི་འདི་ཏེ་གཅིག་ང་ར་གི་ཏེ་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ང་ར་འདི་ནང་སྦེ་ཚོར་དོ་ཟེར་ཞུ་ནི་ཨིན་ལགས། ལགས་སོ། གཞན་མི་ཡོད་ག་ལགས། ལགས་སོ་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་སྤྱིར་བཏང་གི་ཚོར་སྣང་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཟླ་རིམ་གྱི་ཏེ་དངུལ་ཕོགས་ཐོབ་ནི་ཡོད་མི་གི་ཞི་གཡོགཔ་འབད་རུང་འདྲ་སྒེར་འབད་རུང་འདྲ་ག་འབད་དེ་གི་འབད་ས་ཅིག་རུང་ཏེ་ང་བཅས་ར་གི་ལྟོ་ལོག་འདི་ཡར་སེང་འབད་དེ་གི་སྦེ་ཏེ་རང་རང་སོ་སོ་གི་ཏེ་མི་ཚེ་འདི་ཏེ་འཚོ་བ་འདི་སྐྱོང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ཏེ་ད་ང་བཅས་ར་གི་ཟླ་རིམ་གྱི་དངུལ་ཕོགས་ཐོབ་ནི་མེད་པའི་གི་ཏེ་ང་བཅས་ར་གི་སོ་ནམ་པ་དེ་ལས་ཚོང་པ་ཏེ་ལྷག་པར་དུ་ཏེ་ང་བཅས་ར་གི་སྒེར་རང་དབང་གི་སྒེར་གྱི་ནང་ལུ་ཕྱག་ལཱ་གནང་མི་ཆ་ཁྱབ་ཀྱིས་ཏེ་ད་དངུལ་ཕོགས་ཅིག་ཐོབ་ནི་མེད་པའི་སྒང་ལས་ཏེ་དེ་གི་དོན་ལུ་ཏེ་ད་འཚོ་བའི་གནས་སྟངས་སྐྱོང་ནི་ལུ་ཨ་ཙི་ཙི་ལཱ་ཁག་བཏངམ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་གི་དོན་ལུ་ཏེ་ད་ཐབས་ཤེས་འདི་ཚུ་ག་དེ་སྦེ་ཡོད་ག་གསུང་གནང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་དེ་གི་ཐད་ཁར་ལྷོདཔ་ད་འདི་ཏེ་ད་གཞུང་གིས་རྐྱངམ་ཅིག་ཏེ་མཛད་བཞུགས་ནི་མེན་པར་མི་སེར་གྱི་ཁ་ཐུག་ལས་ར་འབད་དེ་འབད་ཞུ་རུང་རྩ་འགེངས་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་དེ་གི་སེལ་ཐབས་ཟེར་རུང་གཅིག་འདི་ད་ང་བཅས་ར་གི་མི་སེར་འདི་ཚུ་དོན་ལུ་འབད་བ་ཅིན་ཕྱིར་ཚོང་ལས་སྡེ་འདི་ཏེ་ཟླ་ངོ་དྲུག་གི་ནང་འཁོད་ལུ་གཞི་བཙུགས་འབད་ནི་འདི་དང་གཅིག་འདི་ང་བཅས་ཁག་འབག་ཆུང་བ་གི་ཏེ་ལས་སྣ་འདི་ཚུ་ཏེ་ང་བཅས་ར་མི་སེར་སྤྱིར་བཏང་ལུ་ཏེ་ཕན་པ་བཟོ་ནི་གི་ཏེ་ཁས་བླངས་འདི་ནང་ཚུད་དེ་གི་སྦེ་ཡོདཔ་ལས་ད་དེ་གིས་ཏེ་འཐུསཔ་མེན་ན་ཟེར་ང་རའི་ཁ་ཐུག་ལས་ཨ་ནི་སྦེ་ཞུ་ནི་ཨིན་ལགས། ལགས། ད་འབྲུག་ཕུན་སུམ་ཚོགས་པའི་གི་ཏེ་ད་ཚོགས་པ་གི་སྲིད་ཚོགས་ཀྱི་འཐུས་མི་ཡོངས་ལས་ཅིག་ཏེ་ལྟ་བ་དང་དམིགས་གཏད་འདི་འདྲ་མཉམ་དང་དྲང་བདེན་ཨིན་ཟེར། ཏེ་ད་ང་རའི་ཧོངས་ལས་ར་འབད་རུང་ཏེ་འབྲུག་ཕུན་སུམ་ཚོགས་ཀྱི་ཏེ་ད་ཁས་བླངས་གསལ་རིས་འདི་ཀི་དེབ་འདི་མཇལ་བའི་སྐབས་ཏེ་ལྟ་བ་དང་དམིགས་གཏད་འདི་འདི་ར་ཨིན་པས། ཏེ་ཐབས་བྱུས་འདི་ཡང་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གུ་ལུ་གཞི་བཞག་སྟེ་འདུག། ད་ཨ་ནི་འབདཝ་ད་ཅིག་ང་ར་མནོ་བསམ་ག་ཅི་བཏང་ཡི་གོ་ཟེར་བ་ཅིན་ད་2008ལས་ར་ཏེ་ལྟ་བ་དང་དམིགས་གཏད་འདི་འདི་ར་ཨིན་པས། ཐབས་བྱུས་འདི་ཡང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་འདི་གུ་ར་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་འདི་ད་ལོ་ཡོདཔ་ཅིག་ཧ་ལམ་ཏེ་ད་15དེ་ཅིག་འགྱོཝ་ཨིན་པས། ཏེ་རྒྱལ་ཁབ་ཀྱི་འགྱུར་བ་མནོ་བསམ་ལེགས་ཤོམ་ཡར་ལེ་ཤ་ར་ཡར་སོ་འདུག། འདི་སོར་ནི་མེདཔ་ཅིག་ག་དེ་སྦེ་ཨིན་ན་ཟེར་མནོ་སྟེ། ལགས་བཀའ་དྲིན་ཆེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ལུ་ཏེ་མ་པ་ལས་ར་ཏེ་འགྱུར་ནི་མེད་ཟེར་ཞུ་ནི་ཨིན་ལགས། ཧེ་མ་ཡང་ག་དེ་སྦེ་ཡོད་ད་ལྟོ་ཡང་ཨ་ནེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཐད་ཁ་ལས་ཏེ་ཀ་ཆེན་བཞི་ཡོད་པའི་གྲས་ཁ་ལས་ཏེ་གཅིག་འདི་ང་བཅས་མི་སྡེ་དཔལ་འབྱོར་གོང་འཕེལ་འདི་ཨིན་མས། ད་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཨ་ནེ་སྦེ་ར་ཕྱག་ཞུ་ཡི་ལགས། ནཱ་ལས་ཕར་འབད་དེ་འབད་ཞུ་རུང་ཏེ་དེ་སྦེ་ར་ཕྱག་ཞུ་ནི་ཁས་བླངས་ཨིན་ཟེར་ཞུ་དོ་ལགས། ལགས་སོ། ངོ་ཚབ་ཚུ་གི་ནང་འཁོད་ནང་གི་དུས་ཚོད་འདི་ཨིན་པ་ཅིན་ཨེམ་ཅིག་སྦེ་ཚང་མི་ང་ར་དང་གཅིག་ཁར་སྐར་མ་གཉིས་ཀྱི་གོ་སྐབས་འདི་ཞུ་གེ་ལགས། ད་ང་ར་གི་དྲི་བ་ཡང་ང་བཅས་ར་ལོ་ལྔ་འཆར་གཞི་14པ་མཇུག་བསྡུ་ཁམས་ཅིག་ཁར་ལུ་རང་མགོ་རང་འདྲོངས་སྒྲུབ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར་འབྲུག་ཕུན་སུམ་ཚོགས་པའི་གི་ཁས་བླངས་ནང་ལུ། དམིགས་གཏད་འདི་བསྐྱེདཔ་ད་དམིགས་གཏད་སྒྲུབ་ནི་གི་དོན་ལུ་གཞི་བཞག་ས་འབད་རུང་བློ་གཏད་ས་འབད་རུང་ང་བཅས་ར་གི་བློ་གཏད་དང་ཡིད་ཆེས་འདྲོངས་ཚུགས་པའི་གི་ལས་འགུལ་འདི་གློག་མེ་ལས་འགུལ་འདི་ཨིན་པས་ཟེར་ལགས། གློག་མེ་ལས་འགུལ་གྱི་གནས་སྟངས་ཚུ་ད་རེས་བཟུམ་སྦེ་ར་ལུས་སོཔ་འདྲཝ་ཅིག་འབད་བ་ཅིན་དེ་ལས་ལྷག་པའི་གི་དམིགས་གཏད་འདི་སྒྲུབ་ནི་གི་དོན་ལུ་ལས་འགུལ་གཞན་མི་གི་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་མ་པ་གི་ད་ལྟོ་ཚུན་ཚོད་ལུས་མི་འདི་ད་ཅི་ང་གོང་ལུ་ཞུ་ཡི་ལགས། འདི་ཚུ་ང་བཅས་ར་གི་ད་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ད་འདི་ཚུ་ཏེ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ད་ཧེ་མ་ལུས་མི་འདི་ཚུ་ཏེ་མ་བཏུབ་བཏུབ་སྦེ་སྒྲུབ་ནི་གི་ཁས་བླངས་དང་གཅིག་ཁར་ལུ་ཏེ་ལོག་གསུམ་བཙུགས་མི་འདི་ང་བཅས་ར་གློག་མེ་ལས་འགུལ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་སྒྲུབ་མ་ཚུགས་ཚུན་ཚོད་འདི་ཏེ་དཀའ་ངལ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་སྒྲུབ་ཚར་བའི་གི་ཤུལ་ལས་ཏེ་ད་ང་བཅས་ར་གློག་མེ་གི་ནུས་ཤུགས་འདི་ལགས་ཏེ་ཐོན་ཤུགས་འདི་ཏེ་ཕྱི་རྒྱལ་ཁབ་ནང་ལུ་བཙོང་། ཏེ་ཨ་ནི་སྦེ་འབད་བའི་སྒང་ལས་ལོག་འདི་ར་འོང་འབབ་མང་ཤོས་འདི་ང་བཅས་ར་གི་རྒྱལ་ཁབ་ནང་ལུ་ཨིན་མས། ཏེ་ཨ་ནི་འབདཝ་ད་ད་ ང་བཅས་ར་དངུལ་འདི་ལོག་རྒྱལ་ཁབ་ནང་ལུ་འོང་མི་སྒང་ལས་རྒྱལ་ཁབ་ཀྱི་དཔལ་འབྱོར་དང་ཏེ་སྤྱིར་བཏང་ཏེ་མི་སེར་ལུ་ཕན་པའི་གི་ལམ་ཅིག་ཨིན་མས་ཟེར་ཞུ་ནི་ལགས། ལགས་སོ། གློག་མེ་ལས་འགུལ་འདི་འཆར་གཞི་དང་འཁྲིལ་ཏེ་དམིགས་དོན་རང་གིས་བསྐྱེད་མི་གི་དམིགས་གཏད་འདི་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ལས་འགུལ་གཞན་མི་ལས་བརྟེན་ཏེ་གིས་སྦེ་དམིགས་གཏད་འདི་འགྲུབ་ཐབས་ཅིག་འདུག་ག་ལགས། ད་དེ་འདི་གྲུབ་མ་ཚུགས་པའི་དཔེ་མི་འོང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་དེ་འབད་མ་འབད་བའི་ཁྱད་པར་ཅིག་མས་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ང་བཅས་ར་གི་ཁས་བླངས་གསལ་བསྒྲགས་ནང་བཙུགས་མི་འདི་ཏེ་ང་བཅས་ཀྱིས་འབད་ཚུགསཔ་བཅའ་ཚུགསཔ་ཟེར་ཕུལཝ་མ་གཏོགས་ཅིག་གུ་ད་གཞན་མི་གི་ལས་འགུལ་ལས་བརྟེན་ཏེ་གིས་སྦེ་དེ་ལུ་ཐོ་ཕོག་སྟེ་གིས་སྦེ་ད་དེ་བཀོ་བཞག་ནི་གི་ལམ་འདི་རྩ་ལས་ར་མེད་ཟེར་ཞུ་ནི་ཨིན་ལགས། ལགས་སོ། དུས་ཚོད་ཡང་ཨ་ནེམ་ཅིག་སྦེ་ཚངམ་ཨིན་པས། ད་གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ཨིན། འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ལུ་འགོ་བཙུགས་ནི་གི་དོན་ལུ་སྐར་མ་4གི་གོ་སྐབས་ལགས། ལགས་སོ་ལགས། ཏེ་ད་ད་རེས་ཏེ་ང་བཅས་ར་ཉི་ཤུ་གསལ་ཕུག་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་ནང་ལུ་ཏེ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་ང་བཅས་ར་བཙག་འཐུ་གི་སྤྱི་ཁྱབ་ཏེ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་ང་བཅས་ར་གི་སྐུ་མགྲོན་ཡོངས་དང་ལྷག་པར་དུ་ཏེ་ང་བཅས་ར་གི་རྒྱང་མཐོང་ཊེ་ལི་བི་ཤཱན་དང་རེ་ཌི་ཡོ་དེ་ལས་ང་བཅས་ར་ཕེསི་བུཀ་གི་ཐོག་ལས་ཏེ་དངོས་མཐོང་སྦེ་གཟིགས་བཞུགས་མི་ཡོངས་ལུ་ཏེ་འབྲུག་མཐུན་འབྲེལ་ཚོགས་པའི་གི་ཏེ་ཉི་ཤུ་གསལ་ཕུག་གི་ངོ་ཚབ་བཀྲ་ཤིས་དཔལ་འབྱོར་ང་ར་གི་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། འབྲུག་མཐུན་འབྲེལ་མི་སེར་བསྟུན་གྲོས་ཟེར། སྤྱི་འོག་དམ་པ་དམངས་ཀྱི་ལྷ་མོ་གུ་གི་ཐོམ་ཅ། འབྲུག་མཐུན་འབྲེལ་དམ་ཚིག་ཅན་གྱི་ཚོགས་པ། འབྲུག་མཐུན་འབྲེལ་བརྩི་མཐོང་ཅན་གྱི་ཚོགས་པ། རྒྱལ་ཁབ་ཕྱུགཔོ་མི་སེར་ཕྱུགཔོ་བཟོ་ནི་འདི་ང་བཅས་འབྲུག་མཐུན་འབྲེལ་ཚོགས་པའི་གི་འབོད་ཚིག་ཨིན་ཟེར་ཞུ་ནི་སྦེ་ཨིན་ལགས། ལོ་ངོ་གཅིག་ལྷག་ཙམ་ཅིག་གི་རིང་ལུ་ང་བཅས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་མི་སེར་བསྟུན་གྲོས་འདི་ལུ་གཙོ་རིམ་བཟུང་ཞིནམ་ལས་ང་བཅས་ར་མེད་ཐབས་མེད་པའི་གི་མཐུན་འབྲེལ་འདི་ལུ་སེམས་ཁར་བཞག་སྟེ་གི་སྦེ་ང་བཅས་ར་གི་རྫོང་ཁག་21རྒེད་འོག་205སྤྱི་འོག་འབད་བ་ཅིན་སྟོང་ཕྲག་ལས་བརྒལ་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། སྤྱི་འོག་གཡུས་སྒོ་ག་ར་ནང་ལས་མར་ང་བཅས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་དང་པ་གཡུས་སྒོ་གི་གནས་སྟངས་འདི་ཚུ་བལྟ། སྤྱི་འོག་གི་ནང་ལས་མི་སེར་ཚུ་ལས་བསམ་འཆར་ལེན། བཀའ་སློབ་འདི་ཚུ་ལེན་ཏེ་གི་སྦེ་ཏེ་ང་བཅས་ད་རེས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་འདི་ཚུ་འབད་དེ་གི་སྦེ་ས་ཅིག་རུང་དགོ་ས་ལུ་མ་ཆད། མ་དགོ་ས་ལུ་མ་ཧབ་འབད་ཞིནམ་ལས་ཉི་ཟེར་དཔལ་འབྱོར་གྱི་གཞི་རྩ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ར་ནང་པའི་གི་རིང་ལུགས་དང་འཁྲིལ་ཏེ་གི་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་འབྱུང་བ་བཞི་ས་ཆུ་མེ་རླུང་དཔལ་འབྱོར་དབང་པོ་ལྔ་ལུ་གཞི་བཞག་སྟེ་གི་སྦེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་རེས་ཏེ་ད་ཚོར་སྣང་འདི་བཟུམ་ཅིག་འབད་བ་ཅིན་གནག་དུང་དུ་སྦེ་སྡོད་པའི་གི་གནས་སྐབས་འདི་ནང་ལུ་ང་བཅས་འབྲུག་མཐུན་འབྲེལ་ཚོགས་པའི་གི་དགུང་ཁྲི་གདུགས་ཉིམ་འདི་ཤར་ཏེ་གི་སྦེ་ཏེ་མུན་པ་སེལ་ནི་གི་དོན་ལུ་ཏེ་རེ་བ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་བསྟུན་གྲོས་རྐྱབ་པར་འགྱོ་བའི་གི་སྐབས་ལུ་ས་གོ་ནང་ལས་མར་འགྱོ། མི་སེར་ཚུ་དང་གཅིག་ཁར་ཕྱད་དེ་གི་སྦེ་བལྟཝ་ད་ལུ་མང་ཆེ་བ་ཅིག་གིས་ར་ང་བཅས་ར་གི་ཏེ་ད་སོ་ནམ་གྱི་ཞིང་ལམ་འདི་ཚུ་ཏེ་ད་སྟབས་མ་བདེ་བའི་གི་ལོ་རྒྱུས་གསུངས་དེས་ཟེར་ཞུ་ནི་སྦེ་ཨིན་ལགས། ཁོང་གི་ཁ་ཐུག་ལས་རེ་བ་རེ་ཅིག་སྦོམ་མིན་འདུག་ལགས། ཨིན་ཅི་མིན་ཅི་རྩི་ནག་འདི་བཏང་དགོཔ་སྦེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལམ་འདི་དཀརཔོ་འབད་རུང་འདྲ་གནགཔོ་འབད་རུང་འདྲ་གཙོ་བོ་ར་ང་བཅས་ར་གི་བྱ་ཧེ་གོན་ཧེ་མེད་པར་སྣུམ་འཁོར་འདི་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ཚུགས་པའི་གི་ཏེ་ད་ལམ་ཅིག་དགོ་ནི་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་བསམ་འཆར་འདི་ཚུ་ལེན། ང་བཅས་ཀྱིས་ཞིབ་འཚོལ་ཚུ་མ་བཏུབ་བཏུབ་སྦེ་འབད་དེ་གི་སྦེ་ང་བཅས་ར་གི་སོ་ནམ་ཞིང་ལམ་སྟོང་ཕྲག་11ལྷག་ཙམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ཏེ་ང་བཅས་ཀྱི་ཁ་ཐུག་ལས་རྩི་ས་གི་སྦེ་ཏེ་མ་བཏུབ་བཏུབ་སྦེ་བཟོ་ནི་ཟེར་ལགས། གཉིས་པ་ཟེརཝ་ད་ལུ་ང་བཅས་ར་འབྱུང་བ་བཞི་རླུང་ལས་བརྟེན་པའི་གི་ལྟ་བཤལ་པ་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལྟ་བཤལ་པ་ཟེར་བའི་སྒང་ལས་ཏེ་ང་བཅས་ར་གི་སྲིད་བྱུས་ཏེ་ད་ལྟ་བཤལ་ཉུངམ་དང་ཏེ་ད་ཁེ་ཕན་མང་བའི་གི་སྲིད་བྱུས་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་ཚུ་འོང་ས་བ་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་སན་ནོར་མིས་ཀྱི་ཨེསི་ཌི་ཨེཕ་འདི་ཉིནམ་ལྔ་གི་དོན་ལུ་འོངམ་ད་ཅིག་འབད་བ་ཅིན་ཌོ་ལར་500ལགས། ཉིནམ་10གི་དོན་ལུ་འོངམ་ད་ཅིག་འབད་བ་ཅིན་50མར་ཕབ་སྟེ་གི་སྦེ་750ཨིན་ཟེར་ཞུ་ནི་སྦེ་ཨིན་ལགས། ཉིནམ་10ལས་ལྷག་སྟེ་གི་འོངམ་ད་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་ཏེ་ད་སྟོང་ཕྲག་1སྦེ་བཞག་ཞིནམ་ལས་ཏེ་ཉིནམ་20འདི་ཏེ་རིན་མེད་སྟོང་པ་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་འོང་ནི་ལུ་སྟབས་མ་བདེཝ་མེད་ཟེར་ཞུ་ནི་སྦེ་ཨིན་ལགས། གསུམ་པ་ཟེརཝ་ད་ལུ་ད་ང་བཅས་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ད་དུས་རབས་21པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་ཚོང་གི་གོ་སྐབས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་རྐྱངམ་ཅིག་མི་བཏུབ་པས་ཟེར་མནོ་སྟེ་གི་སྦེ་རྒྱལ་སྤྱི་གི་གནས་ཚད་ཀྱི་ནང་ལུ་མནོ་བསམ་བཏང་སྟེ་གི་སྦེ་ཏེ་མར་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཡང་ཏེ་ང་བཅས་ཀྱིས་སྨན་ཁང་ཅིག་ཉོ་ནི་གི་ཏེ་ད་འཆར་གཞི་བརྩམས་དོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྨན་ཁང་ཉོ་དགོ་མི་འདི་ཏེ་ད་ང་བཅས་ཀྱི་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་མར་ལུ་ཁེ་ཕན་ག་ཅི་ཡོད་ག་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཕན་ཡོན་ག་ཅི་ཡོད་ག་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་ཏེ་ཞིབ་འཚོལ་འབད་དེ་གི་སྦེ་ཏེ་སྨན་ཁང་ཅིག་ཉོ་ནི་གི་ཐག་བཅད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ངོ་ཚབ། ལགས་སོ། མི་སེར་དམངས་ཚོགས་པའི་ངོ་ཚབ་ཀྱིས། ལགས་སོ་ལགས། ད་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ དང་དེ་ལས་ང་བཅས་ར་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་གཉིས་ཏེ་སྲིད་དོན་ནང་ལུ་འགོ་དང་པ་རྐྱབ་མ་གཏོགས་ཏེ་ན་གཞོན་ལྕོགས་གྲུབ་ཅན་ཨ་ནི་བཟུམ་སྦེ་ཏེ་སྲིད་དོན་གྱི་སྡེ་ཚན་ནང་ལུ་བྱོནམ་ད་ལུ་ཏེ་ང་བཅས་སེམས་དགའ་བས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཅི་ད་འབྲུག་ཕུན་སུམ་ཚོགས་པའི་གི་ད་ངོ་ཚབ་ལུ་ཞུ་དོ་བཟུམ་སྦེ་ར་ཨིན། ད་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཁྱོད་ར་འབད་རུང་ར་ཏེ་ད་རིས་ཚུན་ཚོད་གློག་བརྙན་ནང་ལུ་བཅའ་མར་གཏོགས་ཏེ་གི་སྦེ་གློག་བརྙན་གྱི་ཕྱག་ལཱ་མཛད་དེ་གི་སྦེ་བཞུགས་པའི་གི་ཉམས་དུས་དེ་ལས་དེ་གི་འཕྲོ་ལས་ད་རིས་ད་སྲིད་དོན་ནང་ལུ་བྱོན་ཞིནམ་ལས་ཏེ་དང་ཞག་ལས་ཏེ་གཡུས་སྒོ་བཤལ་ཏེ་གི་སྦེ་བྱོན་ས་ཡང་ལེ་ཤ་ཅིག་ར་མཐོང་ཡི། ཨ་ནི་འབདཝ་ད་ད་གློག་བརྙན་འདི་དང་དེ་ལས་ང་བཅས་ར་གི་སྲིད་དོན་ཚོགས་པ་དེ་གཉིས་ཀྱི་བར་ན་ལུ་འབྲེལ་གཏོགས་ག་དེ་སྦེ་བྱུང་མི་ན་ཁྱོད་རའི་ཁ་ཐུག་ལས་ཚོར་བ་ག་དེ་སྦེ་ར་བྱུང་ཡི་ག་ཅིག་ཏེ་ད་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས་དྲག་ཤོས། ཏེ་ད་གློག་བརྙན་དང་ཏེ་ད་སྲིད་ཚོགས་ཀྱི་བར་ན་ལུ་ཏེ་ད་འབྲེལ་བ་ཟེར་ཏེ་གི་འབད་ས་ཅིག་རུང་ཏེ་ང་ར་ཏེ་ད་གློག་བརྙན་ཅིག་རྩེ་སྟེ་གི་འབད་ས་ཅིག་རུང་ཏེ་གཡུས་སྒོ་ནང་ལས་ཕར་འགྱོ། ས་གོ་ནང་ལས་ཕར་འགྱོ་སྟེ་གི་འགྱོ་བའི་སྒང་ལས་གཡུས་སྒོ་གི་གནས་སྟངས་འདི་ཚུ་ག་བ་ལྷག་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ལྷག་པར་དུ་ང་ར་གློག་བརྙན་ནང་ལུ་འཁྲབ་རྩེདཔ་ཅིག་སྦེ་རྩེ་སྟེ་གི་འབད་ས་ཅིག་རུང་གཡུས་ཀྱི་ཉམ་ཆུང་གི་བུ་ཅིག་སྦེ་རྩེ། ས་གོ་འདི་ནང་ལུ་འཛུལ་ཏེ་གི་སྦེ་གཡུས་ཀྱི་འགན་ཁུར་འདི་འབག་པའི་གི་སྐབས་ལུ་གཡུས་ཁ་གི་མི་ནགཔ་རང་འཇགས་ཅིག་གི་མནོ་བསམ་བཏང་སྟེ་གི་སྦེ་འཁྲབ་རྩེདཔ་འདི་འབད་བའི་སྒང་ལས་ཏེ་གཡུས་སྒོ་ནང་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཧ་གོ་བའི་སྒང་ལས་ཏེ་ད་རིས་ཏེ་ད་ང་ར་གི་དམིགས་བསལ་གྱི་དམངས་གཙོ་གི་རིང་ལུགས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འོང་མི་སྒང་ལས་སྦེ་མི་སེར་གྱི་གནས་སྟངས་འདི་ཏེ་ང་གིས་ཆུ་སེར་བ་ཉ་དྭངས་སྦེ་ཏེ་མ་བཏུབ་བཏུབ་སྦེ་ཧ་གོ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཀྱི་ནང་ལུ་ཏེ་ད་ང་བཅས་ར་གི་རྒེད་འོག་གི་ལམ་དང་སྤྱི་འོག་གི་ལམ་འདི་ཚུ་ཏེ་ནཱ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ལེགས་བཅོས་འབད་དེ་གི་སྦེ་ཏེ་མི་སེར་ལུ་ཏེ་ད་ཞབས་ཏོག་ལེགས་ཤོམ་སྦེ་ཕུལ་ནི་ཟེར་འབདཝ་ད་ད་འདི་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་དེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ལམ་འདི་ཚུ་རྒེད་འོག་དང་སྤྱི་འོག་གི་ནང་ལུ་རྩི་ནག་བཏང་། དེ་ལས་གཡུས་སྒོ་གི་ལམ་འདི་ཚུ་འབད་དེ་འབད་ས་ཅིག་རུང་ར་ཏེ་མ་བཏུབ་བཏུབ་སྦེ་བྱ་རྒོད་གཉིས་ཀ་ལུ་ཏེ་སྣུམ་འཁོར་འདི་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འཐོན་ནི་གི་ཏེ་ང་བཅས་ཁས་བླངས་ནང་ལུ་ཡོད། ད་ནཱ་ང་བཅས་ར་གི་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་རྩི་ནག་མེན་པར་འབད་ཞིནམ་ད་ཏེ་ང་བཅས་ར་གི་རྩི་ས་གི་ཐོག་ལས་འབད་དེ་གི་སྦེ་ཏེ་ད་ང་བཅས་ར་རྩི་ས་འདི་ཚུ་བཏང་ནི་ཨིན་ཟེར་མས། ད་ཨ་ནི་འབདཝ་ད་ད་རྩི་ནག་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་རྩི་ནག་འདི་ར་ཡོངས་གྲགས་ཐོན་ཏེ་གི་སྦེ་ཡོད། ཏེ་ད་རིས་ཕྱད་རིས་མེད་ཟེར་ཟེར་སྦེ་ད་རྩི་ནག་བཞག་སྟེ་གི་སྦེ་ཏེ་ད་རྩི་ས་བཏང་ནི་ཨིན་ཟེར་འབདཝ་ད་ལུ་འདི་གི་ཚད་རྩིས་འདི་གཞི་ག་ཅི་ལུ་བཞག་སྟེ་གི་སྦེ་ཏེ་ད་ཐག་བཅད་བཅདཔ་ཨིན་ན་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གིས་དམིགས་བསལ་གྱིས་རྩི་ས་བཏང་དགོ་མི་འདི་འདི་གི་ཏེ་ད་ཁུངས་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་རྩི་ནག་འདི་བཏངམ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་གཅིག་ལུ་ང་བཅས་ར་གི་ཏི་རུ་འདི་འབུམ་30དེ་ཅིག་གནསཔ་མས་ཟེར་ཞུ་ནི་སྦེ་ཨིན་ལགས། ཀི་ལོ་མི་ཊར་གཅིག་ལུ་ཊིན་འབད་བ་ཅིན་ང་བཅས་ར་གིས་200དེ་ཅིག་ཏེ་ད་ཉོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཊིན་རེ་རུ་10000རེ་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལས་ཏེ་ད་ལམ་རྩི་ནག་བཏང་ནི་གི་དོན་ལུ་རྩི་ནག་འདི་ཚུ་ག་ར་ཕྱི་ཁ་ལས་ནང་འདྲེན་འབད་དགོཔ་ད་ལུ་ཀི་ལོ་མི་ཊར་11000ལྷག་ཙམ་ཅིག་ང་བཅས་ཀྱིས་རྩི་ནག་བཏང་སྟེ་གི་སྦེ་འགྱོཝ་ད་ལུ་ཡོདཔ་ཅིག་ཐེར་འབུམ་30དང་40གི་བར་ན་ལུ་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་བའི་སྒང་ལས་ང་བཅས་ར་གི་རྩི་ས་གི་དབང་དུ་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་བསྟུན་གྲོས་ཞུ་བའི་གི་སྐབས་ལུ་མི་སེར་གྱིས་གསུངས་དེས་ལགས། ང་བཅས་ར་རྒྱལ་ཁབ་ནང་ལུ་དུང་ཟམ་སི་མེནཊ་ཟེར་འདུག། དཔལ་ལྡན་སི་མེནཊ་ཟེར་འདུག། ལྷ་སྐྱིད་སི་མེནཊ་ཟེར་འདུག། ཨ་ནི་ཚུ་གུ་ཕོག་སྟེ་གི་སྦེ་སྡོད་པས། ག་ཅི་སྦེ་རྩི་ས་འདི་ཚུ་ལག་ལེན་མ་འཐབ་སྨོ་ཟེར། ཨ་ནི་འདི་ཚུ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ང་བཅས་ར་ནང་འཁོད་ནང་ལས་ཐོན་པའི་གི་ཐོན་སྐྱེད་འབད་བ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འདི་ལག་ལེན་འཐབ་སྟེ་གི་སྦེ་རྩི་ས་འདི་བཏང་འཐབ་འདྲཝ་ཅིག་འབད་བ་ཅིན་དང་པ་སྤུས་ཚད་འདུག། གཉིས་པ་ཟེརཝ་ད་ལུ་ཏི་རུ་ར་འབད་དེ་གི་སྦེ་ས་ཅིག་རུང་འདི་གིས་ཐེར་འབུམ་5དེ་ཅིག་ལས་བརྒལ་མི་འགྱོ་བས་ཟེར་ཞུ་ནི་སྦེ་ཨིན་ལགས། རྩི་ནག་དང་རྩི་ས་གི་བར་ན་ལུ་ཐེར་འབུམ་25དེ་ཅིག་གི་ཁྱད་པར་འདུག། འདི་ང་བཅས་རྒྱལ་ཁབ་དཔལ་འབྱོར་གྱི་གནས་སྟངས་འདི་མར་འགྱོ་བའི་གི་དུས་ལུ་ཏེ་རྩི་ནག་བཏང་སྟེ་གི་སྡོད་འཐབ་འདྲཝ་ཅིག་འབད་བ་ཅིན་འདི་ཏེ་རྒྱལ་ཁབ་ནང་ལས་ཏི་རུ་གིས་ལང་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ། ལགས་སོ། ད་ཅི་འབྲུག་ཕུན་སུམ་ཚོགས་ལུ་དྲི་བ་བཀོད་དོ་བཟུམ་ཅིག་ར་ཨིན་ལགས། ཏེ་ངེ་གི་དྲི་བ་འདི་ཏེ་ལྟ་བ་དང་གཞི་རྩ་དམིགས་གཏད་ལུ་ཨིན་ཟེར་ཞུ་ནི་སྦེ་ཨིན། ད་དེ་ཡང་སྤྱིར་བཏང་སན་ནོ་མིགསི་ཟེརཝ་ད་ལུ་མ་པ་ཏི་རུ་དཔེ་ཆ་ལྟ་མི་ཚུ་གིས་འདི་ཨ་ཙི་རེ་ཏེ་ཧ་གོ་དོ་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ར་མི་སེར་མང་ཆེ་བ་གིས་འདི་ག་དེ་སྦེ་ཧ་གོ་ག་ཟེར། ཨིན་རུང་ར་ཏེ་ཉི་ཟེར་དཔལ་འབྱོར་གྱི་ད་འདྲ་མཉམ་ཟེརཝ་ད་ལུ་ཏེ་ད་འདི་ཨ་ཙི་ཅིག་ཧ་གོ་ཡི། ད་ད་རུང་ང་ར་ཏེ་ནཱ་གི་ནི་ཁས་བླངས་གསལ་བསྒྲགས་འདི་ཚར་གཅིག་ཀི་དེབ་འདི་མཇལ་བལྟཝ་ད་ལུ་ཏེ་ནཱ་ལས་མར་མཇལ་བའི་སྒང་ལས་དེ་ལས་འབྱུང་བ་བཞི་ལས་ཏེ་ད་དབང་པོ་ལྔ་ལོ། ཕུན་སུམ་སྡེ་བཞི་ལོ། ཚད་མེད་ལྔ་ཟེར་བརྗོད་པའི་སྒང་ལས་ད་འདི་དཔལ་འབྱོར་ལུ་ཤུགས་བཏོན་མི་གི་ནེམ་ཅིག་ཨིན་ན་འདི་ཡང་ང་ད་འདི་ཡང་ནི་ཤེས་རིག་ནང་ལུ་ཞིབ་འཚོལ་ཅིག་གི་ཨ་ནི་སྦེ་ཐི་སིས་ཅིག་གི་ནེམ་ཅིག་ཨིན་ན་ཟེར་དོགས་པ་ཆ་ཆ་ཅིག། ད་ཨ་ནི་འབདཝ་ད་ཨ་ཙི་ཅིག་ ཏེ་ཧ་གོ་ནི་ལུ་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུན་ཚོད་ཀྱི་ཏེ་ད་དཔལ་འབྱོར་གྱི་ལམ་བཟང་ནི་གི་དོན་ལས་ཨིན་པས། འདི་ནཱ་ཚུན་ཚོད་ཆོས་དང་འབྲེལ་བ་གི་ཏེ་འདི་ག་དེ་སྦེ་སྟབས་བདེ་ཧིང་ཅིག་ག་དེ་སྦེ་འོང་ག་ཟེར། ལགས་བཀའ་དྲིན་ཆེ་ལགས་མི་རྗེ། ཏེ་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་གསུངས་གནང་སྟེ་ཉིན་ཟེར་དཔལ་འབྱོར་གྱི་གཞི་རྩ་ཟེརཝ་ད་ལུ་ཏེ་ང་བཅས་ར་གི་ནང་པའི་རིང་ལུགས་དང་འཁྲིལ་ཏེ་གི་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་འབྱུང་བ་བཞི་ས་ལས་བརྟེན་པ་ཅིན་ང་བཅས་ར་གི་ས་གཏེར་དང་ཏེ་ད་སོ་ནམ་གྱི་མཐུན་རྐྱེན་ཨིན་ཟེར་ཞུ་ནི་སྦེ་ཨིན། ལགས་གོ་སྐབས་གནང་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ད་ངེ་གི་དྲི་བ་ཟེར་རུང་ཅིག་འདི་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་གསུང་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཨོསི་ཊྲེ་ལི་ཡ་ལུ་སྨན་ཁང་ཉོ་ནི་འདི་ཨིན་མས་ལགས། ཏེ་ང་བཅས་ར་གི་ད་དཔེར་ན་འབད་བ་ཅིན་ཏེ་ང་བཅས་ར་ཕར་ཤར་ཕྱོགས་ཁ་ཐུག་སྡོད་མི་མི་སེར་གྱིས་ནཱ་ཐིམ་ཕུག་གི་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ལྷོད་མི་ཚུགས་པས། ད་ཨོསི་ཊྲེ་ལི་ཡ་ག་དེ་སྦེ་ལྷོད་ཚུགས་ག་སྨོ་ཟེར་མི་གི་ཏེ་དོགས་པ་ཡང་གསུང་མི་མས་ལགས། ཨ་ནི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ད་རེས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་རྣམ་རྟོག་ལངས་སི་སི་ཡིད་ཆེས་སི་སི་ཧ་ལས་སི་སི་གི་ཁས་བླངས་གསལ་བསྒྲགས་གཞན་དང་མ་འདྲཝ་ཅིག་འབག་འོང་མི་གི་སྐབས་ལུ་མང་ཆེ་བ་ཅིག་གིས་ལ་ལུ་ཅིག་རྣམ་རྟོག་ལངས་ལ་ལུ་ཅིག་ཡིད་ཆེས་ཏེ་གི་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། རྣམ་རྟོག་ལངས་དགོཔ་མེད། ཡིད་ཆེས་དཔའ་བོ་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་འདུག་སྨ་རེ་ཟེར་མི་ཐུགས་རྗེ་གནང་གནང་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཁ་ཐུག་ལས་གཞི་འདི་གུ་བཞག་སྟེ་གི་སྦེ་ར་ཞུ་དགོ་པས་ལགས། ནཱ་ལན་ཐོབ་མི་གུ་འབད་སེམས་མ་བྱུང་སྨོ་ལགས། ངོ་ཚབ་མཇུག་གི་གོ་སྐབས་གཞན་འདི་གིས་ཕྱི་རྒྱལ་ཁབ་ལུ་ཉོ་ནི་འབད་རུང་མཁོ་སྒྲུབ་འབད་ནི་འབད་རུང་འདི་གི་སྨན་ཁང་བཟུམ་ཅིག་ང་བཅས་ར་གི་རྒྱལ་ཁབ་ནང་རྐྱབ་དཔ་འདྲཝ་ཅིག་འབད་བ་ཅིན་འདི་གི་ཁེ་ཕན་ཅིག་ག་ནི་མི་འབྱུང་ནི་བཟུམ་སྦེ་གཟིགས་ཅི་པས་ན་ཟེར་ལགས། ལགས་ལགས། ད་སྨན་ཁང་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྨན་ཁང་མ་ལང་ལང་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དུས་རབས་21པའི་གི་དུས་ཚོད་འདི་ནང་ལུ་ང་བཅས་ཀྱིས་མནོ་བསམ་བཏང་ཐངས་འདྲ་འབད་དེ་གི་འབད་ས་ཅིག་རུང་རྒྱ་ཆེ་དྲགས་སྦེ་མནོ་བསམ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེརཝ་ད་ཅིག་འབད་བ་ཅིན་ཕྱི་རྒྱལ་ཁབ་ལུ་ང་བཅས་ཀྱིས་སྨན་ཁང་ཉོ་ནི་ཟེར་སླབ་ད་ལུ་ཏེ་ད་སྨན་ཁང་འདི་གིས་ཁེ་ཕན་མེད་པའི་ལོ་རྒྱུས་མེན་ལགས། དཔེ་སྦེ་ཞུ་གེ་ལགས། ང་གིས་ང་བཅས་ར་ཕྱི་རྒྱལ་ཨ་མེ་རི་ཀ་གི་ཨེ་ལོན་མཱསཀ་ཟེར་མི་འདི་ཊེསི་ལ་གི་སྦྱིན་བདག་གནམ་མེད་ས་མེད་སྦོམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཁོ་གིས་ང་བཅས་ར་གི་གློག་མེ་དང་འབྲེལ་བའི་གི་ག་རི་ཨི་ལེག་ཊིག་ཀར་འདི་ཏེ་ད་ཚོང་འབྲེལ་འཐབ་སྟེ་གི་སྡོད་མི་ཅིག་ཨིན་ལགས། ཡར་རྒྱ་ནག་ལུ་གནམ་མེད་ས་མེད་མི་རློབས་མངམ་ལས་བརྟེན་ཏེ་གི་སྦེ་བཙོག་རླུང་དང་འབྲེལ་བའི་གི་རླུང་འཁོར་འདི་ད་ཨ་ཡར་ལས་བཏང་པ་ཅིན་ཚོང་འབྲེལ་གྱི་གོ་སྐབས་ཅིག་འདུག་མནོ་ཞིནམ་ལས་ཀམ་པ་ནི་འདི་ཨ་ཡར་ཅའི་ན་ལུ་ཕྱེ་སྟེ་གི་སྦེ་ཡོད་ལགས། འདི་དང་ཅོག་ར་འཐད། ད་རེས་ནངས་པ་ཡར་ཅའི་ན་གི་མི་འདི་ཚུ་གིས་ཨི་ལེག་ཊིག་འདི་ཀར་འདི་ལག་ལེན་འཐབ་པའི་སྒང་ལས་ཁེབ་སང་འདི་ག་ར་ཏེ་ཨེ་ལོན་མཱསཀ་གིས་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཅོག་ར་འཐད་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་རུང་ད་མ་ལོག་གོ་སྐབས་ཕུལ་གེ་ལགས། ད་མ་ལོག་གོ་སྐབས་ཕུལ་གེ། ཕྱི་རྒྱལ་ཁབ་ལུ་ཚོང་འབྲེལ་གྱི་གོ་སྐབས་བཟོ་སྟེ་གི་སྦེ་ཕྱིར་ཚོང་འཐབ་མི་གི་ཅ་ལ་འདི་དང་ང་བཅས་ར་རྒྱལ་ཁབ་ནང་ཡོད་མི་གི་མི་འདི་ཚུ་ཕྱི་ཁར་འགྱོ་ནི་ནི་འདི་པ་མི་འདྲ་ཡང་མེན་ན་ཟེར་ལགས། ད་རྒྱལ་ཁབ་ནང་གི་མི་ཕྱི་ཁར་འགྱོ་ནི་གི་ཐད་ཁར་ལུ་ལྷོདཔ་ད་ལུ་ཡང་ང་བཅས་ཀྱིས་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་སྒྲིག་བཟོ་སྟེ་གི་སྦེ་ལམ་ལུགས་བཟོ་སྟེ་གི་སྦེ་བཀག་ནི་འདི་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གིས་བཀག་ར་མི་བཀག་ཟེར། ཕྱི་རྒྱལ་ཁབ་ནང་ལུ་བཏང་དགོ། དེ་འབདཝ་ད་ལུ་ང་བཅས་ར་འབྲུག་ལུ་སྡོད་མི་ཆ་ཁྱབ་གཞུང་ཐོབ་མི་གི་གཞུང་ང་བཅས་འབྲུག་མཐུན་སྒྲིལ་ཚོགས་པ་ཐོབ་པ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཨིན་ལགས། འདྲེ་གི་མདའ་འདི་བདའ་སྟེ་གི་སྦེ་ལཱ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ཚོང་གི་གོ་སྐབས་བཟོ་དགོ། ལྟ་བཤལ་པ་འདི་ཚུ་རྒྱལ་ཁབ་ནང་ལུ་མ་བཏུབ་བཏུབ་སྦེ་ལེན་ཞིནམ་ལས་ལཱ་གཡོག་གི་གོ་སྐབས་བཟོ། ཚོང་འབྲེལ་གྱི་གོ་སྐབས་བཟོ། བཟོ་གྲྭ་འཕྲུལ་ཁང་འདི་ཚུ་མ་བཏུབ་བཏུབ་སྦེ་ཡར་སེང་བཏང་ཞིནམ་ལས་ང་བཅས་ར་ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་ལུ་ནི་གི་དོན་ལུ་ང་བཅས་ར་རྒྱལ་ཁབ་གོ་སྐབས་བཟོ་དགོ་ཟེར་ཞུ་ནི་ཨིན་ལགས། རང་ཡུལ་ཟམ་པའི་འོག་ལུ་ཨིན་རུང་དགའ་ཟེར་རྒྱལ་ཁབ་ནང་ལུ་གོ་སྐབས་དང་ཚོང་ལམ་འདི་བཟོ་དཔ་འདྲ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ཨ་ལུ་ཚུ་གིས་མི་འོང་ཟེར་ཡ་ལགས། རང་གི་ཕམ་དང་གཅིག་ཁར་གདོང་ཁར་རྐྱབ་སྡོད་མི་མ་དགའ་མི་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཨིན། སྐར་མ་4གི་གོ་སྐབས་ལགས། ལགས་སོ། ཡང་བསྐྱར་དུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་གི་ད་སྲིད་ཚོགས་འདི་ཚུ་གིས་མི་སེར་འདི་ཚུ་ལུ་ལག་སྟོང་གི་ཕྱག་རྗེས་བཟུམ་ཅིག་དང་ཤུལ་མ་གྲུབ་རྗེས་ཀྱི་ཤུལ་བཞག་སྟོན་ནི་གི་དོན་ལས་ཏེ་ཤེསཔ་རང་གིས་བཟོ་མ་ཤེསཔ་གཞན་ལས་བལྟ་སྟེ་གི་སྦེ་འབད་ཞིནམ་ད་ཏེ་ཁས་བླངས་གསལ་བསྒྲགས་འདི་ཚུ་འབད་དང་འབད་བཞིན་དུ་ཡོད་ཟེར་ཞུ་ནི་ལགས། ད་རེས་ནངས་པ་ང་ར་གིས་མནོ་བསམ་ཅིག་བཏང་སྟེ་གི་སྦེ་བལྟཝ་ད་ལུ་ད་ལྟོ་ཚུན་ཚོད་ལོ་15གི་རིང་ལུ་གཞུང་རིམ་ཐེངས་གསུམ་གྱི་གནས་ཡུན་གྱི་ནང་ལུ་ཏེ་ང་བཅས་ར་གི་གཞུང་སྐྱོང་སྟེ་བཞུགས་མི་གི་གནས་ཡུན་འདི་ནང་ལུ་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་མཛད་བྱ་ལམ་སྟོན་བཀའ་སློབ་འདི་ཚུ་དང་འཁྲིལ་ཏེ་གི་སྦེ་ཏེ་ཕྱག་ལཱ་ཅིག་མ་གནང་མི་གི་སྐྱོན་མེན་ན་ཟེར་ལགས། འདི་དང་འཁྲིལ་ཏེ་གི་སྦེ་ཕྱག་ལཱ་མཛད་དཔ་འདྲཝ་ཅིག་འབད་བ་ཅིན་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ཏེ་ཚུན་ཚོད་གུ་ར་འདི་ཏེ་མི་ཐུབ་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སྲིད་ཚོགས་ག་ར་བྱོན་ཏེ་ར་འབད་དེ་འབད་ས་ཅིག་རུང་ཏེ་རང་གིས་རང་ལམ་བཟོ་ནི་ལུ་བརྩོན་ཤུགས་བསྐྱེད་ནི་མེན་པར་འབད་ཞིནམ་ད་ཏེ་དུས་རྟག་བུ་ར་ཕྱིའི་རྒྱལ་ཁབ་འདི་ཚུ་ནང་ལས་གནང་སྦྱིན་གྱི་མ་དངུལ་འཚོལ་ནི་ཏེ་བུ་ལོན་འཚོལ་ནི་ཟེར་ཏེ་གི་སྦེ་ཏེ་རྟག་བུ་ར་ལོ་རྒྱུས་འདི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁ་ཨོམ་ས་མ་ཎི་བྱང་མ་རུ་ཐུགས་སུ་བདེན་འཛིན་རྩ་བ་ཟེར་སླབ་དོ་བཟུམ་སྦེ་ད་གཙོ་བོ་ར་ང་བཅས་ར་གི་ཁས་བླངས་གསལ་བསྒྲགས་ཟེར་འབད་དེ་འབད་ཟེར་ཅི་རུང་དཔལ་འབྱོར་གྱི་གནས་སྟངས་ཡར་དྲག་བཏང་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་དམིགས་གཏད་འདི་ར་དཔལ་འབྱོར་དང་ལྡན་པའི་གི་རྒྱལ་ཁབ་བཟོ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་དཔལ་འབྱོར་དང་ལྡན་པའི་གི་རྒྱལ་ཁབ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཁག་ཆེ་ཤོས་འདི་ང་བཅས་ར་གི་ཏེ་མི་མང་ཞབས་ཏོག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། མི་མང་ཞབས་ཏོག་འདི་ལེགས་སྒྱུར་འབད་དེ་གིས་སྦེ་མ་བཏུབ་བཏུབ་སྦེ་ང་བཅས་ར་གི་མི་སེར་ཆ་ཁྱབ་ཞབས་ཏོག་འདི་ཚུ་དུས་ཚོད་ཁར་ལུ་ཐོབ་ཚུགསཔ། ག་ཅི་ར་འབད་དེ་འབད་ཟེར་ཅི་རུང་བྱ་ཐབས་བདེ་ཏོག་ཏོ་སྦེ་ཏེ་བཟོ་སྟེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དཔལ་འབྱོར་གྱི་དམིགས་གཏད་བསྐྱེད་དེ་གིས་སྦེ་ཡོད་མི་འདི་ཏེ་འགྲུབ་མ་ཚུགས་པའི་གི་དཔེ་རྩ་དང་པོ་ལས་མི་སྲིད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་གཞུང་སྐྱོང་ནི་གི་ཏེ་གོ་སྐབས་ཐོབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྫོང་ཁག་20གི་རྒེད་འོག་205གི་ས་གོ་ནང་ལས་ཕར་ཏེ་མི་མང་ཞབས་ཏོག་གི་ལྟེ་བ་ཟེར་མི་ཅིག་གཞི་བཙུགས་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཉི་ཟླ་འདྲཝ་སྦེ་གཞི་རྟེན་མཁོ་ཆས་ཨིན་པས་ལགས། ད་གཞི་རྟེན་མཁོ་ཆས་ཟེར་འབད་དེ་འབད་ཟེར་ཅི་རུང་ད་སྣུམ་འཁོར་གྱི་ལམ་འཐུང་ཆུ་ཞིང་ཆུ་དེ་ལས་ཉི་ཟླ་འདྲཝ་སྦེ་ང་བཅས་ར་གི་ད་གློག་མེ་གི་ར་བ་ད་ལྕགས་ཀྱི་དྲ་མིག་ཟེར་ཞུ་དགོ་ནི་ཨིན་པས། ད་ཨ་ནི་ཚུ་ཨིན་པས། ཏེ་ད་ཨ་ནི་གཞི་རྟེན་མཁོ་ཆས་ཚུ་གི་ཐད་ཁར་ལྷོདཔ་ད་གིས་འདི་ཏེ་ང་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ར་མི་སེར་ཆ་ཁྱབ་ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། འདི་ང་བཅས་ར་མི་སེར་གྱི་ཐོབ་ཐང་ཨིན་པས་ཟེར་ལགས། གཞི་རྟེན་མཁོ་ཆས་ཀྱི་མཐུན་རྐྱེན་འདི་ཚུ། ཨིན་རུང་ར་ང་བཅས་ཀྱི་གཞི་རྟེན་མཁོ་ཆས་ཀྱི་དོན་ལས་མ་དངུལ་འདི་ག་དེམ་ཅིག་བཞག་སྟེ་ཡོད་ཟེར་བ་ཅིན་ཐེར་འབུམ་50བཞག་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དོན་ཉིད་ལས་གཞི་རྟེན་མཁོ་ཆས་འདི་ཚུ་ང་བཅས་ཀྱི་གནས་ཡུན་ནང་ལུ་ལོ་ངོ་གསུམ་གྱི་ནང་འཁོད་ལུ་ར་ཏེ་གྲུབ་ཚུགསཔ་འབད་དེ་གིས་སྦེ་འབད་ནི་གི་ཁས་བླངས་ཡོད་ཟེར། ད་ཁག་ཆེ་ཤོས་ར་ང་བཅས་ར་དཔལ་འབྱོར་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་བཟའ་ཚང་གི་འོང་འབབ་ཡར་སེང་འབད་ནི་འདི་ཨིན་པས། ད་ལྟོ་གི་གནས་ཚད་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་བཟའ་ཚང་གི་འོང་འབབ་འདི་ཟླ་ངོ་གཅིག་གི་ནང་ལུ་ཏི་རུ་30000ཨིན་པས་ཟེར་ཞུ་ནི་སྦེ་ཨིན་ལགས། ཕར་བཏང་ནི་གི་ཟད་འགྲོ་འདི་ཨིནམ་འདྲཝ་ཅིག་འབད་བ་ཅིན་50000ཨིན་པས་ཟེར་ཞུ་ནི་ལགས། བར་ན་ཁོ་གི་ཚེ་ཚད་འདི་བཏོན་གྱི་སྦེ་བལྟཝ་འདྲཝ་ཅིག་འབད་བ་ཅིན་19000ལྷག་ཙམ་ཅིག་ཨིན་པས། ཨ་ནི་19000འདི་ང་བཅས་མི་སེར་ཆ་ཁྱབ་ཀྱིས་ཁོང་ར་གི་ནང་ན་ལུ་བདེ་སྒྲིག་འབད་དེ་གིས་སྦེ་ཕར་ལས་ནཱ་ཚུར་ལས་བསྐྱིས་ཏེ་གིས་སྦེ་ཏེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ། བཀའ་དྲིན་ཆེ། ལགས་སོ། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། ད་ལྟོ་ད་འབྲུག་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཡང་ཏེ་ང་རའི་ཁ་ཐུག་ལས་ད་དང་ཞག་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་གོ་སྐབས་ཕུལ། ཏེ་དེ་ནང་ལུ་བཙག་འཐུ་གྲུབ་མ་ཚུགསཔ་ཅིག་ལས་ད་ལོག་སྟེ་སྦེ་ར་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་ཏེ་ད་འདེམས་ངོ་སྦེ་བཅའ་མར་གཏོགས་ཏེ་གིས་སྦེ་བྱོན་གནང་མི་འདི་ལུ་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་ལྟོ་ད་ང་བཅས་ར་གི་རྟེན་འབྲེལ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ད་ལྟོ་འདས་པའི་གི་གཞུང་གིས་ལོ་15དེ་ཅིག་ད་ལྟོ་གཞུང་སྐྱོང་སྟེ་འབད་དེ་འབད་ཅི་རུང་ར་ད་ཕྱག་ལཱ་མ་མཛདཔ་བཟུམ་གྱི་ཏེ་བསམ་འཆར་དང་དེ་ཚུ་ཡང་ནཱ་ལས་མར་བཀོད་འབདཝ་ད་ལུ་ཏེ་ད་འབྲུག་རྟེན་འབྲེལ་གྱི་པར་ཊི་དེ་གིས་ཏེ་ད་གཟིགསཔ་ཅིག་ཁོང་གིས་གོ་སྐབས་ཐོབ་བཟུམ་ཅིག་འབད་བ་ཅིན་གཅིག་ཁར་ལས་བཞག་བཞགཔ་ཅིག་ཐུག་འབག་འོང་སྟེ་གིས་སྦེ་ནཱ་བསྐྱལ་ནི་བཟུམ་མའི་གི་ཏེ་ལོ་རྒྱུས་དེ་སྦེ་གོ་ཡི་ཟེར་ཞུ་ནི་ང་ར་གིས། ད་ང་ར་གི་ཁ་ཐུག་ལས་དྲི་བ་འདི་ཏེ་གཙོ་བོ་ར་དཔལ་འབྱོར་འདི་མར་ཉམས་ཏེ་གིས་སྦེ་ཡར་སོང་མི་འདི་ནཱ་ཏེ་ངོ་ཚབ་ཀྱི་ཁ་ཐུག་ལས་ཞུ་བ་ཕུལཝ་ཨིན་པས། ཏེ་བདེན་ཟེར་ཞུ་ནི། དེ་འབདཝ་ད་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་དོན་ལུ་རྟེན་འབྲེལ་ཚོགས་པ་གི་ཁ་ཐུག་ལས་ད་དང་ཞག་ང་བཅས་ཚོགས་པའི་གི་གཙོ་འཛིན་ཚུ་གིས་ཏེ་རྩོད་དོན་ནང་ལུ་གོ་དོ་བཟུམ་ཅིག་འབད་བ་ཅིན་ཏེ་མ་དངུལ་ཐེར་འབུམ་50བཞག་སྟེ་གིས་སྦེ་ཡོད་ཟེར་དེ་སྦེ་ཨིན་པས་ལགས། དེ་འབདཝ་ད་དེ་ག་ཏེ་ལས་བཏོན་ནི་སྨོ་ཟེར་ཞུཝ་ད་ལུ་ད་མ་དངུལ་ང་བཅས་ར་གིས་གོ་ཐངས་བཟུམ་ཅིག་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེར་མི་འདི་དཔལ་འབྱོར་ཉམས་པའི་གི་དུས་ཚོད་ལུ་བཅོ་ཁ་རྐྱབ་ནི་གི་དོན་ལས་ཨིན་ལགས། ད་ཨ་ནི་འབདཝ་ད་ལུ་ད་དྲི་བ་འདི་ད་དཔལ་འབྱོར་བཅོ་ཁ་རྐྱབ་ནི་བཟུམ་ཅིག་ཨིན་པ་ཅིན་དེ་གི་འཕྲོ་ལས་ཧང་སྟོང་མ་དགོཔ་ཨིན་པས། ད་ནཱ་བུ་གིས་ཐེར་འབུམ་50བཞག་སྟེ་ཡོད་ཟེར་མི་འདི་དེ་ག་ཏེ་ལས་བཏོན་ནི་སྨོ་ཟེརཝ་ད་ས་གཏེར་དང་རྡོ་གཏེར་རང་བཞིན་གནས་སྟངས་ལས་བཅོས་ཏེ་གིས་སྦེ་ཏེ་བཏོན་ནི་ཨིན་ཟེར་ཨིན་པས། ཨ་ནི་འབདཝ་ད་ད་དེ་འབད་བ་ཅིན་ད་ལོ་ལྔ་དང་དྲུག་གི་བར་ན་ལུ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཕུལ་ཚུགས་ག་ཟེར་བའི་གི་དྲི་བ་ཨིན་ལགས། ཨ་ནི་འདི། ལགས་སོ། བཀའ་དྲིན་ཆེ། ད་འདི་ལེགས་ཤོམ་སྦེ་གསལ་དགོཔ་ཁག་ཆེ་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་དང་པ་ད་ང་ར་གིས་ག་དེ་སྦེ་ཧ་གོ་ཡི་ཟེར་བ་ཅིན་འདས་པའི་གི་གཞུང་ཚུ་གིས་ཕྱག་ལཱ་མ་མཛདཔ་ཨིན་པས་ཟེར་མི་འདི་ནཱ་གིས་ཐུགས་བཞེད་གནང་ཞིནམ་ལས་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཁ་ཐུག་ལས་ཞུ་མི་འདི་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གིས་1961ལས་ལོ་ལྔ་པའི་གི་འཆར་གཞི་ལོ་ལྔ་པའི་གི་འཆར་གཞི་དང་པ་འགོ་བཙུགས་པའི་གི་སྐབས་ལས་ར་མི་སེར་རང་མགོ་རང་འདྲོངས་བཟོ་དགོ་ཟེར། ཐུགས་བཞེད་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་རང་མགོ་རང་འདྲོངས་འདི་ད་ལྟོ་ཡང་གནས་ཚད་འདི་ཏེ་མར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 ་སྦེ་ཡར་ད་རྩ་ལས་མིན་འདུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་མངའ་བདག་ཡབ་སྲས་ཚུ་གི་མཛད་བྱ་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ད་རེས་ཕྱིའི་རྒྱལ་ཁབ་ལས་བུ་ལོན་འཚོལ་ནི་དང་གནང་སྦྱིན་ལེན་ནི་འདི་ཚུ་ཏེ་མི་ཐོན་མི་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་ད་ལྷན་ཐབས་ཀྱི་མ་དངུལ་གྱི་ཐད་ཁར་ཨིན་པས། ལྷན་ཐབས་མ་དངུལ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཡོངས་བསྡོམས་ཀྱི་ང་བཅས་ཀྱི་འཆར་དངུལ་འདི་ཐེར་འབུམ་512ཨིན་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་ལས་ང་བཅས་ཀྱི་གསར་སྒྲུབ་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཐེར་འབུམ་250ཨིན་ཟེར་ཞུ་ནི་སྦེ་ཨིན་ལགས། རྒྱུན་སྐྱོང་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཐེར་འབུམ་262ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ལོ་གསུམ་གྱི་ནང་འཁོད་ལུ་གཞི་རྟེན་མཁོ་ཆས་འདི་ཚུ་སྒྲུབ་ཚརཝ་སྦེ་སྒྲུབ་ནི་ཨིན་ཟེར་མི་འདི་གི་མ་དངུལ་འདི་བསྡོམས་ཀྱིས་ཐེར་འབུམ་50། ལགས་སོ་ལགས་སོ། གོ་སྐབས་གཞན་མི་གཞན་ཡང་འདུག་ལགས། འདི་ནང་ལས་ཏེ་བཏོན་ཏེ་གིས་སྦེ་འབད་ནི་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ངོ་ཚབ་བཅུད་བསྡུ་སུ་ཅིག་སྦེ་ལགས། ལགས་སོ་ལགས། ད་ཐད་ཀར་དུ་ངེའི་དྲི་བ་འདི་ཕར་སྤ་རོ་གནམ་གྲུ་ཐང་ནང་ཨིན་ལགས། ད་སྤ་རོ་གནམ་གྲུ་ཐང་ནང་ལྟ་བུ་ན་བུ་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོད་མི་གི་ན་གཞོན་དང་ཏེ་གཞན་མི་ལཱ་གཡོག་ནང་ལུ་ཕྱག་ཞུ་སྟེ་གིས་སྦེ་སྡོད་མི་ཆ་ཁྱབ་ཏེ་མང་ཤོས་ཅིག་ད་ནངས་པ་གོ་སྐབས་གཞན་འཚོལ་ཏེ་གིས་སྦེ་ཏེ་ཕྱི་རྒྱལ་ཁབ་ནང་ལུ་བྱོན་མི་མས་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ཏེ་ད་གདོང་ལེན་དེ་བཟུམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་ནཱ་རྟེན་འབྲེལ་གྱི་སྲིད་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཐབས་ཤེས་དང་སྲིད་བྱུས་ག་ཅི་བཟུམ་ཅིག་བཏོན་ཏེ་ཡོད་ག་དེའི་སྐོར་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་དང་པ་འདི་ར་ད་འདི་ཡར་ལས་མར་སྦེ་འགོ་བཙུགས་ཏེ་གིས་སྦེ་སེལ་དགོཔ་ད་རིས་ནངས་པ་གི་གནས་སྟངས་འདི་ཏེ་གཙོ་བོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་འབྲུག་པའི་མི་སེར་གྱི་འདི་ཚུ་ཏེ་ཕར་རྒྱལ་ཁབ་སོ་སོ་ལས་ཕར་ཏེ་དེ་སྦེ་འགྱོ་དགོ་མི་གི་དོན་དག་འདི་ག་ཅི་ཨིན་ན་ང་བཅས་ར་ག་ར་གིས་ཧ་གོ་དགོ་ཟེར་ལགས། དང་པ་འདི་ག་ཅི་ཨིནམ་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ག་ར་འབད་དེ་འབད་ཟེར་ཅི་རུང་ར་ཡོད་ཅི་ར་ཡོད་དགོ་མནོ་སྟེ་གིས་སྦེ་ང་བཅས་ར་ཆོས་ཀྱི་ནང་ལས་ཐོན་ནི་ཡོདཔ་ལགས། ཀར་ཤ་པ་ནི་ཆར་བབས་ཀྱང་། འདོད་པ་རྣམས་ནི་ངོམས་མི་འགྱུར་ཟེར། ཏི་རུ་འདི་ནམ་མཁའ་ལས་མར་ཆརཔ་བབས་དོ་བཟུམ་སྦེ་བབས་ཏེ་འབད་དེ་འབད་ཟེར་ཅི་རུང་ར་མི་གི་རེ་བ་འདི་ལུ་རྫོགས་པའི་བཟོ་མེད་ཟེར། ཨ་ནི་ལས་བརྟེན་ཏེ་གིས་སྦེ་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གོ་སྐབས་ར་མ་ཐོབ་པར་འབད་དེ་གིས་སྦེ་འགྱོ་མི་འདུག་ཟེར། ད་འདི་འགྱོ་མི་གི་ནང་ལས་ང་བཅས་ར་གི་ཞི་གཡོགཔ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་སྲིད་བྱུས་དང་ལམ་ལུགས་ར་ཏེ་ལེགས་བཅོས་འབད་མ་ཚུགས་པར་ཡོདཔ་ལས་བརྟེན་ཏེ་གིས་སྦེ་ཁོང་གི་སེམས་ཤུགས་ཉམས་ཏེ་གིས་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་ཕྱག་ལཱ་གནང་མི་ཆ་ཁྱབ་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་གིས་སྦེ་འབད་ཞིནམ་ད་དེ་ནང་ལུ་བརྟན་ཏོག་ཏོ་ག་ནི་མེད་པར་འགྱོཝ་མས་ཟེར། ཨིན་དེ་ར་འབད་དེ་འབད་ཟེར་ཅི་རུང་ད་ཁོང་ཕར་འགྱོ་འགྱོཝ་ཨིན་པས་ཟེར་ཏེ་གིས་སྦེ་ང་བཅས་ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི་ལགས། འགྱོ་དགོ་ལགས། གོ་སྐབས་བཟོ་དགོ། རྒྱབ་སྐྱོར་ཕུལ་དགོ་ཟེར་ཞུ་ནི་སྦེ་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གཞུང་སྐྱོང་ནི་གི་ས་ཁོངས་ནང་ལྷོདཔ་འདྲཝ་ཅིག་འབད་བ་ཅིན་ཁོང་ལུ་རྒྱབ་སྐྱོར་ཕུལ་ར་ཕུལ་དགོ་ཟེར། དེ་འབདཝ་ད་ལུ་ཁོང་ཕར་ང་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁོང་ཕར་ད་ཨོསི་ཊེ་ལི་ཡ་ཨིན་རུང་ཨིན་ཀེ་ན་ཌ་ གོ་མ་ཁྲེལ་ངོ་ཚབ་དྲི་བ་ཅིག་འབྲུག་མཉམ་རུབ་ཚོགས་པའི་ངོ་ཚབ་བཅུད་བསྡུ་སུ་ཅིག་སྦེ། ལགས་སོ་ལགས་སོ། ད་ཏེ་དུས་ཚོད་མཇུག་ར་ང་ལུ་སྦེ་ཏེ་བཅུད་བསྡུ་སུ་ཟེརཝ་ད་ལུ་ད་ཨིན་རུང་ཁྱད་མིན་ནུག། ཏེ་ད་ནི་ང་བཅས་ར་ནཱ་འབྲུག་རྟེན་འབྲེལ་ཚོགས་པའི་གི་འཐུས་མི་གི་ཧོངས་ལས་ཏེ་མི་མང་ཞབས་ཏོག་འདི་གུ་ལུ་གཙོ་བོ་བཏོན་ནི་ཟེར་མས་པ་ལགས། ཏེ་ད་རིགས་བསྒྲེས་ཏེ་གིས་སྦེ་ནཱ་གི་དོ་རུང་གྱེན་ལངས་སེལ་ད་ཡོད་པ། གསུངས་པ་ཆོག་ལགས། གསུངས་པ་ཆོག་ལགས། ཏེ་ཨ་ནི་སྦེ་མཇལཝ་ད་ལུ་ཡང་ཏེ་འདི་ཏེ་བསྟུན་པའི་གི་བཅའ་ཁྲིམས་ཅིག་བཞེས་ནི་ཟེར་འདུག་པ་ལགས། ང་གིས་ཨ་ནི་སྦེ་མཇལཝ་ད་ལུ་ཏེ་ད་རེས་གཞུང་གསུམ་པའི་སྐབས་ལུ་ད་ང་བཅས་ར་འབྲུག་གི་ཨང་ཅན་ངོ་རྟགས་ཟེར་ག་ར་ནང་ཚུདཔ་སྦེ་འདུག་པ་ལགས། གཞན་འདི་ཕར་བཞག་ད་ང་བཅས་པཱསི་པོརཊ་ཨི་པཱསི་པོརཊ་ཟེར་གཞན་མི་རྒྱལ་ཁབ་དང་མཉམ་སྤྱོད་མཐུན་འགྲིག་བཟོ་ཞིནམ་ད་ག་ར་དེ་ནང་ལུ་ཞབས་ཏོག་ཕུལ་ཚུགས་པས། ང་བཅས་ར་མི་གི་ཚ་ཁྲམ་སྤོ་རོགས་དེ་ལས་ཤིང་གི་ཆོག་ཐམ་ཞུ་རོགས་ག་ར་དེ་ནང་ལས་སྦེ་ད་སྟབས་བདེ་ཏོག་ཏོ་བཟོ་ཡི་ཟེར་ཞུ་ནི་སྦེ་ཨིན། དེ་མ་ཚད་ཏེ་ད་ང་བཅས་ར་ཞི་བ་ལྷན་ཚོགས་ཀྱི་ཧོངས་ལས་ར་འབད་རུང་ཏེ་ཞབས་ཏོག་གི་དབྱེ་ཞིབ་ཐབས་ལམ་ཟེར་བློན་ཆེན་གྱི་ཡིག་ཚང་ནང་ལུ་ཡིག་ཚང་ཅིག་ར་བཙུགས་ཏེ་གིས་སྦེ་ཨ་ནི་ཡོད་པ། དྲི་བ་གི་ར་དུས་ཚོད་ཚང་སོ་ཡི་ལགས། སྐར་མ་དྲུག་གི་ང་ར་གིས་འདི་གུ་འཕྲོ་ནེམ་སྟེ་གིས་སྦེ་ར་ཞུ་ད་ནི་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་གཙོ་རིམ་ཅིག་མི་མང་ཞབས་ཏོག་གུ་འབདཝ་ད་ང་བཅས་ར་ད་ལྟོ་ལྷན་ཁག་དང་ལས་སྡེ་ལས་ཁུངས་ལྷན་ཚོགས་ལས་འཛིན་ལེ་ཤ་ཡོད་མི་ཚུ་ཡང་མི་མང་ཞབས་ཏོག་ཕུལ་མི་འདི་འབད་དོ་པ་ལགས། དེ་མ་ཚད་བཅའ་ཁྲིམས་ཡོད་པའི་གི་ལོ་རྒྱུས་ཏེ་ངོ་ཚབ་ཅིག་གིས་གསུངས་གནང་སྟེ་དེ་ཚུ་གུ་གཞི་བཞག་སྟེ་གིས་སྦེ་འབདཝ་ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཞབས་ཏོག་གི་ལྟེ་བ་ཅིག་ཕྱེ་སྦེ་སྦེ་ཞབས་ཏོག་ལོགས་སུ་སྦེ་ཕུལ་ནི་ཨིན་ཟེརཝ་ད་ཞབས་ཏོག་ག་ཅི་བཟུམ་ཅིག་ཨ་ནི་ཞབས་ཏོག་ལྟེ་བ་འདི་ནང་ལས་ཐོབ་ནི་ཨིན་ན་ཟེར་གྱི་དོགས་པ་ཆགསཔ་ཨིན་པས་ཟེར་དེ་ཅིག་ག་ཅི་ཟེར་ནི་ཡོད། ལགས་སོ། འདི་ད་ལྟོ་ནཱ་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་གསུངས་མི་དང་ད་ནཱ་གྲོས་འཛིན་པ་གི་ཁ་ཐུག་ལས་གསུངས་མི་འདི་ཏེ་ལན་གཅིག་ཁར་སྦེ་ཞུ་དགོ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་གི་རྒེད་འོག་ནང་ལས་ཕར་ཏེ་མི་མང་ཞབས་ཏོག་ལྟེ་བ་གཞི་བཙུགས་འབད་དགོ་མི་འདི་མ་གཞི་གིས་ང་བཅས་ར་ད་རེས་གཞུང་གསུམ་པའི་གི་སྐབས་འདི་ལུ་ཨང་ཅན་གྱི་ངོ་རྟགས་ཟེར་མི་འདི་ཏེ་ད་གཞི་བཙུགས་འབད་ད་ནུག་ཟེར་ཞུ་ནི་སྦེ་ཨིན། འདི་ལུ་ང་ར་གནམ་མེད་ས་མེད་ཡིད་ཆེས་འདྲོངས་ཡི་ལགས། ནད་རང་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་ཨང་རྩིས་ངོ་རྟགས་འདི་ལས་བརྟེན་ཏེ་གིས་སྦེ་མི་སེར་ག་ར་ལུ་ཞབས་ཏོག་འདི་ཏེ་དུས་ཚོད་ཁར་ཐོབ་ཚུགས་པ་གིས་མ་ཚད་སྟབས་བདེ་ཏོག་ཏོ་སྦེ་ཐོབ་ཚུགས་པས་ཟེར། ཨིན་རུང་ར་ང་བཅས་མི་མང་ཞབས་ཏོག་ལྟེ་བ་ཟེར་ལོགས་སུ་སྦེ་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་ཚད་ནང་ལུ་ང་བཅས་ར་གི་མི་སེར་འདི་ཚུ་གིས་ཨ་ནི་བཟུམ་ཅིག་ལག་ལེན་འཐབ་ནི་གི་གནས་ཚད་ནང་ལུ་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་མི་སེར་ཕར་བཞག་ཞི་གཡོགཔ་མང་ཤོས་དཔེར་ན་ང་ར་བཟུམ་ཅིག་འབད་དེ་འབད་ཟེར་ཅི་རུང་ད་ལྟོ་ཨང་ཅན་གྱི་ངོ་རྟགས་འདི་ལག་ལེན་འཐབ་ཟེར་བ་ཅིན་ང་གིས་འཐབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཞབས་ཏོག་ལྟེ་བ་ཅིག་བཙུགས། འདི་ནང་ཡོད་པའི་གི་མི་ངོམ་འདི་དང་ཏེ་དེ་ལས་འབྲེལ་བ་འཐབ་ཞིན་ན་གིས་སྦེ་ཏེ་ཨ་ནི་གི་ཞབས་ཏོག་འདི་ཚུ་ག་ཅི་ར་ཡོད་དེ་འབད་ཟེར་ཅི་རུང་ཏེ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་གི་ཁེ་ཕན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་མི་མང་ཞབས་ཏོག་བཙུགས་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཨང་ཅན་གྱི་བཅའ་ཁྲིམས་འདི་ར་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཞབས་ཏོག་གི་བཅའ་ཁྲིམས་ཅིག་ལོགས་སུ་སྦེ་དགོཔ་འདུག་ག་ལགས། ནི་ཁྱེད་ར་ཞབས་ཏོག་གི་ཁྲིམས་ར་ཨིན་པས་པ་ལགས། ལགས་སོ། ད་ཞབས་ཏོག་གི་བཅའ་ཁྲིམས་ཀྱི་ཐད་ཁར་ལྷོདཔ་ད་གིས་འདི་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་གནས་སྟངས་འདི་ག་དེ་སྦེ་འདུག་མནོ་ཟེར་བ་ཅིན་ང་བཅས་རའི་མི་སེར་ཚུ་ག་ཅི་འབད་དགོ་རུང་འབད་དགོ་མ་བདེ་ཁག་ཁ་ཨིན་པས་ཟེར་ཞུ་ནི་ལགས། ག་ར་སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་གཡོག་པོ་བསྡམས་ཏེ་གིས་སྦེ་སྡོད་ནུག་ཟེར། ཨ་ནི་ང་བཅས་ཀྱིས་ད་ནཱ་ལས་ཕར་ཧེ་མ་ཡོད་མི་གི་སྲིད་བྱུས་ལམ་ལུགས་འདི་ཚུ་ཆ་མེད་བཏངམ་ད་ར་བཅའ་ཁྲིམས་འདི་འཕྲི་སྣོན་འབད་དགོ་པས་ཟེར་ཞུ་ནི་ཨིན་ལགས། བཅའ་ཁྲིམས་འདི་འཕྲི་སྣོན་འབད་ཞིནམ་ལས་གིས་སྦེ་མ་བཏུབ་མི་འདི་ཚུ་ཕར་བཏོན་བཞག་ཞིནམ་ད་བཏུབ་མི་ཆ་ཁྱབ་ང་བཅས་རའི་མི་སེར་ཚུ་གུ་ཡངས་ཏོག་ཏོ་སྦེ་བྱ་སྟབས་བདེ་ཏོག་ཏོ་སྦེ་ག་ཅི་འབད་རུང་ཞབས་ཏོག་དུས་དང་དུས་ལུ་ཐོབ་ཚུགས་པའི་གི་ཏེ་བཅའ་ཁྲིམས་ཅིག་ནཱ་ལས་ཕར་ང་བཅས་ཀྱིས་འཕྲི་སྣོན་འབད་ནི་གི་ཏེ་ད་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གོ་རིམ་གསུམ་པའི་ནང་ལུ་ཡོད་མི་དེམ་ཅིག་སྦེ་ཚང་མི། གོ་རིམ་བཞི་པའི་ནང་ལུ་ཨིན་པ་ཅིན་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་སྐར་མ་4ལགས། ད་ད་རིས་སྤྱི་ཚོགས་བཞི་པའི་གི་བཙག་འཐུའི་དོན་ལུ་དངོས་མཐོང་རྩོད་བསྡུར་འགོ་འདྲེན་འཐབ་གནང་མི་དང་དེ་ལས་རྩོད་བསྡུར་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྫོང་ཁག་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་གཙོས་པའི་གི་ནཱ་བྱོན་མི་གི་སྐུ་མགྲོན་ཡོངས་དང་དེ་ལས་གཞན་ཏེ་ཕྱི་ཁ་ལས་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གསན་མི་ཡོངས་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ང་བཅས་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་ང་གིས་ད་འབྲུག་གི་མི་སེར་ཡོངས་ལུ་ཨ་ནི་རྟ་དཀརཔོ་འདི་ཐུགས་ཁར་དྲན་གནང་ཟེར་ཐུགས་ལས་ཡལ་མ་སོང་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་རྟ་དཀརཔོ་འདི་ཏེ་ད་ལུང་བསྟན་ཅན་གྱི་རྟ་དཀར་ཨིན་ཟེར་ཞུ་ནི། མཁས་རིག་ཅན་གྱི་རྟ་དཀར་ཨིན་ཟེར་ཞུ་ནི་ལགས། ཉམས་མྱོང་ཅན་གྱི་རྟ་དཀར་ཨིན། གྲུབ་འབྲས་ཅན་གྱི་རྟ་དཀར་ཨིན། ཏེ་བཅུད་བསྡུ་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་བསམ་དོན་འགྲུབ་པའི་གི་རྟ་དཀར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་རྟ་དཀརཔོ་འདི་གིས་འབྲུག་རྒྱལ་ཁབ་དང་འབྲུག་པའི་མི་སེར་གྱི་ཕྱག་ཕྱི་ལོ་ངོ་15ཞུ་ཡི་ཟེར་ཞུ་ནི། དང་པ་ལོ་ངོ་ལྔ་པོ་འདི་ཏེ་ལྡོག་ཕྱོགས་སྦེ་ཕྱག་ཞུ། གཉིས་པ་ལོ་ངོ་ལྔ་པོ་འདི་གཞུང་སྐྱོང་སྦེ་ཕྱག་ཞུ། གསུམ་པ་གི་ལོ་ངོ་ལྔ་པོ་འདི་ཕྱི་ཁ་ལས་ལྟ་རྟོག་པ་སྦེ་ཏེ་མཁས་རིག་དང་ལྡན་པའི་གི་གྲུབ་འབྲས་དང་ལྡན་པའི་གི་གཞུང་སྐྱོང་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ད་ནཱ་ལས་ཕར་འབད་དེ་འབད་ཟེར་ཅི་རུང་ར་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་འདི་ཏེ་ཤུགས་སྦེ་ར་མར་ཉམས་ཡོད་པའི་གི་ལོ་རྒྱུས་ཏེ་དེ་སྦེ་ར་ཡོད་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་ད་གཞི་རྩ་གི་བརྗོད་དོན་ཅིག་ཡང་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་བཞག་སྟེ་གིས་སྦེ་ཏེ་ཁས་བླངས་ཀྱི་དོན་ཚན་གཙོ་བོ་13ཏེ་འཆར་གཞི་13པའི་གུ་ལུ་ཁས་བླངས་ཀྱི་དོན་ཚན་གཙོ་བོ་13བཞག་སྟེ་གིས་སྦེ་ཏེ་དོན་ཚན་13གྱི་ནང་འཁོད་ཁས་བླངས་470མ་ཚང་ཚངམ་སྦེ་ནཱ་ལུ་ཕུལ་ཏེ་གིས་སྦེ་ཡོད་ཡོད་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་དཔལ་འབྱོར་འདི་ཡར་ལྷོང་དགོཔ་བཟུམ་ཅིག་འབད་བ་ཅིན་ང་བཅས་ར་གི་གྲོང་གསེབ་འདི་ཚུ་གོང་འཕེལ་གཏང་དགོ་ཟེར་ཞུ་ནི། སྒེར་སྡེ་འདི་ཚུ་ལུ་ཚོང་ལམ་ཡོདཔ་བཟོ་དགོ་ཟེར་ཞུ་ནི། ན་གཞོན་ཚུ་ལུ་ལཱ་གི་གོ་སྐབས་སྤྲོད་དགོ་ཟེར་ཞུ་ནི། དེ་བཟུམ་སྦེ་ར་ཚོང་རྐྱབ་མི་དང་ཚོང་འབྲེལ་འཐབ་མི་སོ་ནམ་གྱི་མཐུན་རྐྱེན་གྱི་ལཱ་འབད་མི་ཚུ་ལུ་སྐུ་ངལ་གྱི་སྐྱིན་འགྲུལ་དང་འདི་ཚུ་ཏེ་མ་ལ་ལོངམ་སྦེ་ཕུལ་དགོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ད་གྲོང་གསེབ་གོང་འཕེལ་གཏོང་ནི་གི་དོན་ལས་ཏེ་གཞི་རྩ་གཙོ་བོ་ཁག་བཞི་སྦེ་བཞག་སྟེ་གིས་སྦེ་ཡོད་ཡོད་ཟེར་ཞུ་ནི། ད་དང་པ་འདི་གཞི་རྩ་དང་པ་འདི་ལམ། གཉིས་པ་འདི་གློག་མེ་ཨིན། གསུམ་པ་འདི་བརྒྱུད་འཕྲིན་ཨིན། བཞི་པ་འདི་ཆུ་ཨིན་མས་ཟེར་ཞུ་ནི་ལགས། མེད་ཐབས་མེད་པའི་གི་མཁོ་ཆས་ཨིན་པས་འདི་ཚུ། ཨ་ནི་འབདཝ་ད་དང་པ་ལམ་གྱི་ཐད་ཁར་ལྷོདཔ་ད་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཧེ་མ་2013ལུ་18ཚུན་ཚོད་གཞུང་སྐྱོང་བའི་གི་སྐབས་སུ་ལུ་གཞུང་ལམ་ཚུ་རྒྱ་སྐྱེད་སྦེ་རྩི་ནག་བཏང་ཕུལ་བ་གིས་མ་ཚད་ཏེ་རྒེད་འོག་ལྟེ་བ་ཚུན་ཚོད་ལུ་རྩི་ནག་བཏང་སྟེ་གིས་སྦེ་ཕུལ། ད་འབད་བའི་སྒོ་ལས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་སྤྱི་འོག་ཚུན་ཚོད་ཀྱི་བར་ན་ལུ་རྩི་ནག་བཏང་སྟེ་གིས་སྦེ་ཕུལ། སོ་ནམ་ཞིང་ལམ་ཚུ་མ་བཏུབ་བཏུབ་སྦེ་ཏེ་སྣུམ་འཁོར་ཕར་དང་ཚུར་འགྲོ་འགྲུལ་འབད་བཏུབ་སྦེ་བཟོ་སྟེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི། ད་གཉིས་པ་གློག་མེ་གི་ཐད་ཁར་ལྷོདཔ་ད་ཏེ་དེ་ཡང་མེད་ཐབས་མེད་པའི་གི་མཁོ་ཆས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཧེ་མ་2013ལུ་18ཚུན་ཚོད་ཡང་གློག་མེ་ཡུ་ནིཊ་100ཏེ་མི་སེར་ཚུ་ལུ་ཏེ་རིན་མེད་སྟོང་པ་སྦེ་ཕུལ་ཏེ་གིས་སྦེ་ཡོད། ད་ར་དེ་འབད་རུང་ར་དེ་འཕྲོ་མཐུད་ད་ར་སྟོང་པ་སྦེ་ར་ཕུལ་དོ་ཟེར་ཞུ་ནི། ད་གློག་མེ་གི་བརྒྱུད་ལམ་ད་ལྟོ་ཚུན་ཚོད་ཀྱི་བར་ན་ལུ་ཐབས་གཉིས་འབད་མི་དེ་ཨིན་མས། ཊུ་ཕེསི་ཟེར་མི་དེ་ཡོདཔ་ཅིག་མང་ཤོས་ཅིག་ནང་ར། ད་དེ་གིས་རྒྱལ་ཁབ་ཡར་རྒྱས་ཀྱི་འགྱུར་བ་དང་བསྟུན་འཕྲུལ་ཆས་སྦོམ་རེ་འཐེན་དགོ་པའི་སྒོ་ལས་འཐེན་མི་ཚུགས་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གློག་མེ་གི་བརྒྱུད་ལམ་གྱི་ཐབས་དེ་གསུམ་འབད་མི་དེ་བཙུགས་ཏེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་ད་ བརྒྱུད་འཕྲིན་གྱི་ཐད་ཁར་ལྷོདཔ་ད་ད་དུས་ཚོད་དང་བསྟུནམ་ད་ལུ་ང་བཅས་ར་ག་ར་ཏེ་ད་བརྒྱུད་འཕྲིན་འདི་མེད་ཐབས་མེད་པའི་མཁོ་ཆས་ཅིག་ལུ་གྱུར་ཏེ་གི་སྦེ་འདུག། བཟའ་ཚང་ནང་ལུ་ཉིན་ལྟར་གྱི་ཟད་འགྲོ་ཡང་དེ་ལས་བརྟེན་ཏེ་གི་སྦེ་ཕོག་སྟེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་བཟའ་ཚང་ནང་ལུ་མི་ལྔ་ཡོད་མི་ལྔ་གིས་ར་བརྒྱུད་འཕྲིན་ལག་ལེན་འཐབ་པའི་སྒོ་ལས་ཟད་འགྲོ་སྦོམ་འགྱོཝ་མས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་བརྒྱུད་འཕྲིན་ནང་བཙུགས་ནི་གི་འཐུས་ཏེ་བའུ་ཅར་དང་དེ་ལས་ཌེ་ཊ་འདི་ཚུ་ཡང་གོང་ཚད་50%མར་ཕབ་སྦེ་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་ར་གི་མི་སེར་སོ་ནམ་པ་ཚུ་ཡར་རྒྱས་གཏང་ནི་གི་ཐབས་ཤེས་ལུ་ཏེ་སོ་ནམ་གྱི་འཕྲུལ་ཆས་ཉོ་ནི་དང་དེ་ལས་སྒོ་ནོར་གསོ་སྐྱོང་འཐབ་མི་ཚུ་ལུ་ཏེ་རྒྱལ་སྲིད་ཀྱི་བ་ཉོ་ནི་དང་དེ་ལས་དེ་བཟུམ་གྱི་སྐྱིན་འགྲུལ་འདི་100%སྐྱེད་མེདཔ་སྦེ་ཕུལ་དོ་ཟེར་ཞུ་ནི། ཏེ་ང་བཅས་ར་གི་མི་སེར་གཅིག་ལུ་ཁྱིམ་གུར་རྐྱབ་ས་གི་ཁྱིམ་གཅིག་དགོ་ཟེར་ཞུ་ནི། ཁྱིམ་རྐྱབ་ནི་གི་དོན་ལས་དངུལ་གྱི་སྐྱིན་འགྲུལ་འདི་སྐྱེད་49%གུ་མར་ཕབ་འབད་དེ་གི་སྦེ་དེ་ལས་དེ་ཡང་ཁྱིམ་འགོ་དང་པ་རྐྱབ་མི་ཨིན་པ་ཅིན་95%ཕུལ་དོ་ཟེར་ཞུ་ནི། ལགས་སོ། ལོ་གྲངས་30གི་ཕར་ཕུལ་འབད་དེ་ཕུལ་ཡི་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་དྲི་བ། ལགས་སོ། ད་ཏེ་ད་སྔར་ལས་ལྷག་པའི་འབྲུག་ཡུལ་དམངས་གཙོ་ཚོགས་པའི་གི་དམ་བཅའ་ཟེར་དེ་གི་རྒྱབ་ཁུངས་ཅིག་བཀལ་ཏེ་གི་ཕུལ་དེས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ང་རའི་ཧོངས་ལས་ཞུ་ནི་འདི་ཏེ་ད་ཐབས་ར་མེད་པར་ཞུ་དགོ་པས་ཟེར་ཞུ་ནི་སྦེ་ཨིན། ཧེ་མ་རྒྱབ་སྐྱོར་པ་ཚུ་གིས་ཏེ་ད་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ད་ཏི་རུ་ཚུ་གྲ་སྒྲིག་ཡར་སོ་ཡི་ཟེར་མས། ད་འདི་ད་རྒྱབ་སྐྱོར་ཚུ་གིས་ཏེ་ཨ་ནེ་སྦེ་ཞུ་ཞུ་འོང་ཟེར་ཨ་ནེ་སྦེ་སླབ་དོ་འོང་ཟེར་ཨ་ནེ་སྦེ་མནོ་སྟེ་སོང་བ། ཏེ་སྲིད་འཛིན་གྱི་ཧོངས་ལས་ར་འབད་རུང་ཏེ་ཉིནམ་ནངས་པ་མེན་པར་ད་རེས་ལས་བྱུང་ཟེར་རུང་ཏི་རུ་གྲ་སྒྲིག་ཡོད་ཟེར་ཨ་ནེ་སྦེ་གནམ་མེད་ས་མེད་ཀྱི་གསལ་བསྒྲགས་འབད་དེས་ཟེར་ཞུ་ནི་སྦེ་ཨིན་ལགས། དེ་གིས་ང་ར་གནམ་མེད་ས་མེད་ཚ་གྱང་ལངས་ཡི། ཏེ་ཁྲིམས་ལས་འགལ་བ་ཅིག་ཨིན་པས་ཟེར་མནོ་སྦེ་སྦེ། ཨིན་རུང་ར་ཏེ་ཐད་ཁམས་ཅིག་ཁར་ལུ་དོ་རུང་ཏེ་ད་སྲིད་ཚོགས་ཚུ་གདམ་ཁ་རྐྱབ་འགྱོ་འགྱོ་བ་ཅིན་རྒྱལ་ཁབ་གཞན་མི་དང་མཉམ་གཅིག་མཐུན་ལམ་ཡོད་པའི་གི་སྲིད་ཚོགས་ཨིན་ཟེར་ཏེ་གདམ་ཁ་རྐྱབ་དགོ་ཟེར་ཨིན་པས། དེ་གིས་ཡང་ཏེ་ཚ་གྱང་ལངས་ཡི་ཟེར་ཞུ་ནི་སྦེ་ཨིན། ཏེ་ད་ཐེབས་ཅིག་ཏེ་ད་ཅི་ང་བཅས་ར་ཨ་ད་ཐེ་ཚུ་གི་ཏེ་ད་འཐུས་མི་ཚུ་གི་གྲལ་ཁར་ལུ་དཔྱད་བསྡུར་རྐྱབ་པའི་སྐབས་ང་བཅས་ར་དམངས་གཙོ་ཚོགས་པའི་གི་འཐུས་མི་གིས་ཞུ་དེས་ལགས། སྤུ་ན་དྭངས་ཆུ་གི་ཐབས་ལམ་སེལ་དགོ་པ་ཅིན་ང་བཅས་ར་རྒྱ་གཞུང་དང་མཉམ་གཅིག་གི་རྒྱ་གཞུང་གི་བློ་གཏད་པའི་གི་སྲིད་ཚོགས་སྦེ་ཨིནམ་ལས་བརྟེན་ཏེ་གི་སྦེ་འཇམ་ཏོང་ཏོ་སེལ་ཚུགས་ཟེར་ཨ་ནེ་སྦེ་ཞུ་དེས་ཟེར་ཞུ་ནི་སྦེ་ཨིན། ད་ཨ་ནི་གིས་གནམ་མེད་ས་མེད་རྣམ་རྟོག་ལངས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་ང་ར་གནམ་མེད་ས་མེད་ཚ་གྱང་ལངས་ཡི། ནཱ་ཚ་གྱང་ལང་ག་མ་ལང་ག་མ་ཤེས་ལགས། ལགས་སོ་ལགས། ད་ང་བཅས་ར་གིས་ནཱ་སྲིད་ཚོགས་ཅིག་ནང་ལུ་བཅའ་མར་གཏོགས་ཏེ་རྒྱལ་ཁབ་གཞུང་སྐྱོང་གི་ཕྱག་ལཱ་མཛད་ནི་ཨིན་ཟེར་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་མའི་གི་ཏེ་ད་རྒྱལ་ཁབ་གཞན་དང་གཅིག་ཁར་ལུ་འབྲེལ་གཏོགས་ཡོད་མི་མཐུན་ལམ་ཡོད་མི་གི་གཙོ་འཛིན་ཅིག་གི་ཕྱག་ཞུ་སྟེ་གི་སྦེ་ང་ར་བཅའ་མར་གཏོགས་འབདཝ་ད་ལུ་ང་ར་ཏེ་ཚ་གྱང་མེན་པར་ཧེང་སྐལ་ར་ཏེ་དེ་གིས་ཏེ་བློ་བདེ་སྟེ་ར་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ར་གི་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་རྒྱལ་ཁབ་གཞན་དང་མཐུན་ལམ་ཡོད། ང་བཅས་ར་གི་གཙོ་འཛིན་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་ཨིན། ག་ཏེ་འགྱོ་སྟེ་འབད་ཞུ་རུང་ར་ངོ་མ་ཤེས་མི་མེད། གྲོས་མཐུན་མེད་པའི་གི་ས་གོ་མེད། ཏེ་དེ་སྦེ་ཞུ་མི་འདི་གཙོ་བོ་ར་ང་བཅས་ར་གིས་ཤོབ་རྐྱབ། ང་བཅས་ར་གི་དཔུང་པ་ཁོག་ལུ་ཐུག་སྟེ་གི་སྦེ་ཞུཝ་མེན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ག་ར་གིས་གཟིགས་ས་མཐོང་ས་ཨིན་མས། མཐུན་ལམ་ཡོད་པའི་གི་རྟགས་མཚན་ལས་བརྟེན་ཏེ་གི་སྦེ་ཁོ་ཕྱི་རྒྱལ་ཁབ་ལས་ཕར་སྙན་གྲགས་ཡོད་པའི་གི་རྟགས་མཚན་ལས་བརྟེན་ཏེ་གི་སྦེ་ཏེ་དུས་རྒྱུན་དུ་ཕྱི་རྒྱལ་ཁབ་ལས་ཕར་འགྲོ་འགྲུལ་འཐབ། དེ་གི་སྦེ་ད་རིས་ཚུན་ཚོད་ཀྱི་བར་ན་ལུ་ཏེ་རྒྱལ་ཁབ་མང་ཧོས་ཟེར་ཅིག་ནང་ལུ་བསྐོར་ཏེ་གི་སྦེ་ཏེ་ཟླ་ངོ་གསུམ་བཞི་ཅིག་གི་བར་ན་ལུ། གོ་སྐབས་ངོ་ཚབ་གཞན་མི་ལུ་ཡང་ཕུལ་དགོ་ནི་མས་ལགས། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་དྲི་བ་བསྡུ་འཕྲོ་ལས་ཞུ་ཤིག་ལགས། ཨ་ནི་དྲི་བ་གོ་སྐབས་ཞུ་མི་ལེ་ཤ་འདུག་ལགས། ལགས་སོ། ཐད་ཀར་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་ཁས་བླངས་གསལ་བསྒྲགས་འདི་ཚུ་ག་ར་གིས་མཁྱེན་ས་ཨིན། ཏེ་དང་པ་ར་ང་བཅས་ར་བཙག་འཐུ་ལྷན་ཚོགས་ནང་ལུ་ཕུལ། དེ་ལས་ཡར་ལས་རང་དབང་གི་ཚོགས་ཆུང་འདི་གིས་དབྱེ་ཞིབ་མ་ཐུབ་ཐུབ་སྦེ་འབད་ཞིནམ་ད་འོས་འབབ་ཡོད་མི་འདི་རྐྱངམ་ཅིག་བཞག་སྟེ་གི་སྦེ་འོས་འབབ་མེད་མི་ཚུ་ག་ར་བཏོག་བཀོ་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེ་སྦེ་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་བཟུམ་ཅིག་ར་འབད་དེ་འབད་ཟེར་ཞུ་རུང་ཏེ་ནཱ་ལས་ཕར་སྣུམ་འཁོར་ཉོ་ནི་དང་གནམ་གྲུ་ཉོ་ནི་འདི་ཚུ་ཏེ་བཙུགས་ཏེ་གི་སྦེ་ཡོད། འདི་ཚུ་ཆ་མེད་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ང་བཅས་ར་སྤྱི་སྙོམས་འཛོམས་འདུ་གི་སྐབས་འདི་ལུ་ཏེ་ད་དམངས་གཙོ་ཚོགས་པའི་གི་ཁ་ཐུག་ལས་ཏེ་མི་སེར་ལུ་གོ་བ་ག་དེ་སྦེ་སྤྲོད་དེ་ཟེར་བ་ཅིན་ཏེ་ང་བཅས་ར་གི་མི་སེར་འདི་ཚུ་ཚོང་ལམ་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་དོ་འབག་མི་གི་གནམ་གྲུ་ཅིག་ར་ཉོ་སྟེ་གི་སྦེ་འབད་ཞིནམ་ད་རྒྱལ་ཁབ་སོ་སོ་ལས་ཕར་ཚོང་འབྲེལ་འཐབ་ནི་ཟེར་མི་ཚུ་ཏེ་ད་གསུངས་ཏེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ཏེ་དང་པ་ཅིག་གི་འདི་འོས་འབབ་ཡོད་ག་མེད་ག་ཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་དེ་ལས་ང་བཅས་ར་གི་བཞག་གནང་ལགས། དྲི་བ་གཅིག་སྦེ་འོས་འབབ་ཡོད་ག་མེད་ག། ལགས་བཀའ་དྲིན་ཆེ། བཅུད་བསྡུ་སུ་ཅིག་སྦེ། ལགས་ལགས་བཀའ་དྲིན་ཆེ། ད་ང་ར་གི་ཁ་ཐུག་ལས་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཨིན་ཏེ་སྦེ་ཞུ་རུང་ར་ང་ར་གི་ནཱ་གི་འདེམས་ཁོངས་ནང་ས་གོ་ནང་གི་ཨིན་ཏེ་སྦེ་ཞུ་རུང་ར་ད་རིས་ནངས་པ་ཚོང་རྐྱབ་སྟེ་གི་སྦེ་ཚོང་ལམ་མེད་པར་སྡོད་པའི་གི་དུས་ཚོད། སྐྱེ་བོ་བཙོང་པར་འགྱོ་སྟེ་གི་སྦེ་གོང་ཚད་མ་ཐོབ་པར་སྡོད་པའི་གི་དུས་ཚོད་ཅིག་ནང་ལས་ཕར་ང་བཅས་ར་གི་གཞུང་འདི་ཏེ་ད་ལྕོགས་གྲུབ་ཅན་གྱི་གཞུང་ཅིག་དགོ་ཟེར། ལྕོགས་གྲུབ་ཤེས་ཡོན་གྱི་གཞུང་ཅིག་ཡོད་པ་ཅིན་དེ་གིས་ཐབས་ལམ་སྟོན་ཏེ་གི་སྦེ་ཚོང་འབྲེལ་གྱི་འབྲེལ་བ་ཚུ་བཟོ་ཞིནམ་ལས་ཏེ་དེ་ནཱ་བཙོང་མ་ཚུགས་པར་ཏེ་ཕྱི་རྒྱལ་ཁབ་ལས་ཕར་གོང་ཚད་སྦོམ་ས་ལུ་ཏེ་བཙོང་ནི་གི་ཐབས་ལམ་བཟོ་སྟེ་གི་སྦེ་ཏེ་དེ་ཕྱི་རྒྱལ་ཁབ་ལས་ཕར་སྣུམ་འཁོར་ནང་བཙུགས་ཏེ་འབག་སྟེ་གི་སྦེ་འགྱོ་བ་ལུ་ཏེ་འགྱོ་ཐབས་མིན་འདུག་ཟེར་ཞུ་ནི། ང་བཅས་ར་གི་ཚོང་ལམ་འདི་བེང་ཀོག་བཟུམ་ཅིག་བསྐྱལ་དགོ་པ་ཅིན་ཏེ་ཨིན་ཅི་མིན་ཅི་གནམ་གྲུ་ནང་བཙུགས་ཏེ་གི་འབད་དགོ་པས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་ཁས་བླངས་ནང་ཀི་དེབ་ནང་ལུ་ཕུལ་ཏེ་གི་སྦེ་ཡོད་ལགས། ལགས་སོ། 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 འབྲུག་མཐུན་སྒྲིལ་ཚོགས་པའི་ངོ་ཚབ་བཅུད་བསྡུ་སུ་ཅིག་སྦེ་གསུང་དགོ་ནི་མས་ལགས། ལགས་སོ་ལགས། ཏེ་ད་དྲི་བ་འདི་ཐད་ཀར་དུ་སྦེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་ཟེརཝ་ད་ལུ་ཏེ་ང་བཅས་ར་གི་ས་གཏེར་དེ་ལས་ཏེ་ད་ལྟ་བཤལ་སོ་ནམ་དེ་ལས་གློག་མེ་ལས་འགུལ་ཚུ་ལས་བཏང་ནི་ཟེར་མི་འདི་ང་བཅས་ར་གི་ཏེ་ཨ་ལོ་ཆུང་ཀུ་ཅིག་གིས་ཤེས་པས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ཏེ་རུང་རྒྱལ་ཁབ་ཡར་རྒྱས་འགྱོ་བའི་ཚུལ་གྱི་གནས་ཚད་ནང་ལུ་བལྟ་སྟེ་གི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཏེ་ད་བློ་རིག་འབྱུང་ཡུལ་གྱི་དབང་ཆ་ཟེར་ Intellectual Property Rights ཟེར་ང་བཅས་ད་གློག་བརྙན་གྱི་ནང་ལུ་གནམ་མེད་ས་མེད་མེད་ཐབས་ཡོདཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུལ་བཞིན་དུ་སྤྱོད་ཞིནམ་ལས་རྒྱལ་ཁབ་ཀྱི་དཔལ་འབྱོར་འདི་གནམ་མེད་ས་མེད་ཡར་དྲག་འགྱོ་བའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཨ་ནི་བློ་རིག་འབྱུང་ཡུལ་དབང་ཆ་འདི་ དྲི་བ་ཏེ་གསུངས་ཤིག་ལགས། དྲི་བ། ཚུལ་བཞིན་དུ་སྦེ་ལག་ལེན་མ་འཐབ་པ་ལས་འཐབ་མ་ཚུགས་པ་ལས་བརྟེན་ཏེ་གི་སྦེ་ཏེ་གོང་འཕེལ་གནམ་མེད་ས་མེད་འགྱོ་མི་ཚུགས་པས། ཏེ་འདི་ཏེ་ད་དམངས་གཙོ་ཚོགས་པ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་གློག་བརྙན་ཚོགས་པ་ལུ་ཏེ་ད་ཁས་བླངས་གསལ་འགྲེལ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་འདུག་ལགས། གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ད་ཨ་ནི་བློ་རིག་འབྱུང་ཡུལ་དབང་ཆ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ག་དེ་སྦེ་ཏེ་ད་འཆར་གཞི་དང་འདི་ཚུ་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ད་ང་བཅས་ར་གི་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་རུང་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན། ཏེ་ད་གློག་བརྙན་དང་དེ་ལས་བརྡ་བརྒྱུད་ཚུ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ད་གློག་བརྙན་འབྱུང་ནིའི་དབང་ཚད་དེ་གི་ཕྱི་ཁར་ལྷོད་དེ་སྦེ་ཞུ་རུང་ར་ང་བཅས་ར་གི་ཁ་ཐུག་ལས་འཕྲུལ་རིག་གི་ཐོག་ལས་ཏེ་ད་ལག་ལེན་འཐབ་ནི་དེ་ལུ་ད་ལཱ་གཡོག་གི་གོ་སྐབས་བཟོ་ནི་ནང་ལུ་ཡང་ན་གཞོན་གྱི་ལཱ་གཡོག་གོ་སྐབས་བཟོ་ནི་ནང་ལུ་ཡང་ལོ་ལྟར་བཞིན་དུ་ལཱ་གཡོག་10000་བཟོ་ནི་ཨིན་ཟེར་བའི་གི་སྐབས་སུ་ལུ་2000་འདི་ལོ་ལྟར་བཞིན་དུ་ཏེ་གློག་བརྙན་དང་འབྲེལ་བའི་གི་ལཱ་གཡོག་གི་གོ་སྐབས་སྦེ་བཟོ་ནི་ཨིན་ཟེར་ཏེ་གི་སྦེ་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་དེ་ལུ་རྒྱབ་སྣོན་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ཕར་ཧོང་ཏུ་སྡོད་མི་བཞི་གི་ཁ་ཐུག་ལས་ནཱ་གོ་སྐབས་ཆེམ་ཅིག་མ་གནང་འདི་གིས་ནཱ་ལས་ང་ལུ་ཉང་ཉུང་ཅིག་འདུག་སྟེ་ལགས། དང་པ་གོ་སྐབས་ནཱ་ཞུ་དགོ་ནི་མས། ཨིན་རུང་དུས་ཚོད་ཚངམ་ལས་བརྟེན་ཏེ་གི་སྦེ་གོ་སྐབས་ཕུལ་མ་ཚུགས། ད་མ་ཡིན་པ་ཅིན་ང་ནཱ་ལས་རིམ་པ་སྒྲིག་སྟེ་གི་སྦེ་གོ་སྐབས་འདི་ནཱ་ལུ་ཕུལ་དགོ་ནི་མས་ལགས། ད་དྲི་བ་འདི་ཨིན་པ་ཅིན་ང་ར་གི་ཁ་ཐུག་ལས་ཨིན་ལགས། ད་རེས་དཔལ་འབྱོར་ཡར་རྒྱས་འགྱོ་ནི་མེད་པའི་གི་ལོ་རྒྱུས་ཅིག་སླབ་དོ་ད་ལུ་གཅིག་འདི་སྒེར་སྡེ་གི་དོན་ལུ་ཚོང་ལམ་ལེགས་ཤོམ་མེད་པའི་གི་ལོ་རྒྱུས་ར་ཐོནམ་ཨིན་པས་ཟེར། དེ་འབདཝ་ད་ཚོང་ལམ་ལེགས་ཤོམ་མེད་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་བྱུང་འགྱོཝ་ཨིན་ན་ཟེར་ཞུ་བལྟ་བ་ཅིན་ཏེ་ག་གིས་ལན་ཅིག་རྐྱབ་ནི་མིན་འདུག་ཟེར། ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་གི་སྟབས་མ་བདེཝ་ཅིག་ག་ཅི་ལས་བརྟེན་ཏེ་གི་སྦེ་ཐོན་ཐོནམ་ཨིན་ན་ཟེར་མི་ཅིག། ད་ཚོང་ལམ་ལེགས་ཤོམ་འགྱོ་མ་བཏུབ་མི་འདི་གཙོ་བོ་ར་ང་བཅས་ར་གི་དཔལ་འབྱོར་འདི་ཏེ་མར་ཉམས་པའི་གི་རྟགས་མཚན་འདི་དེ་ལས་བརྟེན་ཏེ་གི་སྦེ་ཤེས་པས་ཟེར་ཞུ་ནི་ལགས། གཙོ་བོ་ར། ད་དཔལ་འབྱོར་འདི་མར་ཉམས་པ་མ་ཚད་ང་བཅས་ར་གི་ཏེ་ཚ་གྱང་ཆེ་བའི་གི་གནས་ཚད་ཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལས་མི་ཕྱི་ཁར་འགྱོ་དོ་ཟེར་མི་འདི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་མི་ངོམ་ཏེ་ཡོདཔ་ཅིག་ད་རྒྱལ་ཁབ་112་དེ་ཅིག་གི་ནང་ན་ལུ་མི་ངོམ་43000་ལྷག་སྟེ་གི་སྦེ་ཕྱི་ཁ་ལུ་ཕར་ཡར་སོ་ནུག་ཟེར་ཞུ་ནི། ཧེ་མ་ལས་ར་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་མི་རློབས་ཉུང་ས་ཏེ་43000་དེ་ཅིག་གི་རྩིས་མི་ཕྱི་རྒྱལ་ཁབ་ལུ་ཕར་འགྱོ་བའི་སྒོ་ལས་ཡོདཔ་ཅིག་ང་བཅས་ར་གི་རྫོང་ཁག་ལས་རྩིས་རྐྱབ་སྟེ་གི་སྦེ་བལྟཝ་བཟུམ་ཅིག་འབད་བ་ཅིན་རྫོང་ཁག་ཆུང་ཤོས་ཏེ་ལྔ་དྲུག་ཅིག་གི་མི་ཏེ་ཕྱི་ཁ་ལུ་ཕར་བྱོན་སོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཚོང་འབྲེལ་ཏེ་འགྱོ་མ་བཏུབ་པའི་ཏེ་ད་ཚོང་འབྲེལ་འགྱོ་དགོ་པ་ཅིན་མི་རློབས་དགོ་ཟེར་ཞུ་ནི་ཨིན་ལགས། ཚོང་ལམ་ལེགས་བཅོས་འབད་ཚུགས་པ་ཅིན་ཕྱི་རྒྱལ་ཁབ་འགྱོ་ནི་འདི་བཀག་རྐྱབ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ལགས། ད་མ་པ་ད་གཙོ་བོ་ར་ང་བཅས་ར་གི་ད་ཚོང་ལམ་འདི་ལེགས་བཅོས་འབད་དེ་གི་སྦེ་འབདཝ་ད་ལུ་ཕྱི་རྒྱལ་ཁབ་འགྱོ་བའི་གི་མི་འདི་བཀག་དགོ་ཟེར་བའི་གི་ལོ་རྒྱུས་མེན་ཟེར་ཞུ་ནི། གཙོ་བོ་ར་ང་བཅས་ར་གི་ཚོང་ལམ་འདི་ལེགས་ཤོམ་འགྱོ་དགོ་པ་ཅིན་ཚོང་འདི་ཉོ་དགོ་པ་ཅིན་མི་དགོ་ལགས། ཨ་ནི་འབདཝ་ད་མི་རློབས་འདི་མེད་པ་ཅིན་ཚོང་ལམ་ཡར་དྲག་འགྱོ་བའི་གི་ལོ་རྒྱུས་མེད་ཟེར་ཞུ་ནི། ཏེ་འགྱོ་ཐབས་མེད། ལགས། ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ར་གི་ནང་འཁོད་ཀྱི་ཐོན་ཁུངས་འདི་ཡར་སེང་རྐྱབ་ཞིནམ་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཚུ་ཕྱི་ཁ་ལུ་འགྱོ་མ་དགོ་པར་འོང་འབབ་སྦེ་ནང་ན་ར་བཟོ་ལཱ་ཡང་ནང་ན་ར་འབད་དེ་གི་སྦེ་འབད་བ་ཅིན་མི་རློབས་འདི་ཡོད་པ་ཅིན་ཏེ་ཚོང་ལམ་འདི་མ་པ་ལས་ར་ཐོན་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དུས་ཚོད་དེམ་ཅིག་སྦེ་ཚངམ་ཨིན་པས། གོ་རིམ་ལྔ་པའི་ནང་ལུ་ཨིན་པ་ཅིན་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་སྐར་མ་4་གི་གོ་སྐབས་འདི་ཕུལ་དོ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་སྒོམ་པ་ཁྲལ། ལགས་སོ། བཀའ་དྲིན་ཆེ་ལགས། ད་ང་ར་ཧོངས་ལས་ཞུ་ནི་ཟེར་རུང་ཏེ་ད་ཅི་ང་ར་གི་མཉམ་རོགས་ད་ཨ་ད་ཐེ་ཚོ་གིས་ཏེ་འབྲུག་མཉམ་རུབ་ཚོགས་པའི་གི་འཐུས་མི་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་བཀའ་དྲིན་དགའ་ཚོར་ཅིག་བསམ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ས་འགོ་པའི་གནད་དོན་འདི་ཏེ་ད་2018་ལུ་ང་བཅས་ར་འབྲུག་མི་ཡོངས་ཀྱིས་འབྲུག་མཉམ་རུབ་ཚོགས་པ་ལུ་ཐུགས་རྗེ་གཏད་དེ་གི་སྦེ་ཏེ་ལོ་ལྔ་གཞུང་སྐྱོང་ནི་གི་གོ་སྐབས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལོ་ལྔ་གོ་སྐབས་ གཞུང་སྐྱོང་ནི་གོ་སྐབས་འདི་ཏེ་སྲིད་ཚོགས་འདི་ཕར་ར་བཞག་ད་ང་ར་བཟུམ་ཅིག་ར་འབད་རུང་ཏེ་ང་ར་མི་ཚེ་གཅིག་ནང་ལུ་གནམ་མེད་ས་མེད་སྐལ་བ་གོ་སྐབས་སྦོམ་ར་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ཨིནམ་ལས་བརྟེན་ཏེ་གིས་སྦེ་དང་པ་ར་ང་རའི་ཧོངས་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་དེ་ཞུཝ་དང་བཅསཔ་སྦེ་ཏེ་འབྲུག་མཉམ་རུབ་ཚོགས་པ་གཞུང་དབུ་བརྙེས་པའི་སྐབས་ཡོདཔ་དང་མེདཔ་གི་ས་སྟོང་ཉོ་ཚོང་བཟོ་ནི་ཟེར་བའི་གི་ཁས་བླངས་ཅིག་ཕུལ་ཏེ་གིས་སྦེ་ར་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན། ང་བཅས་ར་སློབ་གྲྭ་གི་ཐད་ཁར་ར་འབད་རུང་ཏེ་མར་ཨ་ལུ་ཚུ་གི་ཏེ་པ་རའི་མ་རི་ནི་ཡར་སློབ་གྲྭ་ཆུང་བ་ནང་བཙུགས་ནི་གི་ཚུ་ལོ་དྲུག་ལས་ལྔ་ལུ་ཕབ་ཅི་ཟེར་ཞུ་ནི་སྦེ་ཨིན་ལགས། ཕབ་སྟེ་གིས་སྦེ་ཡར་ལས་མར་སྦེ་དེ་ལས་གསུམ་དང་བཞི་འདི་ཨ་ལུ་གཅེས་སྐྱོང་ལྟེ་བ་ནང་བཙུགས་ནི་གི་ཏེ་ཐབས་ལམ་ཏེ་ཧེ་མ་ཡང་འདུག། འདི་གུ་ལུ་བརྩོན་ཤུགས་ཀྱིས་དེ་ར་སྒྲིག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་སྒྲིག་སྟེ་གིས་སྦེ་ད་འདི་གིས་མི་བཏུབ་པས། ང་བཅས་ར་མི་སེར་ཉམ་ཆུང་ཚུ་ལུ་ཏེ་ཞབས་ཏོག་ལེགས་ཤོམ་སྦེ་ར་ཕུལ་དགོ་པས་ཟེར། ཏེ་དེ་ལས་ཨ་ལུ་ཏེ་ད་ཨའི་གི་ཕོཝ་ནང་ཏེ་མངལ་ལུ་ཆགས་པའི་གི་ཏེ་ཟླཝ་དགུ་གི་རིང་ལས་འགོ་བཙུགས་ཏེ་གིས་སྦེ་ཏེ་ལོ་གཉིས་རྫོགས་རྫོགས་ཏེ་རྒྱབ་སྐྱོར་ཕུལ་དགོ་པས་ཟེར་དེ་གི་ཐབས་ལམ་སྒྲིག་ཅི་ཟེར་ཞུ་ནི་སྦེ་ཨིན། མར་ཅིག་བལྟ་བ་ཅིན་མར་ཉོ་ཚོང་སྦེ་ར་ཏེ་ཨ་ནེ་སྦེ་ལོ་དང་ན་ཚོད་ཀྱི་ཏེ་དེ་ར་ཐབས་ལམ་སྒྲིག་ཅི་ཟེར་ཞུ་ནི་སྦེ་ཨིན་ལགས། ཡར་མཇལཝ་འདྲཝ་ཅིག་སྦེ་འབད་བ་ཅིན་ཀི་ལཱསི་10ནང་ལས་ཏེ་སྐུ་གི་ཚད་གཞི་འདི་གཞན་དེ་བཞིན་ཏེ་ག་ར་ནཱ་བུ་གིས་མཁྱེན་ལགས། ཨ་ལུ་གི་ཕམ་ཙང་ཙང་ཨིན་ཟེར་ཞུ་ནི་སྦེ་ཨིན་ལགས། 52 3 དེ་ཅིག་ལས་ལྟོ་ཞིནམ་ལས་ཏེ་དེ་ལས་ཡར་བཏབ་སྟེ་ཀི་ལོ་11ནང་ཐོབ་ཟེར་ཞུ་ནི་སྦེ་ཨིན། དེ་གི་འོག་འཇུག་ག་ཅི་ང་བཅས་ཀྱིས་བལྟ་ནི་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚུ་ག་ར་ཕམ་ཉམ་ཆུང་གི་ཨ་ལུ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན། ཨ་ནི་འདི་ཚད་གཞི་ལྟོ་ཞིནམ་ད་ལུ་རོགས་ཁོང་ར་ཚུ་གིས་ཏེ་དཔེ་ཆ་བལྟ་ནི་གི་ཐུགས་འདོད་ཡོདཔ་བློ་འདོད་ཡོདཔ་འདྲཝ་ཅིག་འབད་བ་ཅིན་11ནང་བལྟ་12ནང་བལྟ་ཡི་ག་ལགས། ཏེ་ང་བཅས་ར་གི་སློབ་གྲྭ་གི་ཉུང་ཤོས་ཀྱི་ཚད་གཞི་འདི་10མེན་པར་12ལུ་ཡར་སེང་ཡི་ཟེར་ཞུ་ནི་སྦེ་ཨིན། ཨ་ནི་སེང་པའི་སྐབས་ད་རེས་ནངས་པ་ང་བཅས་ར་གཡོག་གི་གོ་སྐབས་ཚུ་ར་འབད་རུང་ག་ར་10མེན་པར་ཧེ་མ་ལས་ར་12སྦེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ཚད་དང་ལྡནམ་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཞུ་སྟེ་གིས་སྦེ་ཏེ་ཡོདཔ་དང་མེདཔ་སྦེ་ས་སྟོང་ཉོ་ཚོང་བཟོ་ནི་གི་དོན་ལུ་དག་པ་ཅིག་ཨ་ནི་ལུ་ཞུ་དགོཔ་ཡོད་ཟེར་ཞུ་ནི་སྦེ་ཨིན། ང་བཅས་ར་སློབ་གྲྭ་གི་འགྲུལ་ཕོགས་ཐོབ་ནི་ཚུ་ཡང་900ལས་1500ལུ་ཡར་སེང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་མཐོ་རིམ་སློབ་གྲྭ་ནང་བཟུམ་ཅིག་འབད་བ་ཅིན་1500ལས་3500ལུ་ཡར་སེང་ཡི་ཟེར་ཞུ་ནི་སྦེ་ཨིན། ཏེ་སེང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་སེང་སྟེ་གིས་སྦེ་ཏེ་སྤྱིར་བཏང་ང་བཅས་ར་ཏེ་ད་རྒེད་འོག་ཚུ་ལུ་འབད་རུང་གནང་སྦྱིན་མ་དངུལ་ཚུ་བརྒྱ་ཆ་ལས་བརྒྱ་ཆ་ཕུལ་ཡི་ཟེར་ཞུ་ནི་སྦེ་ཨིན། འདས་པའི་གཞུང་གཉིས་པའི་སྐབས་གནང་སྦྱིན་མ་དངུལ་ཚུ་ར་འབུམ་ཁལ་རེ་སྦེ་ཏེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན། དེ་རེ་གཞུང་གསུམ་པའི་སྐབས་གནང་སྦྱིན་མ་དངུལ་འདི་འབུམ་ལྷགཔ་སྦེ་ར་རྒེད་འོག་ནང་ལས་ཕར་དེ་ཚུ་ག་ར་གནང་སྦྱིན་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་ཅིག་སྦེ་ང་བཅས་ར་ཏེ་ད་ལམ་གྱི་ཐད་ཁར་ར་འབད་རུང་ཞབས་ཏོག་ལེགས་ཤོམ་སྦེ་ཞུ། ལམ་ཚུ་ག་ར་ཇི་ཨེསི་བི་ཚུ་ལེགས་ཤོམ་སྦེ་རྐྱབ་ནི་གི་འཆར་གཞི་སྒྲིག་འགོ་ཡང་བཙུགས། ཏེ་ཆུ་ཡི་ཐད་ཁར་ར་འབད་རུང་རྣོ་རྣོ་བའི་གི་འཐུང་ཆུ་དང་དེའི་ནང་དོན་གཉིས་ལས་གཙོ་ཆེ་ཤོས་ཏེ་གཞུང་ཆུ་ཚུ་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཏེ་བཏོན་ནི་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན། ད་ཨ་ནེམ་ཅིག་གིས་ཏེ་སྡོད་པ་ན་ར་ཡང་སོ་བསོད་ནམས་ཆུང་སྟེ་གིས་ཨིན་མེན་ན། ཡང་སོ་བསོད་ནམས་འབག་སྟེ་གིས་ཨིན་ན། ཏེ་ང་བཅས་ར་ནད་ཡམས་འདི་ཐོན་ཏེ་གིས་སྦེ་ཏེ་དེ་ལས་ང་བཅས་ར་ག་ར་ཏེ་ད་རེས་ད་ཅི་ང་ར་མཉམ་རུབ་ཞུ་དོ་བཟུམ་སྦེ་ལོ་ཕྱེད་དང་གསུམ་དེ་ཅིག་ལཱ་འབད་ནི་གི་རྩ་ར་འབད་མ་བཅུག་ཟེར་ཞུ་ནི་སྦེ་ཨིན་ལགས། སོ་བསོད་ནམས་འབག་སྟེ་ཨིན་ན་ཟེར་ཞུ་མི་འདི་ཡང་ཅིན་ནད་ཡམས་འདི་ཨ་ནི་བཟུམ་སྦེ་ཐོན་པའི་སྐབས་ལུ་ད་གཞུང་གཅིག་ཨ་ནི་དྲག་ནི་འདི་མཉམ་རུབ་ཚོགས་པ་དྲག་ནི་འདྲས་ཟེར་བའི་གི་ཆོས་སྐྱོང་སྲུང་མ་གིས་བསྐུལ་དོ་བཟུམ་སྦེ་ར་ཏེ་ཨ་ནེ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་གནང་སྟེ་གིས་སྦེ་ང་བཅས་ར་ཏེ་སྤྱིར་བཏང་རྒྱལ་ཁབ་གཞི་བསྒྱུར་གྱི་ཏེ་ཆ་རྐྱེན་ཚུ་ཡང་ཏེ་ང་བཅས་ལུ་གནང་ཡི་ཟེར་ཞུ་ནི་སྦེ་ཨིན། ཏེ་ལེགས་ཤོམ་སྦེ་ར་ཕྱག་ཞུ་ཡི། དེ་གི་ནང་དོན་ཉིད་ལས་རྒྱལ་ཁབ་ནང་ལུ་ཏེ་ད་ག་ནི་བ་ཁག་ཆེ་བའི་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཁྲིམས་འདི་འགོ་དང་པ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་སྲིད་མི་དབང་མངའ་བདག་རིན་པོ་ཆེ་གསེར་ཁྲི་གི་རྩ་བ་ལས་ཏེ་སྤྱི་ཚོགས་ལུ་ཏེ་ཆ་རྐྱེན་གནང་མི་འདི་ཏེ་དེ་ཡང་ལེགས་ཤོམ་སྦེ་ར་གྲུབ་ཅི་ཟེར་ཞུ་ནི་སྦེ་ཨིན། ད་ཨ་ནི་ཅིག་གྲུབ་སྟེ་གིས་སྦེ་ཏེ་སྤྱིར་བཏང་ང་བཅས་ར་ཏེ་ད་ག་ཅི་གི་ཐད་ལས་ར་འབད་རུང་འབྲུག་མཉམ་རུབ་ཚོགས་པའི་ཧོངས་ལས་ཏེ་ད་རྒྱལ་ཁབ་གདོང་ཁ་སྤྱི་ཚོགས་རྒྱབ་ཁ། ལགས་སོ། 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 འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས་དང་པ་ར། ལགས་སོ་ལགས། ད་ལྟོ་འབད་བ་ཅིན་ཏེ་འགོ་དང་པ་ར་ང་ཨིན་མས། དྲི་བ་ཞུ་ནི་གོ་སྐབས་ལགས་བཀའ་དྲིན་ཆེ། ཏེ་ད་ང་ར་གི་དྲི་བ་ཟེར་རུང་ཏེ་ད་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཏེ་ད་ཁས་བླངས་གསལ་བསྒྲགས་ནང་ལུ་མཇལ་འབད་བ་ཅིན་གཅིག་འདི་ད་ང་བཅས་ར་ཚེ་སྲོག་ཉེན་བཅོལ་འདི་ཚུ་གི་ཐད་ཁར་ཏེ་ཚུད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ཏེ་ད་ཉེན་བཅོལ་གྱི་ཐད་ཁར་ལུ་ཏེ་ད་ང་བཅས་ར་གི་ཡང་ཅིན་ད་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ག་ར་ཕུལ་ནི་སྦེ་ཨིན་ན། ཡང་ཅིན་ད་ཉེན་བཅོལ་བཟོ་མི་རང་གི་ཁ་ཐུག་ལས་ཕུལ་ནི་གི་སྦེ་ཨིན་ན། ཏེ་ད་ཚད་གཞི་ཅིག་བཀོད་དེ་མེད་པ་ལས་བརྟེན་ཏེ་གིས་སྦེ་ཨ་ནི་སྐོར་ལས་ཏེ་དུམ་གྲ་ཅིག་གསུང་གནང་ཚུགས་པ་ཅིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ཚེ་སྲོག་ཉེན་བཅོལ་ཨིན་ཤུ་རེནསི་གི་སྐོར་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་ཚད་གཞི་འདི་འདི་ནང་མ་བཀོད་ཟེར་ཞུ་ནི་སྦེ་ཨིན། ཨིན་རུང་ར་ང་བཅས་ར་གི་ཧོངས་ལས་མི་སེར་ལུ་དེ་གི་ཏེ་ཞབས་ཏོག་འདི་ཕུལ་དགོ་ཟེར་མནོ་སྟེ་གིས་སྦེ་ར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ཚད་གཞི་འདི་ཏེ་བཀོད་པ་ཡང་ཏེ་ད་ཅི་ང་བཅས་ར་འདི་ནང་ལུ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདི་མི་མང་དང་བསྟུན་གྲོས་འབད་དགོ་ཟེར་ཞུ་ནི་སྦེ་ཨིན་ལགས། མ་པ་ང་བཅས་ར་གི་ཚད་གཞི་འདི་འབུམ་གཉིས་དེ་ཅིག་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཟེར། ད་འབུམ་གཉིས་ཕུལ་དགོ་པ་ཅིན་ང་བཅས་ར་ལ་ལུ་ཅིག་ཐད་ཁར་ལས་སླབ་མས། ཏེ་ཡོངས་རྫོགས་སྦེ་བརྒྱ་ཆ་ལས་བརྒྱ་ཆ་སྤྱི་ཚོགས་ཀྱི་ཧོངས་ལས་ཏེ་རྟག་ཏུ་སྒྲུབ་འགྱོ་ཅི་ཕུལ་ནི་ཟེར་ཨ་ནེ་སྦེ་འདུག། ལེགས་ཤོམ་ཨིན་པས་ཟེར་ཞུ་ནི་སྦེ། ཕུལ་ཚུགསཔ་འདྲཝ་ཅིག་འབད་བ་ཅིན། ཨིན་རུང་ར་ང་བཅས་ར་འབུམ་གཉིས་ཕུལ་དགོཔ་འདྲཝ་ཅིག་འབད་བ་ཅིན་ཉུང་ཤོས་ར་ང་བཅས་ར་རྩིས་ཅིག་རྐྱབ་ད་ལུ་1,300་དེ་ཅིག་ཕུལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། མི་ངོམ་རེ་ལུ་ཨ་ནི་རེ་བཙུགས་དགོཔ་ཡོད་ཟེར་ཞུ་ནི་སྦེ་ཨིན། ཨ་ནཱ་ལས་གཞུང་གི་ཧོངས་ལས་ག་དེམ་ཅིག་བཙུགས་ནི་ན་རང་སྒེར་གྱི་མི་སེར་གྱི་ཧོངས་ལས་ག་དེམ་ཅིག་བཙུགས་ནི་ན་ཨ་ནི་གི་ཚད་གཞི་འདི་ང་བཅས་བཟོ་དགོཔ་ཡོད་ཟེར་ཞུ་ནི་སྦེ་ཨིན། མ་པ་འབུམ་གཉིས་ཀྱི་དཔག་ཚད་བཀལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། ཏེ་ད་གནམ་ལོ་2018ལུ་ཏེ་འབྲུག་མཉམ་རུབ་ཚོགས་པའི་གི་ཏེ་གཞི་རྩ་དང་ལྟ་བ་འདི་བཟུམ་ཅིག་འབད་བ་ཅིན་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་འདི་ཉུང་སུ་བཟོ་ནི་ཨིན་ཟེར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་སྦེ་ཕྱེ་ནི་སྨོ་ཟེར་བ་ཅིན་འབད་བ་ཅིན་ང་བཅས་ར་གི་ནི་ཀོ་ཨེ་ཕི་ཤེནཊ་ཟེར་འདི་ལུ་ཆ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་གནམ་ལོ་2017གྱི་ནང་ལུ་གི་ནི་ཀོ་ཨེ་ཕི་ཤེནཊ་གི་རེཊ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཚག་གསུམ་དང་བརྒྱད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་གནམ་ལོ་2022ལུ་བཟུམ་ཅིག་འབད་བ་ཅིན་གི་ནི་ཀོ་ཨེ་ཕི་ཤེནཊ་གི་རེཊ་འདི་ཚག་ལྔ་བཞི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དེ་སྦེ་ཚད་གཞི་ཡར་སེང་འགྱོ་ཐངས་ལུ་བལྟཝ་ད་ཅིག་འབད་བ་ཅིན་ཡོདཔ་དང་མེད་པའི་གི་ཁྱད་པར་འདི་ཏེ་སྒྲུབ་མ་ཚུགསཔ་བཟུམ་ཅིག་འདུག། དེ་གི་དོགས་སེལ་ཅིག་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་མ་པ་ང་རའི་གི་གོ་བ་ག་དེ་སྦེ་ལེན་ཡི་ག་ཟེར་བ་ཅིན་ད་ཏེ་གནམ་ལོ་2017ལུ་ཏེ་ཡོདཔ་དང་མེད་པའི་གི་ཁྱད་པར་འདི་ཚག་གསུམ་དང་བརྒྱད་འདུག་ཟེར་མས་ལགས། ཏེ་2022ལུ་ཡོདཔ་དང་མེད་པའི་གི་ཁྱད་པར་འདི་ཚག་གཉིས་དང་བཞི་འདུག་ཟེར་ཨ་ནེ་སྦེ་དྲི་བ་ཨ་ནེ་སྦེ་བཀོད་དེ་ལགས། ད་ཨ་ནེ་སྦེ་འབདཝ་ད་ལུ་ཡོདཔ་དང་མེད་པའི་གི་ས་སྟོང་འདི་ཏེ་བསུབ་ནི་མེན་པར་མར་ཟུར་ཅིག་སྦེ་འགྱོཝ་མེན་ན་ཟེར་བའི་གི་ན། 2022ལུ་ཚག་ ལྔ་དང་བཞི། ད་ནི་ཚག་ལྔ་དང་བཞི་འདི་ཏེ་ད་འདི་གི་རྩིས་ཁྲ་འདི་ག་ལས་ཐོན་ཡི་ག་ང་གིས་ཞུ་ནི་མེད། ད་ང་རའི་གི་ཤེས་ཤེསཔ་ཅིག་ཞུ་རོགས་ཅིག་འབད་བ་ཅིན་2008ནང་ལུ་ཚག་བཞི་དང་བདུན་དེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཨ་ནི་བར་ན་ལུ་དོགས་པ་སེལ་ནི་གི་ རྩིས་ཁྲ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ད་ང་བཅས་ར་གི་ཀུན་གསལ་གྱི་ནང་ལུ་ཏེ་དབྱིན་ཟླ་དང་པའི་གི་ ལགས་སོ་ལགས་སོ། རྩིས་ཁྲ་འདི་ཀུན་གསལ་ནང་ལས་འདུག་ལགས། ཏེ་ད་རེས་ དགོངསམ་མ་ཁྲེལ། དགོངསམ་མ་ཁྲེལ། ལགས་སོ། ཕོ་བྲང་རྟེན་འབྲེལ་ཚོགས་པའི་ངོ་ཚབ་དྲི་བ་བཅུད་བསྡུ་སུ་ཅིག་སྦེ་ལགས། ལགས་སོ། ད་མ་པ་ང་བཅས་ར་འབྲུག་མཉམ་རུབ་ཚོགས་པའི་གི་གཞུང་སྐྱོང་མི་གི་ནམ་དུས་འདི་ཁར་ལུ་ད་ཁོང་ར་གི་ཁ་ཐུག་ལས་ཏེ་གསོ་བ་ནང་གཙོ་བོ་འདི་ཏེ་གསོ་བ་ནང་ལུ་ཨིན་ཟེར་ཏེ་གི་སྦེ་གཞུང་སྐྱོང་གི་གནས་ཡུན་ནང་ལུ་ཏེ་གསོ་བ་འདི་གཙོ་བོ་བཏོན་ཏེ་གི་སྦེ་འབད་ཞིནམ་ད་ཏེ་ད་མི་སྟོབས་ཀྱི་ཐད་ཁར་ལས་འབད་དེ་འབད་ཟེར་ཅི་རུང་གཞི་རྟེན་མཁོ་ཆས་འབད་དེ་འབད་ཟེར་ཅི་རུང་དངུལ་ཕོགས་ཡར་སེང་འབད་དེ་འབད་ཟེར་ཅི་རུང་ར་གཞན་དང་མ་འདྲཝ་ཅིག་སྦེ་ར་ཏེ་རོགས་གསོ་བའི་གི་ནང་ལུ་གནང་སྦེ་སྦེ་ཏེ་འདི་ང་བཅས་ཀྱི་ཁ་ཐུག་ལས་ཡིད་ཆེས་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ད་ལྟོ་གི་གནས་སྟངས་དང་གནས་ཚད་དང་འཁྲིལ་ཏེ་གི་སྦེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་རའི་གི་གསོ་བའི་གི་ད་སྨན་ཁང་འདི་ཚུ་ནང་ལས་ཕར་ཏེ་དྲུང་འཚོ་མཁས་མཆོག་དང་གསོ་བའི་གི་ལས་བྱེདཔ་འདི་ཚུ་ཏེ་ག་ར་དགོངསམ་ཞུ་སྟེ་གི་སྦེ་འགྱོཝ་ད་ཏེ་ད་རེས་གསོ་བའི་གི་ཞབས་ཏོག་ཕུལ་ནི་གི་འདི་ནང་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་འཐུས་སྦོམ་ཅིག་ར་ཤོར་སོཔ་བཟུམ་ཅིག་སྦེ་ཏེ་ཚོརཝ་ཨིན་པས། འདི་ལུ་ག་ཅི་གསུང་ནི་ཡོད་ག་ཟེར་ལགས། ལགས། ད་མ་པ་མ་གཞི་ཏེ་ང་བཅས་ར་ཏེ་ད་ག་ར་གིས་ད་ལྟོ་ཏེ་དཔལ་འབྱོར་གནས་སྟངས་འདི་ཏེ་མར་ཉམས་སོ་བའི་གི་ད་ཏེ་དེ་ལས་ཏེ་ང་བཅས་ར་མཉམ་རུབ་ཚོགས་པའི་ཧོངས་ལས་འདི་ཚུ་གི་དུས་ཚོད་ཚུ་ག་ར་རྒྱུ་དང་བུང་ག་ར་ཏེ་གསོ་བའི་ནང་ལུ་བཏོན་དཔ་ད་ཏེ་དཔལ་འབྱོར་གནས་སྟངས་འདི་མར་ཉམས་སོ་བའི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གིས་ཨ་ནི་སྦེ་མཇལཝ་ད་འདི་སྤྱིར་བཏང་གི་མང་ཤོས་ར་གིས་དཔལ་འབྱོར་གནས་སྟངས་མར་ཉམས་སོ་ཡི་ཟེར་བའི་གི་ལོ་རྒྱུས་ཐོནམ་ཨིན་པས་ཟེར་ཞུ་ནི་སྦེ་ཨིན། རྩིས་ཁྲ་དང་མཇལཝ་འདྲཝ་ཅིག་འབད་བ་ཅིན་མར་ཉམས་ར་མ་ཉམས་ཟེར་ཞུ་ནི་སྦེ་ཨིན་ལགས། དཔེ་བཟུམ་ཅིག་འབད་བ་ཅིན་གཞུང་དང་པ་གིས་གཉིས་པ་ལུ་རྩིས་སྤྲོད་པའི་སྐབས་ད་དཔལ་འབྱོར་གྱི་གནས་སྟངས་འདི་སྤྱིར་བཏང་གི་གཉིས་དང་ཚག་14ཨིན་པས་ཟེར་ཞུ་ནི་སྦེ་ཨིན་ལགས། གཞུང་གཉིས་པ་གིས་གསུམ་པ་ལུ་ཏེ་རྩིས་སྤྲོད་པའི་སྐབས་དཔལ་འབྱོར་གནས་སྟངས་འདི་གསུམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ག་ར་འདི་གི་ཚད་གཞི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་རེ་གཞུང་གསུམ་པ་གིས་ཏེ་གཞུང་བཞི་པ་ག་འོང་རུང་དེ་ལུ་རྩིས་སྤྲོད་ནི་གི་འདི་བཞི་དང་ཚག་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚུ་ང་བཅས་ར་མི་གིས་ཨ་ནེ་སྦེ་སླབ་རུང་ར་ལགས་སོ། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། དྲི་བ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། སྐར་མ་གཅིག་རེ་མས་ལགས། ལགས་སོ། ད་དཔལ་འབྱོར་གྱི་གནས་ཚད་དེ་གུ་ལྷོདཔ་ད་ལུ་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ལོ་མཇུག་གི་ཡར་སེང་དེ་གུ་ར་གསུངས་ཏེ་གི་སྦེ་འདུག་ཟེར་ཞུ་ནི། སྤྱིར་བཏང་ང་བཅས་ཀྱིས་ཞུ་མི་འདི་ཏེ་རྒྱ་ཁྱབ་ལོ་ལྔ་གི་བར་ན་གི་ཏེ་དཔལ་འབྱོར་གྱི་གནས་ཚད་ཅིག་འབད་བ་ཅིན་ཏེ་གཅིག་དང་ཚག་དྲུག་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་སྤྱིར་བཏང་གི་དེ་གུ་གཞི་བཞག་སྟེ་གི་སྦེ་འབད་བ་ཅིན་ནཱ་གི་ཁ་ཐུག་ལས་ག་དེ་སྦེ་སྟབས་བདེ་ག་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཏེ་མ་པ་སྤྱིར་བཏང་གུ་ཏེ་ད་གཞི་བཞག་རུང་མ་བཏུབ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་ར་གཟིགས་དགོཔ་ད་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་2021ནང་ལུ་ཨིནམ་འདྲཝ་ཅིག་སྦེ་འབད་བ་ཅིན་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གི་སྦེ་ཡར་མཐོ་ནི་མེན་པར་མར་ཚག་ 10 མར་འབབ་སོ་ཡི་ཟེར་ཞུ་ནི་ཨིན་ལགས། ཚད་གཞི་ལས་མར་10འབབ་སོ་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ར་ཁལ་གཅིག་གཅིག་ནང་ཨིནམ་འདྲཝ་ཅིག་སྦེ་འབད་བ་ཅིན་གསུམ་དང་ཚག་བདུན་གུ་འཛེགས་སོ་ཡི་ཟེར་ཞུ་ནི་སྦེ་ཨིན། ཨ་ནི་མར་འབབ་མི་འདི་དང་ཡར་འཛེགས་མི་འདི་རྩིསཝ་འདྲཝ་ཅིག་འབད་བ་ཅིན་ཚག་13ཨིན་ཟེར་ཞུ་ནི་སྦེ་ཨིན། ཨ་ནི་བཟུམ་ཅིག་ང་བཅས་ར་རྒྱལ་ཁབ་ནང་ནམ་ཡང་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་ཅི་ད་གོ་སྐབས་འདི་ཨིན་པ་ཅིན་ང་ར་ད་ཅི་ཁ་ཨིན་ཁས་བླངས་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ལགས། ཁས་བླངས་སྦེ་མེན་པར་གྲུབ་འབྲས་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། རྒྱལ་སྲུང་གི་བཅའ་ཁྲིམས་འདི་བཞེངས་ནི་གི་གོ་སྐབས་ཐོབ་འདི་གིས་རྒྱལ་རབས་ནང་ད་རེས་འགོ་ཐོག་དང་པ་སྦེ་གནམ་མེད་ས་མེད་སྐལ་བ་བཟང་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར། སང་ཕོད་དུས་ཚོད་ཨ་ནེམ་ཅིག་ཁར་ལུ་རྒྱལ་སྲུང་འདི་གཞི་བཙུགས་འབད་དེ་ཚར་ནི་མས་ལགས། དབང་འདུས་རྫོང་ཁག་ནང་ལུ་ཁོ་ཐང་ཁ་ལུ་མི་རློབས་འབད་བ་ཅིན་ཡོདཔ་ཅིག་4000ནང་5 གི་བར་ན་འོང་ནི་ཨིན་པས་ཟེར། ཨ་ནི་འབདཝ་ད་མི་སེར་གྱི་འཐུས་མི་ཅིག་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་རྒྱལ་སྲུང་གི་དོན་ལུ་མི་སེར་སོ་ནམ་པ་ཚུ་གི་དོན་སོ་ནམ་གྱི་ཐོན་སྐྱེད་འབད་རུང་སྒོ་ནོར་གྱི་ཐོན་སྐྱེད་འབད་རུང་དེ་ཚུ་གྲ་སྒྲིག་ཡོདཔ་སྦེ་བཟོ་ནི་གི་ཐབས་ལམ་ཅིག་ག་ཅི་སྒྲིག་སྟེ་གི་སྦེ་ནཱ་ཕྱག་ལཱ་གནང་ཡི་ག་ཟེར་མི་ཅིག། ལགས་སོ། ད་མ་པ་རྒྱལ་སྲུང་གི་ཐད་ཁར་ཨིནམ་ད་འདི་ང་ར་གནམ་མེད་ས་མེད་ཀྱི་ས་ལང་སྟེ་གི་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ད་ཅི་གོང་ལུ་ཞུ་དོ་བཟུམ་སྦེ་ད་དེ་བཟུམ་གྱི་བཅའ་ཁྲིམས་ཅིག་རྒྱལ་སྲུང་གི་ལས་རིམ་འདི་ལུ་ལས་འགུལ་འདི་ལུ་རྒྱབ་སྣོན་ཕུལ་ཚུགས་ནི་གི་གོ་སྐབས་སྦོམ་ར་བཟང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པའི་ཐད་ཁར་ལྷོདཔ་ད་ལུ་རྒྱལ་སྲུང་གི་ལས་རིམ་འདི་ང་བཅས་ར་འབྲུག་མི་ཡོངས་ཀྱིས་ཏེ་འདི་བུ་ཚ་བུམོ་ཚུ་གིས་འདི་ནང་བཅུག་དགོ་ཟེར་ཞུ་ནི་སྦེ་ཨིན་ལགས། ད་བཅུག་དགོ་ཟེརཝ་ད་ལུ་ལོ་18ཡན་ཆད་ཨིན་ཟེར་ཞུ་ནི་སྦེ་ཨིན། འདི་ཚུ་འདི་ཨིན་ཅི་མིན་ཅི་རྒྱལ་སྲུང་གི་ལས་རིམ་ནང་ལས་ར་འཛུལ་ཏེ་གི་སྦེ་ར་འགྱོ་དགོ་ཟེར་ཞུ་ནི་སྦེ་ཨིན། གཉིས་པའི་ཐད་ཁར་ལྷོདཔ་ད་ལུ་ཕམ་གྱི་ཧོངས་ལས་འདི་ལུ་ཏེ་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ལོ་16ལས་འཛུལ་རུང་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན། ཨ་ནཱ་འཛུལ་ག་ལས་ལོ་1ཨིན་ཅི་མིན་ཅི་ནང་ལུ་ཏེ་ང་བཅས་ར་ཏེ་ཡོན་ཏན་གྱི་ཐད་ཁར་ལེ་ཤ་སྦྱང་ནི་ཡོད་ཟེར་ཞུ་ནི་སྦེ་ཨིན། དྲི་བ་གི་ལན་འདི་གུ་སྦེ་བཀའ་དྲིན་ ཨ་ནི་གུ་འོང་དོ་ཟེར་ཞུ་ནི་སྦེ་ཨིན་ལགས། ཨ་ཙི་ཅིག་ཏེ་ད་འདི་ནང་ལུ་ང་བཅས་ར་ཏེ་ད་ཆོས་ཚན་དང་རིག་རྩལ་ཚུ་སྦྱངམ་གིས་མ་གཏོགས་ང་བཅས་ར་དམག་སྦྱོང་གི་ཚུ་ཡང་སྦྱང་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་རིག་རྩལ་གྱི་ཐད་ཁར་ཨིནམ་འདྲཝ་ཅིག་སྦེ་འབད་བ་ཅིན་འདི་ནང་ལུ་ང་བཅས་ར་འཕྲུལ་རིག་གི་ཐོག་ལས་ང་བཅས་ར་སོ་ནམ་གྱི་འབད་རུང་ང་བཅས་ར་རིག་རྩལ་གྱི་ཐོག་ལས་འབད་རུང་ག་ར་འདི་ནང་ཆ་ཚང་སྦེ་ཏེ་ང་བཅས་ར་ཤེས་རིག་ནང་ཕུལ་མ་ཚུགས་མི་འདི་རྒྱལ་སྲུང་གི་ལས་རིམ་ནང་ཕུལ་ཚུགས་ཟེར་ཞུ་ནི་སྦེ་ཨིན། ཨ་ལུ་ཚུ་ང་བཅས་ར་འདི་ནང་ལས་མཐར་འཁྱོལ་འགྱོ་བའི་སྒང་ལས་ང་བཅས་ར་ཨ་ལུ་ཚུ་གིས་འདི་ནང་ལུ་ལེགས་ཤོམ་སྦེ་ར་ཕྱག་ཕྱིད་ཞུ་ཚུགསཔ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཤ་ཞེན་གྱི་ཐོག་ལས་སྦེ་ཕྱག་ཞུ་ཚུགས་པའི་གི་ལས་འགུལ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་ར་གི་དྲི་བ་འདི་བཟའ་འཐུང་གི་གྲ་སྒྲིག་ཟེར་ཞུ་ཞུཝ་ཨིན་ལགས། ཨིན་རུང་དུས་ཚོད་དེམ་ཅིག་སྦེ་ཚང་སོ་ཡི། དགོངསམ་མ་ཁྲེལ་ལགས། ད་སྐོར་ཐེངས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་སྦེ་མཇུག་བསྡུ་ཡི། དེམ་ཅིག་སྦེ་མཇུག་བསྡུ་ཡི། སྐོར་ཐེངས་གཉིས་པ་ནང་ལུ་ང་བཅས་ར་དོན་ཚན་གདམ་ཁ་རྐྱབ་སྟེ་གི་སྦེ་གསལ་བཤད་གནང་། འདི་གུ་གྲོས་བསྡུར་འབད་ནི་གི་སྐོར་ཐེངས་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་གོ་རིམ་དང་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན། དོན་ཚན་གཅིག་དོན་ཚན་ལྔ་ལས་ག་འདི། དང་པ་འདི་ར་ཞུ་གེ་ལགས། དོན་ཚན་དང་པ་འདི་གསལ་སྟོན་གནང་དགོ་ནི་མས་ལགས། ལགས་སོ། འབྲུག་ཕུན་སུམ་ཚོགས་པའི་གི་དོན་ལུ་དོན་ཚན་དང་པ་འདི་ཨིན་པ་ཅིན་ཁྲུང་ཁྲུང་ཉམས་སྲུང་ཟེརཝ་མས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་ཁྲུང་ཁྲུང་སྐེ་ནག་གི་རིགས་འདི་གནམ་མེད་ས་མེད་ཏེ་ཉམས་སྲུང་འབད་དགོཔ་ཏེ་ཁག་ཆེ་བའི་གི་ཏེ་དུས་ཚོད་ཅིག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནངས་པ་ང་བཅས་ར་གི་ཏེ་འཛམ་གླིང་གི་ཚ་དྲོད་ཡར་སེང་ཟེར་སླབ་མས་ལགས། ད་ཀ་ལའི་མེཊ་ཅེནཇ་མས། དེ་དང་འཁྲིལ་ཏེ་གི་སྦེ་ད་ང་བཅས་ར་གི་ཨ་ནི་བཟུམ་གྱི་ཏེ་ད་སྲོག་ཆགས་ཀྱི་རིགས་འདི་ཚུ་ཏེ་ད་ཡལ་ནི་གི་ཏེ་དཀའ་ངལ་དང་གདོང་ལེན་ཏེ་ལེ་ཤ་ར་ཏེ་ཐོན་སྲིད་པས་ཟེར་ཞུ་ནི་ཨིན་ལགས། ད་དེ་ཚུ་ད་ང་བཅས་ར་གིས་ཉམས་སྲུང་འབད་དགོ་པ་ཅིན་གཅིག་འདི་ང་བཅས་ར་ཏེ་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་དང་ཏེ་རྒྱལ་ཡོངས་ཀྱི་ཏེ་ཐད་ཁ་ལས་འབད་དེ་འབད་ཟེར་ཅི་རུང་ར་ཏེ་ཕྱག་གཅིག་ཁར་མཐུད་དེ་གི་སྦེ་ཏེ་ཕྱག་ལཱ་མཛད་དགོཔ་འདི་ཁག་ཆེ་ཟེར་ཨ་ནེ་སྦེ་མནོཝ་མས་ལགས་ང་ར་གིས་ལགས། ཏེ་ནི་ཉམས་སྲུང་འབད་དགོ་མི་འདི་ག་ཅི་སྦེ་ཟེར་བ་ཅིན་དེ་བཟུམ་གྱི་ད་སྲོག་ཆགས་ཀྱི་རིགས་འདི་ཚུ་ཏེ་ང་བཅས་ར་གི་འཛམ་གླིང་ནང་ལུ་ཏེ་དཀོན་དྲགས་ཅིག་གི་ཏེ་ས་གོ་ནང་ཨིན་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཉམས་སྲུང་འབད་དགོ་ཟེར་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཉམས་སྲུང་འབད་དགོ་མི་གི་ཏེ་ད་རྒྱུ་མཚན་ཕན་པ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་འོང་འབབ་བཟོ་སའི་གི་གཞི་འདི་གཅིག་ག་ཅི་སྨོ་ཟེར་བ་ཅིན་གཅིག་འདི་གློག་མེའི་ལས་འགུལ་མས་ལགས། ཏེ་གཅིག་ག་ཅི་སྨོ་ཟེར་བ་ཅིན་གཅིག་ང་བཅས་ར་གི་རང་བཞིན་དང་ལམ་སྲོལ་འདི་མས་ཟེར་ཞུ་ནི་ཨིན་ལགས། ད་རང་བཞིན་ལས་བརྟེན་ཏེ་གི་སྦེ་ཏེ་གཅིག་ང་བཅས་ར་གི་སྲོག་ཆགས་ད་དཔེར་ན་འབད་བ་ཅིན་ཏེ་ད་ལྟོ་གི་དྲི་བ་ནང་ལུ་ཐོན་དོ་བཟུམ་སྦེ་ཏེ་ང་བཅས་ར་གི་ཏེ་ད་ཁྲུང་ཁྲུང་འདི་ཨིན་མས་ཟེར་ཞུ་ནི་ཨིན་ལགས། ད་ཁྲུང་ཁྲུང་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ལོ་རིན་ཆེན་མེད་པར་ཏེ་ལྟ་བཤལཔ་འདི་ཚུ་ཏེ་ད་རྒྱལ་ཁབ་ཁག་སོ་སོ་ལས་འོང་སྟེ་གི་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ག་དེ་ཅིག་ཏེ་ཕན་ཐོགས་པས་ན་ཏེ་ང་བཅས་འབྲུག་མི་ཀུན་གྱིས་ཏེ་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ད་ཁྲུང་ཁྲུང་འོང་ས་དང་འཁྱམས་ས་གི་ས་གནས་བཟུམ་ཅིག་ནང་འབད་བ་ཅིན་ཏེ་ད་ང་བཅས་ར་གི་ཐ་ན་ལུ་གློག་མེ་གི་ ཏེ་ཀཝ་འདི་ཚུ་ཡང་མ་བཙུགས་པར་ཐགཔ་འདི་ཚུ་འབད་དེ་འབད་ཟེར་ཅི་རུང་ར་ཏེ་གློག་ཐག་འདི་ཚུ་ཡང་ཏེ་ས་གི་འོག་ལས་བརྒྱུད་དེ་གི་སྦེ་ད་ང་བཅས་ར་ཁྲུང་ཁྲུང་སྐེ་ནག་གི་སྐེ་ནག་འཁྱམ་ས་གི་ས་གོ་འདི་ཏེ་མེདཔ་མ་བཏངམ་ཏེ་ཁོང་ལུ་གནོད་པ་མེད་པའི་གི་ཏེ་ས་གོ་ཅིག་སྦེ་བཟོ་སྟེ་གི་སྦེ་ཏེ་དཔེར་ན་ད་ལྟོ་ག་ཏེ་ཏེ་གཟིགས་མི་དགོ་པས། ཏེ་ང་བཅས་ར་ཡར་ཕོབ་སྦྱིས་ཁ་གི་ས་གོ་ནང་འབད་བ་ཅིན་ཏེ་ནཱ་བུ་ཀུན་གྱིས་ཏེ་དངོས་སུ་སྦེ་གཟིགས་ཚུགས་པའི་གི་ས་གོ་ཅིག་ཏེ་ཨ་ནི་སྦེ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཡར་རྒྱས་གཏང་དགོ་པ་ཅིན་ང་བཅས་ར་ཁྲུང་ཁྲུང་སྐེ་ནག་གི་འཁྱམ་ས་གི་ས་གོ་འདི་དང་དེ་ལས་དེ་དང་བསྟུན་པའི་གི་ཕྱག་ལཱ་དང་སྲིད་བྱུས་འདི་ཚུ་ཏེ་ལེགས་བཅོས་འབད་དེ་གི་སྦེ་ཏེ་ད་ལྟོ་ཡང་མ་པ་འབདཝ་ད་འབད་བཞིན་པ་ར་འདུག་ཟེར་ཞུ་ནི་ཨིན་ལགས། ནཱ་ལས་ཕར་འབད་དེ་འབད་དེ་འབད་ཟེར་ཅི་རུང་ར་དེ་བཟུམ་སྦེ་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ད་ཉེན་ཁ་ཡོད་པའི་གི་སྲོག་ཆགས་ཏེ་ཁྲུང་ཁྲུང་སྐེ་ནག་བཟུམ་འདི་ཚུ་ཏེ་རྒྱུན་ཆད་མེད་པར་ཏེ་ལོ་དུས་ཅི་འོང་དོ་བཟུམ་སྦེ་སང་ཕོད་ཏེ་དེ་བཟུམ་ཅིག་ར་འོང་ནི་གི་ཐབས་ཤེས་སྒྲིག་དགོཔ་འདི་ང་བཅས་ར་ཏེ་འབྲུག་མི་ཡོངས་ཀྱི་ཏེ་འགན་ཁུར་ཅིག་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། དུས་ཚོད་ཁར་གསུང་གནང་ཡི་ལགས། ད་སྐར་མ་4གི་གོ་སྐབས་འདི་ང་ར་དང་གཅིག་ཁར་ཨིན་ལགས། ད་ཁྲུང་ཁྲུང་འདི་ཚུ་ལོ་དུས་ཅི་སང་ཕོད་ཟེར་མེན་པར་ཐང་ཐེངས་གཅིག་སྦེ་འོང་ནི་ར་མིན་འདུག་ལགས། ལོ་གཅིག་ཡར་འཛེགས་དོ་བཟུམ་ལོ་གཅིག་གཉིས་ཅིག་མར་བབས་དོ་བཟུམ་སྦེ་ལོ་ལྟར་བཞིན་དུ་ཐང་ཐེངས་གཅིག་སྦེ་འོང་ནི་གི་དོན་ལུ་ང་བཅས་ར་གི་ཁ་ཐུག་ལས་བཅའ་སྒྲིག་རྐྱབ་དགོཔ་ཅིག་ག་ཅི་ཡོད་པས་ཟེར་ཅི་ལགས། ས་གོ་འདི་ཨིན་པ་ཅིན་ཡོངས་གྲགས་ཅན་ཅིག་ང་བཅས་ཕོབ་སྦྱིས་ཁ་དང་སྒང་སྟེང་ལུ་ཨིན་པས་པ་ལགས། ལགས་སོ་ལགས། ད་མ་པ་ནི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ཐང་ཐེངས་གཅིག་སྦེ་མ་འོང་མི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ཚ་དྲོད་ཏེ་གནམ་གཤིས་ཏེ་འགྱུར་འགྲོས་ལས་བརྟེན་ཏེ་གི་སྦེ་ཨིན་པས་ཟེར་ཞུ་ནི་ཨིན་ལགས། ཧེ་མ་100སྦེ་འོང་ས་དུས་ཅི་བཟུམ་50སྦེ་འོང་། ད་ཡང་ཅིན་དེ་བ་ལས་ཉུངམ་འཕྲོ་འཕྲོ་ཏེ་ཡར་གྱངས་ཁ་མང་སུ་སྦེ་འོང་མི་འདི་ཏེ་གཅིག་དེ་ལས་བརྟེན་ཏེ་ཨིན་མས་ཟེར། ཨིན་དེ་འབད་དེ་འབད་ཟེར་ཅི་རུང་ར་དེ་ཉམས་སྲུང་དང་ཏེ་ཧེ་མ་བཟུམ་སྦེ་ར་འོང་ཐབས་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གིས་ག་ར་མཉམ་རུབ་ཀྱི་ཐོག་ལས་འབད་དེ་གི་སྦེ་ད་ཁོ་འཁྱམ་ས་གི་ས་གོ་འདི་ནང་ལུ་ཏེ་ཁོ་ལུ་གནོད་ངན་མེད་པའི་གི་ཏེ་ས་གོ་བརྟན་ཏོག་ཏོ་ཅིག་སྦེ་ཏེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། མར་ཕབ་འགྱོ་ནི་གི་ཉེན་ཁ་འདི་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཚ་དྲོད་ཡར་སེང་འགྱོ་མི་འདི་ཨིནམ་འདྲཝ་ཅིག་འབད་བ་ཅིན་དེ་དང་བསྟུན་ཏེ་སྦེ་གི་གདོང་ལེན་ཅིག་ར་དེ་དང་བསྟུན་ཏེ་སྦེ་གི་གདོང་ལེན་འདི་དཀའ་ངལ་སྦེ་འབྱུང་ནི་གི་ཉེན་ཁ་ཡོདཔ་ཨིན་པས། དེ་དཀའ་ངལ་འདི་སེལ་ནི་གི་ཐབས་ཤེས་ཅིག་ར་སྒྲིག་དགོ་ཡོདཔ་ལགས། གནམ་གཤིས་འགྱུར་བའི་གི་ཐབས་ལམ་ཅིག་ག་ཅི་ཡོད་པས་ཟེར་མས་ལགས། ད་གནམ་གཤིས་འགྱུར་འགྲོས་ཀྱི་ཐབས་ལམ་ཟེར་ཏེ་འབད་དེ་འབད་ཟེར་ཅི་རུང་ད་ལྟོ་ཚུན་ཚོད་ཏེ་ང་བཅས་ར་སྤྱིར་བཏང་ཚ་གྱང་འདི་འབྲུག་རྒྱལ་ཁབ་རྐྱངམ་ཅིག་མ་དོ་བར་ཏེ་ང་བཅས་ར་འཛམ་བུ་གླིང་ནང་ར་ཏེ་ཚ་གྱང་འདི་ཏེ་ག་ར་ལུ་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་ཏེ་ག་དེ་སྦེ་ཞུ་ནི་སྨོ་ཟེར་བ་ཅིན་ད་དེ་ཚུ་གི་དཀའ་ངལ་འདི་སེལ་དགོ་པ་ཅིན་ག་ར་ཏེ་སྤྱི་རུབ་དང་མཉམ་རུབ་ཀྱི་ཐོག་ལས་འབད་དེ་འབད་དེ་ར་ཏེ་ང་བཅས་རའི་འབྲུག་རྒྱལ་ཁབ་ནང་མ་ཚད་ཏེ་ག་ཏེ་ར་འབད་དོ་ད་གནམ་གཤིས་འགྱུར་འགྲོས་ཀྱི་ཏེ་ད་བཀག་ཐབས་འདི་ཏེ་སྔོན་འགོག་འདི་ད་ལྟོ་ལས་ར་མཛད་དགོཔ་འདི་ཏེ་ཁག་ཆེཝ་མེན་ན་ཟེར་དེ་སྦེ་ཞུ་ནི་ཨིན་ལགས། བློ་ཅིག་ག་ཏེ་ལས་ར་སླབ་སྟེ་གི་སྦེ་འབད་རུང་ང་བཅས་ར་དཔལ་འབྱོར་གྱི་ལོ་རྒྱུས་སླབ་འབདཝ་ད་ལུ་ཐོན་ཁུངས་ཀྱི་ལོ་རྒྱུས་ཚུ་སླབ་དགོ་པས། ཐོན་ཁུངས་ཀྱི་ལོ་རྒྱུས་གཞི་བཞག་ས་ཅིག་འདི་ལྟ་བཤལ་ར་ཨིན་པས་ཟེར་ལགས། ད་ཁྲུང་ཁྲུང་སྐེ་ནག་ཚུ་ང་བཅས་ར་ལོ་དུས་ཅི་སང་ཕོད་མེད་པར་ཐང་ཐེངས་གཅིག་སྦེ་འོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ལྟ་བཤལ་གྱི་གོ་སྐབས་ལྟ་བཤལ་གྱི་གོ་སྐབས་ལས་བརྟེན་ཏེ་གི་སྦེ་མི་སྡེ་ནང་ལུ་ཚོང་ལམ་ལེགས་ཤོམ་འགྱོ་བའི་གི་གོ་སྐབས་ཚུ་ཡང་ཤར་ནི་ཨིན་པས་པ་ལགས། ཨ་ནི་འབདཝ་ད་འདི་ཚུ་གི་ཐད་ཁར་ལུ་མི་སྡེ་ནང་བསྟུན་གྲོས་རེ་རྐྱབ་ལྟ་སྐོར་རེ་འབད་འབདཝ་ད་མི་སྡེ་གི་ཁ་ཐུག་ལས་ཐུགས་ཀྱི་ཚ་གྱང་རེ་ག་དེ་སྦེ་འདུག་ལགས། ད་ཨ་ནི་གི་སྐོར་ལས་ཞུ་བ་ཅིན་ཏེ་ད་མི་སེར་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ཚ་གྱང་མེད་མེད་མས་ཟེར་ཞུ་ནི་ཨིན་ལགས། ཚ་གྱང་མེད་མི་འདི་ག་ད་མེད་མེད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་འཕྲལ་འཕྲལ་ད་ང་བཅས་ར་གི་ད་སྲིད་བྱུས་ཀྱི་ཐད་ཁ་ལས་འབད་དེ་འབད་ཟེར་ཅི་རུང་ཏེ་ཁོང་གིས་ད་འཐུས་འདི་ཚུ་ཡར་མར་རེ་སེང་འཕྲལ་འཕྲལ་སེང་ད་འཕྲལ་འཕྲལ་ཕབ་ད་ཏེ་ཨ་ནི་བཟུམ་སྦེ་ང་བཅས་ར་གི་དཔལ་འབྱོར་གྱི་གོང་འཕེལ་ནང་འབད་དེ་འབད་ཟེར་ཅི་རུང་ཏེ་ད་ཕྱི་རྒྱལ་ཁབ་ཀྱི་ལྟ་བཤལ་འདི་མེད་པ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་སྤྱིར་བཏང་ཁྲོམ་སྡེ་དང་ཨ་ནི་བཟུམ་སྦེ་ང་བཅས་ར་གྲོང་གསེབ་གཡུས་སྒོ་གི་ས་གོ་ནང་ལས་ཕར་དེ་བཟུམ་གྱི་དཀའ་ངལ་དང་ཚ་གྱང་འདི་འདུག་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་གི་སྲོག་ཆགས་དེ་བཟུམ་གྱི་རིགས་འདི་ཚུ་ཡང་ཏེ་ད་ནཱ་ལས་ཕར་ད་ང་བཅས་ར་གི་ཚ་དྲོད་ལས་བརྟེན་ཏེ་གི་སྦེ་ཏེ་ད་མར་ཕབ་འགྱོཝ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་དཀའ་ངལ་འདི་ང་བཅས་ར་སྤྱིར་བཏང་ཏེ་མི་སེར་ག་ར་ལུ་ཏེ་ཕོག་སྟེ་བདེན་དེ་ར་ཨིན་པས་ཟེར་ཞུ་ནི་ཨིན་ལགས། ལགས། འབྲུག་ཕུན་སུམ་ཚོགས་པའི་གི་ཁས་བླངས་ནང་ལུ་ལྟ་བཤལ་གོང་འཕེལ་བཏང་ནི་གི་ཁས་བླངས་འདི་ཡོད། ཨིན་ཏེ་གི་སྦེ་འབད་རུང་དམིགས་བསལ་ང་བཅས་ཁྲུང་ཁྲུང་ཉམས་སྲུང་འབད་ནི་གི་ཁས་བླངས་འདི་མིན་འདུག་པ་ལགས། ཁས་བླངས་ཀྱི་དོན་ཚན་གཙོ་བོ་གུ་གཞི་བཞག་པའི་ཤུལ་ཁྲུང་ཁྲུང་ཉམས་སྲུང་འབད་ནི་གི་ལས་འགུལ་རེ་ཕར་ལས་སྤེལ་ཏེ་གི་སྦེ་གནང་ཚུགས་པའི་གི་ཐབས་ལམ་རེ་སྒྲིག་ཚུགས་པས་གཟིགསཔ་མས་ག་ལགས། ད་དེ་གི་སྐོར་ལས་ཏེ་ཞུ་བ་ཅིན་ཏེ་མ་གཞི་གི་གཙོ་བོ་ར་ཏེ་ང་བཅས་ར་འབྲུག་རྒྱལ་ཁབ་རྫོང་ཁག་21གི་ཏེ་མི་སེར་ཡོངས་ཀྱི་ཁ་ཐུག་ལས་ཀྱི་རྒྱབ་སྐྱོར་འདི་ཨིན་ཟེར་ཞུ་ནི་ཨིན་ལགས། ད་གཞུང་སྐྱོང་གི་ས་གོ་ནང་ལྷོད་སོང་པ་ཅིན་ཏེ་ད་དེ་ཚུ་གི་ཐབས་ལམ་དང་ཏེ་སྲིད་བྱུས་དེ་ཚུ་བཏོན་ཏེ་གི་སྦེ་ཏེ་འབད་མ་ཚུགས་པའི་གི་ཏེ་དཔེ་འདི་མི་འོང་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་འབད་དེ་འབད་ཟེར་ཅི་རུང་ཏེ་ད་ཁས་བླངས་ལྟར་དུ་ཏེ་འཐུས་ཤོར་འཁྱོན་ཤོར་མེད་པར་འབྲུག་རྒྱལ་ཁབ་དང་མི་སེར་ཡོངས་ཀྱི་ཕྱག་ཞུ་ཡི། ནཱ་ལས་ཕར་འབད་དེ་འབད་ཟེར་ཅི་རུང་ཕནམ་ཐམས་ཅད་ཆོས་ཟེར་དོ་བཟུམ་སྦེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་དེ་ཚུ་འབད་དགོ་པ་ཅིན་འཐུས་ཤོར་འཁྱོན་ཤོར་མེད་པར་ ཏེ་ཕྱག་ཞུ་ནི་གི་ཁས་བླངས་སྦེ་མེན་པར་དམ་བཅའ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས། ཐབས་ལམ་འདི་སྟོན་དགོ་པ་ཅིན་གཞུང་ར་ཐོབ་དགོ་ག་ལགས། ད་ཐབས་ལམ་འདི་སྟོན་དགོ་པ་ཅིན་ཏེ་གཞུང་མ་ཐོབ་པ་ཅིན་ད་ལྡོག་ཕྱོགས་ས་གོ་ནང་ཞུ་སྟེ་སྡོད་དེ་ཐབས་ལམ་སྟོན་ཏེ་མི་བདེ་སྨོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ཨིན་རུང་གོ་སྐབས་མ་བཟོ་ལགས། སྐར་མ་དྲུག་གི་ནང་འཁོད་ཀྱི་གྲོས་བསྡུར་གནང་ནི་གི་གོ་སྐབས་འདི་ངོ་ཚབ་ཚུ་ལུ་སྤེལ་དོ་ལགས། ཁྲུང་ཁྲུང་ཉམས་སྲུང་ལགས། ལགས་སོ། ད་ང་བཅས་ར་ཁྲུང་ཁྲུང་ཉམས་སྲུང་ཟེར་རུང་སྤྱིར་བཏང་ང་བཅས་ར་རང་བཞིན་གནས་སྟངས་ཀྱི་ཉམས་སྲུང་དང་ཏེ་མ་འདྲཝ་ཅིག་མིན་ནུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་དྲི་བ་འདི་ང་བཅས་ར་འབྲུག་རྒྱལ་ཁབ་འདི་འདི་ལུ་གཙོ་བོ་ག་ཅི་སྦེ་ར་བཏོན་དགོཔ་ཨིན་ན་ཏེ་འཐུས་མི་ལུ་དྲི་བ་ཅིག་ཕུལ་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། རང་བཞིན་ཉམས་སྲུང་ལུ་གཙོ་བོ་ག་ཅི་སྦེ་བཏོན་དགོཔ་ཨིན་ན། ལགས་སོ་ལགས། ད་ང་བཅས་ར་གི་ད་ད་ལྟོ་གི་ཐད་ཁར་འབད་ཚེ་ཏེ་ད་ཁྲུང་ཁྲུང་གི་སྐོར་ལས་སྦེ་ཞུ་ད་སྦེ་ཏེ་སྤྱིར་བཏང་ང་བཅས་ར་གིས་མནོ་བསམ་བཏང་བལྟ་བ་ཅིན་ཏེ་ང་བཅས་ར་རང་བཞིན་འདི་ཏེ་དེ་དང་ཏེ་ཤུགས་མཚུངས་ཏེ་གི་སྦེ་ཏེ་ད་ཉམས་སྲུང་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་ར་གིས་ཏེ་ད་ནགས་ཚལ་འབད་དེ་སྦེ་ཅི་རུང་ར་རང་བཞིན་གནས་སྟངས་འདི་ཏེ་བརྒྱ་ཆ་60་འདི་ཨིན་ཅི་མིན་ཅི་ཏེ་བདག་འཛིན་འབད་དགོ་པའི་ཏེ་ཐུགས་ཀྱི་དགོངས་བཞེད་ར་དེ་སྦེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་སེར་འདི་ཚུ་འདི་མངའ་བདག་རིན་པོ་ཆེ་གཅིག་གི་འོག་ལུ་ཏེ་ད་ག་ར་ཏེ་མངའ་བདག་རིན་པོ་ཆེ་གཅིག་གི་མངའ་འོག་ལུ་ཕྱག་ཞུ་མི་ཙང་ཙང་ཨིན། ཨ་ནི་འབདཝ་ད་ཏེ་ང་བཅས་རའི་ཐད་ཁ་ལས་འདི་དེ་ཚུ་ཉམས་སྲུང་འབད་ནི་གི་དོན་ལུ་ཏེ་ཕྱག་ལཱ་མཛད་དགོཔ་འདི་ཁག་ཆེ། དེ་ཚུ་ཉམས་སྲུང་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ད་ང་བཅས་ར་དོན་ཚན་འདི་ཁྲུང་ཁྲུང་ཉམས་སྲུང་འབདཝ་ད་ལུ་ད་ང་ར་ཁ་ཐུག་ལས་དྲི་བ་འདི་ང་བཅས་ར་ཁྲུང་ཁྲུང་ཏེ་མངམ་སྦེ་འོང་ས་འདི་ཕོབ་སྦྱིས་ཁ་ལུ་ཨིན་པས་ཟེར་ལགས། ད་ཨ་ནི་འབདཝ་ད་ཁྲུང་ཁྲུང་ཉམས་སྲུང་ལས་བརྟེན་ཏེ་གི་སྦེ་ང་བཅས་ཕོབ་སྦྱིས་ཁ་གི་ཏེ་ས་ག་ནི་བ་དགའཝ་རྒྱ་ཆེ་ཏོག་ཏོ་སྦེ་ཡོད་མི་འདི་ཏེ་ཁྲུང་ཁྲུང་ཉམས་སྲུང་ལས་བརྟེན་ཏེ་གི་སྦེ་ཏེ་ཁྱབ་སྟེ་གི་སྦེ་བཞག་ནུག་ཟེར། ད་ཨ་ནི་འབདཝ་ད་དེ་ནང་ཡོད་མི་གི་མི་སེར་ཆ་ཁྱབ་ཏེ་སོ་ནམ་གྱི་ཏེ་ད་ལོ་ཐོག་གཙོ་བོ་ཀེ་བ་ལུ་བརྟེན་ཏེ་གི་སྦེ་སྡོདཔ་ད་ད་རེས་ཡར་ལུ་ཏེ་མི་སེར་ཚུ་མང་ཤོས་ཅིག་ཏེ་ད་ཀེ་བ་བཙུགས་ནི་གི་དོན་ལུ་ཏེ་ཀེ་བ་དོ་རེ་རེ་ལུ་ཡོདཔ་ཅིག་ཧ་ལམ་དངུལ་ཀྲམ་སྟོང་ཕྲག་ཕྱེད་དང་གཉིས་གཉིས་རེ་སྤྲོད་དེ་གི་སྦེ་ལཱ་འབད་སྡོདཔ་ཨིན་པས། ད་ཨ་ནི་འབདཝ་ད་ད་ནཱ་གི་ཐུགས་བཞེད་ལས་ཏེ་ད་ང་བཅས་ར་མི་སེར་འདི་ར་ཁག་ཆེ་ནི་བཟུམ་ཅིག་སྦེ་མཐོངམ་མས་ག། ཏེ་ཁྲུང་ཁྲུང་ཉམས་སྲུང་འདི་ཁག་ཆེ་ནི་བཟུམ་ཅིག་སྦེ་མཐོངམ་མས་ག་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དེ་གི་ཐད་ཁར་ལྷོདཔ་ད་ཁག་ཆེ་ཆུང་ལུ་བལྟ་སྡོད་པ་ཅིན་འདི་ཏེ་ད་གཉིས་ཆ་ར་ཁག་ཆེ་ཟེར་ཞུ་ནི་ཨིན་ལགས། ཨིན་མི་གི་ནང་ལས་ཏེ་ད་ད་ལྟོ་ང་བཅས་ར་མི་སེར་སོ་ནམ་པ་དཔེ་འབད་བ་ཅིན་ད་ང་བཅས་ར་ཕོབ་སྦྱིས་ཁ་ལས་ཕར་བཞུགས་མི་བཟུམ་ཅིག་འབད་བ་ཅིན་ད་ཁོང་ར་གི་སོ་ནམ་གྱི་ལཱ་འབད་ས་གི་ཐོན་སྐྱེད་ཀྱི་ས་གཞི་འདི་ཏེ་མ་ལང་ལངམ་སྦེ་ཁོང་ར་ལུ་ཏེ་ད་ལྟོ་ཡང་འདུག། ད་ལྟོ་ཚུན་ཚོད་ཏེ་ཕྱག་ལཱ་དེ་གུ་ར་མཛད་དེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཨིན་དེ་འབད་དེ་འབད་ཅི་རུང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྲུང་ཁྲུང་གི་རིགས་འདི་ཏེ་ག་དེ་ཅིག་ཁག་ཆེ་ཨིན་ན། ཏེ་ད་དེ་ཉམས་སྲུང་མ་འབད་བར་ཏེ་ག་ར་ཀེ་བ་གི་ལཱ་འབད་བཞག་པ་ཅིན་ཏེ་ད་དེ་ནང་ལུ་ཡང་ཏེ་ང་བཅས་ར་མི་སེར་དང་སྤྱིར་བཏང་འབྲུག་རྒྱལ་ཁབ་ལུ་ར་ཏེ་ཐོ་ཅིག་མི་ཕོག་ག་ཟེར་ང་ར་གིས་ཏེ་ཨ་ནེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་ན་ཏེ་དོན་ཆེ་ར་ཏེ་ད་ལྟོ་ཚུན་ཚོད་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཁྲུང་ཁྲུང་ཉམས་སྲུང་འབད་ནི་གི་དོན་ལས་ད་ང་བཅས་ར་གློག་ཐག་གི་ཐགཔ་འདི་ཚུ་འབད་དེ་འབད་ཅི་རུང་ས་གི་འོག་ལས་བརྒྱུད་དེ་གི་སྦེ་ཏེ་རོགས་ཁྲུང་ཁྲུང་འཁྱམ་ས་གི་ས་གོ་ནང་ལུ་གནོད་པ་མེདཔ་བཟོ་བཞག་ཡི་ཟེར་གིན། ད་ཨ་ནི་ཚུ་ག་ར་ལོང་ཀེ་བ་བཙུགས་བཞག་པ་ཅིན་ཏེ་ཨ་ནི་གིས་ཏེ་ད་སྐྱེ་ས་མི་སྐྱེ་ག་ཅི་ཟེར་ང་ར་གིས་ཨ་ནེ་སྦེ་མནོ་དོ་ཟེར་ཞུ་དོ་ལགས། ལགས་སོ། ཡོད་ག་ལགས། ལགས་སོ། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། ད་ཁྲུང་ཁྲུང་ཟེར་མི་འདི་ང་བཅས་ར་གི་ཏེ་ལམ་སྲོལ་དང་འཁྲིལ་ཏེ་འབད་ཅི་རུང་ར་དེ་ལུ་དང་ཕུ་ལས་ར་ཏེ་གཙོ་བོ་བཏོན་ཏེ་གི་སྦེ་ང་བཅས་ར་གི་རྩོད་དོན་དང་དེ་ལས་དེ་བཟུམ་སྦེ་ཞབས་ཁྲ་གི་རིགས་རྣམས་ནང་འབད་ཅི་རུང་ར་ཚིག་དང་དེ་ཚུ་ཡང་དེ་ཚུ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཁྲུང་ཁྲུང་ཉམས་སྲུང་ཞུ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབདཝ་ད་ཏེ་ད་ལྟོ་ཡར་ལུ་ད་ང་ར་གི་དྲི་བ་འདི་ཡར་ལུ་ཉམས་སྲུང་འབད་དེ་གི་སྦེ་ཡོད་མི་དེ་གི་ཐོག་ཁར་ལུ་ད་ཁྱོད་ར་གི་ཁ་ཐུག་ལས་ཐབས་ཤེས་ཐེབས་ཅིག་ག་ཅི་བཟུམ་ཅིག་འབད་བ་ཅིན་ད་རུང་ཁྲུང་ཁྲུང་འདི་ཐེབས་ཅིག་ར་ལེགས་ཤོམ་སྦེ་སྡོད་ནི་གི་གོ་སྐབས་འདུག་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ལས་རྟགས་འདི་ཁྲུང་ཁྲུང་ཨིན་ལགས། ནཱ་ཀུན་གྱིས་མཁྱེན་ས་ལུ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ང་རའི་ཁ་ཐུག་ལས་ད་ཁྲུང་ཁྲུང་འདི་ཏེ་གནམ་མེད་ས་མེད་བཅུད་བསྐྱེད་དེ་སྦེ་ར་ཏེ་ཉམས་སྲུང་འབད་དགོཔ་འདི་ཏེ་ཁག་ཆེ་ར་ཆེ་ཟེར་ཞུ་ནི་ཨིན་ལགས། ཏེ་ཁག་ཆེཝ་ཟེར་བ་ཅིན་ཏེ་ཉམས་སྲུང་འབད་ནི་གི་ཐབས་ལམ་འདི་ད་ལྟོ་ཏེ་གཞུང་གིས་བཏོན་ཏེ་གི་སྦེ་ད་ལྟོ་ཚུན་ཚོད་གནོད་པ་འདི་མིན་ནུག་ཟེར་ཞུ་ནི་ཨིན་ལགས། ད་གནོད་པ་མེད་ཟེརཝ་ད་ཏེ་ཨ་ཙི་རེ་འདུག་ཟེར་ཞུ་ནི་ཨིན་ལགས། ལ་ལུ་རི་དྭགས་སེམས་ཅན་གྱིས་ཏེ་གནོདཔ་བཀལ་བའི་གི་ཏེ་ད་ཚ་གྱང་འདུག། ཏེ་གནོད་པ་ཡང་འདུག། ཨ་ནི་བཟུམ་སྦེ་ཅིག་ད་ང་བཅས་ར་གི་སྒོ་ཁར་ཡོད་པའི་གི་སེམས་ཅན་འབད་བ་ཅིན་རོ་ཁྱི་འདི་ཚུ་ཨིན་མས་ཟེར་ཞུ་ནི་ཨིན་ལགས། འདི་ཚུ་གིས་ཏེ་ད་ང་བཅས་ར་ཁྲུང་ཁྲུང་འཁྱམ་ས་གི་ས་གོ་ནང་ལས་ཕར་འཛུལ་ཏེ་གི་སྦེ་གནོད་པ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ནཱ་བུ་གིས་མཁྱེན་ས་ཨིན། ད་ཨ་ནི་འདི་ཚུ་གི་དཀའ་ངལ་དང་གདོང་ལེན་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ཏེ་ད་གཞན་མི་ག་ར་ཟེར་ཞུ་ནི་མེད། ཏེ་ང་བཅས་ར་ཕོབ་སྦྱིས་ཁ་ལས་ཕར་བཞུགས་མི་གི་མི་སེར་འདི་ཚུ་འབད་བ་ཅིན་ད་རང་གི་དཔེ་འབད་བ་ཅིན་སྒོ་ཁྱི་བཟུམ་ཅིག་འབད་དེ་འབད་ཅི་རུང་ ཏེ་རང་གིས་བདག་འཛིན་འབད་དེ་གི་སྦེ་བཞག་ཚུགས་པ་ཅིན་ད་ང་བཅས་ར་ཁྲུང་ཁྲུང་ཁྱམས་ཚུ་གི་ས་གོ་ནང་ལུ་གནོད་པ་འདི་ཚུ་བྱུང་མི་སྲིད་ནི་མས་ཟེར་ཞུ་ནི་ལགས། ལགས་སོ། དེ་བཟུམ་སྦེ་ར་རི་དྭགས་ཀྱི་ཐད་ཁར་འབད་རུང་ཨ་ནེ་སྦེ་ར་ཨིན་ཟེར་ཞུ་དོ་ལགས། ངོ་ཚབ་ལུ་གོ་སྐབས་ཕུལ་གེ། ལགས་སོ་ལགས། ད་ང་བཅས་ར་ཁྲུང་ཁྲུང་ཉམས་གསོ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་མི་སྡེ་གི་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་གནངམ་ད་ལུ་ཏེ་ཐོ་ཕོག་དོ་བཟུམ་སྦེ་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ལོགས་གཅིག་ཁ་ལས་ཏེ་ང་བཅས་ར་གི་ཁྲུང་ཁྲུང་ཉམས་གསོ་འདི་ཨིན་ཅི་མིན་ཅི་འབད་དགོ་པས། ཏེ་གོང་འཕེལ་གྱི་ཕྱག་ལཱ་འདི་ཨིན་ཅི་མིན་ཅི་འབད་དགོ་པས། འབདཝ་ད་ལུ་འདི་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་འབད་ཐབས་ཅིག་ཏེ་གཟིགསཔ་མས་ག་ལགས། ལགས་སོ་ལགས། ད་གོང་འཕེལ་གྱི་ལས་སྣ་དང་ཏེ་ཉམས་གསོ་གི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ར་ཀུན་གྱིས་ཏེ་ཐུགས་བསམ་བཞེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། གོང་འཕེལ་འདི་དགོ། དེ་འབདཝ་ད་ད་ཉམས་གསོ་འབད་སའི་ས་གོ་འདི་འབད་ར་འབད་དགོ་ཟེར་ཞུ་ནི་ལགས། ད་ཉམས་གསོ་མ་འབད་བར་ཏེ་གོང་འཕེལ་འདི་ར་བཏང་སྡོད་པ་ཅིན་ཏེ་དེ་གིས་འདི་ཏེ་རྣམ་མི་ཐོབ་འོང་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལས་ད་དཔེ་སྦེ་ཞུ་དགོ་པས་ལགས། ད་ཕྱིར་ཚོང་གི་ད་ཐོན་ཤུགས་གཞན་མི་ག་ནི་ཡང་མིན་ནུག་ཟེར་གིན་ཉམས་གསོ་འབད་དེ་གི་འབད་རུང་ཕྱི་རྒྱལ་གྱི་ལྟ་བཤལ་འོང་སྟེ་གི་སྦེ་དཔལ་འབྱོར་གོང་འཕེལ་བཏང་སའི་གི་ས་གོ་ག་ར་བསུབ་བཞགཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་གནོད་པ་འདི་ག་ལུ་བྱུང་སྲིད་ནི་མས་ག། ཏེ་ནཱ་བུ་གིས་ཏེ་ཐུགས་བསམ་རྒྱ་ཆེཝ་སྦེ་བཞེས་དགོཔ་ཅིག་མིན་ནུག་ག་ཟེར་ཏེ་ང་ར་འདི་ཨ་ནི་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། དུས་ཚོད་དེམ་ཅིག་སྦེ་ཚང་སོང་ལགས། ད་གོ་སྐབས་འདི་ཨིན་པ་ཅིན་གོ་རིམ་གཉིས་པའི་ནང་ལུ་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་རྐྱབ་ནི་འདི་ཨིན་ལགས། དོན་ཚན་ཅིག་གསལ་སྟོན་གནང་། ལགས་སོ། དོན་ཚན་ལྔ་ཡོད་པའི་ནང་ལས་དང་པ་འདི་གདམ་ཁ་གནང་ཚར་ཡི། གཉིས་པ་གསུམ་པ་བཞི་པ་ལྔ་པ་ལས། མཇུག་ལས་སྦེ་ལྔ་པ་འདི་ཞུ་གེ་ལགས། དོན་ཚན་ལྔ་པ་འདི་གསལ་སྟོན་གནང་དགོ་ནི་མས་ལགས། འབྲུག་མཐུན་འབྲེལ་ཚོགས་པའི་ངོ་ཚབ་ཀྱིས་དོན་ཚན་ལྔ་པ་འདི་གདམ་ཁ་གནང་ཡི། དོན་ཚན་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཡིག་ཚང་གི་བྱ་སྤྱོད་ངན་པ་ཟེར་འོང་མས་ལགས། ཡིག་ཚང་གི་བྱ་སྤྱོད་ངན་པ་ཟེར། ལགས་སོ་ལགས། ཏེ་ད་ང་བཅས་ར་ཡིག་ཚང་གི་བྱ་སྤྱོད་ངན་པ་ཟེརཝ་ད་ལུ་ཏེ་ད་དབྱེ་བ་ལེ་ཤ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དབྱེ་བ་གི་ནང་ལས་ཏེ་ང་བཅས་ར་གི་ཏེ་ཉེན་ཁ་རྩུབ་ཤོས་འདི་ར་ཏེ་ད་ངན་ལྷད་ལས་བརྟེན་མི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ངན་ལྷད་ལས་བརྟེན་ཏེ་གི་སྦེ་ད་དཔེར་ན་ཏེ་ད་ཞབས་ཏོག་འདི་ཚུ་བྱིན་པའི་གི་སྐབས་ལུ་ཏེ་ད་ཞབས་ཏོག་འདི་ཚུ་དུས་ཚོད་ད་རེས་ཐོབ་ས་ལུ་ཏེ་ད་དུས་ཚོད་གུ་མ་ཐོབ། ནཱ་གིས་འབད་བའི་ཚེ་ཕར་སོ་སོ་ཅིག་གིས་འབད་བའི་ཚེ་ད་ཨ་ནི་བཟུམ་མའི་གི་ཞབས་ཏོག་ལགས། ཏེ་གཉིས་པ་ཟེརཝ་ད་ལུ་དེ་ལས་ཅིག་ཏེ་ང་བཅས་ར་གི་ཏེ་ད་ང་བཅས་ར་གི་ཏེ་ད་ས་གོ་ནང་ལུ་ད་གོ་ས་དང་གོ་གནས་འདི་ཚུ་ནང་ལུ་ཏེ་ད་ལཱ་འབད་བའི་གི་སྐབས་ལུ་ཆགས་སྡང་ཕྱོགས་རིས་ཀྱི་དབང་ལུ་ཐལ་ཏེ་གི་སྦེ་ཏེ་ད་ངན་ལྷད་འབད་དེ་གི་སྦེ་ཏེ་ཡར་འོས་འབབ་དང་ལྕོགས་གྲུབ་དང་ལྡན་མི་གི་མི་ངོམ་འདི་ཏེ་ཡར་ས་གོ་ནང་ལུ་མ་ལྷོད། རང་གི་ཕམ་རང་གི་སྤུན་ཆ་ཨིན་ཟེར་ཚུར་འཐེན་ཏེ་གི་སྦེ་ཏེ་ཡར་ས་གོ་ནང་ལུ་བཀལ་ནི་འདི་ཏེ་ཨ་ནི་བཟུམ་མའི་གི་ཏེ་ད་ང་བཅས་ར་ཏེ་ཡིག་ཚང་གི་བྱ་སྤྱོད་ངན་པ་གི་ནང་གསེས་ལས་ཏེ་ཉེན་ཁ་རྩུབ་ཤོས་འདི་ར་ཅིག་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ངན་ལྷད་ཀྱི་དབང་ལུ་ཐལ་ཏེ་གི་སྦེ་ང་བཅས་ར་གི་ཡིག་ཚང་ནང་ལུ་ཏེ་ད་བྱ་སྤྱོད་ངན་པ་ཚུ་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གི་རྒྱལ་ཁབ་ཀྱི་གོམ་པ་འདི་མདུན་དུ་སྤོ་བའི་གི་དུས་ཚོད་འདི་ནང་ལུ་ཏེ་ད་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་ཚུ་གསོ་བའི་གི་ཞབས་ཏོག་འབད་རུང་འདྲ། ཤེས་རིག་གི་ཞབས་ཏོག་འབད་རུང་འདྲ། ག་ཅི་གི་ཞབས་ཏོག་གི་འབད་དེ་གི་འབད་ས་ཅིག་རུང་དུས་ཚོད་གུ་ཕུལ་མ་ཚུགས་པའི་སྒང་ལས་དེ་གིས་ཏེ་ད་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་གི་སྦེ་རྒྱལ་ཁབ་ཀྱི་གོང་འཕེལ་གྱི་ཕྱག་ལཱ་ལུ་ཡང་ཏེ་ད་གནོད་འོང་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་ཡིག་ཚང་གི་ཏེ་ད་ནང་ལུ་བྱ་སྤྱོད་ངན་པ་ཅིག་འདི་ཏེ་ང་བཅས་ར་གི་གོངམ་དཔོན་འོག་དང་ཏེ་འོག་མི་གི་བར་ན་ལུ་ཏེ་ད་ཐ་དམ་ཚིག་དང་ལས་རྒྱུ་འབྲས་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་གི་ཏེ་གོངམ་ཨིན་ཟེར་བའི་སྒང་ལས་ཏེ་གོང་མའི་གི་ཁ་ཐུག་ལས་ཏེ་རོགས་འོག་མ་ལུ་ཐ་དམ་ཚིག་དང་ཏེ་ལས་རྒྱུ་འབྲས་ཚུ་ག་ནི་མ་བརྩི་བར་འབད་ཞིནམ་ལས་དེ་འཕྲོ་ལས་ཏེ་བཀའ་གནང་སྟེ་གི་འབད་ས་འབད་དེ་གི་འབད་ས་ཅིག་རུང་གནང་ཆོག་ཆོག་སླབ་ཆོག་ཆོག་ཏེ་ད་ཚུར་ད་བཏང་ཆོག་ཆོག་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་སྟབས་མི་བདེ་ཟེར་ཞུ་ནི་སྦེ་ཨིན་ལགས། འོག་མ་གིས་འབད་དེ་གི་འབད་ས་ཅིག་རུང་རོགས་ཡར་གོང་མ་གིས་བཀའ་སློབ་འདི་གནང་བའི་གི་སྐབས་ལུ་རང་གི་ཁ་ཐུག་ལས་ཏེ་ད་གུས་ཞབས་ཀྱི་སྒོ་ལས་ཏེ་ངོས་ལེན་འདི་ཚུ་མ་འབད་བར་འབད་ཞིནམ་ལས་དེ་ལུ་ཞལ་ལུ་ཞུ་སྟེ་གི་སྦེ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡིག་ཚང་གི་གནས་སྟངས་འདི་ནང་ལུ་དང་པ་གཅིག་གིས་གཅིག་ལུ་ཏེ་ཚིག་རྩུབ་དང་ཏེ་ད་ང་བཅས་ར་གཅིག་གིས་གཅིག་ལུ་ཏེ་འཐབ་འཛིང་གི་ལོ་རྒྱུས་འདི་ཚུ་སླབ་པའི་སྒང་ལས་ཏེ་གནམ་མེད་ས་མེད་ཏེ་རྒྱལ་ཁབ་འདི་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ་ལཱ་ཁག་ཡོད་ཡོད་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་འདི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ག་ར་མཐུན་སྒྲིལ་གྱི་སྒོ་ལས་འབད་ཞིནམ་ལས་ཏེ་ང་བཅས་ར་གི་ཏེ་ད་ཁག་ཆེ་བའི་གི་བསྟུན་གྲོས་འདི་ཚུ་སྦུག་ལུ་བཙུགས། ཏེ་ད་ངར་ཡོད་པའི་གི་སེམས་ཤུགས་འདི་གཅིག་ཁར་འབག་སྟེ་གི་སྦེ་ཏེ་ད་རང་གི་རྒྱུད་ལུ་རང་གི་ངར་འདི་ཏེ་རང་གི་རྒྱུད་ལུ་བཙུགས་ཏེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་ད་ཡར་རྒྱས་ཀྱི་གོམ་པ་མདུན་དུ་སྤོཝ་ད་ལུ་དེ་གིས་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ཅིག་ཏེ་ད་ང་བཅས་ར་གི་ལཱ་འདི་འབད་བའི་གི་སྐབས་ལུ་ཏེ་ད་ཡིག་ཚང་ནང་ལུ་ཞི་གཡོགཔ་ཅིག་ཨིན་ཟེར་ཕྱག་ལཱ་འདི་འབད་བའི་གི་སྐབས་ལུ་སེམས་ཀྱི་གཏིང་ལས་ཏེ་ཁ་ཞེ་གཉིས་མེད་ཀྱི་སྒོ་ལས་ཏེ་གཞུང་ལུ་ཤ་ཚ་ཏོག་ཏོ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ད་ང་བཅས་ར་གི་ཏེ་ད་རྒྱལ་ཁབ་ཀྱི་ཏེ་ད་གོང་འཕེལ་དང་ཏེ་ད་ཡར་རྒྱས་ཀྱི་ གོམ་པ་མདུན་དུ་སྤོཝ་ད་ལུ་ཏེ་ཕན་བདེ་འདི་གིས་ཐོབ་ཟེར། དེ་མེན་པའི་གི་ད་ལྷག་བསམ་རྣམ་དག་གི་སྒོ་ལས་མེན་པར་ཏེ་ད་ཡ་མེད་ཀྱི་ཐོག་ལས་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་གནམ་མེད་ས་མེད་གནོད་པ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གོ་སྐབས་འདི་ང་ར་དང་གཅིག་ཁར་སྐར་མ་4གི་གོ་སྐབས་འདི་ཞུ་དགོ་ནི་མས་ལགས། ད་ང་བཅས་ར་ཡིག་ཚང་གི་བྱ་སྤྱོད་ངན་པ་ཟེར་མི་འདི་ངན་ལྷད་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཅིག་ཨིན་པས་གསུངས་ཏེ་འདི་ཐུགས་བདེན་ཟེར་ཞུ་ནི་ལགས། ངན་ལྷད་བཀག་སྡོམ་གྱི་བཅའ་ཁྲིམས་ཡོད་ལགས། ངན་ལྷད་བཀག་སྡོམ་གྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འདི་བསྟར་སྤྱོད་མཛད་མ་ཚུགསཔ་འདྲཝ་ཅིག་འབད་བ་ཅིན་འབྲུག་གི་ཉེས་འགེལ་ཁྲིམས་དེབ་དང་གཞི་རྩོད་དང་བྱ་བའི་གནད་གཅོད་ཀྱི་དགོངས་དོན་ཚུ་ལག་ལེན་འཐབ་སྟེ་གིས་སྦེ་ཁྲིམས་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་བཀལ་ནི་གི་སྲོལ་ཡོད་ཟེར། ཨིན་ཏེ་གིས་སྦེ་འབད་རུང་ཡིག་ཚང་གི་བྱ་སྤྱོད་ངན་པ་འབད་མི་འདི་དེ་སྦེ་ར་ཐོན་སྡོདཔ་ཨིན་པས་ཟེར། ཡིག་ཚང་ཐེམ་ཐེ་ཁ་ལས་ཕར་གཙུག་སྡེ་ཐེམ་ཐེ་ཁ་ལས་ཕར་ག་ནི་བ་ཁག་ཆེ་བའི་གི་གཙུག་སྡེ་འདི་ཚུ་ནང་ལས་ཐོན་འབདཝ་ད་འདི་ཚུ་གི་སྟབས་མ་བདེཝ་ཅིག་ག་ཅི་སྦེ་ཡོདཔ་ཨིན་ན། ཡང་ཅིན་ཁྲིམས་ཀྱི་དགོངས་དོན་དང་གཞི་རྩ་ལས་བརྟེན་ཏེ་གིས་སྦེ་ར་བྱ་སྤྱོད་ངན་པ་འདི་ཚུ་བཀག་བཅད་མ་ཚུགས་པའི་གི་སྟབས་མ་བདེཝ་ཡོདཔ་སྦེ་མ་གཟིགས་ག་ལགས། ལགས་སོ་ལགས། ད་དེ་གི་ཐད་ཁར་ལུ་ལྷོདཔ་ད་ལུ་འདི་ཏེ་ད་ང་བཅས་ར་གི་ཏེ་ད་ངན་ལྷད་ཟེར་མི་འདི་ཏེ་ད་ང་བཅས་ར་གིས་དུས་ནམ་ར་འབད་དེ་གིས་འབད་ས་ཅི་རུང་ཏེ་ད་བཀག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ཏེ་ང་བཅས་ར་གི་ཏེ་ད་ལས་སྡེ་འབད་རུང་དང་ལས་ཁུངས་འབད་རུང་དང་ག་ཅི་ར་འབད་དེ་གིས་འབད་ས་ཅི་རུང་ཏེ་ད་དེ་བཟུམ་མའི་གི་ཏེ་ད་སྟོབས་གོ་ས་ཅིག་གི་ས་གོ་ནང་འབད་དེ་གིས་འབད་ས་ཅི་རུང་དང་དེ་ནང་མི་ཅིག་བཙུགས་ཏེ་ཡོད་དེ་གིས་འབད་ས་ཅི་རུང་དང་དེ་ནང་ལུ་ཏེ་ད་ངན་ལྷད་འབད་ཡོད་ཀྱི་སྐབས་ལུ་ང་བཅས་ཀྱིས་ཏེ་ད་དེ་ནང་ལུ་མཐོང་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་འདི་ཏེ་ད་འབད་མ་ཚར་ཚུན་ཚོད་འདི་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་ཀྱི་ཐད་ཁར་ལུ་ལྷོདཔ་ད་ལུ་འདི་ཏེ་ང་བཅས་ར་གི་ཁ་ཐུག་ལས་ཏེ་ད་ལེགས་ཤོམ་སྦེ་ར་ཏེ་བརྟག་དཔྱད་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། གཙུག་སྡེ་ཅིག་ནང་ལུ་ཡིག་ཚང་གི་བྱ་སྤྱོད་ངན་པ་ཅིག་རང་གི་གུཔ་ཏ་གིས་བྱུངམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་ལཱ་འབད་མི་འདི་ཚུ་གིས་གུཔ་ཏ་གིས་ཤེས་ཆི་བ་ཅིན་ང་ལུ་དངུལ་ཕོགས་ཡར་སེང་གི་ཐོབ་བྱ་འོང་ཟེར་གོ་གནས་ཡར་སེང་གི་ཐོབ་བྱ་འོང་ཟེར་བའི་གི་འདྲོག་བྱེད་ཚུ་ལས་བརྟེན་ཏེ་གིས་སྦེ་ཤུལ་ལུ་བཀལ་སའི་གི་ས་གོ་ཅིག་བློ་གཏད་ཚུགསཔ་སྦེ་མེདཔ་བཟུམ་མའི་གི་གནས་སྟངས་ཡང་ཤརཝ་ཨིན་པས་ཟེར། དབང་འཛིན་མིན་འདུག་ཟེར་ཞུཝ་མེན། བློ་གཏད་ཚུགས་པའི་གི་དབང་འཛིན་ཅིག་མེདཔ་བཟུམ་ཅིག་འབད་བ་ཅིན་འདི་ཚུ་འདི་བཀག་རྐྱབ་ཚུགས་པར་ལཱ་ཁག་བཏང་ནི་འདྲས་མེན་ན་ཟེར་ལགས། ད་ཅི་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་ང་བཅས་ར་ག་ར་འབད་དེ་གིས་འབད་ས་ཅི་རུང་ཡིག་ཚང་ནང་ལུ་ཏེ་ཕྱག་ལཱ་འདི་གནང་མི་གི་སྐབས་ལུ་ཧིང་དྭངས་པའི་དཀྱིལ་ལས་སྦེ་ཏེ་ད་གཞུང་ལུ་ཕྱག་ཕྱིད་ཞུ་ཡི་ཟེར་འབད་དེ་གིས་འབད་རུང་ད་ལས་སྡེ་ནང་ཕྱག་ཕྱིད་ཞུ་ཡི་ཟེར་འབད་དེ་གིས་འབད་ས་ཅི་རུང་རང་གི་ཁ་ཐུག་ལས་ལྷག་བསམ་རྣམ་དག་གི་སྒོ་ལས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་མེན་པའི་གི་ཏེ་དེ་བཟུམ་མའི་གི་ཏེ་ད་ངན་ལྷད་ཀྱི་དབང་ལུ་ཐལ་ཏེ་གིས་སྦེ་ཏེ་རུང་ད་གོངམ་འདི་གིས་ཏེ་ངན་ལྷད་འབད་ཡོད་ཀྱི་སྐབས་ལུ་རང་གི་ཁ་ཐུག་ལས་ཏེ་ད་གཡང་ཟ་བ་ཟ་བཀལ་ཏེ་གིས་སྦེ་ཏེ་གལ་སྲིད་ག་དེ་ཅིག་སྦེ་ཏེ་ད་ངན་ལྷད་འབད་དེས་ཟེར་རང་གིས་ཏེ་དེ་ཞུ་ལུགས་ཅིག་བཀལ་དཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ད་རང་གི་གོ་ས་ཡར་སེང་དང་ཏེ་ཏོ་ལོབ་ཡར་སེང་གི་ནང་ལུ་ཏེ་ད་སྟབས་མ་བདེཝ་ཐོན་ནི་མས་ཟེར་བའི་གི་ཏེ་ཚུགས་ཀྱི་ཚ་གྱང་ཅིག་ཏེ་རང་གིས་འབག་སྟེ་གིས་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ད་རང་གི་རྒྱལ་ཁབ་ལུ་འབད་དེ་གིས་འབད་ས་ཅི་རུང་ད་ལས་ཁུངས་དང་ལས་སྡེ་ག་ཏེ་ཕྱག་ལཱ་གནང་སྟེ་གིས་འབད་ས་ཅི་རུང་ཏེ་ཕྱག་ལཱ་གནང་མི་གི་ཏེ་ད་སེམས་ཀྱི་གཏིང་ལས་འབད་བའི་གྲངས་སུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། ཚ་གྱང་དེ་སྦེ་ལངས་ཏེ་གིས་སྦེ་ཉེན་ཁ་ཡོད་ཟེར་མི་མནོ་བསམ་བཏང་ནི་འདི་ཁག་ཆེ་ཟེར་མནོཝ་མས་ལགས། ཨིནམ་ད་ལུ་ཉེན་ཁ་འདི་མེདཔ་སྦེ་བཟོ་ནི་གི་དོན་ལུ་འདི་མི་འདི་གི་ཐོབ་ལམ་ལུ་ཐོ་མ་རྐྱབ་ཅིག་དགོ་པས་པ་ལགས། མི་གི་ཐོབ་ལམ་ལུ་ཐོ་མ་རྐྱབ་འདྲཝ་ཅིག་འབད་བ་ཅིན་ཁོ་ཞུ་ལུ་བཀལ་ས་ཡང་བཀལ་ནི་མས། བཀལ་ས་གཅིག་ཁར་བཀལ་ཐུག་ས་གཅིག་ཁར་ཐུག་ནི་གི་གོ་སྐབས་སྦོམ་སྦེ་འདུག་ཟེར། ད་རིས་ང་བཅས་རྒྱལ་ཁབ་ནང་ཨ་ནི་བཟུམ་མའི་གི་བྱ་རིམ་ཚུ་བལྟཝ་ད་ལུ་སྟབས་མ་བདེཝ་ཅིག་ཡོདཔ་སྦེ་མི་གཟིགས་པས་ག་ལགས། ད་ཨ་ནི་བཟུམ་མའི་གི་ཐད་ཁར་ལུ་ལྷོདཔ་ད་ལུ་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ད་དེ་བཟུམ་མའི་གི་གནས་སྟངས་འདི་ཏེ་ད་ཐོན་ཏེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དེང་སང་གི་དུས་ཚོད་ཀྱི་དུས་ནང་ལུ་ཏེ་ང་བཅས་ར་གི་གནས་སྐབས་གསརཔ་རིག་པ་གསརཔ་ཡོད་བཀོད་དེ་གིས་སྦེ་ཏེ་ད་མི་དང་མི་གནམ་མེད་ས་མེད་འབྲེལ་བ་འཐབ་མ་ཆོག་པས། འཐབ་མ་ཚུགས་པས། འཕྲུལ་རིག་གི་ཐོག་ལས་སྦེ་ང་བཅས་ར་གིས་ད་ཨིན་ཊར་བིའུ་འབད་དེ་གིས་འབད་ས་ཅི་རུང་ཡང་འདྲ། དེ་ལས་ཏེ་ང་བཅས་ར་གི་མི་དེ་ནང་ལུ་བཙུགས་དགོཔ་ཡོད་དེ་གིས་འབད་ས་ཅི་རུང་ཡང་འདྲ། ག་ཅི་ར་འབད་དེ་གིས་འབད་ས་ཅི་རུང་འཕྲུལ་རིག་གི་ཐོག་ལས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ད་དང་པ་ནང་སོ་ཡང་བྱིན་མི་ཚུགས་ནི་མས། གཉིས་པ་ཚུ་ད་ལུ་ཏེ་གཅིག་གིས་གཅིག་ལུ་ངན་ལྷད་དེ་ཏེ་ད་འབད་མ་ཚུགས་པ་ལས་བརྟེན་ཏེ་གིས་སྦེ་འཕྲུལ་རིག་གི་ཐོག་ལས་སྦེ་ཏེ་ང་བཅས་ར་གི་ཏེ་ད་ད་ལས་ཕར་གྱི་ཏེ་ད་ཡིག་ཚང་གི་ནང་ལུ་ཏེ་ད་དཔེ་འདི་འབད་བ་ཅིན་ཏེ་ང་བཅས་ར་གི་མི་ཏེ་ད་ས་གོ་ནང་ལུ་བཙུགས་ནི་གི་ནང་ལུ་འབད་དེ་གིས་འབད་ས་ཅི་རུང་ཏེ་ད་འཕྲུལ་རིག་གི་ཐོག་ལས་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་འདི་ཏེ་ད་ཐོན་མི་སྲིད་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། གོ་སྐབས་འཕྲོ་མཐུད་དེ་ར་ནཱ་ངོ་ཚབ་ལྔ་གི་ནང་འཁོད་ནང་ཕུལ་གེ་ལགས། ལགས་སོ། མི་སེར་དམངས་ཚོགས་པའི་ངོ་ཚབ། ལགས་སོ་ལགས། ད་ཡིག་ཚང་གི་བྱ་སྤྱོད་ངན་པ་ཟེརཝ་ད་ལུ་ད་ནཱ་གི་ཁུངས་ཅིག་འདི་ངན་ལྷད་གུ་བཀལ་ཏེ་གིས་སྦེ་བྱོནམ་ཨིན་མས། ཨ་ནི་འབདཝ་ད་ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ཡིག་ཚང་གི་བྱ་སྤྱོད་ངན་པ་འབད་དེ་འབད་ཞུ་རུང་འདྲ། ངན་ལྷད་ཕྱམ་ཅིག་འབད་དེ་འབད་ཞུ་རུང་འདྲ། ཏེ་དེ་ག་ཏེ་ལས་བྱུངམ་སྨོ་ཟེར་བ་ཅིན་ང་བཅས་ར་གི་ས་གོ་འདི་ཆུང་མི་འབྲེལ་བ་ཆེ་མཉམ་སྡེབ་ཆེཝ་ལས་བརྟེན་ཏེ་གིས་སྦེ་གཅིག་གིས་གཅིག་གི་ངོ་ཚ་འབག་ངོ་ཚ་ལས་བརྟེན་ཏེ་གིས་སྦེ་ཏེ་ད་དེ་བཟུམ་མའི་གི་བྱ་སྤྱོད་ངན་པ་ཆུང་ཀུ་རེ་འབད་དགོཔ་ཐོནམ་ཨིན་པས་ཟེར་བའི་གི་ཏེ་དེ་སྦེ་ལོ་རྒྱུས་དེ་སྦེ་གོཝ་ཨིན་མས། ཨ་ནི་འབདཝ་ད་ལུ་ཏེ་ཁྱོད་ར་གིས་གཟིགསཔ་བཟུམ་ཅིག་འབད་བ་ཅིན་ངན་ལྷད་དང་ཡིག་ཚང་གི་བྱ་སྤྱོད་ངན་པ་དེ་བཀག་ཚུགས་ནི་བཟུམ་ཅིག་འདུག་ག་ཟེར་ཞུ་ནི་སྦེ། ད་ངན་ལྷད་དང་ ཏེ་ད་ཡིག་ཚང་ནང་གི་ཏེ་ད་བྱ་སྤྱོད་ངན་པ་འདི་ངན་ལྷད་ཟེར་མི་འདི་གཙོ་བོ་གཙོ་བོ་འདི་ར་ཏེ་ད་བཀག་དགོཔ་འདྲཝ་ཅིག་འབད་བ་ཅིན་རང་གི་སེམས་འདི་ལུ་ར་རག་ལས་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འགོ་དཔོན་ཨིན་དེ་གིས་འབད་ས་ཅི་རུང་འདྲ་འོག་ལུ་ལཱ་འབད་མི་ཨིན་དེ་གིས་འབད་ས་ཅི་རུང་འདྲ་གཙོ་བོ་ར་ཡ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཞི་གཡོགཔ་ཅིག་སྦེ་ཕྱག་ཞུ་དོ། དེ་ནང་ལུ་ང་བཅས་ར་གི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་བཞུགས་ཏེ་གིས་སྦེ་ཡོད། དེ་ལས་ཏེ་ང་བཅས་ར་གི་ཏེ་ད་རྒྱལ་ཁབ་ཀྱི་ཏེ་གནས་སྟངས་འདི་ཚུ་ཏེ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་རྒྱལ་ཁབ་དང་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་མནོ་བསམ་བཏང་སྟེ་གིས་སྦེ་ཏེ་ད་ངན་ལྷད་འདི་མི་འབད་ནི་གི་ཏེ་སེམས་ཐག་འདི་རང་གིས་བཅདཔ་འདྲཝ་ཅིག་འབད་བ་ཅིན་འདི་བཀག་ར་བཀག་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འདི་མེན་མི་གི་སེམས་ལང་ཤོར་ཐལ་ཏེ་གིས་སྦེ། ལགས་སོ། གོང་མ་ཁྲི་འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ་ལགས། ད་ཡིག་ཚང་གི་བྱ་སྤྱོད་ཀྱི་ཐད་ཁར་འབདཝ་ད་གཅིག་འདི་ང་བཅས་ར་ལཱ་གཡོག་གི་ཏེ་ཐད་དུ་ལུ་བཏང་སྟེ་ཞུ་བ་ཅིན་ཏེ་ང་བཅས་ར་ལཱ་གཡོག་རེ་ཏེ་ད་གསར་གཏོད་རེ་ཐོན་སྦེ་འགྱོ་བའི་གི་སྐབས་སུ་ལུ་ད་ག་དེ་སྦེ་ཐོན་ཏེ་འདུག་ཟེར་བ་ཅིན་རང་གི་ངོ་ཤེས་མི་དང་སྤུན་ཆ་འདི་ཚུ་བདམས་ཏེ་གིས་སྦེ་ཏེ་བཙུགས་པའི་གི་སྲོལ་འདུག་ཟེར་ཞུ་ནི་ཨིན་ལགས། ཏེ་ཨིང་སྐད་ནང་ལས་འབད་བ་ཅིན་པི་རི་སི་ལེག་ཤཱན་ཟེར་སླབ་མས། ད་ཨ་ནི་ཚུ་གི་ཏེ་དཀའ་ངལ་དང་གདོང་ལེན་འདི་ཚུ་སེལ་ཐབས་ཅིག་ག་དེ་སྦེ་མཇལ་འོང་མས་ཟེར་ཞུ་དོ་ལགས། ད་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཏེ་ཧེ་མ་ཏེ་ད་ང་བཅས་ར་ཏེ་ད་ང་ར་བཟུམ་ཅིག་འབད་དེ་གིས་འབད་ས་ཅི་རུང་ཏེ་ད་མཐོ་རིམ་ཤེས་ཚད་འདི་མཐར་འཁྱོལ་ཏེ་གིས་སྦེ་ཏེ་ས་གོ་ནང་ལུ་ལྷོད་དེ་གིས་སྦེ་འབདཝ་ད་ལུ་ད་ཨ་ནི་བཟུམ་མའི་གི་སྟབས་མ་བདེཝ་ཏེ་ད་ཐོན་ས་ང་ར་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཅི་ང་གིས་ཏེ་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གིས་ད་ཨ་ནི་བཟུམ་མའི་གི་ཏེ་གསར་གཏོད་རེ་ཡོད། དེ་ནང་ལུ་ལཱ་གི་གོ་སྐབས་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ཕྲང་ཕྲང་ང་བཅས་ར་གིས་ཏེ་ད་རི་ཊཱན་ཊེསཊ་དང་དེ་ལས་ཏེ་ང་བཅས་ར་གིས་ཏེ་གཞན་མི་གི་ཐད་ཁར་ལུ་ལྷོདཔ་ད་འདི་ཞུ་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་ཊར་བིའུ་གི་ཐད་ཁར་ལུ་ལྷོདཔ་ད་ལུ་འདི་ཏེ་ང་བཅས་ར་གི་ཁ་ཐུག་ལས་ཏེ་ཨིན་ཊར་བིའུ་འདི་ཚུ་ད་རེས་ནངས་པ་དེང་སང་གི་དུས་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་འཕྲུལ་རིག་གི་ཐོག་ལས་མཛད་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་བཟུམ་མའི་གི་ཏེ་ད་གནས་སྟངས་ངན་ལྷད་དང་འབྲེལ་བའི་གི་ཏེ་གནས་སྟངས་འདི་ཏེ་ལགས་སོ། ཐོན་མི་སྲིད་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་བྱ་སྤྱོད་ངན་པ་གི་སྐོར་ལས་ཏེ་ལེགས་ཤོམ་སྦེ་ར་འགྲེལ་བཤད་གནང་སྟེ་གིས་སྦེ་གསུངས་ཏེ་བཀའ་དྲིན་ཆེ། ང་ར་གི་དྲི་བ་འདི་ད་བྱ་སྤྱོད་ངན་པ་འདི་ག་ཅི་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེར་བ་ཅིན་ཏེ་ངན་ལྷད་ལས་བརྟེན་ཏེ་གིས་སྦེ་བྱུངམ་ཨིན་ཟེར་ནཱ་ལས་དེ་སྦེ་གསུངས་ཏེ་ཟེར་ཞུ་ནི་སྦེ་ཨིན། ངན་ལྷད་འདི་ནམ་བྱུངམ་སྨོ་ཟེར་བ་ཅིན་ད་ང་བཅས་ར་གི་བཙག་འཐུ་གི་རིམ་པ་ཏེ་ས་གནས་གཞུང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་གི་སྐབས་ལུ་ར་ཏེ་བྱུངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ངན་ལྷད་འདི་བཀག་ནི་གི་དོན་ལས་འབྲེལ་བ་ཡོད་པའི་ཚོགས་སྡེ་འདི་ཚུ་གིས་གསུངས་གསུངས་ས་ར་ཡོད། ཨིན་རུང་ང་བཅས་དབང་འདུས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་བཙག་འཐུ་གི་རིམ་པ་ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད། ད་ཨ་ནི་འབདཝ་ད་ངན་ལྷད་དང་འབྲེལ་བའི་གི་སྐོར་ལས་ཁྱོད་ར་གི་ཚོར་སྣང་དང་ཁྱོད་ར་གི་ཐུགས་འཆར་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ང་བཅས་ར་བཙག་འཐུ་གི་རིམ་པ་འདི་བཟུམ་ཅིག་འབད་བ་ཅིན་ཏེ་ད་གཞུང་ལན་ཐེངས་གསུམ་གསུམ་རེ་སོར་ཏེ་གིས་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་མི་སེར་ཆ་ཁྱབ་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་འདི་ར་ཏེ་རང་གི་འབད་བའི་གི་ལཱ་འདི་ལུ་ངན་ལྷད་དང་གཡོ་སྒྱུ་དེ་ལས་ཏེ་ད་ང་བཅས་ར་གི་ད་སྐྱོན་ལས་བརྟེན་ཏེ་གིས་སྦེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དབང་འདུས་རྫོང་ཁག་ནང་བཟུམ་ཅིག་འབད་དེ་གིས་འབད་ས་ཅི་རུང་དང་པ་དང་པམ་འདི་ར་བློ་གཏད་ཡིད་ཆེས་འདི་རང་གིས་རང་ལུ་བསྐྱེད་དགོ་ཟེར་ཞུ་ནི་སྦེ་ཨིན་ལགས། རང་གིས་ཏེ་ད་ཚོགས་རྒྱན་འདི་བཙུགས་པའི་གི་སྐབས་ལུ་འབད་དེ་གིས་འབད་ས་ཅི་རུང་རང་གི་དབང་ཆ་ཡོད་པའི་གི་ཚོགས་རྒྱན་ཕུད་རྡོག་ཅིག་འདི་ཆགས་སྡང་ཕྱོགས་རིས་ཀྱི་དབང་ལུ་མ་ཐལ་བར་འབད་ཞིནམ་ལས་ཕར་གྱི་མི་གིས་མགུ་ཅིག་བྱིན་ཏེ་ལོ་ནཱ་གི་མི་གིས་ཏི་རུ་ཅིག་བྱིན་ཏེ་ལོ་ཟེར་མི་གི་མནོ་བསམ་འདི་མ་བཏང་བར་འབད་ཞིནམ་ལས་རང་གིས་རང་ལུ་བློ་གཏད་དེ་གིས་སྦེ་ཚུགས་དཔ་འདྲཝ་ཅིག་འབད་བ་ཅིན་ལགས་སོ། ངན་ལྷད་འདི་ཏེ་ད་མ་པ་ལས་ར་མེད་པའི་གི་གྲངས་སུ་ཚུད་འོང་ཟེར། ལགས་སོ། དེ་མེན་པ་ཅིན་ཏེ་ངན་ལྷད་འདི་ཏེ་ད་ལས་ཕར་ཏེ་ད་ལོ་ངོ་བཅུ་ཕྲག་བཅུ་ཕྲག་སྦེ་འགྱོ་བའི་སྒང་ལས་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་ཞུ་དོ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ། ད་དུས་ཚོད་གནམ་མེད་ས་མེད་མ་ལེན་པར་ང་ར་ཧོངས་ལས་ཞུ་ནི་ཟེར་རུང་ཅིག་ཡིག་ཚང་གི་བྱ་སྤྱོད་ངན་པ་འདི་ཏེ་ད་ང་བཅས་ར་ནཱ་གི་ཏེ་ཁྱོད་ཀྱིས་གཟིགསཔ་འདྲཝ་ཅིག་སྦེ་འབད་བ་ཅིན་ང་བཅས་ར་འབྲུག་མི་ཡོངས་ལུ་ཅིག་ག་ཅི་འདུག་གོ་ལགས། ཨ་ནི་མ་བཏུབ་ཅིག་ང་བཅས་འབྲུག་མི་ཡོངས་ལུ་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཏེ་ད་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་རུང་ཏེ་ད་དང་པ་ཏེ་ད་ཆུང་ཀུ་ཅིག་ཁ་ལས་ཏེ་ད་དཔེ་ཆ་འདི་ལྟ། དེ་ལས་ཏེ་ད་སློབ་རིམ་15ཚུན་ཚོད་ཚར་ཏེ་གིས་སྦེ་དེ་ནང་ལས་ཞི་གཡོགཔ་ནང་ལུ་འཛུལ། ལས་སྡེ་ཅིག་ནང་ལུ་འཛུལ། གཞུང་ལུ་ཕྱག་ཅིག་ཞུ་ནི་ཨིན་ཟེར་ཏེ་རུང་ལྷག་བསམ་རྣམ་དག་གི་སྒོ་ལས་ཏེ་ད་འཛུལ་དོ་འོང་ཟེར་ཞུ་ནི་སྦེ་ཨིན་ལགས། ཨིན་དེ་གིས་འབད་ས་ཅི་རུང་ཏེ་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་རང་རང་སོ་སོ་གི་ཏེ་ད་གནས་སྟངས་དང་འཁྲིལ་ཏེ་གིས་སྦེ་འབད་བའི་སྒང་ལས་འཕྲལ་འཕྲལ་སྐབས་ཏེ་ད་སེམས་ཡ་མེད་ཀྱི་དབང་ལུ་ཐལ་ཏེ་གིས་སྦེ་ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ད་གཙོ་བོ་གཙོ་བོ་འདི་ར་ཏེ་ད་ངན་ལྷད་འདི་ར་ཏེ་ད་ངན་ལྷད་འདི་ར་ཏེ་ང་བཅས་ར་གི་ཏེ་ད་ས་གོ་ནང་ལས་ཏེ་ད་བཏོན་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འདི་ཏེ་ད་ག་ར་གིས་འབདཝ་མས་ཟེར་ཞུ་ནི་མེད། ཏེ་ད་རེ་རེ་གཉིས་གཉིས་ཀྱིས་ཏེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་གིས་སྦེ་འབད་དེ་གིས་སྦེ་འགྱོ་བའི་སྒང་ལས་ཏེ་ད་ལས་སྡེ་འདི་གིས་དེ་སྦེ་འབདཝ་འདྲས་མེན་ན་ཟེར། ཏེ་ད་ཨ་ནི་ཡིག་ཚང་ནང་ལུ་ཨ་ནི་བཟུམ་སྦེ་འབདཝ་འདྲས་མེན་ན་ཟེར་བའི་གི་ཏེ་ཚོར་སྣང་འདི་ཤརཝ་ཤར་ས་ར་ལུསཔ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་ཁ་ཐུག་ལས་ཏེ་གཞུང་ལུ་ཕྱག་ཅིག་ཞུ་ནི་ཟེར་བ་ཅིན་ལྷག་བསམ་རྣམ་དག་གི་སྒོ་ལས་ ཏེ་ད་ཧིང་དྭངས་མའི་དཀྱིལ་ལས་ཁ་ཐོག་མའི་གི་མཆོད་པ་མེན་པར་འབད་ཞིནམ་ལས་ཏེ་ད་ཐད་རི་བ་རི་སྦེ་ཞུཝ་འདྲ་ཅིག་འབད་བ་ཅིན་དེ་གི་རྩ་བ་གསུམ་ལུ་ཕྱག་བཞེས་ཏེ་ཏེ་ད་འབྲུག་པའི་ཨིན་པའི་གི་དཔའ་བོ་ངོ་མ་འདི་ཏེ་ད་ཧིང་དྭངས་མའི་དཀྱིལ་ལས་མཛད་པ་ཅིན་དེ་གིས་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། དུས་ཚོད་དེམ་ཅིག་སྦེ་ཚང་སོང་ལགས། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་དོན་ཚན་གདམ་ཁ་རྐྱབ་ནི་འདི་ཨིན་ལགས། དོན་ཚན་ཅིག་གསལ་སྟོན་གནང་དགོ་ནི་མས་ལགས། གཉིས་པ་འདི་ཞུ་གེ་ཟེར་ཞུ་ནི་ལགས། ལགས། གཉིས་པ་ལགས། ལགས་སོ། དོན་ཚན་གཉིས་པ་འདི་གསལ་སྟོན་གནང་དགོ་ནི་མས་ལགས། དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་ཚོང་འབྲེལ་གྱི་ཐབས་ལམ་ཟེར་མས་ལགས། སོ་ནམ་ཚོང་འབྲེལ་གྱི་ཐབས་ལམ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་སོ་ནམ་ལས་བརྟེན་པའི་གི་ཏེ་ད་ཐོན་ཤུགས་ཨིན་པས། དེ་ལས་བརྟེན་ཏེ་གི་སྦེ་ཏེ་ཚོང་ལམ་ཨིན་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ཚོང་ལམ་འདི་ག་ཏེ་ལུ་འགྱོཝ་སྨོ་ཟེར་བ་ཅིན་ཏེ་གཅིག་འདི་ང་བཅས་ར་གི་ཏེ་ཁྱིམ་མཚེས་རྒྱ་གར་རྒྱལ་ཁབ་ནང་ལུ་འགྱོཝ་མས་ཟེར་ཞུ་ནི་སྦེ་ལགས། དེ་ལས་གཅིག་འདི་ང་བཅས་ར་གི་ཏེ་ད་བང་ལ་དེཤ་ལུ་ཨིན་པས། དེ་ལས་གཅིག་ཕར་བལ་པོ་ལུ་ཨིན་པས་ཟེར་ཞུ་ནི་སྦེ། ད་འདི་ཚུ་གི་ནང་ལུ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ག་ཅི་དང་ག་ཅི་འགྱོཝ་སྨོ་ཟེར་བ་ཅིན་ཏེ་ད་ཤུགས་ཆེ་ཤོས་ཅིག་འདི་ང་བཅས་ར་ཀེ་བ་ཨིན་པས་ལགས། དེ་ལས་ཉི་ཟླ་འདྲཝ་སྦེ་ད་རྫོང་ཁག་གཞན་ཁ་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་ག་ཨ་ལན་ཇི་ཏེ་ཨ་ནི་བཟུམ་མའི་གི་ཏེ་ད་ང་བཅས་ར་གི་ཨེ་པཱལ་ཚལ་ལུ་འདི་ཚུ་ཨིན་པས། བང་ལ་དེཤ་ལུ་བཟུམ་ཅིག་འབད་བ་ཅིན། ད་ཨ་ནི་འབདཝ་ད་ལུ་ད་འདི་ཚུ་གི་ད་རེས་ནངས་པ་གི་གནས་སྟངས་ད་ང་ཐད་ཀར་སྦེ་ང་བཅས་ར་གི་ད་ཚོང་ལམ་ང་བཅས་ར་ཤར་དར་རྒྱས་ཀྱི་ནང་ལས་ད་ཡར་ཁ་མཐོ་ས་ལུ་སྡོད་མི་གི་ཏེ་ད་མི་སེར་འདི་ཚུ་ད་རེས་ནངས་པ་ཏེ་དཔེ་ཀེ་བ་ལུ་བཞག་སྟེ་གི་སྦེ་ཞུ་དགོ་པས། བུམ་ཐང་རྫོང་ཁག་ཟེར་ནི་མིན་འདུག། ང་བཅས་ར་དབང་འདུས་རྫོང་ཁག་ཟེར་ནི་མིན་འདུག། ཏེ་ཀེ་བ་གི་ལཱ་ལུ་ཤུགས་བཏོན་མི་འདི་ཚུ་དུས་ཅི་གི་གནས་སྟངས་ག་དེ་སྦེ་ཏེ་སྡོད་ཡོད་ག་ང་བཅས་ར་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་ལོ་གཅིག་ཀེ་བ་གི་ཞིང་ནང་ལུ་སྡོད་དེ་གི་སྦེ་ཀེ་བ་གི་ལག་ཆ་འཐབ་སྟེ་གི་སྦེ་འབད་ཞིནམ་ད་མཐའ་ཐུག་ལུ་ལྷོདཔ་ད་ལུ་ཏེ་ག་ར་གིས་གནས་ཚུལ་ནང་གཟིགས་གཟིགསཔ་འོང་། ཕུན་ཚོགས་གླིང་ལུ་སྣུམ་འཁོར་ཊག་ཊག་སྦེ་ཊག་བརྒྱ་བརྒྱ་སྦེ་འདི་གི་རྩ་བར་ཆུ་འཐམ་ད་སྟེ་གི་སྦེ་ཏེ་ཀེ་བ་ག་ར་སྤང་ལ་ཏེ་སྡོད་ནུག་ཟེར། ཏེ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་གི་ཚོང་ལམ་ལེགས་ཤོམ་མེད་པའི་གི་ཏེ་དཀའ་ངལ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཉིན་ཁ་ང་ར་མར་ཕུན་ཚོགས་གླིང་ལུ་2007ལས་འགོ་བཙུགས་ཏེ་གི་སྦེ་ང་གིས་ལོ་གསུམ་ལུང་ཕྱོགས་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྡོད་པའི་གི་སྐབས་འདི་ལུ་འཕྲལ་འཕྲལ་ར་ང་ར་ཕར་འབྲུག་བཟའ་སྤྱོད་ཀྱི་རིན་བསྡུར་ཁང་ནང་ལུ་འགྱོ་ནི་ཡོད་ལགས། ཨ་ནི་བཟུམ་མའི་གི་ཚོང་ལམ་ལས་བརྟེན་པའི་གི་དཀའ་ངལ་འདི་ཚུ་གནས་ཚུལ་བསྡུ་ལེན་འབད་བ་ཨ་ནི་གི་གནས་སྟངས་འདི་ད་ལྟོ་ཡང་དེ་སྦེ་ར་ཤར་སྡོད་ནུག་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་སོ་ནམ་གྱི་ཐོན་ཤུགས་འདི་ཚུ་ཚོང་ལམ་ཏེ་ལེགས་ཤོམ་སྦེ་འགྱོ་མ་བཏུབ་པའི་སྒང་ལས་ཏེ་ད་ལཱ་འབད་ནི་དང་འུ་སྡུག་ནི་དང་ཟད་འགྲོ་མ་ཧེ་ཟུབ་འགྱོ་མི་འདི་ཕར་བཞག་ཏེ་ད་ང་བཅས་ར་གི་ཁེ་སང་ཉུང་སུ་ཅིག་ལས་བརྒལ་མ་ཐོབ་ལས་བརྟེན་ཏེ་གི་སྦེ་ཏེ་འདི་གིས་ང་བཅས་མི་སེར་ལུ་གུད་ག་དེམ་ཅིག་ཕོག་སྟེ་ཡོད་ག་ག་ར་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན། ད་ང་ར་གི་ཁ་ཐུག་ལས་ད་ཚོང་ལམ་འདི་ལེགས་ཤོམ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཚོང་ལམ་འདི་འགྱོ་ས་ཕར་བལ་པོ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཀེ་བ་འདི་ཨིནམ་འདྲཝ་ཅིག་འབད་བ་ཅིན་དེ་ལས་མར་རྒྱ་གར་ལུ་ཨིན་པས་ལགས། ཚལ་ལུ་དང་ཨེ་པཱལ་འདི་འབད་བ་ཅིན་ཕར་བང་ལ་དེཤ་ལུ་ཨིན་པས། ཏེ་གཞུང་དང་གཞུང་ཁ་སླབ་སྟེ་གི་སྦེ་འབད་ཞིནམ་ད་ཚོང་ལམ་འདི་ལེགས་ཤོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། མི་སེར་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ཚོང་ལམ་འདི་ར་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་ལམ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་ཡར་རྒྱས་གཏང་མི་ཚུགས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ནཱ་ལས་ཕར་ང་བཅས་ཀྱི་མི་སེར་སོ་ནམ་གྱི་ཐོན་ཤུགས་ལུ་གཙོ་བོ་བཏོན་ནི་གི་དོན་ལས་ཏེ་ལགས་སོ། ཚོང་ལམ་འདི་གཞུང་དང་གཞུང་ཁ་སླབ་སྟེ་གི་སྦེ་ལགས་ཏེ་སོ། ནཱ་ལས་ཕར་ བཀའ་དྲིན་ཆེ་ལགས། གོ་སྐབས་ང་ར་དང་གཅིག་ཁར་འཕྲོ་མཐུད་དེ་གི་སྦེ་སྐར་མ་4ཐོབ་ལགས། ང་ར་གིས་ཀེ་བ་གུ་ར་ཞུ་ནི་སྦེ་སྡོད་ཡི་ལགས། ད་ཀེ་བ་ཟེར་བའི་སྒང་ལས་ད་ཅི་ནཱ་ལས་གསུངས་མི་སྦེ་དུས་ཅི་ཀེ་བ་ལས་བརྟེན་ཏེ་གི་སྦེ་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་བྱེམ་འདི་དབང་འདུས་རྫོང་ཁག་ལུ་ཕོག་སྟེ་ཡོད་པས། དེ་ཐུགས་བདེན་པས་ཟེར་ཞུ་ནི་ལགས། ཨིནམ་ད་ལུ་དུས་ཅི་གི་ཀེ་བ་འདི་ན་ཧིང་དང་སང་ཕོད་གཞེས་ཕོད་དང་མ་འདྲཝ་སྦེ་དུས་ཅི་རུལ་དེ་ལས་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་གི་བྱེ་སྐྱེས་ཤོར་མི་གི་གནད་དོན་རྡོག་རྡོག་རིལ་རི་ཅིག་ངོས་འཛིན་འབད་ཡི་ག་ཟེར་ལགས། ད་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་གནད་དོན་རྡོག་རྡོག་རིལ་རི་འདི་ད་ང་གིས་ཞུ་མ་ཞུ་མེད། ད་ང་བཅས་ར་མི་སེར་ག་ར་གིས་མཁྱེན་ཟེར་ཞུ་ནི་ལགས། གཙོ་བོ་གཙོ་བོ་འདི་ར་ས་ལས་ཀྱི་ཐོན་ཤུགས་འདི་དུས་ཅི་ཀེ་བ་གི་ཐོན་ཤུགས་འདི་ལེགས་ཤོམ་ཡོད་པའི་གི་ལོ་རྒྱུས་སྦེ་ར་གོ་ཡི་ཟེར་ཞུ་ནི་སྦེ་ང་ར་གིས། གཙོ་བོ་ར་ང་བཅས་ར་གི་ཚོང་ལམ་འདི་ལེགས་ཤོམ་མེད་པ་ལས་བརྟེན་ཏེ་གི་སྦེ་ ཏེ་དཀའ་ངལ་འདི་ཏེ་བྱུང་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་མི་སེར་ཆ་ཁྱབ་ག་ར་དབུགས་སྐམ་སྟེ་གིས་སྦེ་སྡོད་མི་འདི་འདི་ཨིན་ཟེར་ཞུ་ནི་སྦེ་ལགས། གཙོ་བོ་ར་ཏེ་ང་བཅས་ར་ཚོང་ལམ་འདི་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་སྐྱེ་བ་དང་པ་ཅིག་རང་གི་ས་གོ་ནང་ལས་ལོ་གཅིག་དེ་ཅིག་དཀའཝ་སྤྱད་དེ་གིས་སྦེ་སྐྱེ་བ་བདག་འཛིན་སྦེ་ནཱ་ལས་ཐོན་སྐྱེད་ཐོན་ཤུགས་ཐོན་པའི་ཞོར་ནཱ་ལས་རྡོ་རྐྱབ་སྟེ་གིས་སྦེ་མར་ཕུན་ཚོགས་གླིང་ཚུན་ཚོད་བསྐྱལ། མར་ལྷོདཔ་ད་ནཱ་ལས་རྡོ་རྐྱབ་འབག་མི་གི་སྐྱེ་བ་ཚུ་མི་ནང་རུལ། ནཱ་ཟེར་འདི་ཚུ་བཙོང་རནམ་ད་ལུ་གོང་ཚད་ཚུ་ལེགས་ཤོམ་མ་ཐོབ་པར་ཏེ་དབང་འདུས་རྫོང་ཁག་གི་མི་ཚུ་དཀའཝ་སྤྱདཔ་ཨིན་པས་ཟེར། ལོག་ཤུལ་ལས་ཚོང་ལམ་གྱི་གོ་སྐབས་ཡང་དབང་འདུས་རྫོང་ཁག་ནང་ར་ཕུལ། དེ་བཟུམ་སྦེ་གོང་ཚད་ལེགས་ཤོམ་ཐོབ། སྐྱེ་བ་འདི་ཚུ་ཡང་མ་རུལ་བར་བཞག་ནི་གི་ཐབས་ལམ་ཅིག་ནཱ་གིས་སྒྲིག་ཚུགས་ག་ལགས། ལགས་སོ། ད་འདི་ང་ར་ཁ་ཐུག་ལས་ད་རིས་གོ་སྐབས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ནང་ལུ་སོ་ནམ་གྱི་ནང་ལུ་ཁྱད་ཆོས་ཡོད་མི་གི་ཏེ་འདེམས་ངོ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་ཁོ་ར་མར་འབྲུག་ས་སྤྱོད་ལས་འཛིན་གྱི་ནང་ལུ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྡོད་པའི་གི་ཏེ་འདེམས་ངོ་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ལས་ཕར་ང་བཅས་ཀྱིས་ཐབས་བྱུས་འདི་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་སྐྱེ་བ་གི་ཚོང་ལམ་འདི་ལེགས་ཤོམ་སྦེ་བཟོ། ག་དེམ་ཅིག་སྦེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒེད་འོག་རེ་རེ་གི་ནང་ལུ་ལགས་20་གསལ་ཕུག་གི་འདེམས་ཁོངས་ཟེར་ཨིན་པས་མང་ཤོས་ཅིག། འདི་གི་ནང་ལས་ཕར་ང་བཅས་ར་གི་སྐྱེ་བ་སྲིད་གྲོས་དང་ལྡནམ་སྦེ་བཞག་ནི་གི་ཏེ་ཐབས་བྱུས་བཏོན་ཏེ་གིས་སྦེ་འབད་ཞིནམ་ད་ད་རིས་ང་བཅས་ཀྱི་སྐྱེ་བ་ཐོན་པའི་གི་ནམ་དུས་ལུ་ཚོང་འབྲེལ་འདི་མར་འཐབ་དོ་ཟེར་ཞུ་ནི་སྦེ་ཨིན། ནངས་པ་གནངས་ཚེ་ང་བཅས་ནཱ་སྐྱེ་བ་གི་དུས་ཚོད་འདི་རྫོགས་པའི་སྒང་ལས་ལོག་སྟེ་གིས་སྦེ་ར་ང་བཅས་ནཱ་ནང་འདྲེན་འབད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་ཁེ་སྒྲོམ་སྲིད་གྲོས་ལྡན་པའི་གི་ཁྱིམ་འདི་ལག་ལེན་འཐབ་ཞིནམ་ལས་ང་བཅས་ར་གི་ནཱ་ལས་ཀྱི་ཐོན་ཤུགས་མེད་པའི་གི་སྐབས་འདི་ལུ་ཨ་ནི་ཁར་ཁེ་སྒྲོམ་འདི་ནང་ལས་བཏོན་ཏེ་གིས་སྦེ་ང་བཅས་ཀྱིས་བེད་སྤྱོད་འབད་དཔ་འདྲཝ་ཅིག་འབད་བ་ཅིན་མི་སེར་གྱི་འོང་འབབ་འདི་དོ་རུང་ར་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཟེར། ཨིན་མ་ཚད་ང་བཅས་ཀྱི་རྒེད་འོག་ནང་ལས་ཕར་སྐྱེ་བ་ཕྱི་སེལ་ནང་སེལ་རྐྱབ་མི་གི་ཏེ་ད་འཕྲུལ་ཆས་འདི་ཚུ་ཡང་ང་བཅས་ཀྱིས་བཙུགས་ནི་གི་ང་བཅས་ཁས་བླངས་གསལ་བསྒྲགས་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཁས་བླངས་གསལ་བསྒྲགས་ནང་ཡོདཔ་འདྲཝ་ཅིག་འབད་བ་ཅིན་དེང་སང་གི་མཐུན་རྐྱེན་འདི་དགོཔ་ཁག་ཆེ་ཏོག་ཏོ་སྦེ་ར་ཐོན་སོ་ནུག་ལགས། ད་རེས་འཕྲུལ་ཆས་ག་ཅི་བཟུམ་ཅིག་བཙུགས་ཏེ་གིས་སྦེ་འདི་ཚུ་མེདཔ་མ་ཐལཝ་ཅིག་སྦེ་བཟོ་ཚུགས་ག་ཟེར་གྱི་དྲི་བ་ཅིག་མཇུག་ཅིག་འདི་ཞུ་དགོ་པས་ལགས། ལགས་སོ། ད་འཕྲུལ་ཆས་ཅིག་འདི་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་སྲིད་གྲོས་ལྡན་པའི་གི་ཁྱིམ་འདི་ཨིན་པས། དེ་ལས་ཅིག་འདི་ཕྱི་སེལ་ནང་སེལ་རྐྱབ་ནི་གི་འཕྲུལ་ཆས་འདི་ཨིན་པས། འདི་བ་དྲག་པའི་གི་མཐུན་རྐྱེན་ང་བཅས་ཀྱིས་འཕྲུལ་ཆས་ཅིག་ག་ཅི་བཙུགས་ནི་སྨོ་ཟེར་བ་ཅིན་ད་ནཱ་ལས་ཕར་མི་སེར་གྱི་ཚོང་ལམ་འདི་ལེགས་ཤོམ་སྦེ་བཟོ་ནི་གི་དོན་ལུ་ང་བཅས་ཀྱིས་སྐྱེ་བ་འདི་མར་འབག་སྟེ་གིས་སྦེ་ར་ཚོང་འབྲེལ་འཐབ་མི་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་ནཱ་ལས་ཕར་ང་བཅས་ཀྱིས་ཚོང་འབྲེལ་འཐབ་དགོཔ་འདྲཝ་ཅིག་འབད་བ་ཅིན་ཡོངས་འབྲེལ་གྱི་ཐོག་ལས་འབད་དེ་གིས་སྦེ་ང་བཅས་ར་གིས་ཡོངས་འབྲེལ་གྱི་ཐོག་ལས་སྦེ་ཚོང་འབྲེལ་ས་གོ་ནང་ལས་ར་ཚོང་འབྲེལ་འཐབ་སྟེ་གིས་སྦེ་ཡར་སོང་པ་ཅིན་ཕྱིའི་རྒྱལ་ཁབ་ག་ཏེ་ར་ཨིན་ཏེ་འབད་དེ་འབད་ཟེར་ཅི་རུང་འདི་ཚུ་གིས་ང་བཅས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་ཏེ་གིས་སྦེ་འབད་ཞིནམ་ད་གོང་ཚད་འབོར་ཆེ་ཏོག་ཏོ་སྦེ་ཐོབ་ཚུགས་པའི་ཁར་ལུ་དེ་ལས་ང་བཅས་ཀྱི་ཚོང་མགྲོན་པ་འདི་ཚུ་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཡོངས་འབྲེལ་གྱི་ཞབས་ཏོག་འདི་ཚུ་ཡང་ཏེ་ཕུལ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ཡོངས་འབྲེལ་གྱི་ཞབས་ཏོག་གི་ཐོག་ལས་མི་སེར་སོ་ནམ་པ་ཚུ་གིས་འདི་ལག་ལེན་འཐབ་ནི་འདི་སྟབས་བདེ་ཏོག་ཏོ་ཅིག་ཡོདཔ་སྦེ་གཟིགསཔ་མས་ག་ལགས། ལགས་སོ། ད་འདི་ང་ད་ཅི་ཞུ་དོ་བཟུམ་སྦེ་ད་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་གིས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་རྒེད་འོག་ནང་ལས་ཕར་མི་མང་ཞབས་ཏོག་གི་ལྟེ་བ་ཟེར་མི་ཅིག་དང་པ་ཅིག་འདི་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། གཉིས་པ་གི་ཐད་ཁར་ལྷོདཔ་ད་ལུ་སྐྱེ་བ་ཚོང་འབྲེལ་འཐབ་པའི་གི་ནམ་དུས་འདི་ཁར་ལུ་མི་སེར་རྐྱངམ་ཅིག་སྦེ་མི་སྡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་ཕྱག་ལཱ་མཛད་མི་ཏེ་འབྲེལ་ཡོད་གཙུག་སྡེ་གི་ཏེ་འགོ་དཔོན་ཚུ་ཡང་སྡོད་འོང་ཟེར་ཞུ་ནི་སྦེ་ཨིན། གོ་སྐབས་སྐར་མ་6་ནང་ནང་འཁོད་ངོ་ཚབ་ཚུ་གི་ནང་འཁོད་ཡོད་ག་ལགས་དྲི་བ། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ་ལགས། དྲི་བ་ཞུ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་སོ་ནམ་དང་འབྲེལ་བའི་གི་ད་དཀའ་ངལ་གྱི་སྐོར་ལས་འབདཝ་ད་ཏེ་ད་ང་བཅས་ར་མི་སེར་ཆ་ཁྱབ་ཏེ་ཡོད་མི་གི་རང་ལས་བརྟེན་མེད་མི་གི་སྐུ་མགྲོན་ཞུ་སྟེ་གིས་སྦེ་ཏེ་ཕྱག་ལཱ་མཛད་མི་ལེ་ཤ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་འབད་བའི་མཐའ་མ་ལུ་ཏེ་ད་མཇུག་མཐའ་མཇུག་ལུ་ཁོང་ར་གིས་ཏེ་ད་ལྡུམ་ར་ནང་ལས་བསྡུ་ཚར་མི་གི་ཏེ་ད་ཚོད་བསྲེ་དང་དེ་ལས་ཨ་ནི་བཟུམ་སྦེ་སོ་ནམ་གྱི་ཐོན་སྐྱེད་ག་ཅི་ར་འབད་དེ་འབད་ཟེར་ཅི་རུང་བཙོང་མ་ཚུགས་པའི་ཚ་གྱང་གོང་ཚད་ཐོབ་མ་ཚུགས་པའི་ཚ་གྱང་ལེ་ཤ་འདུག་ཟེར་ཞུ་ནི་ཨིན་ལགས། དེ་ལུ་ད་ང་བཅས་ར་རྟེན་འབྲེལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཡང་ཅིན་མི་སེར་ཚུ་ལུ་ཏེ་གུས་བཏུད་དང་ཏེ་ཁོང་གི་སེམས་ཤུགས་བསྐྱེད་ཐབས་ལུ་ཉེན་བཅོལ་གྱི་ཐབས་ལམ་འདི་ཚུ་ཏེ་ག་དེ་སྦེ་སྟོན་ཏེ་ཡོད་ག་ཟེར་ཨ་ནི་སྐོར་ལས་ཞུ་ནི་ཨིན་ལགས། ལགས་སོ། ད་བློ་འདི་ཡར་ལས་བཀོ་རུང་མར་ལས་བཀོ་རུང་ཏེ་དོན་དག་འདི་གཅིག་ཨིན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ཚོང་ལམ་འདི་མས་པ་ལགས། དང་པ་འདི། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ཉེན་བཅོལ་གྱི་ཐད་ཁར་ལྷོདཔ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་དབྱེ་བ་ཕྱེ་དགོ་ཟེར་ལགས། ང་བཅས་ར་སྐྱེ་བ་འདི་ཐོན་ཤུགས་ལེགས་ཤོམ་སྦེ་ཐོན་ཚོང་འབྲེལ་འཐབ་མ་ཚུགས་པའི་གི་ཏེ་གནས་སྟངས་ནང་ཐུག་འདྲཝ་ཅིག་འབད་བ་ཅིན་འདི་གི་ཐབས་བྱུས་འདི་ང་ད་ཅི་ལས་ར་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། འདི་མེན་པར་གྱི་སྦེ་འདི་གིས་སྦེ་འབྱུང་བ་བཞི་གི་རྐྱེན་ལས་བརྟེན་ཏེ་གིས་སྦེ་ང་བཅས་ར་གི་སྐྱེ་བ་ཨིན་རུང་འདྲ་ས་ཚོད་གཞི་ཚོད་བསྲེ་གི་རིགས་རྣམས་ག་ཅི་ར་ཨིན་ཏེ་འབད་ཟེར་ཅི་རུང་འདི་ལུ་ཐོ་ཕོག་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་ཉེན་བཅོལ་འདི་ཡོད་ར་ཡོད་ཟེར་ཞུ་ནི་ལགས། དོན་ཚན་གདམ་འཐུ་རྐྱབ་ནི་འདི་ཨིན་ལགས། དོན་ཚན་གདམ་ཁ་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་། དོན་ཚན་འདི་ཨིན་པ་ཅིན་དང་པ་གཉིས་པ་ལྔ་པ་འདི་མཇུག་བསྡུ་ཡི་ལགས། གསུམ་པ་དང་བཞི་པ་ར་ཨིན་པས་ལགས། ད་བཞི་པ་འདི་ དོན་ཚན་བཞི་པ་འདི་གསལ་སྟོན་གནང་དགོ་ནི་མས་ལགས། དོན་ཚན་བཞི་པ་འདི་མི་སེར་དམངས་ཚོགས་པའི་གི་གདམ་ཁ་གནང་ཡི། འཐུང་ཆུ་མ་ལང་པའི་བྱེམ་ཟེརཝ་མས་ལགས། འཐུང་ཆུ་མ་ལང་པའི། ལགས་བཀའ་དྲིན་ཆེ་ལགས། ད་འཐུང་ཆུ་མ་ལང་པའི་གི་བྱེམ་ཟེར་ཨིན་མས་ལགས། དོན་ཚན་གྱི་གདམ་ཁ་འདི། ད་འཐུང་ཆུ་འདི་མ་ལངམ་བཟུམ་ཅིག་འབད་བ་ཅིན་ཏེ་བྱེམ་འདི་ག་དེམ་ཅིག་ཡོད་ག་འདི་ང་བཅས་ར་ག་ར་གིས་མཁྱེན་ཟེར་སྦེ་ཞུ་ནི་ལགས། ཆུ་འདི་ང་བཅས་ར་གི་འགྲོ་བ་མིའི་གི་རང་བཞིན་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ཏེ་ཆུ་འདི་གཞན་མི་མེད་པ་ལུ་ཏེ་ང་བཅས་ར་གིས་སྡོད་ཚུགས། ཆུ་འདི་མེད་པ་ཅིན་ཏེ་སྡོད་ཐབས་མེད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འཐུང་ཆུ་འདི་གནམ་མེད་ས་མེད་ཁག་ཆེ་ཤོས་ང་བཅས་ར་གི་མི་སེར་ནང་ལུ་ཁག་ཆེ་བའི་གི་ཏེ་མཐུན་རྐྱེན་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འཛམ་གླིང་ནང་ལུ་ང་བཅས་ར་གི་ཏེ་འཛམ་གླིང་ཆུ་ཡི་གི་ཉིནམ་ཟེར་དབྱིན་ཟླ་གསུམ་པའི་གི་དབྱིན་ཚེས་22་འདི་འཛམ་གླིང་ཆུ་ཡི་གི་ཉིནམ་སྦེ་ཏེ་བརྩི་སྲུང་ཞུ་ཡི་ཟེར་ཞུ་ནི། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཆུ་གི་རིགས་ཐབས་འདི་མ་པ་ཆུ་མེདཔ་འདི་མེན་ཟེར་ཞུ་ནི། དེ་འབདཝ་ད་གཙོ་བོ་དཀའ་ངལ་ཅིག་འདི་ཏེ་ཆུ་འདི་ཚུ་ག་ར་འགྱོ་ས་འདི་ཏེ་འོག་ལས་ཕར་སྦེ་གྲོང་ཡུལ་དང་འདི་ཚུ་གཡུས་ཚན་འདི་ཚུ་ལྟག་ལས་ཕར་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་དེ་ལས་བརྟེན་ཏེ་གིས་སྦེ་བྱུང་དོ་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་ཞིབ་འཚོལ་ཅིག་དང་འཁྲིལཝ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་འཐུང་ཆུ་གཙང་སྦྲ་དང་ལྡན་པའི་གི་འཐུང་ཆུ་འདི་ཏེ་མ་ལངམ་ར་འདུག་ཟེར་ཞུ་ནི་ལགས། ད་འཛམ་གླིང་སྤྱི་ཚོགས་ཀྱི་ཡིག་ཚང་གི་ཞིབ་འཚོལ་དང་འཁྲིལ་ཏེ་སྦེ་འབད་རུང་ར་ཏེ་མ་པ་འཐུང་ཆུ་གི་བཀག་སྐྱེལ་ས་གི་ས་གོ་འདི་ཡོད་དེ་འབད་རུང་ར་ཏེ་བརྒྱ་ཆ་ལས་འབད་བ་ཅིན་63%་དེ་ཅིག་ཏེ་གཙང་སྦྲ་དང་ལྡན་པའི་གི་འཐུང་ཆུ་མ་ཐོབ་པར་འདུག་ཟེར་ཨིན་པས་ལགས། དེ་ལས་ང་བཅས་ར་གི་ཏེ་རྒྱལ་ཡོངས་ཆུ་ཡི་གི་ཏེ་ཡིག་ཚང་གི་ལས་རིམ་གྱི་ཡིག་ཚང་དང་འཁྲིལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་ཁྲོམ་ཐོག་ཚུ་ནང་ལས་ཕར་ཏེ་འཐུང་ཆུ་འདི་ད་ལྟོ་ཡང་ཏེ་ཡོདཔ་ཅིག་ཏེ་46%་དེ་ཅིག་ཏེ་གྷན་ཊ་12་དང་8་ཀྱི་ནང་འཁོད་ལུ་ཐོབ་ནི་དང་ཐོབ་སྟེ་གིས་སྦེ་ཡོདཔ་མ་ཚད་ཏེ་ད་10%་དེ་ཅིག་ཏེ་ད་ཡོདཔ་ཅིག་གྷན་ཊ་8་ཀྱི་འོག་རྒྱུ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ཏེ་གྲོང་ཡུལ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ད་ཁྱིམ་ཡོདཔ་ཅིག་གུང་པ་700་ལྷགཔ་ཅིག་ལུ་ཏེ་ད་འཐུང་ཆུ་གི་རྐ་མེད་པའི་གི་དཀའ་ངལ་དང་ཏེ་དེ་ལས་ཁྱིམ་སྟོང་ཕྲག་ལྷགཔ་ཅིག་ལུ་ཏེ་གུང་པ་སྟོང་ཕྲག་ལྷགཔ་ཅིག་ལུ་ཏེ་ད་འཐུང་ཆུ་མ་ལངམ་པའི་གི་དཀའ་ངལ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་མ་པ་ཧེ་མ་ཡོད་མི་འདི་ཚུ་ད་ལྟོ་འཐུང་ཆུ་མ་ལངམ་ག་ཏེ་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེར་བ་ཅིན་ད་གཅིག་འདི་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ད་ཆུ་གི་རྐ་གོང་འདི་ཚུ་རྐ་འདི་ཚུ་སྐམ་སྟེ་གིས་སྦེ་འགྱོཝ་ཨིན་མས་ཟེར་ཞུ་ནི། གཅིག་འདི་ད་གནམ་བྱཱར་ཆར་ཆུ་གི་དུས་ཚོད་ལུ་ཏེ་ས་རུད་དང་ཆུ་རུད་ལས་བརྟེན་ཏེ་གིས་སྦེ་ཆུ་གི་རྐ་མེདཔ་འགྱོཝ་མས་ཟེར་ཞུ་ནི། དེ་འབདཝ་ད་ད་ང་བཅས་ར་གི་ས་ཁོངས་ནང་ལུ་ཆུ་མེདཔ་བཟུམ་ཅིག་འབད་བ་ཅིན་ཏེ་ཐབས་འདི་དེ་ལས་ཀྱི་ཁྱབ་སྟེ་གིས་སྦེ་མིན་འདུག་ཟེར་ཞུ་ནི། ད་ང་བཅས་ར་གི་ཐབས་ཤེས་བཟུམ་ཅིག་འབད་བ་ཅིན་ད་གཙོ་བོ་ར་འཐུང་ཆུ་གི་མཛོད་ཁང་དང་འདི་ཚུ་སྦོམ་སྦེ་རྐྱབ་ཞིནམ་ལས་བཀྲམ་སྤེལ་འབད་དགོཔ་འདུག། དེ་ལས་ཏེ་ང་བཅས་ར་གི་ཏེ་ཆར་ཆུ་གི་འདི་ཚུ་བསགས་ཏེ་གིས་སྦེ་ཏེ་ཧིང་སངས་ས་བཟོ་སྟེ་བཟོ་དགོ་པའི་གི་འཕྲུལ་ཆས་བཙུགས་ཏེ་གིས་སྦེ་འབད་བ་ཅིན་དེ་ནང་ལས་ཐབས་ཤེས་འདུག་ཟེར་ཞུ་ནི། ད་འཐུང་ཆུ་འདི་མེདཔ་བཟུམ་ཅིག་འབད་བ་ཅིན་དང་པ་ང་བཅས་ར་སྡོད་པའི་གི་ཐབས་མེད་པའི་གུ་ལུ་གཉིས་པ་ཏེ་གཙང་སྦྲ་འཕྲོད་བསྟེན་ལུ་འབད་དེ་སྦེ་ཞུ་རུང་ར་ང་བཅས་ར་གཙང་སྦྲ་འཕྲོད་བསྟེན་བསྟེན་ཏེ་གིས་སྦེ་སྡོད་མི་ཚུགསཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་གཙང་སྦྲ་འཕྲོད་བསྟེན་འདི་མེདཔ་བཟུམ་ཅིག་འབད་བ་ཅིན་ཏེ་མི་ལུ་ན་ཚ་དང་འདི་ཚུ་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན་པས་ཟེར་ཞུ་ནི། ད་ཆུ་གི་རིགས་ཐབས་འདི་འགྲོ་བ་མི་རྐྱངམ་ཅིག་མེན། ཏེ་སེམས་ཅན་ག་ཅི་ར་འབད་རུང་ར་ཏེ་ཆུ་གི་རིགས་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་ཞུ་ནི། ལགས་སོ། ང་ར་ད་གཅིག་ཁར་སྐར་མ་4་གི་གོ་སྐབས་འདི་ཕུལ་གེ་ལགས། ད་ཆུ་མ་ལང་པའི་གི་ལོ་རྒྱུས་སླབ་འབདཝ་ད་ཆུ་རྐ་འཛིན་སྐྱོང་འབད་ནི་འདི་ཁག་ཆེ་ཏོག་ཏོ་ཅིག་གི་དུང་ཁ་གུ་ལྷོདཔ་ཨིན་པས་ཟེར་ཞུ་ནི་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་ཆུ་རྐ་འཛིན་སྐྱོང་གི་ལོ་རྒྱུས་སླབ་ཅིན་གནམ་གཤིས་འགྱུར་བའི་གི་གདོང་ལེན་འབད་དགོཔ་སྦེ་ཐོན་འབདཝ་ད་ཆུ་རྐ་འཛིན་སྐྱོང་གི་དོན་ལུ་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་ཐབས་ཇུས་ད་རིས་དེང་སང་དང་མཐུན་པའི་གི་ཐབས་ཇུས་ཅིག་ག་ཅི་ཡོདཔ་སྦེ་གཟིགས་ཅི་ལགས། ད་གནམ་གཤིས་འགྱུར་བ་གི་གདོང་ལེན་ཟེར་རུང་འདྲ་ཆུ་ཡི་རྐ་འཛིན་སྐྱོང་གི་གདོང་ལེན་ཟེར་སླབ་སྟེ་འབད་ཞུ་རུང་འདྲ་གཙོ་བོ་ཐབས་ཇུས་ཅིག་འདི་ཏེ་ད་ཆུ་ཡི་རྐ་གོ་ཚུ་ནང་ལུ་ཏེ་མ་དཀྲོག་པར་ཞིནམ་ན་ཏེ་ཤིང་དང་འདི་ཚུ་ཧེ་མ་ཡོད་མི་འདི་ཚུ་མ་གཏོར་བར་བཞག་པའི་གུ་ལུ་ཏེ་ད་རུང་ཐེབས་བཙུགས་ཏེ་གིས་སྦེ་སྲུང་སྐྱོབ་འབད་བ་ཅིན་ཏེ་ད་ཆུ་དང་འདི་ཚུ་ཧེ་མ་རྐ་ཡོད་མི་འདི་གུ་ལས་ཏེ་མང་སུ་སྦེ་ཐོན་ནི་གི་གོ་སྐབས་ཡོད་པའི་གུ་ལུ་ཏེ་གཙོ་བོ་ར་ང་བཅས་ར་གི་ནང་པའི་གི་ལུགས་སྲོལ་ལས་འབད་དེ་འབད་ཆུ་གཏེར་ཟེར་བཙུགས་ནི་ཡོད་ལགས། ད་ཕྱི་པའི་གི་རིག་པའི་གི་ཁ་ཐུག་ལས་འབད་བ་ཅིན་ཤིང་ཚུ་ཏེ་དེ་གི་ས་གོ་འདི་ཚུ་མ་དཀྲོག་པར་བཞག་བཟུམ་ཅིག་འབད་བ་ཅིན་སྐམ་ཉེན་གྱི་ཉེན་ཁ་མེད་པའི་གུ་ལུ་ང་བཅས་ར་གི་ནང་པའི་གི་ལུགས་སྲོལ་གྱི་ཏེ་ཐབས་འདི་འབད་ཞུ་རུང་ར་ཆུ་གཏེར་དང་འདི་ཚུ་བཙུགས་ཏེ་འབད་རུང་ར་ཏེ་མཐུན་རྐྱེན་འདི་ཚུ་དེ་ལས་བརྟེན་ཏེ་གིས་སྒྲུབ་ཚུགས་ཟེར་ཞུ་ནི། ལགས་སོ། གཅིག་འདི་ང་བཅས་ར་ཆུ་གི་ལོ་རྒྱུས་སླབ་འབདཝ་ད་ཆུ་འགོ་འདི་གང་ལུ་ཐུག་ཟེར་རྐ་གི་ལོ་རྒྱུས་སླབ་དགོ་པས་ལགས། ཆུ་རྐ་ལས་དྲངས་ཏེ་གིས་སྦེ་གྲོང་གསེབ་ཀྱི་ས་གོ་ནང་ལྷོད་ཁྲོམ་སྡེ་ནང་ལས་ཕར་ལྷོད་པའི་སྒང་ལས་ཁྱིམ་ལ་ལུ་ཅིག་ནང་ཆུ་ཡོདཔ་སྦེ་ཁྱིམ་ལ་ལུ་ཅིག་ནང་ཆུ་མེདཔ་སྦེ་ གནས་སྟངས་འདི་ཚུ་ལུ་དབྱེ་ཞིབ་རེ་གནང་སྦེ་བལྟཝ་ད་ལུ་ཆུ་བགོ་བཀྲམ་གྱི་ལམ་ལུགས་ཅིག་སྒྲིང་སྒྲིང་མེད་པའི་གི་གནས་སྟངས་ཅིག་མེན་པས་ག་ཟེར་ལགས། ཏེ་ད་ཆུ་ལམ་བགོ་བཀྲམ་གྱི་ལམ་ལུགས་ཀྱི་ལྷོདཔ་ད་ད་དེ་ཚུ་འདི་ཏེ་མ་པ་སྤྱིར་བཏང་རང་རང་སོ་སོ་གི་ལ་ལུ་ཅིག་ཏེ་ཧེ་མ་གི་གཞི་གུ་བཞག་སྟེ་གི་སྦེ་རང་རང་སོ་སོ་གི་གཡུས་སྒོ་དང་རྒེད་འོག་གི་ཏེ་ལུགས་སྲོལ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཧེ་མ་ཆུ་འདི་ཀ་འདི་ངེ་གི་ཨིན་ལོ། འདི་ཀ་འདི་ཕར་གྱི་ཨིན་ལོ། དེ་ནང་ལས་ཕར་མི་ཐོབ་ཚུར་མི་ཐོབ་ཟེར་ཨིན། དེ་སྦེ་ཞུ་རུང་ར་ང་བཅས་ར་གི་ཏེ་ཆུའི་གི་བཅའ་ཁྲིམས་ཡང་ཡོད། ཨ་ནི་འབདཝ་ད་བཅའ་ཁྲིམས་འདི་ཚུ་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་ཆུ་དང་འདི་ཚུ་ལུ་ཏེ་རང་དབང་འདི་སྤྱོད་ཐབས་མ་ཆོགཔ་ཨིན་ལགས། ཨ་ནི་འབདཝ་ད་ག་དེ་དྲག་དྲག་ཅིག་ཏེ་བཀྲམ་སྤེལ་འབད་དེ་གི་སྦེ་ག་ར་ལུ་ཡོངས་ཁྱབ་ཅིག་སྦེ་ཏེ་ཐོབ་ཚུགས་པའི་གི་དཀའ་ངལ་སེལ་ཏེ་གི་སྦེ་ཏེ་འབད་དགོཔ་ཅིག་ཨིན་ཟེར་ཞུ་ནི། དེ་འབདཝ་ད་དེ་བཟུམ་མའི་གི་དཀའ་ངལ་བྱུང་མི་འདི་ཏེ་དུམ་གྲ་རེ་རང་རང་སོ་སོ་གི་གཡུས་སྒོ་གི་ཕྱོགས་དང་ལུགས་སྲོལ་ལས་བརྟེན་ཏེ་གི་སྦེ་ད་ལྟོ་ཡང་དེ་ཚུ་ལུ་གབ་སྟེ་གི་སྦེ་འདུག་ཟེར་ཞུ་ནི། ཨ་ནི་ལས་བརྟེན་ཏེ་གི་སྦེ་བྱུངམ་མེན་ན་ཟེར་མནོཝ་མས་ལགས། ཆུ་གི་རྐ་གི་ཐོབ་ལམ་གྱི་ལོ་རྒྱུས་སླབ་ད་2008-9 དེ་ཅིག་ཁར་ལས་ཕར་ཆུ་བགོ་བཀྲམ་གྱི་ལམ་ལུགས་ལུ་སྟབས་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ཆུ་གི་བཅའ་ཁྲིམས་ཅིག་ཡང་འོང་ཡི་ལགས། དེམ་ཅིག་འབད་ན་ཆུ་གི་བཅའ་ཁྲིམས་འདི་ཁྲེ་ཁྲེ་ལག་ལེན་འཐབ་དོ་བཟུམ་ཁྲེ་ཁྲེ་བཞག་དོ་བཟུམ་སྦེ་ར་ད་རེས་ཀྱི་བར་ན་ཆུ་གི་བཅའ་ཁྲིམས་འདི་ཡོངས་སུ་རྫོགས་སྦེ་ལག་ལེན་འཐབ་ནི་མིན་འདུག་ཟེར་ལགས། བཅའ་ཁྲིམས་འདི་ལག་ལེན་མ་འཐབ་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་གནས་སྟངས་ཤར་ག་མི་ཤར་ག་གི་དབྱེ་ཞིབ་ཅིག་གནང་ད་ཡི་ག་ལགས། ཏེ་ད་མ་པ་ང་ར་ད་ལོ་ལྔ་གི་བར་ན་ལུ་ཏེ་ཧེ་མ་2013ལས་18ཚུན་ཚོད་ཏེ་ད་ནུས་ཤུགས་གསར་པ་གི་ང་བཅས་ར་གི་ནཱ་གི་འདེམས་ཁོངས་ཀྱི་འཐུས་མི་སྦེ་ཕྱག་ཞུ་བའི་གི་སྐབས་ལུ་འབད་དེ་འབད་ཞུ་རུང་ད་ལྟོ་ནཱ་གིས་གསུང་མི་གི་ཏེ་ད་ཅི་ང་ཞུ་དོ་བཟུམ་ཅིག་ར་ཨིན་ལགས། ལ་ལུ་ཅིག་གི་གཡུས་ཁ་ལས་ཕར་ཏེ་ད་ཧེ་མ་གི་དང་ཕུ་གི་ལུགས་སྲོལ་གུ་ལུ་གབ་སྟེ་གི་སྦེ་ཏེ་ད་དེ་གི་བགོ་བཀྲམ་ཏེ་ཁོང་ར་གིས་རང་དབང་སྤྱོད་དེ་གི་སྦེ་འདུག་ཟེར་ཞུ་ནི། ཏེ་ལ་ལུ་ཅིག་ཁར་འབད་བ་ཅིན་ཏེ་ད་རེས་ནངས་པ་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་མི་འདུག། ལ་ལུ་ཅིག་ཁར་ཏེ་རུང་དེ་བཟུམ་མའི་གི་དཀའ་ངལ་མེད་པའི་གི་ས་གོ་འདུག། ཨ་ནི་འབདཝ་ད་གཙོ་བོ་ར་ང་བཅས་ར་གིས་ཏེ་ད་ཁྲིམས་དང་དེ་ཚུ་མི་སེར་ལུ་གོ་བརྡ་སྤྲོད། དེ་ཚུ་གི་བགོ་བཀྲམ་དང་དེ་ཚུ་ཏེ་དེ་གི་ས་གོ་ནང་བཞུགས་མི་ཚུ་གིས་ཚུལ་མཐུན་ཅིག་སྦེ་མཛད་དཔ་བཟུམ་ཅིག་འབད་བ་ཅིན་ཏེ་དེ་གི་ཨ་ནི་ཏེ་མི་ཐོན་ནི་བཟུམ་སྦེ་ཨིན་པས་ཟེར་ཞུ་ནི་ལགས། ལགས་སོ། ང་བཅས་འགྲོ་བ་མི་ལུ་དགོ་པའི་གི་གཞི་རྟེན་མཐུན་རྐྱེན་མེད་ཐབས་མེདཔ་ཅིག་འདི་ཆུ་འདི་ཨིན་པས་ཟེར། དེ་བཟུམ་སྦེ་སྲིད་ཚོགས་ལྔ་གི་ཁས་བླངས་ནང་ཡང་ཆུ་འདི་མ་བཏུབ་བཏུབ་སྦེ་བཀྲམ་ནི་གི་ཁས་བླངས་འདི་ཚུ་ང་བཅས་ཀྱིས་མཇལ་ཡི་ལགས། ཨིན་དེ་གིས་སྦེ་འབད་རུང་མི་སེར་དམངས་གཙོ་ཚོགས་པའི་ནང་ལུ་སྲིད་ཚོགས་གཞན་མི་ནང་མེད་པའི་གི་ཐབས་ལམ་ཅིག་སྒྲིག་སྟེ་གིས་སྦེ་དཀའ་ངལ་འདི་སེལ་ནི་ཨིན་ཟེར་བའི་ཁས་བླངས་ཅིག་ཡོད་ག་ལགས། ད་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་འདི་ཐད་རི་བ་རི་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་ཞུ་བའི་གི་སྐབས་སུ་ལུ་གཙོ་བོ་ར་ད་ད་ཅི་ནཱ་ད་ཨ་རྟག་ཐེབས་རྩ་གི་ད་རྩོད་བསྡུར་གྱི་སྐབས་སུ་ལུ་ཡང་ཐོནམ་ཨིན་པས། ད་ཆུ་གི་དམིགས་བསལ་གྱི་ལས་རིམ་ཕེ་ལེག་ཤིབ་པོ་རོ་གརམ་ཟེར་བཙུགས་ཏེ་གིས་སྦེ་ཡོད་ཟེར། ཏེ་འཆར་གཞི་11པ་འདི་བརྩམ་མི་འདི་མི་སེར་དམངས་གཙོ་ཚོགས་པ་གི་གཞུང་ཨིན་ཟེར་ཞུ་ནི་ཕྱག་ལཱ་མཛད་མི། ད་ཨ་ནི་འབདཝ་ད་འཆར་གཞི་12པ་འདི་བརྩམ་མི་ལགས། ཨ་ནི་འབདཝ་ད་ལུ་འཆར་གཞི་12པ་དང་འཁྲིལ་ཏེ་གིས་སྦེ་ད་ཆུ་འདི་ཧེ་མ་ཏེ་འཆར་ལོ་འགོ་བཙུགས་སྤྱི་ལོ་1960ལས་འཆར་ལོ་འགོ་བཙུགས་པའི་སྐབས་སུ་ལུ་ཏེ་ཆུ་གི་ལོ་རྒྱུས་སླབ་སྡོད་མི་གིས་ད་རུང་དཀའ་ངལ་སེལ་མ་ཚུགས་པས་ཟེར་ཞིནམ་ལས་ལོ་ལྔ་གི་ནང་འཁོད་ལུ་འཆར་གཞི་ནང་མ་ཚུད་པའི་གི་ཏེ་དམིགས་བསལ་གྱི་ལས་རིམ་སྦེ་བཙུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་རུང་བཙུགས་ཏེ་ར་ཡོད་ཟེར་ནཱ་ལུ། གོ་སྐབས་འདི་འཕྲོ་མཐུད་དེ་ར་ཀརྨ་འབྲུག་གི་གོ་སྐབས་ནང་འཁོད་ནང་ཐོབ་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ་ལགས། ད་མ་པ་འདི་དཀའ་ངལ་སེལ་ནི་གི་དོན་ལུ་ཏེ་འབྲུག་མཉམ་རུབ་ཚོགས་པའི་ཧོངས་ལས་ར་འབད་རུང་ཁས་བླངས་གསལ་བསྒྲགས་ནང་ལུ་2018ནང་ལུ་ཏེ་ད་ཆུའི་ལས་འགུལ་སོ་སོ་ཅིག་སྦེ་ར་གཞི་བཙུགས་འབད་དགོཔ་འདུག་ཟེར་ཞིནམ་ལས་ད་འདི་གི་ལས་ཁུངས་ཅིག་ར་གཞི་བཙུགས་འབད་དེ་གིས་སྦེ་ལས་འབད་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ར་ད་ལྟོ་ང་བཅས་ར་ནཱ་འཐུས་མི་གིས་དམངས་ཚོགས་པའི་འཐུས་མི་གིས་ཞུཝ་ཨིན་པས། ཏེ་གུང་པ་སྟོང་ཕྲག་ལྷགཔ་སྦེ་སྦེ་སྦེ་ཏེ་ཆུའི་དཀའ་ངལ་ཐོབ་མ་འདུག་ཟེར་ཨ་ནེ་སྦེ་ཞུཝ་ཨིན་པས་ཟེར་ཞུ་ནི་སྦེ་ཨིན། ངེའི་དྲི་བ་འདི་ག་ཨིན་མས་པ། ཨ་ནི་གཡུས་ཚན་འདི་གི་ཆུའི་རྐ་འདི་ར་སྐམ་སོཔ་འདྲཝ་ཅིག་སྦེ་འབད་བ་ཅིན་འདི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར། ཏེ་ད་གཡུས་ཚན་འདི་གི་ཆུའི་གི་རྐ་འདི་ར་སྐམ་སོཔ་བཟུམ་ཅིག་འབད་བ་ཅིན་ཏེ་མ་པ་ང་བཅས་ར་ཏེ་ཐག་འདི་རིང་མི་མེད་ཟེར་ཞུ་ནི། ད་ཟད་འགྲོ་འདི་ཐེབས་གཏང་དགོཔ་འདུག་ལགས། ད་ས་གོ་གཅིག་ཁར་མེད་པ་ཅིན་གཅིག་ཁ་ལས་ཐོན་སོ་ལུས། ཨ་ནི་འབདཝ་ད་ད་ཆུ་གི་རྐ་ཏེ་ད་ཆུ་གི་དཀའ་ངལ་ཆེ་ཤོས་ཅིག་ང་བཅས་ར་ནཱ་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཕོ་ཡིན་གྱི་རྒེད་འོག་ནང་ཨིན་ལགས། ཨ་ནི་འབདཝ་ད་ལུ་ད་ཕོ་ཡིན་རྒེད་འོག་ནང་ལུ་ཆུ་གི་རྐ་འདི་མེདཔ་ད་ལུ་ཆུ་གི་རྐ་འདི་ཡར་ཀ་བཞི་རྒེད་འོག་ནང་ལས་ལེན་ཏེ་གིས་སྦེ་ཏེ་བསྐྱལ་དོ་ཟེར་ཞུ་ནི། ཨ་ནི་བཟུམ་མའི་གི་ཐབས་ལམ་སྒྲིག་སྟེ་གིས་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ད་དེ་གི་སྦུག་ལུ་ཆུ་ཆུང་ཀུ་ཅིག་ལས་བརྒལ་མེད་དེ་སྦེ་ཞུ་རུང་ར་ཆུ་མཛོད་སྦོམ་སྦེ་རྐྱབ་སྟེ་གིས་སྦེ་དེ་ནང་ལུ་བསགས་ཞིནམ་ལས་བགོ་བཀྲམ་འབད་དེ་གིས་སྦེ་བཏང་དཔ་བཟུམ་ཅིག་འབད་བ་ཅིན་ཐབས་ལམ་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། ལགས་སོ། གཞན་མི་ཚུ་གིས་ཡོད་ག་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ་ལགས། ཏེ་ད་ལྟོ་ནཱ་ད་ང་བཅས་ར་དམངས་གཙོ་ཚོགས་པའི་ཁ་ཐུག་ལས་གསུང་དོ་བཟུམ་ཅིག་འབད་བ་ཅིན་ཏེ་ད་གཞན་མི་ནང་ཡང་ཏེ་དཀའ་ངལ་ཡོད་དོ་བཟུམ་སྦེ་ཅིག་ང་བཅས་ར་ཏེ་དབང་འདུས་རྫོང་ཁག་འབད་བ་ཅིན་ཕང་ཡིན་རྒེད་འོག་འདི་ཨིན་ལགས། ཏེ་ཨ་ནི་འབདཝ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་བཏོན་མི་འདི་ཏེ་ང་རའི་གོ་དོ་བཟུམ་ཅིག་འབད་བ་ཅིན་ཞིང་ཆུ་ཨིན་ཟེར་གོ་ཡི་ལགས། ཏེ་ད་ཞིང་ཆུ་དང་འཐུང་ཆུ་འདི་གཅིག་ཁར་སྦེ་ཨིན་ན་ཟེར་མི་ཅིག་ལགས། ཏེ་ད་ཞིང་ཆུ་དང་འཐུང་ཆུ་འདི་གཅིག་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་ག་ཅི་ལོ་ཉེན་སྲུང་དང་ལྡན་མི་གི་འཐུང་ཆུ་ཅིག་ཨིན་ན་མེན་ན་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་མ་པ་ཏེ་ཕང་ཡི་གི་ས་གོ་འདི་ནང་ལུ་ཏེ་ཆུ་གི་དཀའ་ངལ་ཡོདཔ་ཅིག་ད་ཅི་ང་ར་གིས་དེ་སྦེ་ཞུ་ཡི་ལགས། ད་མིག་མཐོང་ར་ཨིན། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ནཱ་ཡར་ལས་མར་ཏེ་ཧེ་མ་ང་བཅས་ར་གི་ཏེ་ཆ་ལོ་13ཙམ་མའི་གི་དུས་སུ་ལུ་ཏེ་ད་ཕི་ལེག་ཤིཔ་པོརོ་གརམ་ཟེར་ཝ་ཊར་ཕི་ལེག་ཤིཔ་པོརོ་གརམ་ཟེར་ཏེ་དམིགས་བསལ་གྱི་ཆུ་ཡི་གི་ལས་རིམ་ཅིག་བརྩམས་ཏེ་གིས་སྦེ་ཡོད་མི་འདི་ཏེ་འབྲུག་མཉམ་རུབ་ཚོགས་པ་གི་གཞུང་གི་ཁ་ཐུག་ལས་ཏེ་ལཱ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཆུ་གི་རྐ་འདི་ཡར་ལས་མར་ཏེ་བཏོན་ཏེ་གིས་སྦེ་ཐོབ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་ཡར་ལས་མར་ཨིན་མི་འདི་ཧིང་སངས་ས་ར་ཨིན་ལགས། ད་འཐུང་ཆུ་མ་ལོངམ་འབད་དེ་འབད་ཞུ་རུང་ར་འཐུང་ཆུ་ར་དེ་གུ་ལས་བཏོན་ཏེ་འབད་ཞུ་རུང་ར་ཏེ་གཙང་སྦྲ་དང་ལྡན་པའི་གི་འཐུང་ཆུ་ཨིན། དེ་དཔེ་འབད་བཟུམ་ཅིག་འབད་བ་ཅིན་ང་བཅས་ར་ནཱ་དབང་འདུས་ཕར་ལུ་འོང་མི་གི་ཆུ་འདི་ཡང་བ་འཇོ་ལུ་འཐུང་མི་གི་ཆུ་འདི་ཡང་ཡར་ལས་མར་གྱི་ཆུ་གི་རྐ་ར་ཨིན་ཟེར་ཞུ་ནི། ལགས་སོ། གཞན་མི་གི་ཡོད་ག་ལགས་སོ། ལགས་སོ། ད་འཕྲོ་མཐུད་དེ་གིས་ར་ཏེ་ད་ལྟོ་གི་དོན་ཚན་འདི་གུ་ད་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ཞུ་མི་འདི་ལུ་འཕྲོ་མཐུད་དེ་གིས་སྦེ་ར་ཞུ་དགོ་པས། ཏེ་ད་ང་བཅས་རའི་གི་འཐུང་ཆུ་ཨིན་རུང་འདྲ་ཞིང་ཆུ་ཨིན་རུང་འདྲ་ད་འདི་མ་ལང་མི་གི་ཏེ་གནས་སྟངས་འདི་ང་བཅས་ར་ཕང་ཡུལ་རྒེད་འོག་ནང་ལུ་ཏེ་གཞི་བཞག་སྟེ་གིས་སྦེ་སོང་འབདཝ་ད་ལུ་ཏེ་ད་རིས་ཡར་ལས་མར་བེག་ཆུ་གི་སྐོར་ལས་ཏེ་ནཱ་དྲག་ཤོས་ཁོ་ར་གིས་གསུངས་གནང་སྟེ་ཏེ་བེག་ཆུ་གི་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་ཡོད་ཟེར། ད་ཨ་ནི་འབདཝ་ད་ལུ་ད་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་ནི་ཏེ་དེ་ལས་དྲག་ཤོས་ཁྱོད་ར་ལོག་སྟེ་གིས་སྦེ་དེ་ནང་ལུ་གོ་སྐབས་ཐོབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་སྟངས་ནང་ལུ་ཏེ་འདི་ལས་འགུལ་འདི་གིས་ཏེ་མི་མང་ཤོས་ཅིག་ལུ་ཕན་མ་ཐོགས་པའི་གི་ཏེ་གནས་སྟངས་ཡང་ལེ་ཤ་ཅིག་ར་ཤརཝ་ཨིན་པས། ང་བཅས་ཀྱིས་ཧ་གོ་སྟེ་ཡོད། ད་ཨ་ནི་ཚུ་ཤོ་ཚོང་འབད་དེ་གིས་སྦེ་ཏེ་འདི་གི་དཀའ་ངལ་ཚུ་སེལ་ནི་གི་ཏེ་ཐུགས་བཞེད་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ཏེ་ཡར་ལས་མར་ཏེ་ད་ལྟོ་ཡར་ཏེ་ཀ་བཞི་རྒེད་འོག་བལ་ལས་བཀལ་ཏེ་གིས་སྦེ་ཡོད་མི་གི་ཆུ་འདི་གིས་ཏེ་ཡར་ལུ་ཅིག་ཏེ་ས་གཞི་འདི་ཡར་ལྟག་ལུ་ལུས། དེ་ལས་ཆུ་འདི་འོག་ལས་ཕར་འབད་དེ་གིས་སྦེ་ཏེ་དེ་གི་དཀའ་ངལ་ལུས་ཏེ་གིས་སྦེ་འདུག་ཟེར་ཞུ་ནི། ད་ཕང་ཡུལ་རྒེད་འོག་ནང་གི་ས་གོ་ནང་ཨིན་པ་ཅིན་ཏེ་དེ་གི་དཀའ་ངལ་སེལ་དགོ་པ་ཅིན་ཡར་ལྟག་ལུ་ཧེ་མ་ལ་ཆུ་ཟེར་ཅིག་ཡོད་ལགས། ད་ལ་ཆུ་འདི་གི་འོག་ལུ་འབད་བ་ཅིན་མ་ཚུདཔ་མེད། ཨ་ནི་འབདཝ་ད་ལུ་མར་འོག་ལུ་ཡོད་མི་གི་ཏེ་ཞིང་ས་གཞི་དང་ཏེ་མི་སེར་ཡོངས་རྫོགས་ཅིག་འོ་ད་ལྟོ་བཏོན་མི་གི་ཆུ་འདི་གིས་ཏེ་མཐུན་རྐྱེན་ལོངམ་སྦེ་ཡར་སོངམ་ལས་བརྟེན་ཏེ་གིས་སྦེ་ཡར་གྱི་ལ་ཆུ་འདི་ཐེབས་ཐོན་ཏེ་གིས་སྦེ་འདུག། ཏེ་ང་བཅས་མི་སེར་ཚོགས་པ་དམངས་གཙོ་ཚོགས་པ་གཞུང་སྐྱོང་གི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་སྤྱིར་བཏང་ཕང་ཡུལ་རྒེད་འོག་གི་ས་གོ་འདི་ནང་ལུ་ད་ཆུ་གི་དཀའ་ངལ་འདི་མ་པ་ལས་ར་མེདཔ་སྦེ་བཟོ་ནི་གི་ཁས་བླངས་འདི་ཏེ་ང་བཅས་ར་གི་ནང་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་མ་པ་ང་བཅས་2013ལས་18ཚུན་ཚོད་ཀྱི་ཏེ་ཕྱག་ཞུ་བའི་གི་སྐབས་སུ་ལུ་འབད་དེ་སྦེ་ཞུ་རུང་ར་ཏེ་འཐུང་ཆུ་ཡང་ཡར་ཨམ་བུ་ཁ་གི་ཆུ་གི་ཀ་ཁ་ལས་བཏོན་ཏེ་གིས་སྦེ་ཕང་ཡུལ་ལུ་བཏོན་ཏེ་གིས་སྦེ་ཡོད། དེ་ལས་དེ་བཟུམ་སྦེ་ད་ལྟོ་ནཱ་ལས་མར་གཡོག་གི་ཏེ་ཆུ་གི་བེག་ཆུ་གི་གཡོག་དེ་གི་ཐད་ཁར་ལྷོད་དེ་སྦེ་ཞུ་རུང་ར་དེ་གི་ལཱ་གི་གཞི་འགྱམ་འདི་ཏེ་ང་བཅས་ར་གི་2013ལས་18ཚུན་ཚོད་ལུ་གཞུང་སྐྱོང་གི་ཕྱག་ལཱ་གནང་བའི་གི་སྐབས་སུ་ལུ་ཏེ་དེ་ནང་འབད་ཡི་ཟེར་ཞུ་ནི། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ད་ང་བཅས་ར་གི་རྒྱལ་ཁབ་འདི་ཏེ་ད་གངས་རི་གིས་བསྐོར་བའི་གི་རྒྱལ་ཁབ་ཅིག་སྦེ་འབདཝ་ལས་ཏེ་ད་ཡར་ལས་མར་སྐྱེས་པའི་གི་ཁཝ་འདི་ཚུ་ཞུ་སྟེ་གིས་སྦེ་ཏེ་ཆུ་གི་ཐད་ཁར་ལུ་ལྷོདཔ་ད་ལུ་ཏེ་དཀའ་ངལ་མ་དང་སྤུ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཐ་ན་ང་བཅས་ར་གིས་ཏེ་ད་གློག་མེ་འཕྲུལ་ཁང་རྐྱབ་དགོ་སྟེ་གིས་འབད་ས་ཅིག་རུང་ཆུ་མ་ལང་ལངམ་སྦེ་ར་འདུག། ཆུ་འདི་ཏེ་ད་འབོར་ཆེ་ཏོག་ཏོ་སྦེ་ཡོད་དེ་གིས་འབད་ས་ཅིག་རུང་ད་འཐུང་ཆུ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ད་དཀའ་ངལ་ཐོན་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན། ཏེ་ག་དེ་སྦེ་ཏེ་ད་ནཱ་བུ་གིས་ད་ག་དེ་ཅིག་སྦེ་དམངས་གཙོ་ཚོགས་པ་གིས་ཏེ་ད་གཞུང་སྐྱོང་གི་གོ་སྐབས་ནང་ལུ་ཐོབ་པ་ཅིན་ཏེ་ག་དེ་སྦེ་སེལ་ནི་ཨིན་ན། ད་བཀའ་འདི་ཚུ་ཏེ་ད་ང་བཅས་ཧེ་མ་ལས་ཏེ་ད་ནཱ་བུ་གཞུང་སྐྱོང་ནང་སྡོད་པའི་གི་སྐབས་ལུ་ཡང་ད་ཧ་ལམ་ཅིག་མཁྱེན་དོ་འོང་། ད་གནས་སྐབས་གསརཔ་ཅིག་ཏེ་ད་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གནས་སྐབས་གསརཔ་ཅིག་ཏེ་ག་དེ་སྦེ་ཡོད་ག་ཨ་རེ་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ད་གནས་སྐབས་གསརཔ་ཟེར་སླབ་སྟེ་སྦེ་ཞུ་རུང་ར་འཐུང་ཆུ་རྐ་ཡོད་ས་གི་ས་གོ་ནང་ལུ་ད་ཅི་ཞུ་མི་འདི་ར་ཨིན་པས་ལགས། ལན་ད་ཅི་ཞུ་མི་འདི་ར་ད་རྐ་ཡོད་ས་གི་ས་གོ་ནང་ལས་མེད་དེ་གིས་སྦེ་ཐབས་ཆག་ཡར་སོངམ་བཟུམ་ཅིག་འབད་བ་ཅིན་གཙོ་བོ་མ་པ་ཏེ་ད་ཟད་འགྲོ་འདི་སྦོམ་སུ་ཅིག་འགྱོ་དགོཔ་ཨིན་པས་ཟེར་ཞུ་ནི། ཟད་འགྲོ་འདི་མང་སུ་ཅིག་བཏང་སྟེ་གིས་སྦེ་དེ་གི་ད་མཐུན་རྐྱེན་འདི་ས་གོ་ནང་བཏོན་བཀལ་དཔ་བཟུམ་ཅིག་འབད་བ་ཅིན་དེ་གིས་ཏེ་ཆུ་ཚོད་སྦོམ་སྦེ་རྐྱབ་ཞིནམ་ལས་བཀྲམ་སྤེལ་འབདཝ་ད་ལུ་ཏེ་དེ་གི་དཀའ་ངལ་འདི་དེ་སྦེ་ར་སེལ་དགོ་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ལགས་སོ། དུས་ཚོད་དེམ་ཅིག་སྦེ་ཚང་ཡི་ལགས། ད་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དོན་ཚན་གསལ་སྟོན་གནང་དགོ་ནི་མས་ལགས། དོན་ཚན་གྱི་གདམ་ཁ་འདི་མེད་ལགས། ད་དོན་ཚན་ལྔ་ལས་བརྒལ་མེད་འདི་གིས་དོན་ཚན་གསུམ་པ་འདི་ཨིན་པས་ལགས། དོན་ཚན་གསུམ་པ་འདི་གསལ་སྟོན་གནང་དགོ་ནི་མས། ནང་སོ་སྤྲོད་ལེན་ཟེརཝ་མས་ལགས། སྐར་མ་3གྱི་གོ་སྐབས་ལགས། ལགས་སོ། དམ་ཏེ་ད་འབྲུག་མཉམ་རུབ་ཚོགས་པའི་གི་གཞུང་སྐྱོང་པའི་སྐབས་ལུ་ཏེ་ད་ལྟོ་ནཱ་ཡང་ཏེ་གདམ་ཁ་མེདཔ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་སྐྱོང་པའི་སྐབས་ལུ་ར་འབད་རུང་ཏེ་གདམ་ཁ་མེདཔ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན། ནད་ཡམས་ཀྱི་གདོང་ལེན་ལུ་ཏེ་མ་པ་ར་གདམ་ཁ་མེདཔ་སྦེ་ཏེ་ཕྱག་ཞུ་དགོཔ་ཐལ་སོ་ཡི་ཟེར་ཞུ་ནི་སྦེ་ཅིག་ཨ་ནི་ཞུ་དགོ་པས་ཟེར་མནོ། ད་ལྟོ་ང་ར་གི་ཏེ་གནད་དོན་འདི་ཏེ་ནང་སོ་སྤྲོད་ལེན་གུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཏེ་གནམ་མེད་ས་མེད་ཀྱི་ཏེ་ད་ཆུ་གི་ཐོག་ལས་ར་འབད་རུང་འདི་མ་བཏུབ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་གནམ་མེད་ས་མེད་སྡིག་པ་ཆེ་ཤོས་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལཱ་ག་ཅི་ར་འབད་རུང་ནཱ་ཚུ་བྱིན་བྱིན་འབད་དེ་འགྱོ་ཅི་འབད་བ་ཅིན་བྱིན་མི་ཨིན་རུང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ལེན་མི་ཨིན་རུང་མི་བཏུབ་ཟེར་ཞུ་ནི་སྦེ་ཨིན། ད་ལྟོ་གི་གནས་སྐབས་ནང་བཏུབ་རུང་ང་བཅས་ར་ག་ར་ན་དགོ་ཚ་དགོ་ཤི་དགོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་རང་སྡོད་སྡོདཔ་ད་བཏུབ་རུང་ར་ཨ་ནི་ང་བཅས་ར་ཚེ་འདི་ལས་ཕུད་པའི་སྐབས་ལུ་ལམ་འདི་ཆོད་ག་ཟེར་སྡོད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་ང་བཅས་ར་མི་སེར་གྱི་སྤྱི་ལུ་ཐུག་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་འདི་གིས་ང་བཅས་ར་ལས་སྡེ་ནང་ལུ་ག་དེ་སྦེ་གནོདཔ་སྨོ་ཟེར་བ་ཅིན་ཏེ་ནཱ་ཚུ་སྤྲོད་ཅི་སྤྲོད་ཅི་འབད་བའི་སྒང་ལས་ཏེ་ད་ཅི་ད་ང་བཅས་ར་མང་ཤོས་ར་ཏེ་ནཱ་ལུ་ཞུ་དེ་ཞབས་ཏོག་ཟེར་ཞབས་ཏོག་ལུ་ཐོ་སྦོམ་སྦེ་ར་ཕོགཔ་ཨིན་པས་ཟེར། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་འདི་ཞབས་ཏོག་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཕྱག་ཕྱིད་ཞུ་ནི་ཟེར་བའི་གི་ལེ་ཤ་ཅིག་ར་ཕུལ་དེས་ཟེར་ཞུ་ནི་སྦེ་ཨིན་ལགས། ཐོ་སྦོམ་འདི་ག་གིས་ཕོགཔ་སྨོ་ཟེར་བ་ཅིན་ཏེ་ད་ནཱ་ཚུ་ལས་བརྟེན་ཏེ་གིས་ར་ཕོགཔ་ཨིན་ཟེར་ཞུ་ནི་སྦེ་ཨིན། ནཱ་ཚུ་བྱིན་ཏེ་གིས་སྦེ་ཏེ་དེ་ལས་ཏེ་གྲུབ་འབྲས་ཚུ་རང་དགོ་པའི་གི་ཚུ་ཐོབ་ཨིན་པས་ཟེར་ཞུ་ནི་སྦེ་ཨིན། མ་བྱིན་མི་གིས་འདི་མི་ཐོབ་པས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཡོདཔ་དང་མེད་པའི་གི་ས་སྟོང་ཚུ་ཡང་ཏེ་མང་སུ་མང་སུ་འགྱོ་མི་འདི་དེ་ལས་བརྟེན་ཏེ་མེན་ན་ཟེར་ཨ་ནེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དོན་ཉིད་ལས་ཡིག་ཚང་འདི་ཕར་བཞག་ད་ང་བཅས་ར་བཙག་འཐུ་གི་སྐབས་ལུ་ར་འབད་རུང་ནན་ཏན་འབད་དགོ་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་འབད་བའི་སྐབས་ལུ་ནཱ་ཚུ་བྱིན་མི་གི་དབང་དུ་ཐལ་སོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ར་ཏེ་དེ་ལས་ཏེ་ཨ་ནི་ལས་བརྟེན་ཏེ་གིས་སྦེ་དེ་བྱིན་མི་གི་སྲིད་ཚོགས་འདི་གྲུབ་ཡར་སོཔ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ར་གཞུང་འདི་ག་གིས་སྐྱོང་འོང་ཟེར་བ་ཅིན་ཨ་ནི་ནཱ་ཚུ་བྱིན་མི་གི་སྲིད་ཚོགས་འདི་གིས་སྐྱོང་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་སྐྱོང་ཡར་སོཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་ག་ར་འདི་གིས་སྟབས་བདེ་ག་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ནཱ་ཚུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་བྱིན་མི་ཨིན་རུང་མི་བཏུབ། ལེན་མི་ཨིན་རུང་རྩ་ལས་ར་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་རེས་ང་རའི་ཧོངས་ལས་ཞུ་ནི་ཟེར་རུང་ཅིག་ཏེ་ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་ཐུགས་རིག་གིམ་ཞིནམ་ད་ལུ་ག་ཅི་གི་ཐད་ལས་འབད་རུང་རིག་གིམ་ཞིནམ་ད་ལུ་རོགས་སྤྲོད་མི་ཡོད་རུང་རང་ལེན་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ན་སྤྲོད་མི་དང་ལེན་མི་དང་གཉིས་ཆ་ར་མི་བཏུབ་པས་ལགས། རོགས་སྤྲོད་མི་གིས་སྤྲོད་ཤོར་རུང་ར་རང་ལེན་མི་གིས་རྩ་ལས་ར་ལེན་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་ལེན་ཏེ་ཡར་སོཔ་འདྲཝ་ཅིག་འབད་བ་ཅིན་ཏེ་ཤིང་དང་ཞྭ་མོ་ཏེ་གཉིས་ཆ་ར་ཏེ་རུལ་མི་འདི་དེ་ལས་བརྟེན་ཏེ་མེན་ན་ཟེར་ཨ་ནེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཏེ་ང་བཅས་ར་ཏེ་བཙག་འཐུ་འདི་ནེམ་ཏེ་འགོ་འདྲེན་འཐབ་པའི་སྐབས་ལུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་རའི་ཧོངས་ལས་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་འབྲུག་མི་ཡོངས་ལུ་ད་ཨ་ནི་འདི་རྩ་ལས་ར་ཏེ་འབྲེལ་བ་འཐབ་མ་ད་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་སོ། གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་སྐར་མ་4གི་དུས་ཚོད་འདི་ཡོད་ལགས། ད་ནཱ་གིས་འདི་ར་གསུངམ་ཨིན་པས་ལགས། བཙག་འཐུ་རན་འབདཝ་ད་སྲིད་ཚོགས་ཚུ་ལས་བརྟེན་ཏེ་གིས་སྦེ་ནང་གསུག་འདི་འབྱུང་དོ་བཟུམ་སྦེ་ཨིན་པས་ཟེར་ལགས། ད་རེས་ནཱ་སྲིད་ཚོགས་ལྔ་ཡོད་པའི་གི་གྲལ་ཁ་ལས་བློ་མ་བཏུབ་ཅིག་ག་ལུ་ཡང་མེད་ག་ཟེར་ཨིན་ལགས། དང་པ་འདི། ད་མ་པ་ཏེ་ང་རའི་ཧོངས་ལས་ཏེ་སྤྱིར་བཏང་གི་ཏེ་བློ་མ་བཏུབ་ཟེར་རུང་ཏེ་སྲིད་ཚོགས་ཨ་ནི་གིས་འབདཝ་མས་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་སྦེ་ཨིན་ལགས། ནང་གསུག་སྤྲོད་མི་ཨིན་རུང་འདྲ་ལེན་མི་ཨིན་རུང་འདྲ་གནམ་ཉིནམ་དཀར་པོ་ག་གིས་མེད་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚུ་གནམ་ནུབ་མོ་འབད་བའི་ལཱ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཉིན་མ་མེད་པས་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ཤེས་མི་ཤེས་འདི་ང་གིས་ཤེས་ནི་གི་སྤྲོ་བ་ཡང་མེད་ཟེར་ཞུ་ནི་སྦེ་ཨིན་ལགས། རང་འདི་ལུ་ཏེ་གནམ་མེད་ས་མེད་ཀྱི་དགའ་བ་དང་སྤྲོ་བ་མེདཔ་ལས་བརྟེན་ཏེ་གིས་སྦེ་རོགས་འབད་མི་ཨིན་རུང་འདྲ་མ་འབད་མི་ཨིན་རུང་ཏེ་དང་པ་རང་མ་འབད་ཨིན་རུང་ཕར་ལོགམ་འདི་འབདཝ་ད་ལུ་འདི་ལུ་མ་པ་ར་ཏེ་སྤྲོ་བ་མ་སྐྱེ་མི་འདི་ར་བཏུབ་ཟེར་ཞུ་ནི་སྦེ་ཨིན་ལགས། མ་སྐྱེཝ་འདྲཝ་ཅིག་འབད་བ་ཅིན་རང་སེམས་ཚ་གྱང་མི་ལང་། མ་སྐྱེཝ་འདྲཝ་ཅིག་འབད་བ་ཅིན་རང་སེམས་ཨ་ཙི་ཅིག་སྐྱིད་ཏོང་ཏོ་སྦེ་ཞི་བདེ་འོང་ནི་མས་པ་ལགས། ད་ཨ་ནི་འབདཝ་ད་ལུ་སྲིད་ཚོགས་ཨ་ནི་གིས་འབདཝ་མས་ཟེར་ང་རྩ་ལས་ར་ཞུཝ་མེན། ཨིན་ནི་འབདན་ཏེ་མིག་གིས་མ་མཐོང་མི་ལཱ་ཅིག་མས་པ་ལགས། ཏེ་དེ་འབདཝ་ད་ག་གིས་འབད་དོ་ག་གུ་གིས་འབད་དོ་ག་རྩ་ལས་ར་སླབ་མི་ཤེས། ཨ་ནི་ཤེས་མི་འདི་ག་སྨོ་ཟེར་བ་ཅིན་བྱིན་མི་འདི་གིས་ཤེས། ལེན་མི་འདི་གིས་ཤེས་ཟེར་ཞུ་ནི་སྦེ་ཨིན། མཇུག་ར་ག་གིས་ཤེསཔ་སྨོ་ཟེར་བ་ཅིན་ཆོས་སྐྱོང་སྲུང་མ་གིས་ཤེས་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བྱིན་མི་གིས་བྱིན་ལེན་མི་གིས་ལེན་ཏེ་གིས་སྦེ་ང་བཅས་ར་དམངས་གཙོའི་རིང་ལུགས་ནང་ལུ་བཙག་འཐུ་གི་རིམ་པ་ནང་ཨ་ནི་བཟུམ་མའི་གི་ནང་གསུག་ལས་བརྟེན་ཏེ་གིས་སྦེ་གདམ་འཐུ་གྲུབ་མི་གི་སྲིད་ཚོགས་འབད་རུང་གདམ་འཐུ་གྲུབ་མི་གི་ངོ་ཚབ་འབད་རུང་དེ་ཚུ་གིས་ཕྱག་ཞུ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཕྱག་ཞུ་བའི་གི་སྐབས་ལུ་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཡོདཔ་སྦེ་གཟིགསཔ་མས་ག་ལགས། ཏེ་ང་བཅས་ར་སླབ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། འབྱུང་ཡང་གང་ཐིམ་ཡུལ་ལས་འབྱུང་། ཐིམ་ཡང་གང་ཐིམ་ཡུལ་ལས་ཐིམ་ཟེར་སླབ་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། རང་ཨིན་ན་ལུ་ས་གོ་ནང་སྐྱེ་མི་འདི་ར་ནང་གསུག་ལས་བརྟེན་ཏེ་གིས་སྦེ་སྐྱེཝ་ཨིནམ་ལས་བརྟེན་ཏེ་གིས་སྦེ་དེ་ལས་འདི་ཨིནམ་ལས་བརྟེན་ཏེ་གིས་སྦེ་རང་རྒྱལ་ཁབ་སྐྱོང་བའི་སྐབས་ལུ་རྒྱལ་ཁབ་མེན་པས་ལགས། གཞུང་སྐྱོང་བའི་སྐབས་ལུ་ཏེ་དེ་ལས་བརྟེན་ཏེ་གིས་སྦེ་དེ་བཟུམ་གྱི་ཏེ་ད་ཐོན་འོང་ཟེར་ཞུ་ནི་སྦེ་ཨིན་ལགས། རང་ལུ་རྒྱབ་སྐྱོར་འབད་མི་ཨིན་རུང་འདྲ་ཏི་རུ་གི་མ་དངུལ་རྒྱབ་སྐྱོར་འབད་མི་ཨིན་རུང་འདྲ་གཞུང་སྐྱོང་ཞིནམ་ད་ལས་དེ་ལས་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ང་ལས་འགུལ་ལམ་ཅིག་འགོ་བཙུགས་ནི་འབད་དོ་ཟེར་ག་དེ་སྦེ་འབདཝ་དྲག་ག་ཟེར་ང་ལུ་ཆ་རོགས་ཅིག་འབད་ན་སྨ་རེ་ཟེར་ཏེ་དེ་ལས་རིམ་པ་བཞིན་དུ་གདོང་ནི་མེདཔ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ཨ་ནི་གི་དབང་དུ་ཐལ་སོང་པ་ཅིན་དེ་ལས་ང་བཅས་ར་སྐྱེ་ས་སྐྱེ་བ་གནམ་མེད་ས་མེད་དགོ་མི་དགོ་ཟེར་ཞུ་ནི་སྦེ་ཨིན་ལགས། དེ་གི་འཕྲོ་ལས་ར་ང་བཅས་མི་གི་གདོང་ཁ་ལས་ར་ང་བཅས་ར་རྒྱལ་ཁབ་འདི་ཏེ་སྐྱེ་ས་སྐྱེ་ད་འོང་ཟེར་ཞུ་ནི་སྦེ་ཨིན། ནང་སོ་སྤྲོད་ལེན་གྱི་ལོ་རྒྱུས་འདི་དར་ཁྱབ་འདི་ར་བཙག་འཐུ་གི་རིམ་པ་གི་སྐབས་ལུ་བྱུངམ་ཨིན་པས་ཟེར་ལགས། བཙག་འཐུ་གི་རིམ་པ་སྐབས་ལུ་བཅའ་མར་གཏོགས་མི་ཚུ་སྲིད་ཚོགས་ཨིན་ལགས། གདམ་ཁ་གནང་མི་འདི་མི་སེར་ཨིན་ཟེར་ལགས། སྲིད་ཚོགས་ཀྱི་ཁ་ཐུག་ལས་ར་རྒྱུ་མ་མ་གཡོགཔ་འདྲཝ་ཅིག་འབད་བ་ཅིན་མི་སེར་གྱི་ཁ་ཐུག་ལས་རྣམ་ཅོ་ཀྲོང་ཀྲོང་འབད་དགོཔ་མིན་འདུག་པ་ལགས། སྲིད་ཚོགས་ཀྱི་ངོ་ཚབ་འབད་རུང་སྲིད་ཚོགས་འབད་རུང་དེ་གི་འགན་འཁྲི་ཅིག་དང་དེ་གི་ཉེན་ཁ་ཅིག་ཕོག་དགོ་རུང་སྲིད་ཚོགས་ཚུ་ལུ་སྦེ་མི་ཕོག་པས་ག་ཟེར་ལགས། མ་པ་མ་གཞི་ཏེ་ད་ཏེ་ཕོག་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ཕོག་མ་ཕོག་འདི་ཏེ་སྲིད་ཚོགས་ཨིན་རུང་འདྲ་ཏེ་འདི་གི་འདེམས་ངོ་ཨིན་རུང་འདྲ་ཨ་ནི་གི་ཚ་གྱང་འབག་མ་འབག་གི་ཁྱད་པར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཕོག་སྟེ་གི་སྦེ་ཚ་གྱང་ལང་སྟེ་གི་སྦེ་ཏེ་སྲིད་ཚོགས་འབད་རུང་ཏེ་ད་འདི་གི་འདེམས་ངོ་འབད་རུང་ཚ་གྱང་ལང་སྟེ་སྦེ་ཏེ་འགོ་འདྲེན་མ་འཐབ་འདྲཝ་ཅིག་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མེན་པར་ད་སྲིད་ཚོགས་འདི་ད་ཅི་ང་ཞུ་མི་འདི་ར་ཨ་ནི་ལགས། རྒྱལ་ཁབ་གདོང་ཁ་སྲིད་ཚོགས་རྒྱབ་ཁ་སྦེ་འབད་བ་ཅིན་ཨ་ནི་ནང་སོ་གི་ལོ་རྒྱུས་མ་པ་ར་མི་ཐོན་ཟེར་ཞུ་ནི་སྦེ་ཨིན་ལགས། འདི་མེན་པར་བཙག་འཐུ་གྲུབ་ནི་ལུ་གནམ་མེད་ས་མེད་ཚ་གྱང་ལང་སྟེ་གི་སྦེ་ཨིན་ཅི་མིན་ཅི་བཙག་འཐུ་གྲུབ་དགོ་ཟེར་འབདཝ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་པའི་གི་ཐབས་ལམ་ཅིག་ཏེ་ད་ཨ་ནི་སྦེ་ནང་སོ་གུ་ལུ་ཤུགས་ཐལ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། དོ་འགྲན་འབད་བ་རུང་ཕར་ལུ་མི་སྲིད་ཚོགས་འདི་རུང་འདྲ་འདྲ་ར་རུང་རྩ་འགེངས་ཏེ་གི་སྦེ་འབད། དེ་ལས་བརྒལཝ་འདྲཝ་ཅིག་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ནང་སོ་མ་བྱིན་པར་ཐབས་ར་མེད་ཟེར་ཞུ་ནི་སྦེ་ཨིན། ཨ་ནི་སྲིད་ཚོགས་འདི་ཏེ་གཞུང་བཙག་འཐུ་གྲུབ་ནི་གི་ཏོག་ལས་ཆེཝ་འདྲཝ་ཅིག་འབད་བ་ཅིན་ནང་སོ་འདི་འགོ་འདྲེན་འཐབ་ར་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནང་སོ་ཟེརཝ་ད་ལུ་ད་ཕྱི་གསལ་ནང་གསལ་རྐྱབ་ཧིང་སངས་ས་སྦེ་གསུང་དགོ་ནི་མས་ལགས། ལྷང་སྟེ་གི་སྦེ་ལེན་མི་ཅིག་འདུག་པ་ལགས། རྒྱབ་སྐྱོར་ནཱ་ལུ་ཕུལ་གེ་གནང་ཤིག་ཟེར། ལ་ལུ་ཅིག་གིས་རྒྱབ་སྐྱོར་ང་ལུ་གནང་ཤིག་ང་གནང་གེ་ང་བྱིན་གེ་ཟེར། ཨ་ནི་གཉིས་ལས་ཁྱད་པར་ཅིག་ནང་སོ་འདི་ག་ལུ་བཞག་ནི་སྨོ་ཟེར་ལགས། ད་འདི་འདི་ད་ཁྱད་པར་གཉིས་ཆ་ར་ལགས་ནང་སོ་ལེན་མི་ཨིནམ་ལས་བརྟེན་ཏེ་གི་སྦེ་ཁྱད་པར་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། རོགས་ཀྱིས་བྱིན་མི་འདི་རང་གིས་ལེན་ཤེས་ཤེས་ལས་འདི་ལུ་ག་དེ་སྦེ་ཨིན་ཟེར་རུང་ཁྱད་པར་མ་པ་ར་མེད་ཟེར་ཞུ་ནི་སྦེ་ཨིན། ལགས་སོ། མ་ལེན་པ་ཅིན་འདི་གི་ཁྱད་པར་ཨིན་ཟེར་ཞུ་ནི་སྦེ་ཨིན། ནང་འཁོད་ནང་སྐར་མ་6་གི་གོ་སྐབས་ཐོབ་ལགས། དོན་ཚན་འདི་གུ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ད་ཅི་ལས་ཕྱག་ཡར་སེང་སྟེ། ལགས་སོ་ལགས། ད་ང་བཅས་ར་ནང་སོ་གི་ཐད་ཁར་ཡོདཔ་ད་ཏེ་དུས་ཚོད་ཨ་ནེམ་ཅིག་ཁར་ཏེ་གནམ་མེད་ས་མེད་ཏེ་ཁག་ཆེ་བའི་གི་གནད་དོན་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་ཏེ་ནང་སོ་ལས་བརྟེན་ཏེ་གི་སྦེ་ད་ལྟོ་ད་ལྟ་བ་ང་བཅས་ར་ཏེ་སྡོད་པའི་གི་དུས་ཚོད་དང་ཏེ་མ་འོངས་ང་བཅས་ར་གི་ཏེ་བུ་གཞི་གི་སྟོན་ཁ་ཨིན་མས་ལགས། ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལམ་སྟོན་དང་སྲིད་བྱུས་ལུ་གནས་ཏེ་གི་སྦེ་ཏེ་བཞུགས་མི་ཙང་ཙ་འབདཝ་ལས་བརྟེན་ཏེ་གི་སྦེ་ད་ནང་སོ་འདི་ཏེ་དེ་བཟུམ་སྦེ་བཀག་མ་ཚུགས་པར་ནཱ་ལས་ཕར་ཏེ་འཕྲོ་མཐུད་དེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བུ་གཞི་དང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་ཏེ་གནོད་པ་ག་བཟུམ་ཅིག་འོང་ནི་མས་ག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་སྦེ་ང་བཅས་ར་ནང་སོ་གི་ད་ངན་ལྷད་ནང་སོ་ཟེར་རུང་ངན་ལྷད་ཟེར་རུང་ཁྱད་པར་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འཕྲོ་མཐུད་དེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་རེ་ང་བཅས་ར་ཕམ་གྱིས་འབད་མི་འདི་བུ་གཞི་གིས་སྦྱང་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་རོགས་ཕམ་གྱིས་ཨ་ནེ་སྦེ་ར་འབད་དེ་ཏེ་བུ་གཞི་གིས་ར་རོགས་ཨ་ནེ་སྦེ་འབད་བ་ཏེ་བཏུབ་བཏུབ་འདྲས་ཟེར། གསུངས་པ་ཆོག་ལགས། ལགས་སོ། གསུངས་པ་ཆོག། ཏེ་ད་ཨ་ནི་སྦེ་ཡར་སོངམ་འདྲཝ་ཅིག་སྦེ་འབད་བ་ཅིན་ཕམ་གྱིས་འབད་ཏེ་བུ་གཞི་གིས་འབད་འགྱོ་བའི་སྒང་ལས་ཏེ་འཕྲོ་མཐུད་དེ་གི་སྦེ་ང་བཅས་འདི་དཔེ་ལེགས་ཤོམ་མེན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་དཔེ་འདི་གནམ་མེད་ས་མེད་ངན་པ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཚ་གྱང་སྦོམ་ཤོས་ར་ཨ་ནི་ལགས། ང་བཅས་ར་དེ་རེ་ཕམ་གྱིས་འབད་དེ་གི་སྦེ་དེ་ནང་ར་བཀག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་རབ་ཨིན་པས་ཟེར་ཞུ་ནི་སྦེ་ཨིན། ཨ་ནི་གི་དཔེ་ངན་པ་འདི་མར་བུ་གཞི་ལུ་སྟོནམ་འདྲཝ་ཅིག་བུ་གཞི་གིས་བུ་གཞི་ལུ་སྟོན་མར་ལས་མར་འགྱོ་བའི་སྒང་ལས་ཏེ་དེ་ལས་ཏེ་རྩ་ལས་ར་བཀག་མི་ཚུགས་ཟེར་ཞུ་ནི་སྦེ་ཨིན། གཙོ་བོ་དཔེ་ངན་པ་འདི་ང་བཅས་ར་བུ་གཞི་ལུ་སྟོན་ནི་མི་འོང་ཟེར་ཞུ་ནི། དཔེ་བཟངམ་ཅིག་སྟོནམ་འདྲཝ་ཅིག་འདི་ར་དྲག་ཟེར་ཞུ་ནི་སྦེ་ཨིན་ལགས། ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། ཏེ་མི་རྗེ་གི་ཁ་ཐུག་ལས་ཏེ་ད་ད་རེས་ང་བཅས་ར་གི་བཙག་འཐུ་དང་འབྲེལ་བའི་གི་དུས་ཚོད་འདི་ནང་ལུ་དོན་ཚན་འདི་ཏེ་ད་ནང་སོ་གི་ད་སྐོར་ལས་ཏེ་མི་རྗེ་ལུ་ཐོབ་སྟེ་གི་སྦེ་ཏེ་ང་བཅས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནང་སོ་ཟེར་བའི་སྒང་ལས་ཏེ་ང་བཅས་ར་གི་ངན་ལྷད་ཀྱི་ནང་ལས་ཏེ་ད་སྦོམ་ཤོས་ཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནང་སོ་ལེན་མི་གི་ཁ་ཐུག་ལས་འབད་དེ་གི་སྦེ་ཤ་ཅིག་རུང་ཐུགས་བཞེད་འདི་ག་ཅི་གནང་དགོཔ་ཟེརཝ་ད་ཅིག་འབད་བ་ཅིན་ནང་སོ་བྱིན་མི་འདི་གིས་ཐད་ཀར་དུ་ནཱ་ལུ་ཕན་ཐོགས་གེ་ཟེར་མནོ་སྟེ་གི་སྦེ་བྱིནམ་རྩ་ལས་མེན་ཟེར་མི་ནཱ་བུ་གིས་ཐུགས་བཞེད་གནང་དགོ་ཟེར་ཞུ་ནི་སྦེ་ཨིན་ལགས། ནང་སོ་བྱིན་མི་འདི་གི་སེམས་ཁ་ལུ་ག་ཅི་མནོཝ་སྨོ་ཟེརཝ་ད་ཅིག་འབད་བ་ཅིན་ས་གོ་ནང་ལུ་ཁོ་ར་ལྷོད་ནི་ཅིག་ཡོད་པ་ཅིན་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་རུང་ཐོན། མི་སྡེ་ནང་ལུ་སྟབས་མ་བདེཝ་ཐོན་རུང་ཐོན། ཏེ་ད་ག་ཅི་འབད་རུང་འབད་ཁོ་ར་ར་ཁོ་ར་གི་ཁོག་ནང་ལུ་གཟིགས་ཏེ་གི་སྦེ་ཁོ་ར་ནཱ་ས་གོ་ནང་ལྷོད་ནི་གི་མནོ་བསམ་བཏང་སྟེ་གི་སྦེ་ཏེ་ད་ཏི་རུ་བྱིན་དགོ་རུང་བྱིན། མགུ་བྱིན་དགོ་རུང་བྱིན། ཀི་ར་བྱིན་དགོ་རུང་བྱིན། འདི་ཚུ་ག་ར་ནཱ་བུ་གི་དོན་ལུ་ཕན་ཐོགས་འོང་མནོ་སྟེ་གི་སྦེ་མནོ་བསམ་ལེགས་ཤོམ་བཏང་སྟེ་གི་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ནང་སོ་འདི་ཏེ་ད་བཀག་འཛིན་འབད་དགོཔ་ད་ཅིག་འབད་བ་ཅིན་ཏེ་ད་ང་བཅས་ར་མི་རྗེ་གི་ཁ་ཐུག་ལས་ད་སྲིད་ཚོགས་ནང་ལུ་ཏེ་ད་བཅའ་མར་གཏོགས་ཏེ་གི་སྦེ་འབདཝ་ད་ལུ་ཏེ་ད་ནཱ་ལས་ཕར་བཀག་འཛིན་འབད་ཐུབ་པའི་གི་གནས་སྐབས་ཅིག་ཏེ་ད་ག་དེ་སྦེ་ཡོད་ག་ད་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ། ད་དང་པ་ར་བཀག་འཛིན་འབད་དགོཔ་ཟེར་རུང་ཅིག་ང་བཅས་ར་ཏེ་ད་ག་ཏེ་ལས་འཚོལ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ཏེ་ང་བཅས་ར་དམ་པའི་ཆོས་ནང་ལས་ཚར་གཅིག་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་མཇལཝ་འདྲཝ་ཅིག་འབད་བ་ཅིན་ཨ་ནཱ་ཡོངས་རྫོགས་ནང་པའི་ཆོས་དམ་པའི་ཆོས་ནང་ལས་ཐོནམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དམ་པའི་ཆོས་ལས་ར་དད་པ་མེདཔ་འདྲཝ་ཅིག་སྦེ་འབད་བ་ཅིན་ཏེ་དེ་ལས་ང་བཅས་ར་ནམ་ར་འབད་རུང་བཀག་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ལྷ་ཆོས་དགེ་བ་10། མི་ཆོས་གཙང་པ་16་ཟེར་མ་ཆོག་པའི་གི་ལཱ་16་ཡོད་ཟེར་ཞུ་མི་ཨིན་པས་ལགས། ཨ་ནཱ་ལུ་ཏེ་ཚུད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་གི་གཉིས་པ་འདི་ཏེ་ཐབས་ལམ་གཞན་མི་ཏེ་ད་ཤེས་ཡོན་འདི་གོ་བརྡ་སྤེལ་ནི་འདི་ག་དེ་དྲག་དྲག་མི་སེར་ལུ་གོ་བ་སྤེལ། ཏེ་དེ་ལས་འདི་གིས་ང་བཅས་ར་ཏེ་ད་བཅའ་མར་གཏོགས་མི་ཨིན་རུང་འདྲ་དེ་གི་ཀུན་སྤྱོད་རྣམ་འབྱེད་ཚུ་ལེགས་ཤོམ་སྦེ་ར་ཏེ་སྦྱོང་བརྡར་ཅིག་ལེགས་ཤོམ་སྦེ་ར་འབད་གོ་བརྡ་ལེགས་ཤོམ་སྦེ་སྤེལཝ་འདྲཝ་ཅིག་འབད་བ་ཅིན་འདི་དྲག་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན། ལགས་སོ། པུ་ཊཱན་བསྟན་འགྲོའི་ཚོགས་པའི་ངོ་ཚབ། ལགས་སོ། ད་ང་བཅས་ར་བཙག་འཐུ་གི་རིམ་པ་གི་ནང་ལུ་ད་ནང་སོ་གི་ཐད་ཁར་ཨིན་པས། དེ་ཁར་ང་བཅས་ར་གི་བཙག་འཐུ་ཏེ་འགོ་འདྲེན་འཐབ་པའི་གི་སྤྱི་ལོ་2008་ཀྱི་ལོ་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་ར་གིས་ག་དེ་སྦེ་གོ་ཡི་ཟེར་བ་ཅིན་ནང་སོ་འདི་ཏེ་ང་བཅས་ར་མི་སེར་གྱིས་མེན་པར་འབད་ཞིན་ན་དེ་ནང་ལུ་བཅའ་མར་གཏོགས་མི་གི་འདེམས་ངོ་འདི་ཚུ་གིས་སྦེ་ཏེ་ང་ལུ་རྒྱབ་སྐྱོར་འབད་གནང་ཏེ་ངེ་གི་ཁ་ཐུག་ལས་ཟེར་ཕར་བལྟ་སྟེ་བྱིན་མི་གི་ལོ་རྒྱུས་འདུག་ཟེར་ཞུ་ནི་སྦེ་ཨིན། ད་2023་གྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་ད་འདེམས་ངོ་ཚུ་གི་ཁ་ཐུག་ལས་ཕར་བལྟ་སྟེ་མེན་པར་འབད་ཞིན་ན་ད་མི་སེར་གྱི་ཁ་ཐུག་ལས་ཏེ་འགོ་འབད་དེ་གིས་སྦེ་ཨ་ནི་སྦེ་གླིང་འགྱུར་སྦེ་འགྱོ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅི་རུང་ང་ར་གི་ཁ་ཐུག་ལས་ཀྱི་དྲི་བ་འདི་ད་བྱོན་མི་ཨིན་རུང་འདྲ་ལེན་མི་ཨིན་ཏེ་འབད་དེ་འབད་ས་ཅི་རུང་འདྲ་ད་ཨ་ནི་ལུ་གདུང་འདུད་དང་ཤ་མུ་གཅིག་ཁར་རུང་ནི་མེན་རུང་ནི་ཨིན་པས་ཟེར་མི་འདི་ནང་སོ་ལས་བརྟེན་ཏེ་གིས་སྦེ་གདུང་འདུད་དང་ཤ་མུ་གཅིག་ཁར་རུང་ནི་ཨིན་པས་ཟེར་མི་འདི་ཚོགས་པའི་སྒྲིག་པའི་ཁ་ཐུག་ལས་གསུངས་གནང་སྟེ་ད་ནཱ་ལས་ཕར་སྤང་དང་མེ་ཏོག་གཅིག་ཁར་གྱེས་ནི་གི་དོན་ལུ་ཏེ་ཐབས་ལམ་ནཱ་ལས་ཕར་ང་བཅས་ར་གི་ཏེ་ད་ཤར་དར་རྒྱས་པའི་གི་མི་སེར་ཟེར་རུང་རྫོང་ཁག་20་གི་མི་སེར་ཟེར་རུང་ཏེ་ལམ་སྟོན་དང་བསླབ་བྱ་བཟུམ་ཅིག་གསུངས་གནང་ཚུགས་པ་ཅིག་བཀའ་དྲིན་ཆེ་བས་ཟེར་ལགས། ཏེ་མ་པ་ལམ་སྟོན་དང་བསླབ་བྱ་ཟེར་རུང་ཏེ་གཞན་ང་རའི་ཧོངས་ལས་ག་ནི་ཞུ་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཏེ་ད་ང་བཅས་ར་རྟེན་འབྲེལ་ཚོགས་པའི་གི་ཏེ་འཐུས་མི་གིས་ཞུ་སྟེ་ཤར་དར་རྒྱས་ཀྱི་ང་བཅས་ར་འདེམས་ཁོངས་འདི་ནང་ལུ་ད་འདི་མེདཔ་ཅིག་ཟེརཝ་ད་ལུ་ད་དང་པ་ར་ངེའི་ཧོངས་ལས་ཞུཝ་འདྲཝ་ཅིག་འབད་བ་ཅིན་གཙོ་བོ་ར་ལེན་མི་ལུ་རག་མི་ལས་ཟེར་ཞུ་ནི་སྦེ་ཨིན་ལགས། ང་བཅས་ལྔ་པོ་ལུ་རག་ལས་ཟེར་ཞུ་ནི་སྦེ་ཨིན་ལགས། ང་བཅས་ལྔ་པོ་གིས་ར་འདི་ལུ་དབང་དུ་མ་ཐལཝ་འདྲཝ་ཅིག་སྦེ་འབད་བ་ཅིན་དེ་ལས་ལེན་མི་འདི་མི་ལེན་ཟེར་ཞུ་ནི་སྦེ་ཨིན་ལགས། ལེན་མི་ཡོད་རུང་དེ་ལས་ར་ཏེ་རང་གིས་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཐབས་ལམ་འདི་རོགས་གཞན་ཁ་ལུ་འཚོལ་ཏེ་གིས་སྦེ་ཏེ་ཐབས་ལམ་གཏན་འཁེལ་མི་འགྱོ་ཟེར་ཞུ་ནི་སྦེ་ཨིན་ལགས། ཐབས་ལམ་འདི་རང་ལས་བཏོནམ་འདྲཝ་ཅིག་སྦེ་འབད་བ་ཅིན་དེ་བ་བརྟན་པའི་ཐབས་ལམ་གཞན་ཁར་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཅུད་བསྡུ་ཚུལ་ཅིག་སྦེ། ད་ནང་སོ་གི་ཐད་ཁར་ལྷོདཔ་ད་ད་ང་བཅས་ར་སྲིད་དོན་ཚོགས་པ་ག་ར་གིས་གཅིག་གིས་བལྟ་བ་ཅིན་གཅིག་གིས་བྱིན་དོ་བཟུམ་གཅིག་གིས་བལྟ་བ་ཅིན་གཅིག་གིས་བྱིན་དོ་བཟུམ་སྦེ་ཏེ་སྦེ་མཐོངམ་ཨིན་མས་ཟེར་ཞུ་ནི། ད་རིས་ཕར་ཁ་ཚུར་ལས་ཕར་ཁ་ལུ་ལས་བལྟ་བ་ཅིན་ཚུར་མཐོངམ་ཨིན་མས། ཚུར་ལས་བལྟ་བ་ཅིན་ཕར་མཐོངམ་ཨིན་མས། ཨ་ནི་སྦེ་འབདཝ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན་མས། ང་བཅས་ར་ག་ར་གིས་མཉམ་སྡེབ་ཀྱི་ཐོག་ལས་ད་དེ་བཟུམ་མ་མཛད་པར་ཡར་སོངམ་བཟུམ་ཅིག་འབད་བ་ཅིན་ད་གཙོ་བོ་མི་སེར་ཚུ་གི་ཁ་ཐུག་ལས་ཏེ་ཨིན་ཅི་མིན་ཅི་དགོཔ་དང་བཅའཝ་འདི་མི་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་ང་བཅས་ར་གི་མཉམ་རུབ་ཚོགས་པའི་གི་ཁ་ཐུག་ལས་ དུས་ཚོད་དེམ་ཅིག་སྦེ་ཚངམ་ཨིན་པས་ལགས། ག་ར་མཁྱེན་ཆམ་པས་ལགས། ཉི་ཤུ་རྩ་ཕོག་གི་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་གོ་སྐབས་སྦོམ་འདུག་ལགས། དུས་ཚོད་ཚང་སོ་ཡི་ལགས། ཐུགས་འཆར་ཅིག་ར་ཨིན་པས། དྲི་བ་གི་ལན་ཞུ་དགོཔ་མིན་འདུག་ལགས། ད་ང་ར་གི་ཁ་ཐུག་ལས་དྲི་བ་ཞུ་དགོཔ་ག་ནི་ཡང་མེད། ནང་འཁོད་ནང་ཡང་གྲོས་བསྡུར་ག་ནི་ཡང་མེད་པར་མཇུག་བསྡུ་གི་གསལ་བཤད་སྐར་མ་གསུམ་གསུམ་དེ་རེ་གི་གོ་སྐབས་ཐོབ་ལགས། དང་པ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ད་རིས་ད་ང་བཅས་ར་གི་ཉི་ཤུ་རྩ་ཕོག་གི་ཏེ་ད་མི་མང་རྩོད་འགྲན་གྱི་ཏེ་ལས་རིམ་རྒྱང་མཐོང་དང་ཏེ་དངོས་མཐོང་གཟིགས་བཞུགས་མི་ཡོངས་དང་ཏེ་ད་རིས་ནཱ་ལུ་བྱོན་མི་སྐུ་མགྲོན་དང་དེ་ལས་ང་བཅས་ར་ཤར་དར་རྒྱས་ཀྱི་མི་སེར་ཡོངས་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་དང་གཞན་མི་གི་ཏེ་ང་བཅས་ར་གི་སྲིད་ཚོགས་ཀྱི་ཁས་བླངས་གསལ་བསྒྲགས་འདི་ཏེ་མང་ཤོས་ཅིག་ཆ་འདྲ་ཡི་ཟེར་ཞུ་ནི་ཨིན་ལགས། ཏེ་ནི་མཁྱེན་མཁྱེན་མི་སེར་ཡོངས་ཀྱིས་ཨིན་དེ་ར་འབད་དེ་འབད་ཞུ་རུང་ཁས་བླངས་གསལ་བསྒྲགས་འདི་མ་ཧེ་ག་དེ་ཅིག་ཡོདཔ་ཨིན་ན། དེ་ལས་ཅོག་ར་འཐདཔ་ཡོད་ག་མེད་ག་གི་ཐད་ཁར་ལུ་གཟིགས་ནི་མེན། མ་གཞི་ནཱ་ལོ་ལྔ་ཕྱག་ཞུ་སྟེ་གིས་སྦེ་ཏེ་གཞུང་སོ་སོ་ལུ་རྩིས་སྤྲོད་པའི་གི་སྐབས་སུ་ལུ་ཁས་བླངས་གསལ་བསྒྲགས་འདི་གྲུབ་ཚུགས་མ་ཚུགས་པའི་གི་ཏེ་འབྲས་བུ་འདི་ལུ་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ང་བཅས་ར་གསུང་ནི་འདུག་ལགས། ཁ་ཆེན་རང་ཆེ་རང་ཡ་ཁ་ཆེན་བླམ་ཆེ་ཟེར་སྨོ་ལགས། བླམ་རང་ཆེ་ཟེར། ཨ་ནི་འབདཝ་ད་སྲིད་ཚོགས་འདི་གདམ་ཁ་རྐྱབ་པའི་གི་སྐབས་ལུ་ནཱ་བུ་ཡོངས་ཀྱིས་འཛོལ་མ་སོང་ཟེར་ཞུ་ནི་ཨིན་ལགས། ང་བཅས་ར་ད་ལྟོ་གི་ད་གདམ་འཐུ་གི་དྲི་བ་ནང་ལུ་ཐོན་དོ་བཟུམ་སྦེ་ནང་སོ་དང་མགུ་སྐོར་གཡོ་སྒྱུ་གིས་སྲིད་ཚོགས་ཀྱི་མངའ་འོག་ལུ་ཤོར་སོང་པ་ཅིན་ལོ་ལྔ་འདི་དེ་གི་འོག་ལུ་ཏེ་ང་བཅས་ར་མི་སེར་འདི་ཚུ་དེ་སྦེ་བཞུགས་དགོ་ཟེར་ཞུ་ནི་ཨིན་ལགས། སླབ་སྲོལ་ཅིག་ལས་ག་དེ་སྦེ་འདུག་ཟེར་བ་ཅིན་སེའུ་ཨ་བུ་ལུ་བལྟ་བ་ཅིན་དངོས་གྲུབ་ཆེན་ལོ་པ་ལགས། ཏེ་ཆེན་མ་གནང་པར་ཐབས་ར་མེད། རང་གིས་ར་ཕར་གཡོ་སྒྱུ་འབད་མི་ལུ་བཙུགས་བཞག་པ་ཅིན་ཏེ་དངོས་གྲུབ་འདི་ཆེན་ལས་ཀྱིས་ར་ཞུ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ཏེ་ད་ང་རའི་ཁ་ཐུག་ལས་ཞུ་ནི་གི་ཅིག་ད་ལ་ལུ་ཁས་བླངས་ལེ་ཤ་ཡོད་པའི་གི་གྲལ་ཁ་ལས་ཏེ་ད་རུང་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་གཅིག་འདི་ང་བཅས་ཀྱི་ཡན་ལག་སྨན་ཁང་འདི་ཚུ་ནང་ལས་ཕར་ལུ་ འདི་ཚུ་ག་ར་ད་རེས་གདོང་ཁར་ཐོན་ཏེ་གིས་སྦེ་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་ཟེར་ཏེ་དེ་སྦེ་བྱོན་གནང་མི་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན། ཏེ་ང་ར་བཟུམ་ཅིག་ར་འབད་དེ་འབད་ཟེར་ཅི་རུང་ཏེ་བྷུ་ཊཱན་རྟེན་འབྲེལ་པར་ཊི་འདི་ནང་ལུ་ཏེ་ངོ་ཚབ་སྦེ་བཅའ་མར་གཏོགས་དགོ་མི་འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་འདི་ཏེ་མི་གཞན་དང་མ་འདྲ་བའི་གི་སྐྱེས་བུ་དམ་པ་བསམ་པ་སེམས་བསྐྱེད་ལས་འབད་དེ་འབད་ཟེར་ཅི་རུང་བྱང་ཆུབ་སེམས་དཔའ་རང་གི་དོན་དོན་དག་ཨིན་ཟེར་འདྲཝ་ཅིག་འབད་བ་ཅིན་འདི་རྒྱབ་ལུ་བཞག་སྟེ་གིས་སྦེ་གཞན་དོན་གཙོ་བོ་གདོང་ཁར་བཙུགས་ཏེ་གིས་སྦེ་ཕྱག་ལཱ་མཛད་མི་རྒྱལ་ཁབ་ལུ་ཤ་ཞེན་གྱི་ཐོག་ལས་ལོ་ངོ་32ཕྱག་ཞུ་སྟེ་གིས་སྦེ་ད་རེས་ང་བཅས་ར་ག་ར་གིས་མངོན་སུམ་དུ་ཏེ་ཁོ་གི་མཛད་བྱ་འདི་ཚུ་མཁྱེན་དང་མཁྱེན་བཞིན་དུ་ཡོད་པ་ལས་བརྟེན་ཏེ་འདི་གི་ནང་དོན་ཉིད་ལས་ང་བཅས་ཀྱི་འདེམས་ངོ་ཆ་ཁྱབ་ད་ལྟོ་ཚུན་ཚོད་གཞུང་ལས་ཐེངས་གསུམ་སོང་བའི་གི་ནམ་དུས་འདི་ཁར་ལུ་ང་བཅས་ར་གི་ཡར་ལས་མར་གྱི་འཆར་གཞི་དང་སྲིད་བྱུས་ཀྱི་རིམ་པ་འདི་ཚུ་འདི་ནང་ལུ་བཙག་འཐུ་གྲུབ་པའི་གི་འཐུས་མི་འདི་ཚུ་གིས་བརྩམས་ཏེ་འབད་དེ་འབད་ཟེར་ཅི་རུང་མི་སེར་ལུ་ཞབས་ཏོག་ཕུལ་མི་ངོ་མ་འདི་ང་བཅས་ར་གི་ཞི་གཡོགཔ་ཆ་ཁྱབ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཆ་ཁྱབ་གཞུང་ལས་ཐེངས་གསུམ་གྱི་གནས་ཡུན་ནང་ལུ་ཏེ་རྒྱབ་ཁ་ལས་མི་སེར་ལུ་ཞབས་ཏོག་ཕུལ་མི་གི་འདེམས་ངོ་ང་ཡི་ཙང་ཙང་ད་རེས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་བྱོན་ཏེ་ཡོདཔ་ལས་བརྟེན་ཏེ་ང་རའི་སྲིད་ཚོགས་འདི་ནང་ལུ་བཅའ་མར་གཏོགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གི་གྲས་ལས་ཏེ་དག་པ་ཅིག་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་དང་པ་ར་དྲིན་ཆེ་ཤོས་འདི་ང་བཅས་ར་གི་ཕམ་ཆ་ཁྱབ་ཨིན་ལགས། འདི་ཚུ་གི་དོན་ལུ་ང་བཅས་ཀྱིས་དྲིན་ཆེན་ཕ་མའི་གི་ཟུར་ཕོགས་ཟེར་ཏེ་གིས་སྦེ་ཉུང་མཐའ་ཟླ་ངོ་རེ་རེ་ལུ་30000རེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཁག་ཆེ་སོང་པས། དཔལ་འབྱོར་བ་ང་བཅས་ར་གི་མི་རབས་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ནཱ་ལས་ཕར་ང་བཅས་ཨ་ལུ་གསར་སྐྱེས་ཀྱི་འཐུས་འདི་ཏེ་ད་རིས་ལོ་གཅིག་གི་ནང་ལུ་15000རེ་བཞག་སྟེ་ཡོད་ཟེར་ཞུ་ནི་སྦེ་ལགས། ཉུང་མཐའ་འདི། དེ་ལས་ལོ་18ཀྱི་ཤུལ་ལས་ནཱ་ལས་ཕར་ང་བཅས་ཀྱིས་ཤེས་རིག་གི་རྒྱབ་སྐྱོར་འདི་ཚུ་ཕུལ་ནི་ཨིན་ཟེར། དེ་བཟུམ་སྦེ་ང་བཅས་ར་གི་ད་ཨ་ལུ་ག་ཅི་ལོ་བྱམས་སྐྱོང་གི་འཐུས་ཟེར་ཏེ་གིས་སྦེ་ང་བཅས་ར་གཡུས་སྒོ་ནང་ལས་ཕར་མི་ཉམ་ཆུང་ཞབས་ཞུ་ཡོད་མི་ཚུ་གི་དོན་ལས་ང་བཅས་ཀྱིས་ཟླ་རིམ་བཞིན་དུ་30000རེ་བྱམས་སྐྱོང་གི་འཐུས་སྦེ་ཕུལ་དོ་ཟེར། འདི་དང་འདྲཝ་སྦེ་ང་བཅས་ར་གི་མི་གི་ཚེ་སྲོག་ཉེན་བཅོལ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཕར་བསྡུ་ནི་འདི་ཨ་རྟག་གི་ཚད་གཞི་87འདི་གུ་བཞག་སྟེ་གིས་སྦེ་ད་ད་ལྟོ་ཐོབ་ཚད་འདི་30000ཨིན་མས། ནཱ་ལས་ཕར་10150000ཐོབ་ནི་གི་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཞན་གནམ་མེད་ས་མེད་ང་ར་ག་ནི་ཞུ་ནི་མེད། ཏེ་ད་མཇུག་ར་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལྷག་པར་དུ་ཉི་ཤོད་གསེར་ཕུག་འདེམས་ཁོངས་ཀྱི་མི་སེར་ཆ་ཁྱབ་ད་ནཱ་ལས་ཕར་ང་བཅས་ར་གི་སོ་ནམ་གྱི་ཐོན་སྐྱེད་འདི་ལུ་གཙོ་བོ་ལེགས་ཤོམ་སྦེ་བཏོན་ད་ཟེར་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་ཆེ་འདྲཝ་ཅིག་འབད་བ་ཅིན་ཁྱེད་ཀྱི་ཚོང་ལམ་དང་འདི་ཚུ་གི་ཐད་ཁར་ལྷོདཔ་ད་ལུ་སྟབས་མ་བདེཝ་ག་ནི་ཡང་མེད། ང་བཅས་ར་གི་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ནི་གི་དོན་ལུ་ས་གཞི་མ་ལངམ་པར་ཡོད་དེ་འབད་ཟེར་ཅི་རུང་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་འདི་ཚུ་ང་བཅས་ཀྱིས་གོང་ལུ་བཀུར་ཏེ་གིས་སྦེ་འབད་ཞིནམ་ན་མི་སེར་ལུ་ཞབས་ཏོག་འདི་ཚུ་མ་ཐུབ་ཐུབ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། གོ་སྐབས་འདི་མི་སེར་དམངས་གཙོ་ཚོགས་པའི་ངོ་ཚབ། ལགས་སོ་ལགས། ད་ལྟོ་ད་ཅི་གི་འཕྲོ་མཐུད་སྦེ་ར་ཞུ་གེ་ཟེར་ཞུ་ནི། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་གཙོ་བོ་ཅིག་ང་བཅས་ར་གི་ནང་པའི་ལུགས་སྲོལ་ལུ་མི་ཅིག་ཤི་རྐྱེན་བྱུང་སྟེ་གིས་སྦེ་འབད་བ་ཅིན་དང་པ་ཏེ་ད་དུར་ཁྲོད་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ད་དགེཝ་དགེ་རྩ་ཚུན་ཚོད་ཀྱི་བར་ན་ལུ་འབད་དགོཔ་ཡོད་ཟེར་ཞུ་ནི། ཨ་ནི་འབདཝ་ད་དེ་འགྱོ་བའི་གི་སྐབས་སུ་ལུ་ང་བཅས་ར་ནང་མི་བཟའ་ཚང་ཚུ་ཏེ་དཀའ་སྡུག་མྱོང་མ་དགོ་ནི་གི་ཐབས་ཤེས་ལུ་ཧེ་མ་མི་སེར་དམངས་གཙོ་ཚོགས་པ་གཞུང་སྐྱོང་བའི་གི་སྐབས་སུ་ལུ་ཚེ་སྲོག་ཉེན་བཅོལ་འདི་25000ལས་30གུ་ལུ་ཡར་སེང་འབད་ཡི་ཟེར་ཞུ་ནི། ད་རེས་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ད་30000གིས་འདི་ཏེ་ག་ཅི་འབད་ར་མི་ཆོག་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཚེ་སྲོག་ཉེན་བཅོལ་འདི་101500ཏེ་ཕར་བཙུགས་དགོཔ་འདི་ད་བརྒྱད་ཏི་རུ་87ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་གི་དཔལ་འབྱོར་ཡར་རྒྱས་གོང་འཕེལ་གཏང་ནི་གི་ཐབས་ཤེས་ལུ་ཏེ་གློག་མེ་འཕྲུལ་ཁང་སྦོམ་ཆེ་བ་བདུན་དང་ཆུང་བ་བདུན་ཏེ་དེ་སྦེ་ད་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི། ཨ་ནི་འབདཝ་ད་ཆུང་བ་བདུན་གྱི་གྲས་ཁ་ལས་གཅིག་འདི་ང་བཅས་ར་ནཱ་དྭངས་ཆུ་གི་ས་གོ་ནང་ཡོད་མི་གི་ཏེ་དྭངས་ཆུ་གི་ཏེ་གློག་མེ་འདི་ཨིན་ཟེར་ཞུ་ནི། ཏེ་མེ་ག་ཝཊ་160གིས་སྦེ་འབད་དེ་གིས་སྦེ་ཏེ་དྭངས་ཆུ་གི་གློག་མེ་འདི་དེ་གི་གྲས་ཁ་ལུ་ཚུད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཁག་ཆེ་ཤོས་ཅིག་འདི་ང་བཅས་ར་གི་དབང་འདུས་ཀྱི་རྫོང་ཁག་ནང་ལུ་ཏེ་མི་ཕྱེད་ཀ་འདི་ཆུ་ཞིང་ལས་བརྟེན་ཏེ་གིས་སྦེ་སྡོད་མི་ཨིན་ཟེར་ཞུ་ནི། ཕྱེད་ཀ་འདི་ད་དངུལ་ཐོག་ཀེ་བ་ལས་བརྟེན་ཏེ་གིས་སྦེ་སྡོད་མི་ཨིན་མས། ཏེ་ལ་ལུ་ཅིག་ཏེ་དེ་གི་བར་ན་ལས་ཨིན་མ་ད་དེ་ཚུ་ལས་བརྟེན་ཏེ་གིས་སྦེ་སྡོད་མི། ཨ་ནི་འབདཝ་ད་དེ་ཚུ་གི་དོན་ལས་ད་ལོ་ཐོག་འདི་ས་ལུ་བཏབ་ཞིནམ་ལས་རི་དྭགས་སེམས་ཅན་གྱི་ཁ་ལུ་མ་ཤོར་ནི་གི་དོན་ལས་ཧེ་མ་འབད་བ་ཅིན་ཐབས་ཤེས་དྲག་ཤོས་ཅིག་ཏེ་གློག་མེ་གི་ར་བ་འདི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་གློག་མེ་གི་ར་བ་འདི་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ད་གློག་མེ་གི་ར་བ་འདི་གིས་དུམ་གྲ་ཅིག་ཏེ་ད་རི་དྭགས་སེམས་ཅན་ཚུ་འགོ་མི་ཐོབ་པས་ཟེརཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལྕགས་ཀྱི་དྲ་མིག་གི་ར་བ་འདི་བསྒོར་ནི་འདི་ཏེ་ད་ང་བཅས་ར་གཞུང་གིས་སྦེ་ར་མི་སེར་ལུ་བསྒོར་ཏེ་གིས་སྦེ་ཕུལ་འོང་ཟེར་ཞུ་ནི། ཏེ་ལྕགས་ཀྱི་དྲ་མིག་གི་ར་བ་འདི་བསྒོར་ནི་གི་དོན་ལས་ང་བཅས་ར་གི་མ་དངུལ་དང་དེ་ཚུ་འཆར་གཞི་ནང་ལུ་ཏེ་ཁས་བླངས་ནང་ལུ་ཏི་རུ་ཐེར་འབུམ་10དེ་ཚུ་ཀི་ལོ་མི་ཊར་གྱི་རྩིས་རྐྱབ་སྟེ་གིས་སྦེ་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ཁག་ཆེ་ཤོས་ཅིག་འདི་ང་བཅས་ར་གི་ཚོང་སྒྱུར་ཨིན་མས། ད་ཅི་གྲོས་བསྟུན་ནང་ལུ་བྱུང་ཡི། གཙོ་བོ་ར་ང་བཅས་ར་གི་ཀེ་བ་གི་ཐོན་ཤུགས་ཨིན་ད་དེ་ཚུ་འབད་དེ་འབད་ཞུ་རུང་ད་ཚོད་བསྲེ་གཞན་མི་འབད་དེ་འབད་ཞུ་རུང་ཐོན་ཤུགས་ ཐོན་ཤུགས་རྒྱ་ཆེ་དྲགས་སྦེ་བཏོན་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དང་པ་ཀེ་བ་གི་རིན་བསྡུར་འདི་ཚུ་མར་ཕུན་ཚོགས་གླིང་ལས་འབག་འགྱོ་མ་དགོ་པར་ཞིནམ་ན་ས་གོ་དང་རྫོང་ཁག་ནང་ར་འབད་ཚུགས་པའི་གུ་ལུ། དེ་ལས་དེ་ནང་ལུ་མ་འཐུསཔ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་ཚུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཀེ་བ་དང་ཚོད་བསྲེ་དེ་ཚུ་ཏེ་བེང་ཀོག་གི་མི་སྡོད་མི་གི་མི་གིས་ཟ་ཚུགསཔ། ང་བཅས་ར་གི་ཕོབ་སྦྱིས་ཁ་གི་ཀེ་བ་དེ་ཏེ་སིང་ག་པུར་གྱི་མི་གིས་ཟ་ཚུགསཔ་དེ་གི་གོ་སྐབས་བཟོ་ནི་གི་དོན་ལས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་མི་འགྱོ་མི་གི་གནམ་གྲུ་བཟུམ་སྦེ་ར་ཏེ་དོས་སྐྱེལ་མི་གི་གནམ་གྲུ་ཡོད། ཨ་ནི་དེ་ཚུ་ཉོ་ཞིནམ་ལས་གཞི་བཙུགས་འབད་ཞིནམ་ལས་ཉིན་ལྟར་བཞིན་དུ་སྐྱེལ་འདྲེན་འབད་ཚུགསཔ་སྦེ་བཟོ་འོང་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ཁག་ཆེ་ཤོས་ཅིག་འདི་ད་ང་བཅས་ར་གི་འདེམས་ངོ་མི་སེར་ཚུ་གིས་ཐུགས་ཁར་ག་ཅི་བསྣམ་དགོཔ་ཟེར་བ་ཅིན་བཙག་འཐུ་འབད་ཡོད་ཀྱི་དུས་ཚོད་ལུ་ང་བཅས་འདེམས་ངོ་ལྔ་ནཱ་ལས་མར་ངོ་ཚབ་ལྔ་ནཱ་ལས་མར་གྲོས་བསྡུར་འབད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་མི། དཔེ་འབད་བ་ཅིན་དམིགས་གཏད་འདི་གཙོ་བོ་ང་བཅས་ལྔ་པོ་འདི་ཆུ་བརྒལ་མི་ཨིན་པ་ཅིན་ཆུ་གི་མཐའ་མ་ལུ་ལྷོདཔ་ད་ལུ་ཕར་ཕར་ཁ་འདི་ག་གིས་ཐོན་ཚུགསཔ་སྨོ་ཟེར་བ་ཅིན་ཆུ་རྩལ་ལེགས་ཤོམ་སྦེ་རྐྱབ་ཤེས་མི་འདི་གིས་ཐོན་ཚུགས་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་ནཱ་ལས་མར་ཞུ་ནི་གི་ཐད་ཁར་ལྷོདཔ་ད་ཁས་བླངས་ག་ར་གིས་ཞུ་དོ་ལགས། ཏེ་ད་ཅི་ཞུ་དོ་བཟུམ་སྦེ་མེན། མ་དངུལ་འདི་དེ་ཁར་བཞག་ཅི་ཟེརཝ་མིན་འདུག། ཁས་བླངས་འདི་འགྲུབ་དགོ་པ་ཅིན་མ་དངུལ་དགོ་ལགས། མ་དངུལ་ག་ཚོད་ཐོབ་མི་ལྕོགས་གྲུབ་ཅན་གྱི་ཚོགས་པ་ཅིག་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཕུལཝ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་འཐུས་ཤོར་མེད་ཟེར་ཞུ་ནི་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ། ད་མཇུག་བསྡུ་ནི་ཟེར་རུང་ཅིག་ངོ་ལས་ཞུ་ནི་ཟེར་རུང་ད་ཁས་བླངས་འདི་ང་བཅས་གཞལ་གྱི་ཐོག་ལས་མང་སུ་མང་སུ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། མང་སུ་མང་སུ་ཕུལ་དོ་ཟེར་ཞུ་ནི་སྦེ་ཨིན། གཙོ་བོ་ར་མི་ནང་ལུ་ལཱ་འབད་མི་འདི་ག་ཨིན་ན་འདི་བལྟ་དགོ་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་སྟོན་མི་འདི་ག་ཨིན་ན་ཁྱེད་ར་མི་སེར་ཚུ་གིས་ར་ཐག་བཅད་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ལྔ་པོ་གི་ཧོངས་ལས་འདི་ཁས་བླངས་རྣོ་རྣོ་ཅིག་ཕུལ་འོང་ལགས། དཔེ་བཟུམ་ཅིག་ཀེ་བ་བཙོང་ནི་གི་ཐབས་ལམ་ཅིག་ད་ལྟོ་ར་སེལ་ནི་བཟུམ་སྦེ་ང་བཅས་ར་ཕུལ་འོང་ཟེར་ཞུ་ནི་སྦེ་ཨིན་ཨ་བོ་ལུ་ལགས། ཏེ་ཅོག་ར་གཅིག་སྦེ་ཏེ་ད་ང་བཅས་ར་ཏེ་ད་ལམ་གྱི་ཐད་ཁར་ར་འབད་རུང་ཏེ་ག་ར་ཅོག་ར་གཅིག་སྦེ་ཟེར་ཞུ་ནི་སྦེ་ཨིན། ག་ར་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཏེ་ད་སོ་ནམ་གྱི་མཐུན་རྐྱེན་གྱི་ཐད་ཁར་ར་འབད་རུང་ག་ཅི་གི་ཐད་ལས་ར་འབད་རུང་སྨན་ཁང་གི་ཐད་ལས་ར་འབད་རུང་ག་ར་གིས་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ནཱ་བུ་ལུ་ཞུ་ཚུལ་ཅིག་ཏེ་དེ་ལས་འདི་ནཱ་བུ་བརྟག་དཔྱད་འབད་དགོ་ཟེར་ཞུ་ནི་སྦེ་ཨིན། འབད་མི་ག་འོང་ག་འདི་ནཱ་ཏེ་བརྟག་དཔྱད་དེ་སྦེ་ར་མཛད་དགོ་ཟེར་ཞུ་ནི་སྦེ་ཨིན་ལགས། ཞུ་ར་ཞུ་ཚུལ་ཅིག་ང་ད་འབད་བ་ཅིན་མཛད་མི་ཚུགས་འོང་ཟེར་ནི་སྦེ་མནོ་དོ། ཏེ་བརྟག་དཔྱད་འདི་ང་བཅས་ར་མི་སེར་གྱིས་ར་འབད་དགོ་ཟེར་ཞུ་ནི་སྦེ་ཨིན། ད་འཕྲོ་མཐུད་ཞུ་དགོཔ་ཅིག་འབད་བ་ཅིན་དུམ་གྲ་ཅིག་ལགས། ང་བཅས་ར་ད་རེས་གཞུང་གསུམ་པའི་སྐབས་འདས་པའི་གཞུང་གསུམ་པའི་སྐབས་ལུ་ལགས། ལཱ་མཛད་རེ་མཛད་ཚད་ཅིག་མི་སེར་སེམས་བསད་པའི་གི་ལཱ་ལེ་ཤ་ཅིག་ར་ཕྱག་ཞུ་ཞུ་ཡི་ཟེར་ཞུ་ནི་སྦེ་ཨིན། ཨ་ནི་ཚུ་ཡང་ང་བཅས་ར་རྒྱལ་ཁབ་ཀྱི་མནོ་བསམ་ཅིག་བཏང་དོ་ཅིག་སྦེ་འབད་བ་ཅིན་ཏེ་སྲིད་ཚོགས་ཀྱི་འདི་རྒྱབ་ཁར་བཞག། རྒྱལ་ཁབ་ཀྱི་མནོ་བསམ་བཏང་དོ་ཅིག་སྦེ་འབད་བ་ཅིན་ཏེ་སེམས་བསད་དགོ་པའི་ལཱ་ཚུ་ལེ་ཤ་ཅིག་ར་འབད་ཡི། སྲིད་ཚོགས་འདི་གདོང་ཁར་འབད་རྒྱལ་ཁབ་འདི་རྒྱབ་ཁར་བཞག་བཅུག་ཚུགས་ཅིག་སྦེ་བཞག་དོ་ཅིག་འབད་བ་ཅིན་དེ་ལས་འབདན་གཞུང་ཚུ་ཅིག་ཅིག་དང་ཚུ་ཅིག་ག་ཅི་ར་འབད་རུང་ཏེ་མི་སེར་སེམས་མ་བསད་པའི་གི་ལཱ་འདི་ར་འབད་དེ་འོང་ཟེར་ཞུ་ནི་སྦེ་ཨིན་ལགས། ཨེམ་ཅིག་ཞུ་སྟེ་གིས་སྦེ་ཆར་ཆར་ཆབ་ཚུ་གིས་ར་འབད་རུང་སེམས་བསད་འོང་ལགས། ལྡོག་ཕྱོགས་ཚོགས་པའི་གི་ཧེ་མ་གི་འདས་པའི་གི་འཐུས་མི་ཚུ་གིས་འཐུས་མི་ཏེ་ག་ལས་ཕར་འདས་པའི་གི་གཞུང་གསུམ་པ་འདི་ག་དེམ་ཅིག་གིས་ཏེ་ད་འདྲ་མཉམ་ཡོདཔ་ཨིན་ན་ཏེ་ཆར་ཆབ་ཚུ་གིས་སེམས་བསད་འོང་ཟེར་ནི་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཞུ་སྟེ་གིས་སྦེ་ཏེ་ད་ང་བཅས་ར་འབྲུག་མཉམ་རུབ་ཚོགས་པ་གིས་ད་ད་རེས་ཀྱི་ཅི་གསུང་ཞུ་བའི་ལྟ་བ་དང་དམིགས་གཏད་ཅིག་ཏེ་ག་ཅི་ཨིན་ན་ཟེརཝ་ད་ལུ་ང་གིས་ཁོང་ལུ་ཞུ་སྦེ་ཨིན་ལགས། དམིགས་གཏད་ག་ནི་ཡང་ཚུད་མི་དགོ་ཟེར་ཞུ། གདམ་ཁ་རང་གི་རྒྱལ་ཁབ་ཟེར། གདམ་ཁ་རང་གི་རྒྱལ་ཁབ། གདམ་ཁ་རང་གི་རྒྱལ་ཁབ་རྐྱབ་དོ་ཅིག་འབད་བ་ཅིན་རྒྱལ་ཁ་འདི་ག་གིས་ཐོབ་འོང་ཟེར་བ་ཅིན་མི་སེར་གྱིས་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། གདམ་ཁ་རང་གི་རྒྱལ་ཁབ་རྐྱབ་དོ་ཅིག་འབད་བ་ཅིན་དེ་གི་ཁེ་ཕན་འདི་མི་སེར་གྱིས་ར་ཐོབ་འོང་ཟེར་ཞུ་ནི་སྦེ་ཨིན། གདམ་ཁ་འདི་སྲིད་ཚོགས་རྐྱབ་དོ་ཅིག་འབད་བ་ཅིན་དེ་ཁེ་ཕན་འདི་མི་སེར་གྱིས་ཐོབ་མ་ཐོབ་ང་གིས་ཞུ་ནི་མེད་ཟེར་ཞུ་ནི་སྦེ་ཨིན། ཨ་ནི་ལུ་གཞི་བཞག་སྟེ་གིས་སྦེ་ང་བཅས་ར་འཆར་གཞི་13བརྩམས་པའི་སྐབས་ད་རེས་ང་བཅས་ར་2024ལུ་ང་བཅས་ར་རྒྱལ་ཁབ་འདི་ཡར་རྒྱས་མ་འགྱོ་བའི་རྒྱལ་ཁབ་ལས་ཡར་རྒྱས་འགྱོ་བའི་རྒྱལ་ཁབ་ནང་བསྐྱལ་ད་ཡི་ཟེར་ཞུ་ནི་སྦེ་ལགས། 2024ལུ་ལགས། ད་དེ་ཤུལ་མ་གི་ལོ་10ནང་འཁོད་ནང་ལུ་2034ལུ་ཡར་རྒྱས་འགྱོ་བའི་འགྱོ་ཚར་ཚར་བའི་རྒྱལ་ཁབ་ལུ་བསྐྱལ་ནི་ཟེར་ཞུ་ནི་སྦེ་ཨིན། ཨ་ནི་བསྐྱལ་བའི་སྐབས་ང་བཅས་ར་མི་སེར་ཚུ་ར་འབད་རུང་ཏེ་ད་མི་སེར་རེ་རེ་བཞིན་དུ་གིས་ཏེ་ད་སྤྱིར་བཏང་གི་ཏེ་ད་འདི་ནང་ལུ་འོང་འབབ་འཇལ་དོ་ཅིག་འབད་བ་ཅིན་ཌོ་ལར་12000དེ་རེ་ཐོབ་ཚུགས་པའི་གི་གནས་སྟངས་ནང་བསྐྱལ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཏེ་ཨ་ནི་2024ཡི་སྐབས་ལུ་ཏེ་ད་རྒྱལ་ཁབ་ཀྱི་མ་དངུལ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཌོ་ལར་ཏེ་ཐེར་འབུམ་10དེ་ཅིག་གུ་བསྐྱལ་ཚུགས་པའི་གི་ཏེ་རྩ་ཆེ་གེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་མཇུག་ར་ང་ལུ་ཧོངས་ལས་ཞུ་ནི་ཟེར་རུང་ད་ཅིག་མ་འདྲཝ་ཅིག་ང་བཅས་ར་སྒེར་སྡེ་ཡར་རྒྱས་གཏོང་དགོ་ཟེར་ཨ་ནེ་སྦེ་ག་གིས་ཨ་ནེ་སྦེ་གསུངམ་ཨིན་པས་ཟེར་ཞུ་ནི་སྦེ་ཨིན། སྒེར་སྡེ་ཡར་རྒྱས་གཏོང་པོ་གི་ད་ལྟོ་བཅའ་ཁྲིམས་ར་མེད་ཟེར་ཞུ་ནི་སྦེ་ཨིན། ཨ་ནི་བཅའ་ཁྲིམས་ཅིག་མ་བཏུབ་བཏུབ་སྦེ་བཞེངས་ཏེ་གིས་སྦེ་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ངོ་ཚབ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་བཅའ་མར་གཏོགས་གནང་ཡི། བཀའ་དྲིན་ཆེ་ལགས། ད་མཇུག་བསྡུ་སྟེ་གཅིག་ཁར་ལུ་ནངས་པ་ལས་ཀྱི་ནངས་པ་སྤྱི་ཚེས་19ལུ་མི་མང་རྩོད་འགྲན་གྱི་རིམ་པ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་ལམ་གོང་དབང་ཆ་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཕུལ། རིམ་པ་གཉིས་པའི་གི་ནང་ལུ་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཕུལ། རིམ་པ་གསུམ་པའི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་རྡོ་མཁར་ཤར་པ་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཕུལ་འོང་ཟེར་ཞུ་ནི་ལགས། ད་བཀའ་དྲིན་དགའ་ཚོར་ཆུང་ཀུ་ཅིག་ཞུ་དགོ་ནི་མས་ལགས། སྐར་མ་གཅིག་གཉིས་ཅིག་མི་དགོ་ལགས། དང་པ་ར་ང་བཅས་ནཱ་ས་གོ་ནང་ལྷོདཔ་ད་རྫོང་ཁག་བཙག་འཐུའི་འགོ་འདྲེན་སྤྱི་ཁྱབ་དབང་འདུས་རྫོང་ཁག་གི་རྫོང་བདག་གིས་གཙོས་པའི་བཙག་འཐུ་ཡིག་ཚང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་བཅས་དངོས་མཐོང་སྦེ་འགྱོ་འབདཝ་ད་ལུ་ང་བཅས་ལུ་ཁག་ཆེཝ་འདི་ཡོངས་འབྲེལ་དང་རྒྱུན་ལམ་གྱི་མཐུན་རྐྱེན་དང་ཞབས་ཏོག་ཚུ་ཨིན། འདི་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་གི་ཁ་ཐུག་ལས་ནམ་ར་འབད་རུང་ཡང་འཐུས་ཤོར་འགན་ཤོར་ག་ནི་མེད་པར་ང་བཅས་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་ང་བཅས་ནཱ་ས་གོ་ནང་འོང་འབདཝ་ད་བ་འཇོ་འབྲིང་རིམ་སློབ་གྲྭ་གོང་མའི་གི་དབུ་འཛིན་དང་སློབ་དཔོན་སློབ་ཕྲུག་ག་ར་ལུ་སྤྱི་དོན་ཁང་གིས་རྒྱབ་སྐྱོར་གནང་མི་ལུ་ཡང་བཀའ་དྲིན་ཆེ། དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་ཁྲིམས་སྲུང་གུཔྟ་གིས་གཙོས་པའི་ཁྲིམས་སྲུང་སྡེ་ཚན་གྱིས་ང་བཅས་ཀྱི་ཉེན་སྲུང་གི་ཐབས་ལམ་དང་ང་བཅས་ཀྱི་ཉེན་སྲུང་འདི་བདག་འཛིན་ལེགས་ཤོམ་སྦེ་མཛད་པ་གིས་མ་ཚད་སྒྲིབ་གཡོགས་འདི་ཚུ་མ་བཏུབ་བཏུབ་སྦེ་གནང་མི་ལུ་ཡང་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། མཇུག་ར་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་གློག་མེ་འདི་ཚུ་བར་ཆད་ག་ནི་ཡང་མེད་པར་བཅའ་སྡིང་སྟེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། མཇུག་ར་ཤར་དར་གྱི་གི་མི་སེར་ཚུ་ག་ར་ནཱ་བྱོན་པ་གིས་མ་ཚད་ང་ར་གིས་ཞུ་བ་ཕུལ་བཞིན་དུ་ཁུ་སིམ་སིམ་སྦེ་ད་རིས་ཀྱི་ལས་རིམ་འདི་མ་བཏུབ་བཏུབ་སྦེ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།